པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་གི་ཁ་ཐུག་ལས་སྦེ་སྐུ་གཟུགས་བཟང་ཞུ་ནི། ད་ལྟོ་དང་པ་ར་ཏེ་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་གནམ་བཟང་ངན་དང་དེ་ལས་གཟའ་སྐར་འཕྲོད་སྦྱོར་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་ཞིནམ་ལས་ལས་རིམ་ཚུ་ཕུལ་འོང་། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱང་བསྒྲགས་ཞུ་ནི། འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་2025ཅན་མ་འདི་ཤུལ་མ་གི་ཚོགས་ཐེངས་ཀྱི་ཏེ་སྤྱི་ཚོགས་ལྷན་བཞུགས་ཀྱི་ནང་ལུ་ཏེ་ཞལ་འཆམ་བྱུང་མ་ཚུགས་པའི་གི་དཔྱད་ཡིག་ཅིག་སྦེ་གསུང་གྲོས་གནང་ནི་ཨིན་པས། དཔྱད་ཡིག་འདི་ཡང་ན་ཧིང་རྒྱལ་ཡོངས་ཚོགས་འདུ་གིས་ཏེ་ཆ་འཇོག་གནང་བའི་གི་ཤུལ་ལུ་རྒྱལ་ཡོངས་ཚོགས་སྡེ་ལུ་བཏང་སྟེ་སྦེ་ཡོདཔ་ཨིན་པས། ཏེ་གཟའ་མིག་དམར་གྱི་ཚེ་རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་འདི་གི་འཕྲི་སྣོན་དང་བཅསཔ་སྦེ་ཆ་འཇོག་གནང་བའི་གི་ཤུལ་ལུ་ལོག་སྟེ་ར་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནང་ནི་གི་དོན་ལུ་བཏང་ནུག། ཏེ་འཕྲི་སྣོན་འདི་ནང་ལུ་རྫོང་ཁ་དང་ཨིང་སྐད་ཀྱི་ཚིག་ཚུ་ལས་བརྒལ་ཏེ་སྦེ་བསྒྱུར་བཅོས་འབད་དེ་ཡོདཔ་མ་གཏོགས་ཏེ་དཔྱད་ཡིག་གི་དོན་དག་དང་གནད་དོན་འདི་ཚུ་བསྒྱུར་བཅོས་འབད་དེ་སྦེ་མེདཔ་ཨིན་པས། ཏེ་རྒྱལ་ཡོངས་ཚོགས་འདུ་གི་འཐུས་མི་འདི་ཚུ་གིས་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་རྫོང་ཁ་ནང་འཁོད་ཀྱི་རྩིས་ཞིབ་ཚུ་གིས་མཉམ་ལས་ཚོགས་སྡེ་དང་སོ་ནམ་པ་སྡེ་ཚན་འདི་ཚུ་རྩིས་ཞིབ་འབད་དགོ་པའི་གི་གྲོས་འདེབས་ཕུལ་ཏེ་ཡོད་མི་འདི་ལུ་ཚ་གྱང་ཡོདཔ་ཨིན་པས། དགེ་ལེགས་ཕུག་དང་གསར་སྤང་གི་གཞུང་ལམ་གྱི་བར་ན་ལུ་ཆོས་འཁོར་གླིང་ལུ་ཡོད་པའི་གི་རྒྱལ་གནས་མར་ཀེཊ་ཟེར་ས་ཁྲོམ་ཆུང་ཀུ་ཅིག་ཆགས་ཏེ་སྦེ་ཡོད་མི་འདི་ནང་ལུ་ཏེ་ཉེ་འདབས་ཀྱི་གཡུས་ཚན་ཚུ་དང་གཞུང་ལམ་བདའ་སྟེ་གི་སྦེ་རྒྱུན་འགྲུལ་འཐབ་མི་ལེ་ཤ་ཅིག་ར་འོང་དོ་ཡོདཔ་ཨིན་པས། ཁྲོམ་འདི་མི་གཅིག་གིས་གནས་སྐབས་ཅིག་བཏོན་ཏེ་སྦེ་ཆགས་པའི་ཤུལ་ལུ་ད་རེས་ས་གོ་འདི་དཔལ་འབྱོར་གྱི་ལྟེ་བ་ཅིག་ལུ་འགྱུར་ཚུགས་པའི་གི་རེ་བ་བསྐྱེདཔ་ཨིན་པས། དགེ་ལེགས་ཕུག་དང་གསར་སྤང་གི་བར་ན་འགྲོ་འགྲུལ་འཐབ་མི་ལེ་ཤ་ཅིག་གིས་ར་ཡོངས་གྲགས་ལུ་རྒྱལ་གནས་མར་ཀེཊ་ཟེར་སླབ་མི་ཆོས་འཁོར་གླིང་ཁྲོམ་འདི་ཁར་འགྱོ་སྟེ་ཉོ་དགོཔ་བཅའ་དགོཔ་ཚུ་འབད་དོ་ཡོདཔ་ཨིན་མས། ཁྲོམ་འདི་སྒེར་གྱི་མི་ངོམ་ཅིག་གིས་ཐབས་ལམ་བཏོན་ཏེ་ཆགས་ཡོདཔ་ཨིན་མས། ཏེ་ས་གོ་འདི་ནང་མི་ལེ་ཤ་ཅིག་ལུ་ར་ཚོང་ལཱ་འབད་ནི་གི་ཆོག་ཐམ་ཡོད་དེ་འབད་རུང་ཚོང་རྐྱབ་སའི་ས་གོ་སྟབས་བདེ་ཏོག་ཏོ་ཅིག་མེདཔ་སྦེ་མཐོང་བའི་ཤུལ་ལུ་རྒན་བ་དུར་གི་རི་གིས་ཐབས་ལམ་ཅིག་བཏོན་ནུག། དེ་ཡང་ཁོ་གིས་སྤྱི་ལོ་2017ལུ་ས་ཆ་འདི་གླ་ཁར་ལེན་ཏེ་ཁྲོམ་ཆགས་ནི་གི་ལཱ་ཚུ་འབད་ཡོདཔ་ཨིན་མས། ད་རེས་ཁྲོམ་འདི་ས་ཆ་ཨེ་ཀར་5ནང་ཆགས་ཏེ་ཡོདཔ་ད་ཚོང་ལཱ་འབད་མི་35ལྷགཔ་ཅིག་ཡོདཔ་ཨིན་མས། पहिले मैले सर्भे गरेँ। त्यो गर्दाखेरि ང་གིས་ནཱ་ལུ་བརྟག་ཞིབ་ཅིག་འབད་བའི་ཤུལ་ལུ་མི་ལེ་ཤ་ཅིག་ལུ་ར་ཚོང་ལཱ་འབད་ནི་གི་ཆོག་ཐམ་ཡོད་རུང་ཚོང་རྐྱབ་སའི་ས་གོ་མེདཔ་སྡོད་ནུག། དེ་འབདཝ་ལས་མི་ཚུ་གཅིག་ཁར་འཛོམས་ཏེ་ཁྲོམ་ཆུང་ཀུ་ཅིག་ཆགས་ནི་གི་མནོ་བསམ་བཏང་ཡི། हुने रहेछ भनेर अन्त मैले त्यसको लागि खोलिदिएको होला सर। ཁྲོམ་འདི་ཆགས་ཏེ་ལོ་དག་པ་ཅིག་གི་ཤུལ་ལས་མི་ཚུ་གིས་ཁྲོམ་འདི་ལུ་ཆོས་འཁོར་གླིང་མར་ཀེཊ་ཟེར་སླབ་ནི་བཞག་སྟེ་ད་རེས་རྒྱལ་གནས་མར་ཀེཊ་ཟེར་སླབ་དོ་ཡོདཔ་ཨིན་མས། ས་གོ་འབད་བ་ཅིན་ད་གསར་སྤང་ལས་ཏེ་ནཱ་བར་ན་བཟུམ་ཅིག་ལགས། དགེ་ལེགས་ཕུག་ལས་འབད་རུང་ནཱ་བར་ན་བཟུམ་ཅིག། ཏེ་ཨིན་ད་ལུ་ད་ཕར་དགེ་ལེགས་ཕུག་ལས་འབད་བ་ཅིན་ད་ཁྲོམ་སྦོམ་ཅིག་མེན་པ་ལགས། ཏེ་ཨིན་ཏེ་ར་འབད་རུང་ཏེ་ང་བཅས་ནཱ་ཡང་ད་ལྟོ་ད་དགེ་ལེགས་ཕུག་ནང་ཐོབ་མི་འདི་ཏེ་ང་བཅས་ནཱ་ཡང་ཏེ་ཐོབ་ཚུགསཔ་འདི་ཏེ་ག་ར་ཡོད་ཟེར་ཞུ་ནི་ལགས། གོ་སར་རི་འགོ་བཙུགས་ད་དཔེར་ན་ལུ་ཅ་ཅིག་བཏོག་དགོཔ་འབད་རུང་ད་གོ་ལ་ཅིག་ཅན་འདི་འབད་རུང་ད་མེད་མི་འདི་ར་ད་ང་བཅས་ཀྱི་ད་ཀོབ་ལར་ཟེར་སླབ་མི་ལགས། ཧམ་སེ་མི་ཨ་ནི་རྐྱངམ་ཅིག་མེད་ཟེར་ཞུ་ནི་ལགས། ཏེ་ཁྲོམ་འདི་ཁར་གཞི་རྟེན་མཐུན་རྐྱེན་ཚུ་ཡར་དྲགས་འགྱོ་ཡོད་རུང་ཚོང་རྐྱབ་མི་ཚུ་གིས་སླབ་མིའི་ནང་མི་མནོ་དོ་བཟུམ་ཅིག་མི་འོང་པས་ཟེར་བཤད་ཅི། डाउन जस्तै छ। ད་རེས་ནངས་པ་མི་དེ་ཅིག་ར་མི་འོང་པས། འདི་ཡང་གཙོ་བོ་ར་ཉེ་འདབས་ཀྱི་ས་གོ་ཚུ་ནང་ལས་ཕར་ཚོང་ཁང་ཆུང་ཀུ་ལེ་ཤ་ཅིག་ར་བཙུགས་ནི་འདི་གིས་ཨིནམ་བཟུམ་ཅིག་འདུག། त्यस्तै गरेर बेच्छ होलसेलमा। सेल अलि डाउन भएको छ सर, एउटा चाहिँ समर सिजनले गरेर पनि होला। ཏེ་དགུན་ལུ་མི་ལེ་ཤ་ཅིག་ར་དགེ་ལེགས་ཕུག་རྒྱུག་སྟེ་འགྱོ་དོ་ཡོདཔ་ལས་མི་ཡང་ལེ་ཤ་འོང་ནི་ཡོད། ཉེ་འདབས་ཀྱི་ས་གོ་ཚུ་ནང་ལས་ཕར་ཚོང་ཁང་ཆུང་ཀུ་ལེ་ཤ་ཅིག་ར་བཙུགས་ནི་འདི་གིས་ཡང་མི་དེ་ཅིག་མ་འོངམ་བཟུམ་ཅིག་འདུག། हुन्छ, दोकान अर्को अर्को ठाउँमा जानु, त्यही भएर। ཨིན་རུང་ད་ལས་ཕར་ཚོང་ལཱ་འབད་མི་མང་སུ་འོང་བཅུག་ནིའི་དོན་ལུ་ཁྲོམ་འདི་རྒྱ་སྐྱེད་འབད་ནིའི་འཆར་གཞི་ཡོད་ཟེར་ཨིན་མས། ད་རེས་ཚུན་ཁྲོམ་འདི་ཁར་ཚོང་ཁང་བཙུགས་ནི་དང་ལམ་སེལ་ནི་དེ་ལས་སྣུམ་འཁོར་བཞག་ས་དང་མི་མང་གི་ཐོན་སྐྱེད་ཚུ་བཀྱམ་ནི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་20་དེ་ཅིག་བཏང་ནུག། ཏེ་ད་རེས་ལུང་ཕྱོགས་འདི་ནང་གོང་འཕེལ་གྱི་ལས་འགུལ་ཚུ་འགོ་འདྲེན་འཐབ་དང་འབྲེལ་ཁྲོམ་འདི་ཡང་ཉེ་འདབས་ཀྱི་ས་གནས་ཚུ་གི་དོན་ལུ་དཔལ་འབྱོར་གྱི་ལྟེ་བ་ཅིག་ལུ་འགྱུར་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཧེ་མ་གི་ཟླཝ་ནང་ལུ་ལུ་ན་ན་རྒེད་འོག་གི་བེ་ལོ་དམརཔོ་ཟེར་ས་ལུ་ཏེ་ཁ་རུད་ཀྱི་འོག་ལུ་ཚུད་དེ་ཡོད་པའི་གི་སྐྱེས་ལོ་30་ལང་མི་གི་ཕོ་སྐྱེས་ཀྱི་ཕུངམ་འདི་གཟའ་ཕུརཔ་གི་ཚེ་ཐོབ་ནུག། ཚེ་འདི་ཕོ་སྐྱེས་འདི་བེ་ལོ་དམརཔོ་ཟེར་ས་ལུ་གཞན་མི་དབྱར་རྩྭ་དགུན་འབུབ་འཐུ་བར་འགྱོ་མི་ཏེ་བཅུ་བཞི་དང་གཅིག་ཁར་ལུ་འགྱོ་སྟེ་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་གནས་ཚུལ་བྱུང་ཁུངས་ཅིག་དང་འཁྲིལ་འདྲཝ་ཅིག་འབད་བ་ཅིན་ཁོང་དབྱར་རྩྭ་དགུན་འབུབ་འཐུ་བར་འགྱོ་མི་དེ་ཚུ་གི་སྡེ་ཚན་འདི་དབྱར་རྩྭ་དགུན་འབུབ་འཐུ་ཐག་མ་ཆོད་པའི་ས་གོ་ནང་ལུ་འཛུལ་ནུག་ཟེར་ཨིན་པས། ཏེ་བུམ་ཐང་ལས་ཨིན་མི་གི་ཚེ་འདི་ཕོ་སྐྱེས་འདི་ཏེ་ཁོ་ར་གི་ཨམ་སྲུ་དང་ཨ་ལུ་ཚུ་དང་གཅིག་ཁར་ལུ་ཏེ་དབང་འདུས་ཕོ་བྲང་དྭངས་ཆུ་ལུ་སྡོད་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གི་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་དེ་ཚུ་ནང་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་འབད་བ་ཅིན་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡང་འབད་དེ་སྦེ་འདུག། ད་གཟའ་སྐར་འཕྲོད་སྦྱོར་དེ་འཕྲོ་མཐུད་དེ་ཞུ་བ་ཅིན་ནངས་པ་རང་ཟླ་4པའི་གི་28་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་སྦེ་ཕྱྭ་འགུགས་རྐྱབ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་དུ་འཛུལ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་བང་མཛོད་བཙུགས་ནི་དང་གོང་མའི་ཞབས་ས་ལུ་བཅར་ནི་ལེགས་པའི་བསྟུན་གྲོས་འབད་ནི་དང་དེ་ལས་ས་གཞི་ཕྱི་ཁར་བཙོང་ནི་ཚུ་ལེགས་ཤོམ་འདུག། ཨིན་རུང་རྒྱུ་ནོར་དང་དེ་ལས་ཚོང་འབྲེལ་འཐབ་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་དང་ཏེ་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས་ཞུ་ནི། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་བྱང་དེ་ལས་ཉི་མ་ཆུ་ཚོད་12དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4པའི་གི་29ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་དེ་དྲོ་པ་ཆུ་ཚོད་10དང་སྐར་མ་49ཚུན་ཚོད་བཟངམ་ལས་བརྟེན་ཏེ་སྦེ་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་བང་མཛོད་བཙུགས་ནི་དང་གོང་མའི་ཞབས་ས་ལུ་བཅར་ནི་རྒྱན་ཆ་བཏགས་ནི་དང་ལེགས་པའི་བསྟུན་གྲོས་འབད་ནི་དེ་ལས་ས་གཞི་དེ་ཚུ་ཕྱི་ཁར་བཙོང་ནི་དང་སོན་བཏབ་ནི་ཏེ་གཞན་མི་སྦྱིན་སྲེག་རྐྱབ་ནི་དང་དེ་བཟུམ་སྦེ་ར་ཏེ་དྲོ་པ་ཆུ་ཚོད་10ཚུན་ཚོད་ལུ་ཏེ་གསོན་གཤིན་གྱི་མོ་རྩིས་བཏབ་ནི་ཚུ་དང་གཤིན་པོའི་གི་ལས་སྣ་འབད་ནི་ཚུ་ལེགས་ཤོམ་འདུག་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་ཏེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་ཏེ་གནམ་བཟང་ངན་ཏེ་གཟའ་སྐར་འཕྲོད་སྦྱོར་དེམ་ཅིག་སྦེ་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་ཅིག་དང་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབད་མི་ནང་ད་ལྟོ་ཐིམ་ཕུག་ཀུན་གསལ་ཕོ་བྲང་ལུ་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་དང་བཀའ་ཁྲིད་ཟབ་མོའི་གདན་ལུ་བཅའ་སྒྲིག་རྐྱབ་པའི་བསྒང་ཡོདཔ་ལས་མི་ལ་ལུ་ཅིག་གིས་ས་གོ་བཟུང་ནི་དང་སྡེ་ཁྲི་ངན་བཟུང་འབད་མི་ལུ་བརྟེན་ཏེ་ལཱ་འབད་མི་ཚུ་ལུ་བར་ཆད་བྱུང་དོ་ཡོདཔ་ཨིན་མས། བཀའ་དབང་དང་བཀའ་ཁྲིད་འདི་རང་ཟླ་4པའི་གནམ་གང་སྤྱི་ཟླ་6པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ད་ཚོགས་ཆུང་གི་ཁ་ཐུག་ལས་དད་ཅན་ཡོངས་ཀྱི་དོན་ལུ་སྡེ་ཁྲི་ལམ་སྦེ་གྲ་སྒྲིག་འབད་བའི་བསྒང་ཡོདཔ་ལས་བཅའ་སྒྲིག་འདི་གི་ལཱ་ཚུ་མཇུག་བསྡུ་སྟེ་ས་གནས་འདི་གཞུང་འབྲེལ་དུ་སྒོ་མ་ཕྱེ་ཚུན་དད་ཅན་ག་ར་གིས་ས་གོ་བཟུང་ནི་དང་སྡེ་ཁྲི་ངན་བཟུང་འབད་ནི་ཚུ་ལས་འཛེམ་གནང་ཟེར་ཞུ་བ་ཕུལཝ་ཨིན་མས། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མི་ལགས། ཨ་ནི་འདི་ཚུ་སྨན་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ། ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་དེ་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བའི་ཡོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་རོ་བི་ཡལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བའི་ཡོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་བ་རོགས་ད་ལྟོ་རྒྱུ་མཚན་ལུ་སླབ་མི་འདི་བདེན་ར་བདེན་ཏེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་དྲུག་པའི་སྤྱི་ཚེས་7ལས་སྤྱི་ཟླ་བདུན་པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་ www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀུན་ཁྱབ་པཱལ་མོ་བཱའིལ་ཨེཔ་གི་ཐོག་ལས་དངོས་མཐོང་ཀུའིཛ་ནང་ལུ་བཅའ་མར་གཏོགས་ཏེ་དངུལ་ཀྲམ་50,000 དང་10,000 དེ་ལས་5,000 ཐོབ་ཚུགས་ནི་མས། དངོས་མཐོང་ཀུའིཛ་དེ་སྤྱི་ཟླ་དྲུག་པའི་གི་སྤྱི་ཚེས་13 གཟའ་ཉིམ་ཕྱི་རུ་ཆུ་ཚོད་9ལས་ཐོ་བཀོད་འབད་དེ་འགོ་འདྲེན་འཐབ་ནི་མས། ལས་རིམ་འདི་ཏེ་སྐར་མ་3 དང་5གི་བར་ན་ཨིནམ་ལས་འབྲུག་མི་རྒྱལ་ཁབ་ནང་ལུ་བཞུགས་མི་དང་ཡང་ན་ཕྱིའི་རྒྱལ་ཁབ་ནང་ལུ་བཞུགས་མི་ཚུ་གིས་བཅའ་མར་གཏོགས་ཚུགས་ནི་ཨིནམ་ད་ཏེ་དྲག་ཤོས་10གྱི་གྲུབ་འབྲས་ཚུ་ཁོང་གི་གནང་བ་ལེན་ཐོག་ལས་ཏེ་འབྲུག་རྒྱང་བསྒྲགས་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་ཀུན་ཁྱབ་པཱལ་ཊིཀ་ཊོཀ་པེཇ་དང་ཡང་ན་རིམ་ལུགས་ཕབ་ལེན་འབད་དེ་སྦེ་ག་ར་གིས་གོ་སྐབས་ལེན་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་ཨོ་ནར་600སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000 དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་ཨོ་ནར་ཨེག་སེ་སོ་རིསི་དང་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་ཇི་བི་7ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནི་གི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཨོ་ནར་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ཨི་སི་པི་ཨེཕ་གིས་ཨའི་ཨེལཊསི་དང་པི་ཊི་ཨི་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། དཔལ་ལྡན་འབྲུག་པ་རྒྱལ་ལོ། དཔལ་ལྡན་འབྲུག་པ་རྒྱལ་ལོ། འབྲུག་པའི་ས་གཞི་བྱ་མི་བྱ་རི་དང་ནགས་ཚལ་ར་བས་བསྐོར། རི་དང་ནགས་ཚལ་ར་བས་བསྐོར། འབྲུག་ཡུལ་འདི་ན་ དགའ་བ་ཡོད། ཤེས་བ་ཇོ་གེ་ཤོ་ས་ཤོ། ཤེས་བ་ཇོ་གེ་ཤོ་ས་ཤོ། བྱ་དང་བྱིའུ་ཆུང་ཧེ་མི་ཧེ། སྤང་ན་མེ་ཏོག་ལེ་མི་ལེ། སྤང་ན་མེ་ཏོག་ལེ་མི་ལེ། གཙང་ཆུ་སྔོན་མོ་དྭངས་མི་དྭངས། ལྟ་བ་ཇོ་གེ་ཤོ་ས་ཤོ། ལྟ་བ་ཇོ་གེ་ཤོ་ས་ཤོ། འབྲུག་པའི་ལུང་ཕྱོགས་སོ་སོ་ན། ཡུལ་སྒོ་མ་འདྲཝ་ལེ་ཤ་འདུག། ཡུལ་སྒོ་མ་འདྲཝ་ལེ་ཤ་འདུག། ལུས་སེམས་དགའ་སྐྱིད་བདེ་མི་བདེ། སྤྲོ་བའི་ལས་རིམ་གཟིགས་གནང་བཞུགས། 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 ལགས་སོ། ད་ལྟོ་འབད་བ་ཅིན་ནཱ་དབང་འདུས་རྫོང་ཁག་རྗེ་ན་རྒེད་འོག་ཏི་ཀི་ཟམ་པ་ཟེར་ས་གི་ས་གོ་འདི་ནང་ལུ་ལྷོད་དེ་ཟེར་ཞུ་ནི་ལགས། ཏེ་ལམ་འགྲུལ་གྱི་མཐོང་སྣང་གི་ལས་རིམ་ཕུལཝ་ད་གཅིག་ཁར་ཏེ་ག་ཅི་ཞུ་ནི་ཟེར་བ་ཅིན་ས་གོ་འདི་ནང་ལྷོདཔ་ཅིག་ཨ་ཡ་ཝ་ཅི་རྫོང་ཟེར་མི་འདི་ཏེ་བསྡུས་རེ་རེ་སྦེ་པོག་ཏོ་གུ་ལུ་ག་ནི་བ་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་གི་སྦེ་ཏེ་མཇལ་དོ་འོང་ཟེར་ཞུ་ནི་ལགས། ཏེ་ད་རིས་ང་བཅས་ཀྱིས་འགྲོ་འགྲུལ་འབད་བའི་གི་ཞོར་ཁ་ལུ་ཏེ་འདི་གི་སྐོར་ལས་དུམ་གྲ་ཅིག་ཞུ་དོ་ཅིག་འབད་བ་ཅིན་རྫོང་འདི་ཕྱག་བཏབ་མཛད་གནང་མི་འདི་ཕ་ཇོ་འབྲུག་སྒོམ་ཞིག་པོ་གི་སྲས་བཞི་གི་གྲས་ལས་གསང་བདག་མགར་སྟོན་ཟེར་མི་འདི་གིས་དུས་རབས་13པ་ལུ་ཏེ་ཕྱག་བཏབ་མཛད་གནང་ནུག་ཟེར་ཞུ་ནི་ལགས། ཏེ་མ་པ་སྐབས་ཅིག་ལས་རྫོང་འདི་ཉམས་ཆག་ཤོར་ཏེ་གི་སྦེ་ཏེ་སྐྱོ་སི་སི་གི་གནས་སྟངས་ཅིག་ལུ་ཏེ་འགྱུར་སོང་ནུག། ཨིན་དེ་འབད་ས་ཅིག་རུང་མཁན་པོ་རྡོ་རྗེ་ཟེར་མི་འདི་གིས་ཏེ་སྤྱི་ལོ་འབད་བ་ཅིན་2011ལས་འགོ་བཙུགས་ཏེ་གི་སྦེ་ཏེ་ལོ་ངོ་མང་རབས་ཅིག་ཕྱག་ལཱ་མཛད་ནི་བཟུམ་སྦེ་མ་དངུལ་འདི་ཚུ་མཁོ་སྒྲུབ་འབད། འདི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྒྱལ་རབས་དང་འབྲེལ་བའི་གི་ཏེ་རྫོང་གཞིས་ཁག་ཅིག་ཨིན་མས་ཟེར་ནི་བཟུམ་སྦེ་ནང་དོན་གཉིས་ལས་ང་བཅས་ར་གི་ད་ཤར་གྱི་མི་སེར་འདི་ཚུ་གི་ཕན་པའི་གི་ཏེ་རྫོང་གཞིས་ཅིག་ཨིན་མས་ཟེར་ཐུགས་བཞེད་གནང་སྟེ་གི་སྦེ་ཏེ་རྫོང་འདི་ལོག་ཉམས་བཅོས་ཞུ་སྟེ་གི་སྦེ་འབདཝ་ད་ལུ་ཏེ་མཇལ་ཁ་འདི་ཨ་ནི་སྦེ་ད་ལྟོ་བསྡུས་རེ་རེ་སྦེ་མཇལ་མི་འདི་ཏེ་ཁོ་གི་བཀའ་དྲིན་ཨིན་མས་ཟེར་ཞུ་ནི་ལགས། ཏེ་མཁན་པོ་མཆོག་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ཏེ་སྒྲུབ་ཞིནམ་ལས་རྫོང་འདི་ང་བཅས་ར་གི་དབྱིན་ཟླ་དང་པའི་གི་དབྱིན་ཚེས་7 དབྱིན་ལོ་འབད་བ་ཅིན་2015གི་ལོ་འདི་ནང་ལུ་ང་བཅས་ར་གི་བཀའ་དྲིན་བླ་ན་མེད་པའི་ཏེ་དྲིན་ཅན་གྱི་རྩ་བའི་བླ་མ་ང་བཅས་ར་གི་སྐྱབས་རྗེ་ཡིད་བཞིན་ནོར་བུ་མཆོག་གིས་ཞབས་ཀྱིས་བཅགས། ཏེ་འདི་གི་རབ་གནས་འདི་ཚུ་ཡང་མ་བཏུབ་བཏུབ་སྦེ་མཛད་འབདཝ་ད་ལུ་ད་རིས་ནངས་པ་ཏེ་ཧེ་མ་བ་དྲག་སྦེ་གཟི་བརྗིད་ཆེ་ཏོག་ཏོ་ཧེ་མ་བ་དྲག་སྦེ་བྱིན་ཅན་སྦེ་འབདཝ་ད་ལུ་ལམ་འགྱོ་བའི་གི་ཞོར་ཁ་ལུ་ང་བཅས་ར་གི་སྨོན་ལམ་བཏབ་ས་གི་རྟེན་ཟེར་རུང་ཏེ་ནི་བཟུམ་བཞེངས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ག་ར་གིས་ཏེ་ཨ་ནཱ་མཇལཝ་ཅིག་ཏེ་ཝ་ཅི་རྫོང་ཨིན་མས་ཟེར་ཏེ་ཕ་ཇོ་འབྲུག་སྒོམ་ཞིག་པོ་གི་སྲས་གཅིག་གི་ཏེ་གདན་ས་ཨིན་ཟེར་ག་ར་གིས་ཐུགས་བཞེད་གནང་སྟེ་གི་སྦེ་སྨོན་ལམ་བཏབ་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དལ་འབྱོར་མི་ལུས་ཐོབ་པ་སྔོན་བསགས་བསོད་ནམས། ད་དུང་བསོད་ནམས་གསོག་པའི་རྟེན་བཟང་ལོས་ཡིན། ད་དུང་བསོད་ནམས་གསོག་པའི་རྟེན་བཟང་ལོས་ཡིན། ད་ལྟ་མི་ བཅས་ཤར་ཕྱོགས་དང་ནུབ་ཕྱོགས་ཁ་ཐུག་ལུ་དང་ཕུ་སྣུམ་འཁོར་ལམ་མེད་པའི་གི་སྐབས་ལུ་འབད་བ་ཅིན་རྒྱུན་འགྲུལ་འཐབ་ས་གི་ཏེ་ས་གོ་ཨ་ནཱ་ལས་ཕར་ཨིན་ཟེར། གཞུང་ལམ་འདི་ཚུ་ཨ་ནཱ་ལས་ཕར་ཨིན་ཟེར། ཕར་ཕོབ་སྦྱིས་ཁ་ཐུག་ཕོབ་སྦྱིས་ཁ་ཁ་ཐུག་ལུ་འགྱོ་ནི་གི་གཞུང་ལམ་འདི་ཚུ་ཨ་ནི་བཟུམ་སྦེ་ཚུར་དབང་འདུས་ཁ་ཐུག་ལུ་འོང་ནི་གི་གཞུང་ལམ་འདི་ཚུ་ཨ་ནཱ་ལས་ཕར་ཨིན་ཟེར། ཏེ་ཕམ་བཟང་པོ་འདི་ཚུ་གིས་སླབ་ས་གོ་ཡི་ཟེར་ཞུ་ནི་ལགས། ཏེ་ཨ་ནི་ད་ལྟོ་གི་བཟོ་རྣམ་ལས་བལྟ་སྟེ་འབད་ས་ཅི་རུང་མ་པ་གཞུང་ལམ་ཨིནམ་ཨིནམ་ར་འདྲཝ་ཅིག་སྦེ་མཐོངམ་མས་ལགས། ཨ་ནཱ་འབད་བ་ཅིན་ནོར་ཁྱིམ་ཨིན་མས་ལགས། ནོར་ཁྱིམ་ལགས། ཨ་ནཱ་ལས་ཡར་འགྱོ་དགོ་པས་ལགས། ད་མ་པ་ནཱ་གི་མཐོང་སྣང་ལས་བཅད་དེ་གི་སྦེ་ཞུ་བ་ཅིན་དང་ཕུ་གི་གཞུང་ལམ་བཟུམ་སྦེ་ར་མཐོངམ་མས་ལགས། ཏེ་ཨ་ནཱ་ལས་ནང་ན་གཟིགས། རོ་ཁྱི་རེ་ཡོད་རུང་སོ་བཏབ་ནི་གི་ཉེན་ཁ་འདུག་མས་ལགས། ནཱ་འཐེན་འབད་དགོ་ལགས། རོགས་ཀྱི་ཁྱིམ་ནང་གཟིགསཔ་ད་ལུ། ཨ་ནི་སྦེ་ཨིན་མས་ལགས། ད་ཅི་ཡར་ལས་མཇལཝ་ད་འདི་སོ་སོ་སྦེ། ཏེ་ཡར་ལས་བལྟཝ་ད་འདི་སོ་སོ་སྦེ་མཐོངམ་མས་ལགས། ད་ནི་དབྱུག་པ་ཅིག་ཡང་འབག་གེ་ལགས། ད་མ་རོ་ཁྱི་རེ་ཡིབ་འགྱོ་ཅི་འབད་བ་ཅིན། ཨ་ནི། ཨ་ནི་ཚུ་ཏེ་གཟིགས་ལགས། ཙན་དན་ཤིང་ལགས། ཨ་ནི་བཟུམ་མའི་གི་ཙན་དན་ཤིང་འདི་ད་གནམ་མེད་ས་མེད་ཅིག་མེད་མས་ལགས། ཨ་ནི་བཟུམ་སྦེ་ང་བཅས་ཀྱི་བླམ་དགེ་བའི་བཤེས་གཉེན་ཚུ་གིས་ཏེ་ཐུགས་སྨོན་དང་ཕྱག་འཁར་ལ་སོགས་པའི་གི་འཁྲུངས་པའི་གི་ལོ་རྒྱུས་ཅིག་སྦེ་བཤད་ནི་ཨིན་ཟེར་ཞུ་ནི་ལགས། ཨ་ནི་ཙན་དན་ཤིང་འདི་གཟིགས་ལགས། ཨ་ནི་སྦེ་ལགས། དང་ཕུ་ང་བཅས་ཕམ་འདི་ཚུ་གི་སྐབས་ལུ་སྣུམ་འཁོར་ལམ་མེད། ཏེ་ཡར་དང་མར་འགྲོ་འགྲུལ་འབད། ཡར་དང་མར་འགྲོ་འགྲུལ་རེ་འབད་དགོཔ་ཐོནམ་ད་ལུ་རྒྱུན་འགྲུལ་འཐབ་དགོཔ་ཐོནམ་ད་ལུ་ཏེ་ཁུར་ཆ་རང་གི་སྒལ་པ་གུ་འབག། རྟ་ཡོད་མི་འདི་ཚུ་གིས་རྟ་བདའ། ཏེ་མེད་མི་འདི་ཚུ་གིས་རང་གི་སྒལ་པ་གུ་ཁུར་ཆ་རྡོ་རྡོ་སྦེ་བཀལ་ཞིནམ་ལས་ཏེ་ཉིན་མ་དཀར་གྱིས་བཅད་ཕྱི་རུ་ནག་གིས་བཅད་དེ་གི་སྦེ་ཏེ་དཀའཝ་སྤྱད་པའི་གི་ལོ་རྒྱུས་འདི་ཚུ་ད་ལྟོ་ང་བཅས་ཕམ་རྒན་ཤོས་འདི་ཚུ་གིས་སྐྱོ་སི་སི་སྦེ་ཏེ་བཤད་ནི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དུམ་གྲ་རེ་ལོ་རྒྱུས་དོན་གྱིས་མ་ཤེས་ཡིད་མི་ཆེས་པའི་རྐྱེན་དུ་འགྱུར་ཟེར་གསུངས་དོ་བཟུམ་སྦེ་འདི་ཚུ་གི་ར་ཁུངས་འདི་ཚུ་དུམ་གྲ་རེ་ཤེས་པ་རྐྱབ་སྟེ་གི་སྦེ་མ་ཞུ་འགྱོ་ཅི་འབད་བ་ཅིན་མ་འོངས་པ་ལུ་ང་བཅས་ར་གི་བུ་གཞི་འདི་ཚུ་གིས་ཕམ་འདི་ཚུ་གིས་འདི་སྐབས་ལུ་རང་དབང་རང་བཙན་རང་མགོ་རང་འདྲོངས་འབྲུག་རྒྱལ་ཁབ་འདི་རང་དབང་རང་བཙན་སྦེ་བཞག་ཐབས་ལུ་དཀའཝ་ཨ་ནེ་སྦེ་སྤྱད་གནང་ནུག་ཟེར་མི་འདི་ཏེ་ཧིང་སངས་སངས་སྦེ་གོ་བརྡ་ཅིག་ལེན་མི་ཚུགས་ནི་གི་ཉེན་ཁ་འདུག་ཟེར། ད་རེས་ལཱ་ཁག་སྦེ་ནཱ་སྣུམ་འཁོར་ལམ་གྱི་གཡས་དང་གཡོན་ལས་ཕར་ཡོད་པའི་གི་ལོ་རྒྱུས་འདི་ཚུ་བསྡུ་སྒྲིག་འབད་དེ་གི་སྦེ་སྤྱན་འབུལ་ཞུ། ལས་རིམ་ཐུང་ཀུ་ཅིག་བཟོ་ནི་གི་འཆར་གཞི་བརྩམ་མི་ཡང་རྒྱུ་མཚན་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། སྐུ་གཟུགས་བཟང་པོ། བཞུགས་ག་ནུམ། བཞུགས་ག་ནཱ་ར་ཨིན་ག། རོ་ཁྱི་མེད་ག་ལགས། རོ་ཁྱི། རོ་ཁྱི་མེད་ག་ལགས། ལགས་སོ། ད་ལྟོ་ནཱ་སྦྱིན་བདག་ཨམ་འདི་བཞུགས་ནུག་ལགས། ཨ་ནི་འབདཝ་ད་ད་ཅི་ཡར་ལས་མཇལ་ཁ་ཕུལ་མི་འདི་ད་ཨ་ནི་སྦེ་ཨིན་ལགས། དང་ཕུ་གི་ཁྱིམ་གྱི་བཟོ་བཀོད་འཇའ་ཆི་ཆི་སྦེ་ཨ་ནི་སྦེ་གཟི་བརྗིད་ཆེ་ཏོག་ཏོ་སྦེ། ད་ཅི་ཡར་མཇལ་ཁ་ཕུལ་མི་འདི་ཡར་སྤོག་ཏོ་གུ་ལས་ཨིན་ལགས། ཆུ་ཤོག་བཀབ་ཅིག་བཀབ་སྟེ་གི་སྦེ་སྡོད་མི་ནང་ལགས། ཨ་ནཱ་ལས་ཕར་འབད་བ་ཅིན་ཨ་ནི་འོག་ལས་ཨིན་མས་ལགས། ཏེ་ང་བཅས་ག་རི་འབད་བ་ཅིན་ཨ་བ་གི་ཤིང་གི་ཚང་ནང་བཞག་ཡོད་པ་ལགས། ཏེ་ད་ཅི་རྫོང་ཅིག་གི་འོ་ཅེ་རྫོང་ཟེར་མི་འདི་ཡང་ནཱ་ལས་པི་ཙ་སྦེ་མཇལཝ་མས་ལགས། ཨ་བ་འོ་ཅེ་རྫོང་ཟེར་མི་འདི་ང་བཅས་ད་ཅི་བཤད་པ་རྐྱབ་སྟེ་གི་སྦེ་ཕུལ་ཡི་སྨོ་ལགས། ཨ་ནི་འདི་ཨ་པ་ཨིན་ཟེར་ཞུ་ནི། ཡ་ལགས་སོ། ད་ཅི་ཕྱི་ཁ་ལས་པར་བཏབ་སྟེ་གི་སྦེ་ཏེ་ལྷ་ཁང་ཨིན་ན་རྫོང་གཞིས་ཨིན་ན་ཟེར་ང་ཞུ་ཡི་པ་སྨོ་ལགས། ཏེ་ནཱ་མ་པ་ནཱ་འོང་སྟེ་བལྟཝ་ད་ལུ་རོགས་སྒེར་གྱི་ཁྱིམ་ཨིན་མས་ཟེར་ཞུ་ནི་ལགས། ཏེ་ཡར་གསལ་ཏོག་ཅིག་ཡང་བཀོད་དེ་གི་སྦེ་འདུག། ཏེ་ག་ལས་བཀོད་དེ་འབད་ས་ཅི་རུང་དང་ཕུ་ང་བཅས་ར་གི་འབྲུག་གི་ཁྱིམ་གྱི་བཟོ་བཀོད་འདི་ཚུ་ཏེ་ད་རེས་ནངས་པ་གནམ་མེད་ས་མེད་ཅིག་མི་མཐོང་མས་ཟེར་ཞུ་ནི་ལགས། དེ་ཡང་གོང་འཕེལ་གྱི་འགྱུར་བར་བརྟེན་ཏེ་གི་སྦེ་ཏེ་ག་ར་བིལ་ཌིང་འདྲ་མིན་རྐྱབ་པའི་སྒང་ལས་ང་བཅས་འབྲུག་པའི་གི་བཟོ་བཀོད་འདི་ཚུ་ཡང་ཉམས་སུ་ཉམས་སུ་སྦེ་འགྱོ་དོ་ཟེར་ཞུ་ནི་ལགས། ཏེ་རེ་རེ་གཉིས་གཉིས་ཡོད་མི་འདི་ཚུ་ཡང་ང་བཅས་ཀྱིས་དུམ་གྲ་རེ་པར་བཏབ་སྟེ་གི་སྦེ་ཏེ་ཕུལ་དོ་ཅིག་འབད་བ་ཅིན་ང་བཅས་ལས་རིམ་གཟིགས་མི་འདི་ཚུ་གིས་རང་ལུགས་ཀྱི་ཁྱིམ་འདི་ཨ་ནི་སྦེ་ཨིན་མས་ཟེར་ཏེ་མནོ་བསམ་བཏང་ནི་གི་གོ་སྐབས་ཅིག་འདུག་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ནུ་གཅུང་། ལེགས་ཤོམ་སྦེ་ར་ཡོད་ག། ཁྱེད་སློབ་ཕྲུག་ཨིན་ན། ག་ཏེ་གི་སློབ་ཕྲུག་སྨོ། ཇོ་མི་ན་གི། ཇོ་ན་གི། སློབ་རིམ་ག་དེ་ཅིག་ནང་ལྟ་དོ། ལགས་སོ། ད་རིས་ཁྱེད་ག་དེ་སྦེ་ཨ་པ་ག་ཏེ་འགྱོ་སོ་ལོ། ཨ་པ་ཕར་ཞིང་ཁར་ཡོད་ལགས། འོང་དོ་ལོ་ཡ། ཁྱེད་ཀོལ་ཨ་ནི་བརྒྱུད་འཕྲིན་བཏང་ཡི་ག། བཏང་ཡི་ལགས། འོང་དོ་ལོ་སྨོ། ཁྱེད་ག་ནི་ཡང་མི་ཤེས་ག། ད་ཁྱིམ་གྱི་སྐོར་ལས་སླབ་མི་ཤེས་ག་ག་ནི་ཡང་། དེ་པ་ཁྱེད་ར་རྐྱངམ་ཅིག་ཨིན་ན་ད་རིས། ག་ག་ཨིན། ཨ་ཞིམ་ག་ཏེ་ཡར་སོ་ཡི་ཏེ། ཨ་ཞིམ་གྱིས་པར་བཏབ་ནི་མི་བཏུབ་པས་སྨོ། ངོ་ཚ་མས་ཟེར། ཨིན་མས་མེན་ན། ཨིན་མས་མེན་ན། ཁྱེད་ཀྱི་མིང་འདི་ག་ཅི་ལོ། རྣམ་རྒྱལ་བསོད་ནམས་དོན་གྲུབ་ཨིན་ལགས། རྣམ་རྒྱལ་བསོད་ནམས་དོན་གྲུབ། ཇོ་ནང་སློབ་གྲྭ་ནང་ལུ་སློབ་རིམ་ལྔ་པ་ནང་སྨོ། ལགས་སོ། པ་དེ་རེ་རེ་འདུག་མས་པ། དཔེ་ཆ་ལེགས་ཤོམ་སྦེ་ལྟ་དགོ་མི་བཏུབ་ག་ལགས། ད་རིས་ང་བཅས་ནཱ་པར་བཏབ། ཏེ་ལས་རིམ་ཐུང་ཀུ་ཅིག་བཟོཝ་ད་ལུ་ད་ཁྱེད་ཀྱི་ཁྱིམ་འདི་ཡང་པར་བཏབ་སྦེ། ཏེ་འདི་གི་ལོ་རྒྱུས་ཅིག་འདི་གི་ཧིསི་ཊི་ཟེར་སྨོ། ཧིསི་ཊི་ཤེས་མེན་ན། རྒྱལ་རབས་སྨོ། འདི་གི་སྐོར་ལས་བཟོ་ནི་འབད་དོ་བཏུབ་ག་ལགས། དགའ་ཏོག་ཏོ་ཡོད་ག། ག་ར་དགའ་ཏོག་ཏོ་ཡོད། ཁྱེད་སྤུན་ཆ་ག་དེ་ཅིག། འདི་ཁྱེད་ར་ཆུང་ཤོས་འདི་ཁྱེད་ཨིན་ན། ལགས་སོ། པ་འཇའ་རིསམོ་འདུག་མས་ཁྱེད། དཔེ་ཆ་ཤེས་མས་ག། ཤེས་མས་ག། ཡ་ཡ་གུཌ་གུཌ། ལགས་སོ། ཨ་ནི་སྦེ་འདུག་ཟེར་ཞུ་ནི། ཏེ་ཨ་པ་འོང་དོ་ལོ་མ་པ་ལགས། ཏེ་ཨ་པ་དང་ནཱ་ལྷོདཔ་ཅིག་ང་བཅས་ཀྱིས་དྲི་བ་དྲིས་ལན་ཅིག་འབད་དེ་གི་སྦེ། ཏེ་འབད་གི་ཨ་ནཱ་པར་ཅིག་ཡང་འདུག་མ་པ་རོགས། ནཱ་ལས་གནང་བ་ལེན་ཏེ་གི་སྦེ་བཏབ་དོ་མས་ལགས། ཨ་ནཱ་སྤ་རོ་བཟའ་ཚང་། ད་ལྟོ་ནཱ་སྦྱིན་བདག་ཨཔ་འདི་མ་བཞུགསཔ་ལས་བརྟེན་ཏེ་གི་སྦེ་ང་བཅས་ཀྱིས་ནཱ་བཤད་པ་རྒྱས་ཤིང་རྒྱས་སྦེ་ཕུལ་མི་ཚུགས་པས་ཟེར་ཞུ་ནི་ལགས། ཏེ་ད་ཅི་ཡར་ལས་ཞུ་དོ་བཟུམ་སྦེ་ཏེ་ཁྱིམ་གྱི་ཐོག་ཁ་ལུ་གསལ་ཏོག་ཅིག་བཀོད་དེ་ཡོདཔ་ལས་བརྟེན་ཏེ་གི་སྦེ་རྫོང་གཞིས་ཨིན་ན་ལྷ་ཁང་ཨིན་ན་ཟེར་ཞུ་ཡི་པ་ལགས། ཏེ་བླམ་ག་ཅི་ལོ་མཚན་འདི་ལགས། བླམ་ཁོ་ཐང་གྲུབ་ཟེར་མི་འདི་གི་ཏེ་གདན་ས་ཨིན་ཟེར། ད་ལྟོ་ནཱ་བུམོ་ཅིག་འདི་གིས་ཨ་ནི་སྦེ་ཞུ་དེས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་རོགས་གཟི་བརྗིད་ཆེ་ཏོག་ཏོ་སྦེ་དང་ཕུ་ང་བཅས་ར་གི་བླམ་དགེ་བའི་བཤེས་གཉེན་འདི་ཚུ་ཏེ་བཞུགས་པའི་གི་ཏེ་གཟིམ་ཅུང་ཨིན་མས་ཟེར་ཞུ་ནི་ལགས། ཏེ་འདི་དང་འབྲེལ་བའི་གི་ལོ་རྒྱུས་ཡང་རྒྱས་ཤིང་རྒྱས་སྦེ་མ་པ་ཞུ་ནི་ཨིན་མས། ཏེ་ད་མ་ང་བཅས་ནཱ་སྦྱིན་བདག་ཨཔ་འདི་བྱོནམ་ད་ལུ་དྲི་བ་དྲིས་ལན་འབད་དེ་གི་སྦེ་ཏེ་ང་བཅས་ཀྱིས་དུམ་གྲ་རེ་ནཱ་འགྲོ་འགྲུལ་འབད་མི་འདི་ཚུ་གིས་མཐོངམ་ཙམ་ཅིག་གིས་ཏེ་འདི་གི་ལོ་རྒྱུས་འདི་ཨ་ནི་སྦེ་ཨིན་ཟེར་ཏེ་ཧ་གོ་ཚུགས་ནི་གི་དོན་ལས་ད་རིས་པར་བཏབ་ལས་རིམ་བཟོ་མི་འདི་ཡང་ཏེ་འདི་ལས་བརྟེན་ཏེ་ང་བཅས་ཀྱི་རེ་བ་རེ་ཆ་འབད་རུང་ཨ་ནི་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ལས་རིམ་བཟོ་དང་འབྲེལ་ཏེ་གི་སྦེ་ཏེ་ལས་རིམ་གཟིགས་མི་འདི་ཚུ་ཡང་ཁ་རྗེ་མ་ཆུང་པས་ཟེར་ཞུ་ནི་ལགས། ད་རིས་ང་བཅས་ཀྱིས་ཏེ་རྒྱབ་ཁར་གཟིགས་འབུལ་ཕུལ་མི་གི་ཏེ་སྐོར་ལས་ལྷ་ཁང་ཨིན་ན་རྫོང་གཞིས་ཨིན་ན་ཟེར་ད་ཅི་ཞུ་ཡི་སྨོ་ལགས། ཏེ་ཕར་འགྱོ་བལྟཝ་ད་ལུ་བུམོ་ཅིག་དང་ཏེ་བུཚ་ཅིག་ལས་ལྷག་མིན་ནུག་ཟེར་ཞུ་ནི་ལགས། ཨིན་དེ་འབད་ས་ཅི་རུང་ཏེ་ནཱ་སྦྱིན་བདག་ཨཔ་འདི་ཐག་རིང་ས་མ་བྱོན་པས་ཟེར་ཞུ་ནི་ལགས། དེ་འཕྲོ་ལས་ང་བཅས་ཀྱིས་བརྒྱུད་འཕྲིན་ཕུལཝ་ཅིག་མཇལ་ཚུགས་ཅི་ཟེར་ཞུ་ནི། ད་དང་པ་ར་ཨ་པ་ལུ་སྨོ་ལགས། ཏེ་ནཱ་གི་ས་གོ་འབད་བ་ཅིན་མིང་ག་ཅི་ཨིན་ན་ཨ་ནི་ཅིག་ངོ་སྤྲོད་གསུངས་ཏེ་བཀའ་དྲིན་བསྐྱང་གནང་ལགས། ད་ནཱ་གི་ས་གོ་འབད་བ་ཅིན་ཏེ་མ་པ་སྤྱིར་བཏང་གི་འབད་བ་ཅིན་ཏེ་ཤང་ངག་དབང་ཟེར་ཨ་ནི་ག་ནི་སླབ་ཨིན་ལགས། ཏེ་ནཱ་གི་འདི་འབད་བ་ཅིན་ཏེ་ཝ་ཁ་ཟེར། ལགས་སོ། ཨ་ནི་ལགས་ཏེ་ད་ཡུལ་གྱི་ཝ་ཁ་ཧ་ཁ་ཟེར་ཏེ་ཨ་ནི་སྦེ་ར་ཡར་སོ་འདུག་ལགས། ལགས་སོ་ལགས་སོ། ཏེ་ད་ཅི་ཞུ་དོ་བཟུམ་སྦེ་ལགས། ཨ་ཡ་གཞུང་ལམ་ཁ་ལས་མཇལཝ་ཅིག་ཏེ་གཟི་བརྗིད་ཆེ་ཏོག་ཏོ་སྦེ་ཏེ་སྤོག་ཏོ་གུ་ལུ་ཏེ་ནཱ་ང་བཅས་ར་གི་འབྲུག་པའི་གི་ཏེ་ལམ་སྲོལ་གྱི་ཐོག་ལས་བཟོ་བཀོད་ཀྱི་ཐོག་ལས་ཏེ་ཨ་ནེ་སྦེ་མཇལ་མི་འདི་ད་རིས་འབད་བ་ཅིན་ཧིང་སངས་ས་སྦེ་ཏེ་གོ་བརྡ་སྤེལ་ནི་གི་ཉན་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་ཨ་ནི་མ་ཕུལ་ཧེ་མ་དང་པ་ར་ནཱ་གི་ངོ་སྤྲོད་ཅིག་གསུང་བཀའ་དྲིན་བསྐྱང་གནང་ལགས། ཏེ་ང་རའི་མིང་འདི་འབད་བ་ཅིན་ཏེ་ལྷ་ཕྲུག་ཟེར། ལྷ་ཕྲུག་སྨོ། ཨིན་ཟེར། ལགས་སོ། ལགས་སོ་ལགས་སོ། ད་ནི་ཨ་ནི་ཅིག་ད་ཅི་མ་པ་ཕར་བཅར་ཡི་ལགས། ཏེ་ཕར་བཅརཝ་ད་ལུ་ད་རྒྱས་ཤིང་རྒྱས་པ་ཅིག་ག་ཅི་ག་ནི་ཡང་ཞུ་མ་ཚུགས་ལགས། ད་ཨ་ནི་འདི་ག་ཅི་ཨིན་ན་ག་དེ་སྦེ་ཆགས་ཆགསཔ་ཨིན་ན་ཨ་ནི་ཅིག་ གསུང་བཀའ་དྲིན་ཆེ། གནམ་མེད་ས་མེད་རྒྱས་ཤ་རྒྱསཔ་ད་ཨ་ནི་ཚུ་འདི་རྣམ་ཐར་དང་ཨ་ནི་ཚུ་འདི་གནམ་མེད་ས་མེད་ག་ནི་ཡང་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་རུང་ཨ་ནི་ཏེ་ང་གིས་གཞན་མི་ལུ་དྲིས་ཨ་ནི་འབདཝ་ད་ད་རུང་ཨ་ནི་བླམ་འདི་མ་པ་གྲུབ་ཐོབ་ཨིན་མས་པ་ལགས། ཏེ་ཨ་ནི་གྲུབ་ཐོབ་ཚུ་གི་འདི་རྣམ་ཐར་གནམ་མེད་ས་མེད་མི་ཐོན་ཟེར་ཨ་ནི་སྦེ་མས་ལགས། ཏེ་མ་པ་བླམ་འདི་ཁོ་ར་མ་པ་གཏན་འཇགས་ཧེ་མ་ཨ་ཙི་བཞུགས་ས་འདི་ཡར་ཁོག་ད་ཧ་ར་ཨིན་ཟེར་ཨ་ནི་སྦེ་ཨིན་མས་ལགས། ཏེ་ཡུལ་ཅིག་ལུ་བླམ་འདི་ཁོ་ར་སྐུ་ན་ཡར་ཨ་ཙི་བགྲེས་སྦེ་ཞིནམ་ལས་ཏེ་ད་དགུན་གསོལ་ཅིག་དགོ་པས་ཟེར། ཏེ་ཡར་ཁོག་ད་ཧ་ལས་ཏེ་སྤྱན་འདི་ཚུ་ཕྱག་གང་ཕུ་བཏབ་སྦེ་སྦེ་ད་ཨ་ནི་ག་སྐྱེ་ས་ལུ་ཏེ་ཁོ་གིས་ཏེ་དགུན་གསོལ་ཅིག་ཆགས་ནི་སྦེ་ཨིན་ཟེར། ཏེ་ཡར་ཨ་ནི་ཀི་རི་ཀིང་ཁ་ཟེར་འདུག་པ་ལགས། ཏེ་ཨ་ནཱ་ལས་སྤྱན་འདི་ཚུ་ཕྱག་གང་ད་ཨ་ནི་ཕུ་བཏབ་སྦེ་སྦེ་ཏེ་སྦེ་ཏེ་ཨ་ནི་གི་སང་ཕོད་ཏེ་བྱོནམ་ད་ཏེ་ཨ་ནི་སྤོག་ཏོ་འདི་ཁ་ལུ་སྐྱེས་ཏེ་སྡོདཔ་ཨིན་ཟེར་སྤྱན་འདི་འདི། ལགས་སོ་ལགས་སོ། ཏེ་བླམ་གྱི་མཚན་འདི་ག་ཅི་སྨོ་ལགས། བླམ་གྱི་མཚན་འདི་ཁོག་ད་ངག་དབང་གྲུབ་ཟེར་ཞུཝ་མས་ལགས། ལགས་སོ་ལགས་སོ། ཁོག་ད་ངག་དབང་གྲུབ་ཟེར་ཏེ་ཨ་ནི་སྦེ་ནཱ་ལུ་བཅའ་དགོ་མི་འདི་ཨ་ནི་སྦེ་ཨིན་ཟེར་མས། ལགས་སོ་ལགས་སོ། ཏེ་ཁོ་རའི་གི་མནོ་བསམ་འབད་བ་ཅིན་ད་ཨ་ནི་ས་གྲུ་གསུམ་གནམ་གྲུ་གསུམ་ཅིག་ནང་ལུ་དགོ་ནི་ཨིན་ཟེར། ཏེ་འོ་ད་ཨ་ནི་སྒང་སྟེང་ཨ་ནཱ་ལས་མར་ལུ་གཅིག་ཕར་ལས་མར་གཅིག་རྒྱབ་ཁར་གཅིག་སྦེ་ཡོད་ལགས་ཨ་ནི་གསུམ་སྦེ་ཡོད་ལགས་ཨ་ནི། ལགས་སོ་ལགས་སོ། ཏེ་ཆུ་ཡང་ཨ་ནི་སྦེ་གསུམ་སྦེ་ཡོད་ལགས་ཨ་ནི། ལགས་སོ། ཏེ་ཨ་ནི་ཚུ་ཧེ་མ་ང་རའི་ཨ་ཞང་ཏེ་མཚམས་སྦེ་ར་བཞུགས་མི་ཅིག་ཨ་ནཱ་ཁོ་གིས་ཧེ་མ་གདན་ས་ཆགས་དགོ་མི་ཁུངས་འདི་ཨ་ནི་སྦེ་ཨིན་ཟེར། ཏེ་ཁོ་གིས་ཨ་ནི་གསུངམ་མས་ལགས། ཧེ་མ་ཨ་ཞང་མཚམས་པ་ཅིག་ཡོད་པས་ལགས། ཁོ་གིས་ཧེ་མ་ཨ་ནི་ཏེ་ཨ་ནི་སྦེ་ཆགས་དགོ་མི་འདི་ཏེ་ད་ཨ་ནི་སྦེ་ཆགས་ཆགསཔ་ཨིན་ཟེར་ཨིན་མས་ལགས། ཏེ་མ་པ་བླམ་འདི་ཨ་ནི་ཞབས་དྲུང་འབད་བ་ཅིན་ཞབས་དྲུང་འཇིགས་མེད་གྲགས་པ་གི་ཕྱི་དགྲ་ཨིན་མས་ལགས། ཏེ་ཞབས་དྲུང་འཇིགས་མེད་གྲགས་པ་འདི་འབདཝ་ད་ཏེ་རྟ་ལོག་ད་ཁོག་ད་ཧ་དེ་ཕར་ད་ཚུར་ནེ་པ་ར་ཕར་ད་ཚུར་སྦེ་བྱོན་པས་ཟེར། ཏེ་ནཱ་ལུ་འདི་ཏེ་ཧེ་མ་འབདཝ་ད་གཞུང་ལམ་འདི་ཡར་ལས་ཕར་ཨིན་མས་པ་ལགས། གུ་ལས་ཕར་སྦེ། ལགས་སོ། ཏེ་ཨ་ནི་ཆགས་སྦེ་ཞིནམ་ལས་ཏེ་ད་ལས་ནཱ་ལུ་ཏེ་མ་འོངས་པ་ལུ་ཏེ་ད་ལུམ་བི་ཕུག་ལུ་ཨིན་པས་ཟེར། ཏེ་ཁོ་གིས་ཨ་ནི་ཧ་ག་འདི་བལྟ་མི་ཅིག་མེད་ནི་མས་ཟེར། ཏེ་ཞབས་དྲུང་རིན་པོ་ཆེ་ལུ་ཞུ་སྦེ་སྦེ་ཏེ་ནཱ་གི་ཀུན་ཏུ་བཟངམོ་འདི་ཏེ་ཞབས་དྲུང་རིན་པོ་ཆེ་གིས་ཏེ་ཕར་རྟ་ལོག་ལས་སྦེ་གནང་གནངམ་ཨིན་ཟེར། ཏེ་རྟ་ལོག་གིས་ད་ནཱ་གི་འདི་ཅོག་ར་འཐད་ཟེར་མི་འདི་ཅིག་ཨ་ནི་ཨིན་པས་ཟེར་ཞུ་ནི་ཨིན་ལགས། ལགས་སོ། ད་མ་པ་ནཱ་ཨ་ནི་ཡར་ལས་མཇལཝ་ད་ཏེ་གཟི་བརྗིད་ཆེ་ཏོག་ཏོ་སྦེ་ཡར་གསེར་ཏོག་ཅིག་བཀལ་ཏེ་གི་སྦེ་ཏེ་ཡ་མཚན་ཆེ་ཏོག་ཏོ་སྦེ་མཇལ་མས། ཨ་ནི་འབདཝ་ད་ད་ལྟོ་བདག་འཛིན་འདི་ཚུ་ག་དེ་སྦེ་འཐབ་སྟེ་གི་སྦེ་མཛད་དོ་ལགས་ཨ་ནི་ལགས། ད་ལྟོ་བདག་འཛིན་འདི་ག་ར་ང་བཅས་སྒེར་པ་ར་འབད་དེ་ཡོད་ལགས་ཨ་ནི། ལགས་སོ་ལགས་སོ། ཆ་མེད་ར་ད་ལྟོ་གཞུང་ལས་ཏེ་ཆ་རོགས་དང་རྒེད་འོག་གི་ཁ་ཐུག་ལས་ཏེ་ཆ་རོགས་ག་ནི་ཡང་མེད་ལགས། ད་སྒེར་གྱིས་ར་ཨིན་པས་སྨོ། འོང་ལགས། སྒེར་གྱིས་འབད་ནི་གིས་ཏེ་རྒེད་འོག་ལུ་ཞུ་རུང་རྫོང་ཁག་ལུ་ཞུ་རུང་ཆ་ར་སྒེར་གྱི་ཨིན་མས། ཏེ་དབང་ཚད་ཁ་བ་ལྷོ་བ་ཆ་ར་ཡོད་ཟེར་ཨིན་མས་ལགས། ཁོང་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་འདི་ཨ་ནི་ཨིན་མས་ལགས། ལགས་སོ། ཆ་ར་སྒེར་གྱི་ཨིན་མས། ག་ཅི་འབད་རུང་ཆ་ར་གིས་ར་བཏོན་པས་ཟེར། ཁོང་རྒེད་འོག་གི་ཁ་ཐུག་ལས་འདི་ག་ནི་མེད་ཟེར་ཞུ་ནི་ཨིན། ད་ང་གིས་ནཱ་ཡར་དང་མར་འགྲོ་འགྲུལ་འབདཝ་ད་ལུ་ལོ་རྒྱུས་དུམ་གྲ་རེ་གོ་ཡི་ལགས། ཏེ་ཨ་ནི་ཚུ་ཡང་ཏེ་ཧེ་མ་འབད་བ་ཅིན་ཏེ་རྟ་གུ་ཞོན་ཏེ་འབད་ས་ཅིག་རུང་ས་གོ་འདི་ནང་ལུ་ལྷོདཔ་ད་ལུ་ཏེ་རྟ་གུ་ལས་འབབ་སྟེ་གི་སྦེ་ཏེ་འགྱོ་དགོ་ཟེར། ཨ་ནི་བཟུམ་སྦེ་མགུ་ཏོ་ཁར་ཞྭམོ་ཅིག་བཙུགས་ཏེ་ཡོད་དེ་འབད་ས་ཅིག་རུང་ཏེ་ཞྭམོ་འདི་ཕུད་དེ་གི་སྦེ་ཏེ་གུས་ཞབས་ཀྱི་ཚུལ་དང་ལྡན་ཏོག་ཏོ་སྦེ་ཏེ་འབད་དགོ་ཟེར་ཨ་ནི་བཟུམ་ཅིག་ཡང་ལོ་རྒྱུས་གོ་ཡི། ཏེ་འདི་དང་འབྲེལ་བའི་གི་ལོ་རྒྱུས་གཞན་ག་ཅི་གསུང་ནི་ཡོད་ལགས། ད་ཧེ་མ་འབད་བ་ཅིན་འདི་ཨ་ནི་སྦེ་སླབ་མས་ལགས། ལགས་སོ། ཏེ་ཡར་དང་མར་ཏེ་རྟ་ཁར་ཆིབས་ཨ་ནི་སྦེ་བྱོན་མི་ཡོད་རུང་ད་ཨ་ནི་ཚུ་ལྷོདཔ་ད་ཏེ་མར་འབབ་སྦེ་འབད་དགོ་ཟེར། དེ་ལས་དང་ཕུ་བུ་འདི་ཚུ་ཏེ་ཨ་ནི་རྐངམ་འདི་ཐུག་རྐྱབ་ཟེར་འགྱོ་ནི་འདུག་པ་ལགས། ལགས་སོ། ད་ཨ་ནི་འབད་རུང་ད་ཨ་ནི་གི་གདོང་ཁར་ལྷོད་པའི་སྒང་ལས་ད་ཨ་ནི་ཚུ་ཕུད་དཔའ་རྟགས་མར་བཏང་སྦེ་འགྱོ་དགོ་ཟེར། ཏེ་ཧེ་མ་གི་ཕམ་ཚུ་གིས་ཨ་ནི་སྦེ་ར་གསུངམ་མས་ཟེར་ལགས། ལགས་སོ། ཏེ་ཧེ་མ་ཡང་ང་ལུ་ཨ་ནི་དྲི་བ་བཀོད་མི་ཅིག་ཐོན་ཡི་ལགས། ཏེ་ཨ་ནི་ཏེ་གདོང་ཁ་ལས་སྐད་རྐྱབ་མི་བཏུབ་ཟེར་སླབ་མས། ཏེ་ག་ཅི་སྦེ་ཨིནམ་ཟེར། ལགས་སོ། ཏེ་ང་གིས་མི་ཤེས་ཟེར་སླབ་ཅི་ལགས། ལགས་སོ། ལགས་སོ། ཏེ་ནཱ་ངེའི་གྲུབ་ཚེས་བཞི་ལུ་ཨིན་མས། ཏེ་ནཱ་ཚོགས་འཁོར་བསྐོར་ནི་སྦེ་ཏེ་མར་འོག་ཅིག་ལས་ཏེ་དགེ་བཤེས་ཅིག་ཡོད་པས་ལགས། ཁོང་ལགས་སོ། སློབ་དཔོན་ཨ་ནི་དགེ་སློང་སྒྲིབ་ཅིག་ལགས། ལགས་སོ། ཏེ་ཁོ་གིས་ཏེ་ང་ལུ་ཕྲང་ཕྲང་ས་ར་ཨ་ནི་མས་ལགས། དྲོ་པ་མར་ལས་འོངམ་ད། ཏེ་ད་ཁྱོད་ཡར་ལུ་ཨ་ནི་སྐད་རྐྱབ་མི་བཏུབ་མི་འདི་ག་ཅི་སྦེ་ཨིནམ་ཟེར། ལགས་སོ། ཏེ་ང་གིས་མི་ཤེས་ཟེར་སླབ་ཅི་ལགས་ཁོ་ལུ། ལགས་སོ། ད་ཨ་ནི་ང་གིས་མི་ཤེས། ནཱ་གཞན་གྱིས་ང་ལུ་དྲི་བ་བཀོད་མི་ཐོན་ཡི། དེ་འབདཝ་ད་ང་གིས་མི་ཤེས་པས་ཟེརཝ་ད། ཏེ་ཁོ་གིས་སླབ་མས་ལགས། ད་ཨ་ནི་ད་ཐད་རི་བ་རི་འདི་ཏེ་ཁོ་གིས་སླབ་ནི་མེད་ཟེར། དང་ཕུ་ཕམ་ཚུ་གིས་ཏེ་ག་ཅི་ལུ་སྦེ་འབད་བ་ཅིན་ཏེ་ནཱ་གི་འདི་ཏེ་ཤར་ཕྱོགས་དང་ནུབ་ཕྱོགས་ཀྱི་ཏེ་ལམ་གྱི་བར་ན་ལུ་སྦེ་འབདཝ་ད་ཏེ་སློབ་དཔོན་ཏེ་གྲུབ་ཐོབ་ཁོ་དང་ངག་དབང་གྲུབ་ཀྱིས་ཏེ་ཨ་ནི་ད་ལྟོ་ནཱ་འབད་བ་ཅིན་ཨ་ནི་གེཊ་ནང་གི་ཌིའུ་ཊི་བཟུམ་ཅིག་སྦེ་ཨིན་ཟེར། ལགས་སོ་ལགས་སོ། གེཊ་གི་ཌིའུ་ཊི་བཟུམ་ཅིག་སྦེ་ཨིན་ཟེར། ཨོ་ཨ་ནི་བཟུམ་ཅིག་སྦེ་ཏེ་ཁོ་ཨ་ནི་གི་ཕྱག་ལཱ་གནང་དགོ་ནི་གི་ཏེ་ཤར་ཕྱོགས་དང་ནུབ་ཕྱོགས་ཀྱི་ཏེ་ནད་ཡམས་འདི་ཚུ་ག་དེམ་ཅིག་ར་འོང་རུང་ཨ་ནཱ་ལས་ཡར་དང་མར་བཏང་མི་བཏུབ་ཟེར་མས་ལགས། ཡར་ལས་མར་འོང་རུང་ནད་ཡམས་འདི་ཚུ་མར་བཏང་མི་བཏུབ་ཟེར། ཏེ་ནཱ་ལས་འབད་རུང་ཡར་མི་བཏང་ཟེར། ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་གནམ་མེད་ས་མེད་ཀྱི་ཏེ་མ་པ་ལས་ར་ཁག་ཆེ་ཏོག་ཏོ་ཅིག་ཨིན་ཟེར། ཏེ་ཨ་ནི་སྦེ་ཁོ་ཨ་ནེམ་ཅིག་གི་ཕྱག་ལཱ་གནང་དགོ་ནི་གི་ཏེ་སྐད་རྐྱབ་མ་བཏུབ་མི་འདི་ཨ་ནི་ཨིན་ཟེར། ཏེ་ཨ་ནི་མ་པ་ཁོ་ར་ཏེ་དགེ་སློང་སྒྲིབ་ཅིག་ཏེ་ཁོ་གི་ཁ་ཐུག་ལས་ང་ལུ་ཨ་ནི་ཚུ་ང་ནཱ་གི་ལས་བརྒལ་མ་གོ་ལགས། ཨ་ནི་ཏེ་ཁོ་གིས་སྐད་རྐྱབ་མ་བཏུབ་མི་འདི་ཏེ་ཨ་ནི་སྦེ་ཨིན་ཟེར། ཨ་ནི་སྦེ་ཁོ་གིས་ཨ་ནི་སྦེ་ང་ལུ་ཨ་ནི། ལགས་སོ་ལགས་སོ་ལགས། ལགས་སོ། ད་ཅི་མ་པ་ཕར་གདན་ས་ལུ་བཅར་འབདཝ་ད་ལུ་ད་ཨ་པ་ནཱ་མ་བཞུགས་པས་ལགས། ཏེ་ཕྱག་ལཱ་ཞིང་ལཱ་ཅིག་ནང་བྱོན་སོང་ཟེར་གསུངས་ཏེ་མ་པ་ཞིང་ལཱ་འདི་ཏེ་ག་ཅི་མཛད་པར་བྱོན་ཡི་ད་རིས་ལགས། སྦྱར་ཡིག་རྐྱབ་ག་ཨིན་ལགས། ལགས་སོ་ལགས་སོ། སྦྱར་ཡིག་ཨ་ནི་བཅའ་ཡིག་ཟེར་སྦྱར་ཡིག་ཟེར་ཨ་ནི་ལྕང་ལཱ་འདི་ཚར་སྦེ་སྦེ་ཉིནམ་20ལངམ་ཅིག་སྦྱར་ཡིག་ཟེར་ཧེ་མ་རྐྱབ་འོང་ལགས། དེ་ལས་ཉིནམ་20ལངམ་ཅིག་ཏེ་དེ་ལས་སྦྱར་ཡིག་ཨ་ནི་བཅའ་ཡིག་ཟེར། བཅའ་ཡིག་ཟེར། འོང་ལགས། ཨ་ནི་རྐྱབ། བཅའ་ཡིག་ཟེར། འོང་ལགས། ཨ་ནི་ལགས་སོ། ཏེ་དེ་ལས་ཨ་ནི་རྐྱབ་ཅིག་དེ་ལས་ཞིང་ཁ་ལུ་ཨ་ནི་ཆུ་འདི་ཚུ་བསྡམ་སྦེ་བཞག་པས་ལགས་ང་བཅས་ལགས། ད་ལྟོ་ཨ་ནི་རྐྱབ་ག་ཡོད་ལགས་ང་བཅས་ནང་ལུ། ཏེ་སངས་རྒྱས་ཀྱི་བསྟན་པ་འཛིན་སྐྱོང་སྤེལ་གསུམ་མཛད་ནི་གི་དོན་ལས་ང་བཅས་སྒེར་གྱི་ཁ་ཐུག་ལས་ཡང་མི་ཉག་རྐྱང་རང་རྐྱང་གི་འགོ་འཐེན་ཏེ་གི་སྦེ་ཏེ་ཨ་ནི་བཟུམ་ཕྱག་ལཱ་མཛད་མི་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། དེ་ཚུ་ཡང་ང་བཅས་ཀྱི་ཁ་ཐུག་ལས་ཏེ་རྗེས་སུ་ཡི་རང་དགོཔ་ཏེ་ངེས་གཏན་ཨིན་མས་ཟེར་ཞུ་ནི། ཏེ་ཅིག་ཨ་ནི་བཟུམ་སྦེ་བཤད་པ་རྐྱབ་སྟེ་གི་སྦེ་ལོ་རྒྱུས་དུམ་གྲ་རེ་བསྡུ་མི་འདི་ཏེ་འགྲོ་འགྲུལ་འབད་མི་འདི་ཚུ་གིས་ཏེ་ག་དེ་ཅིག་གཟིགས་འོང་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་འདི་རྟེན་བཟང་པོ་གྲུབ་ཐོབ་པའི་གི་གདན་ས་ཏེ་རྩ་ཅན་ཅིག་ཨིནམ་ཏེ་ཡང་ཅིན་མཁྱེན་དོ། ཏེ་ང་ར་གི་མནོ་བསམ་ལས་འབདཝ་འདྲ་ཅིག་འབད་བ་ཅིན་མ་མཁྱེན་མི་མང་སུ་ཅིག་སྦེ་ཏེ་འོང་ནི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཁོ་དང་ངག་དབང་གྲུབ་ཟེར་འགྲན་ཟླ་དང་བྲལ་བའི་གི་གྲུབ་ཐོབ་པ་ཅིག་བཞུགས་བཞུགས་པའི་གི་ཏེ་ལོ་རྒྱུས་ཅིག་སྦེ་གསུངས་ཏེ་ཟེར་ཞུ་ནི་ལགས། འདི་ཚུ་ཡང་ང་བཅས་ར་གི་ཏེ་ཕར་དང་ཚུར་ལམ་འགྲུལ་འབད་བའི་ཞོར་ཁར་ཨིན་མས་ལགས། རང་རྒྱུད་བསོད་ནམས་བསག་ནི་དང་ཏེ་མཐར་ཐུག་རྒྱལ་བ་རྫོགས་པ་སངས་རྒྱས་ཀྱི་ཏེ་གོ་འཕང་ཐོབ་ནི། རྒྱས་སུ་སེམས་ཅན་ཐམས་ཅད་ཏེ་ཐར་པའི་ལམ་ལུ་འདྲེན་ཐབས་ཀྱི་དོན་ལས་སྨོན་ལམ་ཏེ་ཚིག་རེ་རེ་གཉིས་གཉིས་ཏེ་ལྷག་མ་བཏབ་སྟེ་འབད་ས་ཅིག་རུང་འདི་གི་ནུས་པ་ག་ཅི་རེ་མནོ་བསམ་ར་བཏང་མ་ཚུགས་པའི་ཡུལ་ལས་བརྟེན་ཏེ་གི་སྦེ་ག་ར་གིས་ག་ཅི་གི་ལས་རིམ་གཟིགསཔ་དང་འབྲེལ་ཏེ་གི་སྦེ་འདི་གི་སྐོར་ལས་ཁུངས་དང་རྒྱས་པ་འདི་ཚུ་མཁྱེན་ཏེ་སྨོན་ལམ་འདི་ཚུ་ལེགས་ཤོམ་སྦེ་བཏབ་སྟེ་གི་སྦེ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་ཤར་ངག་དབང་ཟེར་ས་ལུ་ལྷོད་དེ་ཟེར་ཞུ་ནི་ལགས། ཏེ་ཤར་ངག་དབང་གི་ས་གོ་འདི་ནང་ལས་སྦེ་དུམ་གྲ་ཅིག་བཤད་པ་རྐྱབ་སྟེ་གི་སྦེ་ཏེ་སའི་གནས་སྟངས་དང་ཆགས་ཚུལ་འདི་ཚུ་བཤད་པ་རྐྱབ་ཞུ་བ་ཅིན་ཏེ་ཕར་ཤར་བསམ་གཏན་སྒང་ཟེར་ས་ལས་ཏེ་ལམ་འགྱོ་ནི་དང་པོ་གི་གཞུང་ལམ་ཨིན་ལགས། ཏེ་དང་པོ་གི་གཞུང་ལམ་འདི་ཕར་ཤར་བསམ་གཏན་སྒང་ལས་འགོ་བཙུགས་ཏེ་གི་སྦེ་འོངམ་ད་ལུ་ད་ལྟོ་འདི་ཨ་ནི་སྤོག་ཏོ་སྦེ་ཨ་ཕར་ཨ་ནི་ལ་ཅིག་མཐོང་མས་མེན་ན་ལགས། ཨ་ནི་ཡར་ལྷོདཔ་ད་ལུ་འདི་གནམ་མེད་ས་མེད་ཐང་དགའ་ཏོག་ཏོ་སྦེ་ཏེ་གཞུང་ལམ་སྦོམ་སྦེ་ར་བསལ་ཏེ་ཨིན་ལགས། ཕར་དབང་འདུས་ཁ་ཐུག་ལས་ཕོབ་ཅི་ཁ་ཁ་ཐུག་ལུ་འོང་ནི་གི་ལམ་ལགས། ཏེ་ཨ་ནི་འབདཝ་ད་ལུ་ཨ་ཡར་ཨི་ཚུན་ཅིག་མཐོང་མི་འདི་ཏེ་ཤར་སྒོ་སྒོ་ན་ཟེར། དེ་ནང་ལུ་ལོ་ཐོག་འབད་བ་ཅིན་ང་བཅས་ར་གི་ཏེ་འབྲུ་སྣ་དགུ་འདི་ཚུ་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཚོགས་མ་ཚད་ལ་ཕུག་གནམ་མེད་ས་མེད་སྦོམ་སྦེ་སྐྱེ་ས་གི་ཏེ་ཐོན་ས་གི་ས་གོ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནཱ་ལས་མར་འོངམ་ད་ལུ་ཧ་ལམ་ཆུ་ཚོད་2་དེ་ཅིག་ཏེ་མར་འབབ་ད་ལུ་ཨ་ཕ་ཨ་ཕ་ཨི་ཚུན་ཅིག་མཐོང་མི་ལགས། ཨ་ནི་འདི་ར་ཛ་འོག་གི་གཡུས་ཟེར་ཤར་ར་ཛ་འོག་ཟེར། ཤར་ར་ཛ་འོག་གི་མཆོད་རྟེན་འདི་དཔེ་སངས་རྒྱས་སྟོང་གིས་བཞེངས་བཞེངསམ་མས་ཟེར་གདང་རིམ་གྱི་མཆོད་རྟེན་ཅིག་མཇལ་ནི་ཨིན་ལགས། ཨ་ནི་ཆུ་འདི་བརྒལ་འོངམ་ད་ལུ་ཤག་སི་ལ་ཟེར། ཨ་ནི་ད་ལྟོ་ཁྱིམ་ཅིག་མཐོང་མས་མེན་ན་ལགས་ཨ་ཕ་ལགས། ཨ་ནི་ཁྱིམ་འདི་ཡོད་ས་གི་ས་གོ་གཡུས་ཀྱི་མིང་འདི་ས་གོ་གི་མིང་འདི་ཤག་སི་ལ་ཟེར། ཨ་ནཱ་ལས་ཡར་འཛེག་དགོ་ལགས། ཕོབ་ཅི་ཁ་ཁ་ཐུག་འགྱོ་ནི་གི་གཞུང་ལམ་འདི་ལགས། ཨ་ནཱ་ལས་ཡར་འཛེག་སྟེ་གི་སྦེ་ཨ་ཡ་ཡ་ལ་འདི་བརྒལ་འགྱོཝ་ད་ལུ་ད་ཨ་ནི་གི་རྒྱབ་ཁ་ལུ་འདི་ཕོབ་ཅི་ཁ་ཡོད་ཟེར་ཞུ་ནི་ལགས། ཏེ་སྐབས་ཅིག་ལས་དང་ཕུ་ཧེ་མ་ལས་ར་ཏེ་གཞུང་ལམ་རྒྱ་སྦོམ་སྦེ་བསལ་ཏེ་ཡོད་པའི་གི་ཁར་ལུ་སྐབས་ཅིག་ལས་ལྟ་བཤལཔ་ཚུ་གི་དོན་ལས་ཏེ་ལམ་འགྱོ་ནི་གི་དོན་ལས་ལམ་ཡང་རྒྱ་སྦོམ་སྦེ་བསལ། ཏེ་ངལ་འཚོ་ས་གི་ས་གོ་དང་ཆབ་གསང་འབད་ས་གི་ས་གོ་འདི་ཚུ་མ་བཏུབ་བཏུབ་སྦེ་ཏེ་གཞི་བཙུགས་འབད་བའི་གི་ལོ་རྒྱུས་ཅིག་ཡང་བཤད་དེ་ཟེར་ཞུ་ནི་ལགས། ཏེ་ང་བཅས་ཀྱིས་འདི་མ་ཧེ་ཏེ་ཨ་ནི་བཟུམ་སྦེ་གི་གོ་སྐབས་བཟོ་སྟེ་གི་ཕུལ་མི་འདི་གིས་འབྲུག་རྒྱལ་ཁབ་ནང་ལྟ་བཤལཔ་གི་གྱངས་ཁ་ཨ་ནི་བཟུམ་སྦེ་རྐང་སྟོང་སྦེ་ལམ་འགྲུལ་གྱི་ཏེ་ལས་རིམ་འདི་ནང་ལུ་ལམ་འགྲུལ་གྱི་ཏེ་ལས་རིམ་འདི་ནང་ལུ་བཅའ་མར་གཏོགས་ནི་གི་ཏེ་དང་འདོད་དང་རེ་འདོད་ཡོད་མི་འདི་ཚུ་ལུ་ཏེ་གོ་སྐབས་བཟུམ་ཅིག་སྦེ་ཕུལ་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་ལགས། ཚར་གཅིག་ལོག་ཕུལ་དོ་ལགས་མར་ཁ་ཐུག་ལགས། རོགས་རྐྱབ་མ་རྐྱབ་ལགས། གནམ་མེད་ས་མེད་གནམ་གཤིས་འདི་གིས་རྒྱབ་སྐྱོར་འབད་ཡི། ཏེ་ད་རིས་འབད་བ་ཅིན་འབད་ར་མ་ཚུགས་པས། ཨ་ཙི་ཙི་ཟམ་ཟིམ་ཅིག་འབབ་དོ་ལགས། ཏེ་གནམ་མེད་ས་མེད་ལས་རིམ་བཟོ་བའི་སྐབས་ལུ་ཆོས་སྐྱོང་སྲུང་མ་འདི་ཚུ་ལུ་གསོལ་བ་བཏབ་སྟེ་གིས་སྦེ་ང་བཅས་འགོ་བཙུགས་ཅི། ཨ་ནི་འབད་ནི་འདི་གིས་རྐྱེན་དང་བར་ཆད་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མི་འབྱུང་འོང་ཟེར་ང་ར་གི་རེ་བ་སྦོམ་སྦེ་ར་ཨིན་ཟེར་ཞུ་ནི་ལགས། ཏེ་གནམ་བྱཱར་ཆར་ཆུ་འབབ་པའི་སྒང་ཨིན་མས། ཨ་ཙི་རེ་འདི་རྐྱབ་དགོ་ལགས། མ་ཚུགས་པར་ང་བཅས་ཚདཔ་འདི་འབད་མི་ཚུགས་པས། གནམ་མེད་ས་མེད་ཚདཔ་ཚ། ཨ་ནི་འབད་ནི་འདི་གིས་སྲིད་ཏོང་ཏོ་སྦེ་ད་ལྟོ་འབད་བ་ཅིན་རང་བཞིན་གནས་སྟངས་ཀྱིས་ཕྱུག་པའི་གི་འབྲུག་པའི་གི་ས་གོ་ནང་ལས་ཕར་ལྗོན་ཤིང་དང་མེ་ཏོག་ཚུ་གིས་གང་། བྱ་དང་དྲི་ཆུ་གི་གསུང་སྐད་འདི་ཚུ་ཧིང་ཏོང་ཏོ་སྦེ་རྣ་བར་གོ་བའི་སྒང་ལས་རང་ཡང་ངམ་ངམ་ཤུགས་ཀྱིས་སྦེ་སེམས་ཞི་བདེ་གི་ངང་ལུ་བདེ་བ་སྐྱོང་སྟེ་གིས་སྦེ་སྣུམ་འཁོར་གྱི་ནང་ན་འཛུལ། ཆ་རོགས་ཚུ་གཅིག་ཁར་བཤད་དོ་རེ་བཏང་། ལྷ་ཁང་དགེ་འདུན་འདི་ཚུ་མཇལ། གནས་བཟང་པོ་འདི་ཚུ་གི་བཤད་པ་རེ་རྐྱབ། ཕམ་རྒན་ཤོས་ཚུ་དང་ཕམ་རྒན་རྒས་ཚུ་དང་གཅིག་ཁར་མཇལ། ཁོང་གིས་གསུང་མི་འདི་ཚུ་ཉན། པར་བཏབ་འབདཝ་ད་ལུ་གནམ་མེད་ས་མེད་སྤྲོ་བ་འབྱུང་དོ་ལགས། ཨ་ནི་སྦེ་ཨིན་ལགས། ང་བཅས་འབྲུག་རྒྱལ་ཁབ་ཀྱི་ལམ་འདི་ལགས། ཏེ་ཧེ་མ་ཧེ་མ་འབད་བ་ཅིན་ག་དེ་སྦེ་སྡོད་ཅི་ལགས། ང་བཅས་ནཱ་ལམ་ཟེར་རུང་རྡོ་རོ་ནང་ལས་ཕར་ང་བཅས་ཀྱི་སྣུམ་འཁོར་འདི་ཚུ་ཐལཝ་མ་ཐལཝ་ཅིག་སྦེ་སྡོད་ཅི། ད་རེས་འབད་བ་ཅིན་ཨ་ནི་སྦེ་ལགས། པ་པ་པ་ལགས། ད་ལྟོ་ཚུན་ཚོད་ཀྱི་བར་ན་རོགས་ཀྱི་རྒྱལ་ཁབ་ལུ་བལྟ་བར་རྐྱབ་སྡོད་ཅི། ཏེ་ད་རེས་ནངས་པ་འབད་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་འདི་གོང་འཕེལ་གྱི་འགྱུར་བ་འདི་ཚུ་རིམ་གྱིས་སྦེ་འགྱོ། མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ཡར་རྒྱས་གོང་འཕེལ་གྱི་འགྱུར་བ་གནམ་མེད་ས་མེད་སྦོམ་སྦེ་འགྱོ། མི་སེར་འདི་ཚུ་བདེ་སྐྱིད་ཀྱི་ལོངས་སྤྱོད། དགའ་བའི་གླུ་ལེན། སྐྱིད་པའི་བྲོ་འཁྲབ་སྟེ་འབདཝ་ད་ལུ་ཏེ་ཤར་ཕྱོགས་ཁ་ཐུག་ལས་ནུབ་ཕྱོགས་ཁ་ཐུག། ནུབ་ཕྱོགས་ཁ་ཐུག་ལས་ཤར་ཕྱོགས་ཁ་ཐུག་ལུ་འགྲོ་འགྲུལ་འབདཝ་ད་ལུ་ཡང་ལམ་བདེ་ཏོག་ཏོ་ཨ་ནི་སྦེ་འདུག་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ ཨོཾ་མ་ཎི་པདྨེ་ཧཱུྃ་ཧྲཱིཿ་ཟེར། སེམས་ཅན་འདི་མ་པ་རུ་བསོད་ནམས་བསགས་པའི་གི་སེམས་ཅན་ཅིག་འོང་ནི་མས། རང་གི་མགུ་ཏོ་ཁར་ཐེབས་གུ་ལུ་ཏེ་མ་ཎི་ཅིག་བྲིས། ཏེ་ཨ་ནཱ་ལས་བཀལ་བཞག་སྟེ་འདུག་ས་ལགས། སེམས་ཅན་འདི་རུ་སྐྱེ་བ་དང་ལྡན་མི་ཅིག་མས། ང་ར་གི་བསམ་འཆར་ལས་འབད་བ་ཅིན། ནོར་བུ་སྡིངས། ད་ནོར་བུ་སྡིངས་ལུ་ལྷོད་དོ་ལགས། ནོར་བུ་སྡིངས་ལུ་ཁྲོམ་ཆུང་ཀུ་ཅིག་ཡོད་ལགས། ཏེ་འདི་ནང་ལུ་སློབ་གྲྭ་ཅིག་ཡང་གཞི་བཙུགས་འབད། སྨན་ཁང་ཆུང་ཀུ་ཅིག་ཡང་གཞི་བཙུགས་འབད། ཨ་ནི་བཟུམ་སྦེ་ང་བཅས་ར་གི་མི་སེར་འདི་ཚུ་ལུ་ཁག་ཆེ་བའི་གི་ཡན་ལག་གི་ཡིག་ཚང་འདི་ཚུ་མ་བཏུབ་བཏུབ་སྦེ་གཞི་བཙུགས་མཛད་དེ་གི་སྦེ་ཡོད་ནི་འདི་གིས་ཏེ་ཡར་རྒྱས་གོང་འཕེལ་གྱི་འགྱུར་བ་འདི་ཚུ་ཡང་ཡར་ལེན་ཅིག་ལུ་ཆ་བཞག་ནི་མས་ཟེར་ཞུ་ནི། ཐག་རིང་སར་འགྱོ་མ་དགོ་པར་ཨ་ནི་ཕི་གེ་མས་ལགས། དངུལ་ཁང་ཡོད། ཁྲིམས་སྲུང་འགག་པ་གི་ཡིག་ཚང་། ད་འདམ་མར་ཁུ་བླུག་ས་གི་ཌི་པོ་ཟེར་སླབ་མི་སྨོ་ལགས། ཨ་ནི་ཅིག་ཡང་གཞི་བཙུགས་འབད་དེ་གི་འབདཝ་ད་ལུ་ཧེ་མ་འབད་བ་ཅིན་ནཱ་ ནཱ་ལས་ཕར་ཁ་ཐུག་འབད་བ་ཅིན་ཀྲོང་གསར་ལུ་འགྱོ་དགོ་པས། དེ་ལས་ནཱ་ལས་ཡར་ཁ་ཐུག་འབད་བ་ཅིན་དབང་འདུས་ལུ་འགྱོ་དགོ་པས། ཨ་ནི་འབདཝ་ད་ལུ་ཨ་ཙི་ཅིག་སྟབས་མ་བདེ་ཁག་ཁ། ནཱ་ཡིག་ཚང་དང་སློབ་གྲྭ་གི་སློབ་ཡོན་འདི་ཚུ་ནི་བཟུམ་སྦེ་ད་རེས་ནངས་པ་སོ་ནམ་ལཱ་འབད་མི་འདི་ཚུ་གིས་ཡང་འཕྲུལ་ཆས་འདི་ཚུ་ཉོ་སྟེ་གིས་སྦེ་ཕྱག་ལཱ་མཛདཔ་ད་ལུ་མར་ཁུ་ཉོ་ནི་ལུ་ཨ་ཙི་ཅིག་སྟབས་མ་བདེ་ཁག་ཁ་སྦེ། ཏེ་ད་རེས་ག་ར་སྟབས་བདེ་ཏོག་ཏོ་སྦེ་བཟོ་སྟེ་འདུག་ཟེར་ཞུ་ནི་ལགས། ད་ཨ་ནཱ་འབད་བ་ཅིན་ཨ་ནཱ་ཕུལ་ཅི་ལགས། ཨ་ནི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནོར་བུ་སྡིངས་འབྲིང་རིམ་སློབ་གྲྭ་བར་མ་ཟེར་མི་འདི་ཨ་མ་ཨིན་ལགས། ཨ་མ་འདི་ནཱ་ཤར་ཙི་ཙི་ལགས། ཟུར་ཙམ་ཅིག་ར་ཨིན་ལགས། ཨ་ནི་ཟེར་བ་ཅིན་ཨ་ནཱ་འདི་ཨ་ནཱ་ལགས། ད་ཨ་ནཱ་ལུ་འབད་བ་ཅིན་ ནོར་བུ་སྡིངས་ཀྱི་ཁྲོམ། ནོར་བུ་སྡིངས་ཀྱི་ཁྲོམ་ཆུང་ཀུ་ཅིག། ཏེ་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ཡང་ཉེན་སྲུང་གི་དོན་ལས་ཏེ་ཡིག་ཚང་ཆུང་ཀུ་ཅིག་ཏེ་གཞི་བཙུགས་འབད། དངུལ་ཁང་སྨན་ཁང་ནི་བཟུམ་སྦེ་སོ་ནམ་ལས་ཁུངས་སྒོ་ནོར་ལས་ཁུངས་ནགས་ཚལ་ལས་ཁུངས་འདི་ཚུ་ག་ར་ཡན་ལག་གི་ཡིག་ཚང་ཆུང་ཀུ་རེ་གཞི་བཙུགས་མཛད་དེ་གིས་སྦེ་འབད་ནི་འདི་གིས་ཏེ་ང་བཅས་ནཱ་མི་སེར་འདི་ཚུ་དམ་ནཱ་གཡུས་ཁ་གི་མི་སེར་འདི་ཚུ་ལུ་ཁག་ཆེ། གཉིས་པ་ཟེརཝ་ད་ལུ་ཕར་དང་ཚུར་འགྲོ་འགྲུལ་འབད་མི་འདི་ཚུ་ལུ་ཡང་མར་ཁུ་བླུག་ནི་གི་ཨ་ནི་བཟུམ་ག་ཅི་ར་འབད་དགོ་འདི་འབད་ས་ཅིག་སྟབས་བདེ་ཏོག་ཏོ་སྦེ་ཏེ་བཟོ་གནང་ནུག་ཟེར་ཞུ་ནི་ལགས། འདི་ཚུ་ཡང་ང་བཅས་ཏེ་ཡར་རྒྱས་གོང་འཕེལ་གྱི་འགྱུར་བ་སྦེ་བརྩི་དགོ་པས། ཏེ་འདི་ཚུ་ག་ར་རྗེ་མི་དབང་མངའ་བདག་རིན་པོ་ཆེའི་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ཏེ་ཡར་རྒྱས་གོང་འཕེལ་འདི་ཚུ་རིམ་གྱིས་སྦེ་འགྱོ་བའི་རྟགས་མཚན་ཨིན་མས་ཟེར་ཞུ་ནི་ལགས། ད་ནཱ་དུང་དུང་ཉེ་ས་གི་ས་གོ་འདི་ནང་ལུ་མ་ལྷོདཔ་ཅིག་ཁར་ཏེ་དྭངས་ཆུ་རྒེད་འོག་ནང་འགྱོ་ནི་གི་གཞུང་ལམ་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ཡར་ཨ་ནཱ་ལས་ཕར་འབད་བ་ཅིན་དྭངས་ཆུ་གི་མི་སེར་འདི་ཚུ་ཏེ་རོགས་ལ་ལུ་གིས་ལ་ནོར་འདི་ཚུ་ལུ་གཙོ་བོ་བཏོན་ཏེ་གིས་སྦེ་ཏེ་འཚོ་བ་སྐྱོང་སྡོད་ནི་འདི་གིས་མར་དང་དར་ཚི་གིས་ཕྱུག་པའི་གི་ཏེ་མི་སེར་འདི་ཚུ་ཨིན་ཟེར་ཞུ་ནི་ལགས། ཏེ་ཨ་ནཱ་ལས་ཕར་ཨ་ཙི་ཅིག་ཕར་འགྱོ་ཅིན་ཕར་དྭངས་ཆུ་གི་གཡུས་ཚན་འདི་ཚུ་ཏེ་མཇལ་ཁ་ཕུལ་གེ་མས་ལགས། ཨ་ནཱ་ལས་ཕར་གཟིགས་པ་ཅིན་དྭངས་ཆུ་གི་གཡུས་ཚན་འདི་ཚུ་དྭངས་ཁྲེ་ཁྲེ་སྦེ། འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་གསལ་བསྒྲགས་འབད་མི་ནང་གཤམ་འཁོད་ཀྱི་བརྗོད་དོན་སྐྱེ་ལྡན་རིགས་སྣ་ཉམས་སྲུང་འབད་ནི། མི་དང་རི་དྭགས་སེམས་ཅན་ཚུ་གནས་ཐངས། གནམ་གཤིས་འགྱུར་བ་ལུ་གདོང་ལེན་དང་མཐའ་འཁོར་གནས་སྟངས་ལུ་གནོད་ངན་ཡོད་ལུགས་ཚུ་ལུ་ཐབས་ལམ་བསྟེན་ཐངས་ཚུ་གི་སྐོར་ལས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་འགུལ་གྲོས་འཆར་འདི་ནང་ལུ་བརྗོད་དོན་དང་འཁྲིལ་བའི་གནད་དོན་བཙུགས་ཏེ་སྐབས་ཐོབ་དང་བསྟུན་ཕོ་མོའི་འདྲ་མཉམ་མི་སྡེའི་མཐའ་འཁོར་ཉེན་སྲུང་གི་ཐབས་ལམ་བསྟེན་ནི་ཚུ་བརྩི་དགོ་ཟེར་ཨིན་མས། འབྲུག་གཞུང་གི་འོག་ལུ་མེན་པའི་ཡིག་ཚང་ཨིན་པ་ཅིན་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱི་ཡིག་ཚང་ཡང་ན་ཕུན་ཚོགས་ཆོས་སྒྲོན་དང་གཅིག་ཁར་གློག་འཕྲིན་ཁ་བྱང་ phuntso@bhutantrustfund.bt དང་དེ་གི་དྲ་ཅིག་ལེགས་སྐྱིད་ཚེ་དབང་ལུ་གློག་འཕྲིན་ཁ་བྱང་ lekkyi@bhutantrustfund.bt གི་ནང་ལུ་བཏང་དགོཔ་ད་འབྲུག་གཞུང་གི་འོག་ལུ་ཡོད་པའི་ཡིག་ཚང་ཨིན་པ་ཅིན་ལས་འགུལ་གྲོས་འཆར་ཚུ་དངུལ་རྩིས་ལྷན་ཁག་ Macro Fiscal and Development Finance བརྒྱུད་དེ་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་ཡིག་ཚང་དང་ཡང་ན་ phuntso@bhutantrustfund.bt ནང་ལུ་སྤྱི་ཟླ་བདུན་པའི་སྤྱི་ཚེས་7གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bhutantrustfund.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ 339861དང་ 339862ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབད་མི་ནང་ད་ལྟོ་ཐིམ་ཕུག་ཀུན་གསལ་ཕོ་བྲང་ལུ་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་དང་བཀའ་ཁྲིད་ཟབ་མོའི་དོན་ལུ་བཅའ་སྒྲིག་རྐྱབ་པའི་བསྒང་ཡོདཔ་ལས་མི་ལ་ལུ་ཅིག་གིས་ས་གོ་བཟུང་ནི་དང་སྡོད་ཁྲི་ངན་བཟུང་འབད་མི་ལུ་བརྟེན་ཏེ་ལཱ་འབད་མི་ཚུ་ལུ་བར་ཆད་བྱུང་དོ་ཡོདཔ་ཨིན་མས། བཀའ་དབང་དང་བཀའ་ཁྲིད་འདི་རང་ཟླ་བཞི་པའི་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ད་ཚོགས་ཆུང་གི་ཁ་ཐུག་ལས་དད་ཅན་ཡོངས་ཀྱི་དོན་ལུ་སྡོད་ཁྲི་ལངམ་སྦེ་གྲ་སྒྲིག་འབད་བའི་བསྒང་ཡོདཔ་ལས་བཅའ་སྒྲིག་དེ་གི་ལཱ་ཚུ་མཇུག་བསྡུ་སྟེ་ས་གནས་དེ་གཞུང་འབྲེལ་དུ་སྒོ་མ་ཕྱེ་ཚུན་དད་ཅན་ག་ར་གིས་ས་གོ་བཟུང་ནི་དང་སྡོད་ཁྲི་ངན་བཟུང་འབད་ནི་ཚུ་ལས་འཛེམ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་ཐུང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱ་ཚེ་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77374037གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ཏེ་སྤྱི་ཟླ་བདུན་པའི་གི་སྤྱི་ཚེས་31གི་ནང་འཁོད་investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623དང་337624གི་ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་ཁྱབ་པཱལ་མོ་བཱའིལ་ཨེཔ་གི་ཐོག་ལས་དངོས་མཐོང་ཀུའིཛ་ནང་ལུ་བཅའ་མར་གཏོགས་ཏེ་དངུལ་ཀྲམ་50000དང་20000དེ་ལས་5000ཐོབ་ཚུགས་ནི་མས། དངོས་མཐོང་ཀུའིཛ་འདི་སྤྱི་ཟླ་དྲུག་པའི་གི་སྤྱི་ཚེས་13གཟའ་ཉིམ་ཕྱི་རུ་ཆུ་ཚོད་9ལས་ཐོ་བཀོད་འབད་དེ་འགོ་འདྲེན་འཐབ་ནི་མས། ལས་རིམ་འདི་ཏེ་སྐར་མ་3དང་5གི་བར་ན་ཨིནམ་ལས་འབྲུག་མི་རྒྱལ་ཁབ་ནང་ལུ་བཞུགས་མི་དང་ཡང་ན་ཕྱིའི་རྒྱལ་ཁབ་ནང་ལུ་བཞུགས་མི་ཚུ་གིས་བཅའ་མར་གཏོགས་ཚུགས་ནི་ཨིནམ་ད་ཏེ་དྲག་ཤོས་10གི་གྲུབ་འབྲས་ཚུ་ཁོང་གི་གནང་བ་ལེན་ཐོག་ལས་ཏེ་འབྲུག་རྒྱང་བསྒྲགས་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་ཀུན་ཁྱབ་པཱལ་ཊིཀ་ཊོཀ་པེཇ་དང་ཡང་ན་རིམ་ལུགས་ཕབ་ལེན་འབད་དེ་སྦེ་ག་ར་གིས་གོ་སྐབས་ལེན་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPFགིས་ཨའི་ཨེལཊསི་དང་PTEཆོས་རྒྱུགས་ཀྱི་འཐུས་ཚུ་ཡང་50%མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་50%ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་ཨོ་ནར་600སི་རིསི་གསར་གཏོད་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་ སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེ་བའི་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། རྒྱང་བསྒྲགས་འཕྲུལ་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། སྤྱི་ཚོགས་ལྷན་བཞུགས་ནང་ལུ་དམངས་རྩིས་ཚོགས་ཆུང་གིས་ཧེ་མ་གི་ལོ་15གི་ནང་འཁོད་ལུ་མ་དངུལ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་ཏེ་རྩིས་ཁ་སྒྲིག་མ་ཚུགས་པར་འདུག་ཟེར་ཨིན་པས། འབྲུག་མཉམ་བསྡོམས་ཁྲལ་གྱི་རིམ་ལུགས་དང་པ་འདི་བཟོ་བའི་སྐབས་ལུ་སྟབས་མ་བདེ་བའི་གི་གནས་སྟངས་ནང་ལུ་གཞུང་ལུ་དངུལ་ཀྲམ་ས་ཡ་ལས་བཅད་དེ་སྦེ་གུས་ཕོག་སྟེ་སྦེ་ཡོདཔ་ཨིན་པས། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ད་རེས་སྤྱི་ཚོགས་ལྷན་བཞུགས་ཀྱི་སྐབས་ལུ་དམངས་རྩིས་ཚོགས་ཆུང་གིས་ཏེ་རྩིས་ཞིབ་ཀྱི་སྙན་ཞུ་གི་ནང་ལུ་མ་དངུལ་ཐེར་འབུམ་ལས་བཅད་དེ་གིས་སྦེ་རྩིས་ཁ་སྒྲིག་མ་ཚུགས་པར་ཡོདཔ་སྦེ་གསལ་ཞུ་ཕུལ་ནུག། དེ་ཡང་ཚོགས་ཆུང་དང་འཁྲིལཝ་ཅིག་འབད་བ་ཅིན་ཏེ་ཧེ་མ་གི་ལོ་15གི་ནང་འཁོད་ལུ་མ་དངུལ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་རྩིས་ཁ་སྒྲིག་མ་ཚུགས་པར་འདུག་ཟེར་ཨིན་པས། ད་རུང་ཚོགས་ཆུང་གིས་ཏེ་མ་དངུལ་རྩིས་ཁ་སྒྲིག་མ་ཚུགས་པའི་གི་རྩིས་ཉོ་མཐོ་ཤོས་འདི་ར་ལྷན་ཁག་དང་ལས་འཛིན་དངུལ་འབྲེལ་བཙུགས་སྡེ་དང་ས་གནས་གཞུང་གི་བདག་སྐྱོང་ཚུ་ནང་ལུ་ཐོན་ཏེ་སྦེ་འདུག་ཟེར་ཨིན་པས། མ་དངུལ་རྩིས་ཁ་སྒྲིག་མ་ཚུགས་མི་རྩིས་ཉོ་ཚུ་ཡང་ཚོགས་ཆུང་གིས་སྤྱི་ལོ་2010ལས་2025ཚུན་གྱི་རྩིས་ཞིབ་ཀྱི་སྙན་ཞུ་ཚུ་བསྐྱར་ཞིབ་འབད་མི་དང་འཁྲིལ་ཏེ་ཨིན་མས། ཏེ་ཚོགས་ཆུང་དང་འཁྲིལ་བ་ཅིན་ལྷན་ཁག་ཚུ་གིས་དངུལ་ཀྲམ་ས་ཡ་809ལྷགཔ་ཅིག་རྩིས་ཁ་སྒྲིག་མ་ཚུགས་མི་འདི་མཐོ་ཤོས་ཅིག་ཨིནམ་ད་དེ་ཡང་མ་དངུལ་རྩིས་ཁ་སྒྲིག་མ་ཚུགས་མི་ཡོངས་བསྡོམས་ལས་བརྒྱ་ཆ་34ལྷགཔ་ཅིག་གི་རྩིས་ཨིན་མས། དེ་ལས་ལས་འཛིན་ཚུ་ནང་467མ་ལངམ་ཅིག་དང་དངུལ་འབྲེལ་གཙུག་སྡེ་ཚུ་ནང་ས་ཡ་461ལྷགཔ་ཅིག་དེ་བཟུམ་སྦེ་ས་གནས་གཞུང་ནང་ས་ཡ་81མ་ལངམ་ཅིག་རྩིས་ཁ་སྒྲིག་མ་ཚུགསཔ་སྦེ་བཀོད་ནུག། ད་ལྷག་ལུས་ལུས་མི་དངུལ་ཀྲམ་ས་ཡ་2359ལས་ནང་གསེས་ཀྱི་དབྱེ་བ་ཅིག་ཕྱེ་བལྟཝ་ད་ལུ་དངུལ་ཀྲམ་ས་ཡ་466.127འདི་ངན་ལྷད་བཀག་སྡོམ་ལྷན་ཚོགས་དང་འབྲེལ་བའི་གི་གནད་དོན་87ཏེ་སེལ་མ་ཚུགས་པར་འདུག་ཟེར་ཞུ་ནི་ལགས། ཏེ་འདི་གི་འོག་ལས་དངུལ་ཀྲམ་ས་ཡ་368དང་དངུལ་སྟོང་ཕྲག་59འབད་མི་འདི་འཁྲུན་ཆོད་ལྟར་ཅིག་འབད་མ་ཚུགས་པར་ལུས་མི་གི་གནད་དོན་102སྦེ་འདུག་ཟེར་ཞུ་ནི། ད་གསུམ་པ་དངུལ་ཀྲམ་ས་ཡ་གཅིག་དང་སྟོང་ཕྲག་78འབད་མི་གི་འདི་ཏེ་བྲོས་བྱོལ་འགྱོ་བའི་གི་བྱང་སྟོང་ཤོར་བའི་གི་ཨེབ་སི་ཀོན་ཌིང་ཀེསི་ཨིན་མས་པ་ལགས། ཨ་ནི་དང་འབྲེལ་བའི་གི་གནད་དོན་ལྔ་ཨིན་མས་ཟེར་ཞུ་ནི། ད་རུང་ཚོགས་ཆུང་གིས་སྤྱི་ལོ་2024དང་25ལུ་མ་དངུལ་རྩིས་ཁ་སྒྲིག་མ་ཚུགསཔ་ཡོངས་བསྡོམས་དངུལ་ཀྲམ་ཐེར་འབུམ་10མ་ལངམ་ཅིག་སྙན་ཞུ་འབད་ཡོདཔ་སྦེ་གསལ་ཞུ་ཕུལ་ནུག། ཏེ་མ་དངུལ་རྩིས་ཁ་སྒྲིག་མ་ཚུགས་མི་ཡང་གཡོ་ཟོལ་དང་ནོར་འཁྲུལ་སྦེ་དབྱེ་ཁག་ཕྱེ་ཡོདཔ་ཨིན་མས། དེ་ཡང་གཡོ་ཟོལ་ནང་ལུ་བརྒྱ་འཁོར་སོ་ནམ་ཚོང་ཁྲོམ་གྱི་འོག་ལུ་མ་དངུལ་ས་ཡ་8ལྷགཔ་ཅིག་རྩིས་ཁ་སྒྲིག་མ་ཚུགས་མི་འདི་མཐོ་ཤོས་ཅིག་ཨིནམ་སྦེ་སྙན་ཞུ་འབད་དེ་ཡོདཔ་ད་དེ་གི་འོག་ལས་ར་རྫོང་ཁག་བདག་སྐྱོང་དང་རྒེད་འོག་ཚུ་ནང་དངུལ་ཀྲམ་འབུམ་གཅིག་ལྷགཔ་ཅིག་རྩིས་ཁ་སྒྲིག་མ་ཚུགས་མི་འདི་ཨིན་མས། དེ་བཟུམ་སྦེ་ནོར་འཁྲུལ་གྱི་དབྱེ་ཁག་ནང་མ་དངུལ་རྩིས་ཁ་སྒྲིག་མ་ཚུགས་མི་མཐོ་ཤོས་ར་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་དངུལ་ཀྲམ་ཐེར་འབུམ་8མ་ལངམ་ཅིག་དང་དེ་གི་འོག་ལས་འབྲུག་བཟའ་སྤྱོད་ལས་འཛིན་ནང་དངུལ་ཀྲམ་ས་ཡ་654ལྷགཔ་ཅིག་ཐོན་མི་འདི་ཨིནམ་སྦེ་བཀོད་ནུག། ཏེ་ཚོགས་ཆུང་གིས་ལོ་ལྟར་བཞིན་དུ་དེ་བཟུམ་གྱི་གནད་དོན་ཚུ་ལོག་སྟེ་ར་ཐོན་མི་ལུ་བརྟེན་གནད་དོན་ཚུ་འཕྲལ་མགྱོགས་ར་སེལ་མ་ཚུགས་པ་ཅིན་གདོང་ལེན་འཕྲོ་མཐུད་དེ་ར་ཐོན་ནི་མས་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་གཞུང་ལུ་རྒྱལ་འཛིན་རྩིས་ཞིབ་དབང་འཛིན་དང་རྩོད་དཔོན་ཡོངས་ཁྱབ་ཡིག་ཚང་དེ་ལས་ལྷན་རྒྱས་གཞུང་ཚོགས་དང་ཐབས་ཇུས་མཉམ་འབྲེལ་ཡིག་ཚང་ཚུ་འབྲེལ་གཏོགས་འབད་དེ་དུས་རྒྱུན་ལས་སྡེ་ཚུ་གི་བར་ན་མཉམ་འབྲེལ་ཞལ་འཛོམས་ཚུ་འགོ་འདྲེན་འཐབ་དགོ་པའི་གཞི་རྐྱེན་གསལ་ཏོག་ཏོ་ཅིག་གཞི་བཙུགས་དགོ་པའི་གྲོས་འདེབས་ཕུལ་ནུག། དེ་གིས་རྩིས་རྙོག་སེལ་མ་ཚར་བར་ཡོད་མི་ཚུ་ལམ་ལུགས་དང་འཁྲིལ་ཏེ་དུས་ཚོད་ཁར་བསྐྱར་ཞིབ་འབད་ནི་ལུ་ཕན་ཐོགས་འབྱུང་ནི་འོང་ཟེར་ཨིན་མས། ཏེ་གནད་དོན་དེ་གུ་གསུང་གྲོས་འཕྲོ་མཐུད་དེ་གཟའ་མིག་དམར་ལུ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་རེས་ལཱ་མཇུག་བསྡུ་བའི་གི་རྩིས་ཁྲ་འདི་ཚུ་ལོག་སྤྱོད་འབད་བའི་གི་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། ཏེ་ད་རེས་སྤྱི་ཚོགས་ལྷན་བཞུགས་ཀྱི་ནང་ལུ་དངུལ་རྩིས་བློན་པོ་གིས་ཞུ་མི་ནང་ལུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་ད་རེས་བཟོ་བའི་ཁར་ཡོད་པའི་གི་ཏེ་མཉམ་བསྡོམས་དངུལ་འབྲེལ་བརྡ་དོན་འཛིན་སྐྱོང་གི་རིམ་ལུགས་འདི་གིས་ཕན་ཐོགས་པའི་གི་རེ་བ་ཡོད་ཟེར་ཨིན་པས། དེ་དང་གཅིག་ཁར་ལུ་དམངས་རྩིས་ཚོགས་ཆུང་གིས་ཏེ་གཞུང་ལུ་ལཱ་མཇུག་བསྡུ་བའི་གི་རྩིས་ཁྲ་འདི་ཚུ་གི་དོན་ལུ་ད་རེས་ཡོད་པའི་གི་དོན་ཚན་འདི་ཚུ་ཡོངས་རྫོགས་སྦེ་བསྐྱར་ཞིབ་འབད་དགོཔ་དང་དེ་ལས་རྒྱལ་སྤྱི་གི་ལམ་ལུགས་དྲག་ཤོས་འདི་ཚུ་ལག་ལེན་འཐབ་དགོ་པའི་གི་གྲོས་འདེབས་སྦེ་ཕུལ་ནུག། ལཱ་མཇུག་བསྡུ་བའི་རྩིས་ཁྲ་འདི་ལས་འགུལ་གྱི་ལཱ་ཚུ་འབད་ཚར་ཏེ་གཞུང་འབྲེལ་དུ་མཇུག་བསྡུ་མི་ཚུ་གི་དོན་ལུ་བཟོཝ་ཨིན་མས། ཨིན་རུང་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་དང་འཁྲིལཝ་ད་གནད་དོན་འདི་གི་ཐད་ཁར་སྟབས་མ་བདེཝ་ཡོདཔ་སྦེ་བཀོད་ནུག། དེ་ཡང་ལས་སྡེ་ཁག་ཚུ་གིས་ལས་འགུལ་ཚུ་འགོ་མ་བཙུགསཔ་ལས་ར་དང་ཡང་ཅིན་མཇུག་མ་བསྡུ་ལས་ར་མཇུག་བསྡུ་སྦེ་སླབ་སྟེ་རྩིས་ཁྲ་འདི་གི་དོན་ལུ་མ་དངུལ་ཞུ་བ་འབདཝ་མས་ཟེར་ཨིན་མས། ཏེ་ལས་སྡེ་ཁག་ཚུ་གིས་དེ་སྦེ་འབད་མི་དེ་ཡང་རྩིས་ལོ་འདི་མཇུག་མ་བསྡུ་ལས་ར་མ་དངུལ་ག་ར་ལག་ལེན་འཐབ་ཚརཝ་སྦེ་བཏང་ནི་གི་དོན་ལུ་ཨིན་མས་ཟེར་ཞུ་ཡི། རྩིས་ལོ་འདི་བསྡམ་མི་ག་ལས་ཏེ་མར་ལཱ་འདི་རྫོགས་མ་ཚུགས། ཏེ་ལོག་ཤུལ་ལས་ཀྱི་འཆར་གཞི་རྩིས་ལོ་གི་ནང་ལུ་ཏེ་ཡར་དངུལ་རྩིས་ལྷན་ཁག་ནང་ལས་སྦྱིན་བདག་མི་བྱིན་ནི་གི་ཏེ་ཕར་ཁས་ལེན་འདི་ཚུ་ག་ནི་ཡང་མེད། ཡང་སྤིལ་ཨོ་ཝར་སྦེ་བཞག་དགོཔ་འདུག་པ་ལགས། ཏེ་ཨ་ནི་སྤིལ་ཨོ་ཝར་སྦེ་བཞག་དགོ་པས་ཟེར་ཏེ་ལོག་ཤུལ་ལས་ཀྱི་རྩིས་ལོ་ནང་མི་ཐོབ་ཟེར། ཏེ་ཨ་ནི་བཟུམ་གྱི་གདོང་ལེན་ལེ་ཤ་ཡོད་ཟེར་ཞུ་ནི་ཨིན་ལགས། ད་ད་ལས་ཕར་ལུ་ཏེ་དངུལ་རྩིས་ལྷན་ཁག་གི་ཁ་ཐུག་ལས་ཐབས་བྱུས་སྒྲིང་སྒྲིང་ཅིག་ག་ཅི་བརྩམ་ནི་ཨིན་ན། ཨ་ནི་བཟུམ་མི་ཐོན་ནི་གི་དོན་ལུ་ཐབས་ལམ་དང་སི་ཊེ་རེ་ཊི་ཇི་འདི་ཚུ་ག་དེ་སྦེ་འབད་ནི་ཨིན་ན། དངུལ་འབྲེལ་ནང་ལུ་ཕྱག་ཞུ་བའི་གི་ནམ་དུས་འདི་ནང་ལུ་དང་པ་མ་དངུལ་དུས་ཚོད་ཁར། གཉིས་པ་ལཱ་འགོ་བཙུགས་ནི་འདི་དུས་ཚོད་ཁར་འགྱོ་ཚུགས་པས་ག་མི་ཚུགས་པས་ག། དེ་དང་རིགས་བསྒྲེས་ཏེ་གིས་སྦེ་ཏེ་ད་དཀའ་ངལ་འདི་ག་ཏེ་ལས་འབྱུངམ་སྨོ་ཟེར་བ་ཅིན་མི་སྟོབས། རྒེད་འོག་205ནང་ལུ་བཟོ་རིག་འགོ་དཔོན་རེ་རེ་ཐད་ཀར་དུ་ལུ་ཡོདཔ་འདྲཝ་ཅིག་འབད་བ་ཅིན་དེ་གིས་ཁེ་ཕན་སྦོམ་སྦེ། ད་རེས་རྫོང་ཁག་དང་རྒེད་འོག་ནང་ལས་ཕར་རྒེད་འོག་གཉིས་གཉིས་གསུམ་གསུམ་བསྡོམས་ཏེ་གིས་ལས་ཏེ་བཟོ་རིག་འགོ་དཔོན་རེ་རེ་ལས་མིན་འདུག་ཟེར་ལགས། གཉིས་པ་སོངམ་ད་ལུ་ཌི་པོ་ཟིཊ་ཝརཀ། ད་ང་བཅས་ལྷན་ཁག་དང་ལས་ཁུངས་ལས་སྡེ་ནང་ལས་ཕར་མ་དངུལ་འདི་ཚུ་ག་ར་ནཱ་རྒྱལ་ས་ལྟེ་བ་ལུ་བཞག། ནཱ་ཏེ་ར་ཟླ་ངོ་བདུན་བརྒྱད་འགྱོཝ་ད་ལུ་ལཱ་འདི་འབད་སའི་གི་ཡུལ་འདི་རྒེད་འོག་205ནང་འབདཝ་ད་ལུ་སྟབས་མ་བདེཝ་སྦོམ་ཤོས་ཅིག་ཏེ་ཨ་ནི་ཀོ་ལོསི་ཝརཀ་ཨེ་ཀའུནཊ་འདི་འདི་ནང་ལས་སྦེ་བྱུངམ་མས་ཟེར། ཏེ་ད་ལྟོ་ནཱ་དངུལ་རྩིས་བློན་པོ་གིས་ཚོགས་མི་ཡོངས་ལུ་ཞུ་གནངམ་ཨིན་པས། ཏེ་རུང་ནཱ་ལྷན་ཁག་གི་ཧོངས་ལས་Integrated Financial Management Information System ཟེར་མི་འདི་ཏེ་ད་ལྟོ་ནཱ་འགོ་བཙུགས་པའི་སྒང་ཡོད། ཨ་ནི་འདི་ཏེ་ནཱ་མ་ནཱ་ཟེར་ལེགས་ཤོམ་སྦེ་ཏེ་གྲུབ་ཚར་བའི་སྒང་ལས་ཨ་ནི་དཀའ་ངལ་འདི་སེལ་འོང་ཟེར། དེ་འབདཝ་ད་ལུ་ད་ཨ་ནི་Integrated Financial Management Information System འདི་ནམ་ཅིག་ལུ་མཇུག་བསྡུ་ནི་ཨིན་ན། འཆར་གཞི་འདི་ར་མེན་པར་ལགས། ང་བཅས་ར་ལས་སྡེ་ཨེ་ཇེན་སིས་འདི་ཚུ་གི་ཧོངས་ལས་འཆར་གཞི་འདི་ལེགས་ཤོམ་སྦེ་བརྩམས། དེ་ལས་བ་ཇེཊ་འདི་ཏེ་རང་གིས་སྤྱོད་ཚུགས་མི་གི་བ་ཇེཊ་འདི་གཞུང་ལས་ཞུ། དེ་ལས་མི་སྟོབས་འདི་ཚུ་ཡང་སྒྲིང་སྒྲི་སྦེ་བཙུགས་སྦེ་ཏེ་ལཱ་འབད་ནི་ཟེར་མི་འདི་འབད་ཚུགས་པ་ཅིན་འདི་དཀའ་ངལ་ཐོན་དགོ་པའི་གི་ལོ་རྒྱུས་ར་མིན་འདུག་པ་ལགས། ཏེ་ད་ལྟོ་རུང་ནཱ་ཡོད་མི་དམིགས་ཡུལ་གཙོ་བོ་འདི་འདི་ཨེ་ཀའུནཊ་ཕེ་སི་ལི་ཊི་ད་ལྟོ་ང་བཅས་ཀྱི་རུང་ང་བཅས་ལྷན་ཁག་གི་ཧོངས་ལས་ཏེ་འདི་གྲ་སྒྲིག་འབད་དེ་ཡོད་མི་གི་ཆ་ཤས་འདི་ཏེ་འདི་ལེགས་ཤོམ་མིན་འདུག་ཟེར་མེན་པར་ཞིནམ་ལས་འདི་ལོག་སྤྱོད་འབད་མི་འདི་མེན་པ་ལགས། ཏེ་ཨ་ནི་འདི་ཏེ་ཚུལ་མིན་གྱི་ཏེ་misuse of ཏེ་facilities སྦེ་ར་བརྩི་དགོ་ཟེར་ཞུ་ནི་ཨིན། ཏེ་ཚོགས་ཁང་གི་དངུལ་རྩིས་ལྷན་ཁག་གིས་དགུན་གྱི་ཚོགས་ཐེངས་ནང་ལཱ་མཇུག་བསྡུ་བའི་རྩིས་ཁྲའི་ལམ་ལུགས་གུ་ངོས་ལེན་འབད་ཡོད་པའི་སྙན་ཞུ་གསལ་ཞུ་ཕུལ་དགོ་པའི་བཀོད་རྒྱ་གནང་ནུག། སྔོན་མ་འབད་བ་ཅིན་ང་བཅས་Electronic Public Expenditure Management System སྔོན་མ་འབད་བ་ཅིན་དེ་ལས་Multi-Year Rolling Budget ཟེར་སྔོན་མ་གི་ང་བཅས་སིསི་ཊམ་འདི་ཨ་ཙི་རྙིངམ་ཅིག་སྦེ་དེ་ལས་ཨ་ནི་ལུ་དཀའ་ངལ་ཡོད་ཞུ་ནི་ལགས། ད་ལྟོ་ད་ང་བཅས་འགོ་བཙུགས་ཏེ་སྦེ་Integrated Financial Management Information System ཟེར་ང་བཅས་ད་རུང་ལས་འགུལ་ཁག་ཆེ་ཤོས་ཅིག་འབད་དོ་ལགས། ང་བཅས་Public Finance Management འགོ་བཙུགས་ནི་གི་དོན་ལས་ཨ་ནི་ཅིག་འབད་དོ་ཞུ་ནི་ལགས། ཨ་ནི་འབད་བའི་ནམ་དུས་ལུ་འདི་ཏེ་མ་པ་ད་ལྟོ་ང་བཅས་ར་གི་དཀའ་ངལ་ཐོན་མི་གི་ཨ་ནི་བཟུམ་close work གི་ལཱ་འདི་ཚུ་འདི་ད་མི་ཐོན་ཞུ་ནི་ལགས། ཏེ་སྤྱི་ཚོགས་ལྷན་བཞུགས་ནང་དམངས་རྩིས་ཚོགས་ཆུང་གིས་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་བསྟར་བསྐྱར་ཞིབ་སྙན་ཞུ་གུ་གྲོས་འདེབས་ཁག་གསུམ་བཀོད་མི་ཚུ་གུ་ཡང་གསུང་གྲོས་གནང་ནུག། གྲོས་འདེབས་ཚུ་ཡང་ཁག་འབག་གི་ཉེས་བྱ་ལག་ལེན་འཐབ་ནི་ཚུ་ཚུད་དེ་ཡོདཔ་ཨིན་མས། ཏེ་བསྐྱར་ཞིབ་སྙན་ཞུ་དང་འཁྲིལ་བ་ཅིན་ཁག་འབག་ཆ་མེད་བཏང་བའི་སྐབས་ལྷན་ཁག་གིས་ལཱ་མཇུག་མ་བསྡུ་བའི་གནས་གོང་བརྒྱ་ཆ་20་དང་ལཱ་ཕྱིས་པའི་ཉེས་ཆད་བཀལ་དགོཔ་སྦེ་ཨིན་མས། ད་རུང་སྙན་ཞུ་ནང་ལུ་ལྷན་ཁག་གིས་གཞུང་གི་བྱུང་དངུལ་ཚུ་ལེགས་ཤོམ་སྦེ་ཐོ་བཀོད་དང་འཛིན་སྐྱོང་གི་དོན་ལུ་གཞུང་གི་ཟད་ཆད་འཛིན་སྐྱོང་ལམ་ལུགས་ལག་ལེན་འཐབ་དགོ་ཟེར་ཨིན་མས། དེ་བཟུམ་སྦེ་དངུལ་འབྲེལ་གྱི་ཐོ་ཚུ་གློག་རིག་ནང་བཙུགས་དགོ་པའི་གྲོས་འདེབས་ཕུལ་ནུག། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་བསྟར་རྩིས་ཞིབ་སྙན་ཞུ་གུ་སྤྱིར་བཏང་གི་གྲོས་འདེབས་ཁག་10བཀོད་མི་ག་ར་དམངས་རྩིས་ཚོགས་ཆུང་གིས་བསྐྱར་ཞིབ་འབད་ཡོདཔ་ཨིན་མས། ཨིན་རུང་ཚོགས་ཆུང་གིས་སྤྱི་ཚོགས་ནང་གསུང་གྲོས་གནང་ནི་གི་དོན་ལུ་གྲོས་འདེབས་ཁག་བཞི་ལས་སྙན་ཞུ་མ་ཕུལཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རུང་སྤྱི་ཚོགས་ལྷན་བཞུགས་ཀྱི་ནང་ལུ་ཏེ་དམངས་རྩིས་ཚོགས་ཆུང་གིས་འབྲུག་མཉམ་བསྡོམས་ཁྲལ་གྱི་རིམ་ལུགས་དང་པ་འདི་བཟོ་བའི་སྐབས་ལུ་སྟབས་མ་བདེ་བའི་གི་གནས་སྟངས་དག་པ་ཅིག་ར་ཐོན་ནུག་ཟེར་ཨིན་པས། དེ་ཡང་འཆར་གཞི་ལེགས་ཤོམ་སྦེ་བརྩམས་ཏེ་སྦེ་མེད་མི་དང་མཁོ་སྒྲུབ་ཀྱི་སྟབས་མ་བདེཝ་ཡོདཔ་ལས་བརྟེན་ཏེ་སྦེ་མི་མང་གི་མ་དངུལ་འཕྲོ་བརླག་བཏང་ད་ནུག་ཟེར་ཨིན་པས། ཏེ་ད་རེས་སྤྱི་ཚོགས་ལྷན་བཞུགས་ཀྱི་སྐབས་ལུ་ཚོགས་ཆུང་གིས་ཞུ་མི་ནང་ལུ་ལས་འགུལ་འདི་ལེགས་ཤོམ་སྦེ་འགྱོ་མ་བཏུབ་ལས་བརྟེན་ཏེ་སྦེ་དངུལ་ཀྲམ་ས་ཡ་ལས་བཅད་དེ་སྦེ་གུ་ཕོག་ནུག་ཟེར་ཨིན་པས། འབྲུག་མཉམ་བསྡོམས་ཁྲལ་གྱི་རིམ་ལུགས་འདི་འབྲུག་ལུ་ཁྲལ་གྱི་བདག་སྐྱོང་དང་འབྲེལ་བའི་ལཱ་ཚུ་དུས་མཐུན་འབད་ནི་དང་ཅ་ཆས་དང་ཞབས་ཏོག་གི་ཁྲལ་བསྟར་སྤྱོད་འབད་ནི་ནང་ཕན་ཐོགས་ནི་གི་དོན་ལུ་དངུལ་རྩིས་ལྷན་ཁག་གིས་གཞི་བཙུགས་འབད་ནུག། ཏེ་ལས་འགུལ་དེ་ཡང་ཁྲལ་བཏབ་མི་ཚུ་ཐོ་བཀོད་འབད་ནི་དང་ཁྲལ་བཏབ་ནི་དེ་ལས་འོང་འབབ་ཀྱི་ཐོ་ཚུ་བསྡུ་ལེན་འབད་ནི་ནང་ལྷན་ཐབས་འབད་ཚུགས་པའི་དམིགས་ཡུལ་བསྐྱེད་དེ་འགོ་བཙུགས་ནུག། ཨིན་རུང་དམངས་རྩིས་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་འབྲུག་མཉམ་བསྡོམས་ཁྲལ་གྱི་རིམ་ལུགས་ཀྱི་སྐོར་ལས་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་རིམ་ལུགས་དེ་གི་མཁོ་སྒྲུབ་ལམ་ལུགས་དང་ལས་འགུལ་གྱི་འཆར་གཞི་དེ་ལས་བསྟར་སྤྱོད་ཀྱི་སྟབས་མ་བདེཝ་སྦོམ་སྦེ་ར་ཡོདཔ་སྦེ་བཀོད་དེ་འདུག་ཟེར་ཨིན་མས། ཨ་ནི་ལས་འགུལ་འདི་དངུལ་ཀྲམ་ས་ཡ་610དང་ཚག་གཅིག་གཅིག་འདི་ཀུན་རྟོག་གི་རིན་བསྡུར་མ་འབད་བར་སྦེ་ཏེ་ང་བཅས་ར་གི་འབྲུག་རྒྱུ་ནོར་གཞི་བཟུང་གི་འོག་ལུ་ཡོད་མི་ཏེ་ཐིམ་ཕུག་ཊེཀ་པཱརཀ་ལུ་ཏེ་ཕྲང་ཕྲང་ས་རིན་བསྡུར་མ་འབད་བར་direct award ཨ་ནི་སྦེ་བྱིན་བྱིན་པའི་གི་ཏེ་ཤེས་རྟོགས་ཅིག་དེ་སྦེ་སྙན་ཞུ་འབད་དེ་འདུག་ཟེར་ཞུ་ནི་ལགས། ཐིམ་ཕུག་ཊེཀ་པཱརཀ་གི་ཁ་ཐུག་ལས་རྒྱལ་སྤྱི་གི་མཉམ་འབྲེལ་པ་འདི་བཙུགསཔ་ད་ལུ་དེ་གི་གཞི་བཀོད་ཁྱད་ཚད་evaluation criteria འདི་ཚུ་དེ་ནང་ལས་ཕར་ཐིམ་ཕུག་ཊེཀ་པཱརཀ་གི་ཁོང་ར་གི་ཁ་ཐུག་ལས་སྦེ་བསྐྱར་བཟོ་འབད་དེ་གི་སྦེ་རི་ཝའིསི་འབད་ནུག་ཟེར་ཞུ་ནི་ལགས། ད་རུང་སྙན་ཞུ་དང་འཁྲིལཝ་ད་མཁོ་སྒྲུབ་ཀྱི་སྐབས་ལུ་གནས་གོང་ཆེ་བའི་ཁག་འབག་འདི་ཕྲང་ཕྲང་ས་བྱིན་མི་དེ་གིས་དྭངས་གསལ་མེདཔ་བཟོ་ནུག་ཟེར་ཨིན་མས། དེ་དང་གཅིག་ཁར་ཁྲི་འཛིན་གྱིས་ཞུ་མི་ནང་དངུལ་འབྲེལ་གྱི་འགན་ལེན་མེད་དེ་འབད་རུང་རྒྱལ་སྤྱིའི་མཉམ་འབྲེལ་ལས་སྡེ་དེ་ལུ་ལཱ་མ་འབད་བའི་ཧེ་མ་ལས་མ་དངུལ་ཚུ་ཚད་གཞི་ལས་ལྷག་སྟེ་བྱིན་མི་དེ་གིས་དངུལ་ཀྲམ་ས་ཡ་119ལྷགཔ་ཅིག་གུ་ཕོག་ནུག་ཟེར་ཨིན་མས། ཏེ་ཁག་འབག་འདི་སྤྱི་ལོ་2022ཀྱི་སྤྱི་ཟླ་བཞི་པའི་ནང་ཆ་མེད་བཏང་ནུག། རྩིས་ཞིབ་སྙན་ཞུ་དང་འཁྲིལཝ་ད་རིམ་ལུགས་དང་པ་འདི་ནང་ཡོད་པའི་ཆ་ཤས་མང་ཤོས་ཅིག་ར་རིམ་ལུགས་གཉིས་པ་འདི་ནང་བཙུགས་མ་ཚུགས་ཟེར་ཨིན་མས། བིཌསི་དང་པ་འདི་ མཐིལ་སྨིན་མཐར་འཁྱོལ་ཅན་ཅིག་སྦེ་འགྱོ་མ་བཏུབ་པ་ལས་བརྟེན་ཏེ་གིས་སྦེ་འདི་ནང་ལུ་Bhutan Integrated Revenue Management System, བམས་ཟེར་མི་སིསི་ཊམ་འདི་ད་རུང་ཁ་སྐོང་དངུལ་ཀྲམ་ས་ཡ་60དང་ཏེ་འབུམ་གཅིག་དང་སྟོང་ཕྲག་21ཟད་འགྲོ་བཏང་སྟེ་གིས་སྦེ་ཏེ་བཟོ་དགོཔ་ཐོན་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་གི་ཤུལ་ལས་ང་བཅས་ར་གི་བིཌས་གཉིས་པ་འདི་ད་ལྟོ་ང་བཅས་ར་གིས་ལག་ལེན་འཐབ་མི་ཇི་ཨེསི་ཊི་ནང་ལག་ལེན་འཐབ་མི་འདི་ཨིན་པ་ཅིན་འདི་འདི་གནས་གོང་འདི་ཨིན་པ་ཅིན་འདི་ས་ཡ་939དང་ཚག་དྲུག་གསུམ་ཏེ་གནས་ནུག་ཟེར་ཞུ་ནི་གསརཔ་སྦེ་བཟོཝ་ད་ལུ། ཏེ་དམངས་རྩིས་ཚོགས་ཆུང་གི་སྙན་ཞུ་དང་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་དེ་གུ་སྤྱི་ཚོགས་ལྷན་བཞུགས་ནང་གཟའ་མིག་དམར་ལུ་གསུང་གྲོས་འཕྲོ་མཐུད་དེ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་2025ཅན་མ་འདི་ཤུལ་མ་གི་ཚོགས་ཐེངས་ཀྱི་སྤྱི་ཚོགས་ལྷན་བཞུགས་ཀྱི་ནང་ལུ་ཏེ་ཞལ་འཆམ་བྱུང་མ་ཚུགས་པའི་གི་དཔྱད་ཡིག་ཅིག་སྦེ་གསུང་གྲོས་གནང་ནི་ཨིན་པས། ཏེ་དཔྱད་ཡིག་འདི་ན་ཧིང་རྒྱལ་ཡོངས་ཚོགས་འདུ་གིས་ཆ་འཇོག་གནང་བའི་གི་ཤུལ་ལུ་རྒྱལ་ཡོངས་ཚོགས་སྡེ་ལུ་བཏང་སྟེ་ཡོདཔ་ཨིན་པས། ཏེ་གཟའ་མིག་དམར་གྱི་ཚེ་རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་འདི་གི་འཕྲོས་དོན་དང་བཅས་པའི་ཆ་འཇོག་གནང་བའི་གི་ཤུལ་ལུ་ལོག་སྟེ་ར་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནང་ནི་གི་དོན་ལུ་བཏང་ནུག། ཏེ་འཕྲོས་དོན་དེ་ནང་ལུ་རྫོང་ཁ་དང་ཨིང་སྐད་ཀྱི་ཚིག་ཚུ་བསྒྱུར་བཅོས་འབད་དེ་ཡོདཔ་མ་གཏོགས་དཔྱད་ཡིག་འདི་གི་དོན་དག་དང་དམིགས་དོན་འདི་ཚུ་བསྒྱུར་བཅོས་མ་འབད་བར་ཡོདཔ་ཨིན་པས། དེ་མ་ཚད་རྒྱལ་ཡོངས་ཚོགས་སྡེ་གི་འཐུས་མི་དེ་ཚུ་གིས་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་རྫོང་ཁ་ནང་འཁོད་ཀྱི་རྩིས་ཞིབ་ཚུ་གིས་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་ཚུ་རྩིས་ཞིབ་འབད་དགོ་པའི་གི་གྲོས་འདེབས་ཕུལ་ཏེ་ཡོད་མི་འདི་ལུ་ཚ་གྱང་ཡོདཔ་ཨིན་པས། གཞུང་གི་བཙག་འཐུའི་བཀོད་བརྡ་འདི་ཚུ་འབད་བའི་གི་སྐབས་ལུ་ཏེ་སྒྲ་དབྱངས་ཀྱི་སྐོར་ལས་ཞིབ་འཚོལ་དང་བསྐྱར་ཞིབ་ཚུ་མ་ཐུབ་ཐུབ་སྦེ་འབད་དེ་གིས་སྦེ་ལོག་སྟེ་སྦེ་གཞི་བཙུགས་འབད་ནི་གི་འོས་འབབ་འདི་ཚུ་བལྟ་ནི་སྦེ་ཁས་བླངས་འབད་ནུག། ཨིན་རུང་གནད་དོན་འདི་གི་སྐོར་ལས་རྒྱལ་ཡོངས་ཚོགས་འདུ་གི་དྲི་བཀོད་ཀྱི་མཛད་རིམ་དེ་ནང་ལུ་གཞུང་གི་སྒྲ་དབྱངས་འདི་ཚུ་ལོག་སྟེ་ར་གཞི་བཙུགས་འབད་མི་ཚུགས་ནི་མས་ཟེར་བཀོད་དེ་སྦེ་ཡོདཔ་ཨིན་པས། རྒྱལ་ཡོངས་ཚོགས་འདུ་ནང་གཞུང་གིས་ཧེ་མ་བཀོད་བརྡ་གི་སྐབས་ལུ་སྒྲ་དབྱངས་ཚུ་གི་སྐོར་ལས་ཞིབ་འཚོལ་དང་བསྐྱར་ཞིབ་འབད་དེ་ལོག་གཞི་བཙུགས་འབད་ནི་གི་འོས་འབབ་བལྟ་ནི་སྦེ་ཁས་བླངས་འབད་ཡོད་མི་དེ་གི་སྐོར་ལས་དྲི་བ་ཞུ་ཡོདཔ་ཨིན། ཏེ་འཐུས་མི་ཅིག་གིས་ཞུ་མི་ནང་གཞུང་དབུ་བརྙེས་ཏེ་ལོ་གཉིས་ལྷགཔ་ཅིག་འགྱོ་སྟེ་འབད་རུང་གནད་དོན་དེ་གི་སྐོར་ལས་ལོ་རྒྱུས་ག་ནི་ཡང་མིན་འདུག་ཟེར་ཨིན་མས། འདི་ལུ་གཞུང་གིས་ཡིག་ཐོག་གི་ལན་གསལ་བཏང་མི་དང་འཁྲིལཝ་ད་སྒྲ་དབྱངས་ཀྱི་སྐོར་ལས་འབྲེལ་བ་ཡོད་པའི་ལས་སྡེ་དང་ཞིབ་འཚོལ་པ་དེ་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་བརྟག་ཞིབ་ལེ་ཤ་ཅིག་ར་འགོ་འདྲེན་འཐབ་ཅི་ཟེར་ཨིན་མས། ཏེ་བརྟག་ཞིབ་དང་འཁྲིལཝ་ད་སྒྲ་དབྱངས་ནང་ལཱ་འབད་མི་ཚུ་ལུ་ཉེན་སྲུང་གི་ཚ་གྱང་ཡོདཔ་སྦེ་བཀོད་དེ་འདུག། དེ་ཡང་ལཱ་འབད་སའི་ས་གོ་ནང་རྩུབ་སྤྱོད་བྱུང་མི་དང་ཉེན་སྲུང་མེད་མི་དེ་ལས་རི་ཀུ་ཨེསཊ་ཟེར་ལེན་དོ་ཡོད་མི་དེ་གི་ཐད་ཁར་སྟབས་མ་བདེཝ་འདུག་ཟེར་ཨིན་མས། ཏེ་སྤྱི་ལོ་2021ལུ་ཞིབ་འཇུག་ཅིག་འགོ་འདྲེན་འཐབ་མི་དང་འཁྲིལཝ་ད་ཡང་སྒྲ་དབྱངས་ཕུད་རྡོག་ཅིག་ནང་ཡང་ལཱ་འབད་སའི་ས་གོ་ནང་དགོ་པའི་ཁྱད་ཚད་ཚུ་མི་ཚངམ་སྦེ་བཀོད་ནུག། གཞུང་གིས་བཀོད་མི་ནང་ཤུལ་ལས་སྒྲ་དབྱངས་ཚུ་ནང་རི་ཀུ་ཨེསཊ་ལེན་ནིའི་ལམ་ལུགས་འདི་གཞི་བཀོད་ཅིག་བཟོ་ཡོད་རུང་སྒྲ་དབྱངས་མང་ཤོས་ཅིག་གིས་ར་ལམ་ལུགས་འདི་ལུ་གནས་མ་བཏུབ་པས་ཨིན་མས། དེ་འབདཝ་ལས་སྤྱི་ལོ་2022ཀྱི་སྤྱི་ཟླ་དང་པའི་ནང་སྒྲ་དབྱངས་ཚུ་ག་ར་སྒོ་བསྡམས་བཞག་དགོཔ་དང་ལོག་གཞི་བཙུགས་འབད་མ་ཆོག་པའི་ལམ་ལུགས་བཟོ་ནུག། དེ་གི་ཤུལ་ལས་རྒྱལ་ཁབ་ནང་སྒྲ་དབྱངས་60ལྷགཔ་ཅིག་ཡོད་མི་ག་ར་སྒོ་བསྡམས་པའི་ཤུལ་ལུ་མི་སྟོང་ཕྲག་མ་ལངམ་ཅིག་ལཱ་མེད་པར་ལུས་ཡོདཔ་ཨིན་མས། གཞུང་གིས་སྒྲ་དབྱངས་ཀྱི་ཇོ་བདག་ཚུ་ལུ་གུས་བརྩི་བྱིན་ཡོདཔ་མ་ཚད་སྒྲ་དབྱངས་ཚུ་ཆང་ཁང་དང་གཞན་མི་སྤྲོ་སྟོན་ཁང་ལུ་བསྒྱུར་བཅོས་འབད་ནི་ལུ་རྒྱབ་སྐྱོར་འབད་ཡི་ཟེར་ཨིན་མས། དེ་དང་གཅིག་ཁར་གཞན་མི་ལཱ་འབད་མི་ཚུ་ལུ་ཡང་ལཱ་ཁག་མ་འདྲཝ་ཚུ་ནང་རིག་རྩལ་གོང་འཕེལ་གྱི་སྦྱོང་བརྡར་བྱིན་ཡི་ཟེར་ཨིན་མས། ཏེ་ཧེ་མའི་སྒྲ་དབྱངས་ཀྱི་ཇོ་བདག་ཚུ་གིས་སླབ་མི་ནང་སྒྲ་དབྱངས་འདི་ལོག་སྟེ་སྒོ་མ་ཕྱེ་ནི་སྦེ་ཁ་བཟེད་ཡི་ཟེར་ཨིན་མས། ཨིན་རུང་གཞུང་གིས་བྱིན་མི་རིག་རྩལ་གོང་འཕེལ་གྱི་སྦྱོང་བརྡར་འདི་ཕན་མ་ཐོགས་པས་ཟེར་བཤད་ཅི། དེ་ཡང་ཧེ་མ་སྒྲ་དབྱངས་ནང་ལཱ་འབད་མི་མང་ཤོས་ཅིག་ར་ལོག་སྟེ་ཁོང་རའི་གཡུས་ཁར་འགྱོ་ཡོདཔ་ད་ལ་ལུ་ཅིག་ཀེ་ར་ཨོ་ཀེ་ནང་ལཱ་འབད་དེས་ཟེར་ཨིན་མས། ད་རུང་ལ་ལུ་ཅིག་གིས་སླབ་མི་ནང་སྒྲ་དབྱངས་དང་གཞན་མི་སྤྲོ་སྟོན་གྱི་ས་གོ་ཚུ་ནང་ལཱ་འབད་ཐངས་འདི་ཧ་ལམ་ཅོག་ར་འཐདཔ་ལས་སྒྲ་དབྱངས་སྒོ་བསྡམ་དགོཔ་སྦེ་ལམ་ལུགས་བཟོ་མི་འདི་དྲང་བདེན་མིན་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏྲི་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཧེ་མའི་ཟླཝ་ནང་ལུ་ལུ་ནག་ན་རྒེད་འོག་གི་བེ་ལོ་དམརཔོ་ཟེར་ས་ལུ་མཁར་གྱི་འོག་ལུ་ཚུད་པའི་གི་ཏེ་སྐྱེས་ལོ་30ལང་མི་གི་ཕོ་སྐྱེས་ཀྱི་ཕུངམ་དེ་གཟའ་ཕུརཔ་གི་ཚེ་ཐོབ་ནུག། ཏེ་ཚེ་འདས་ཕོ་སྐྱེས་དེ་བེ་ལོ་དམརཔོ་ཟེར་ས་ལུ་གཞན་མི་དབྱར་རྩྭ་དགུན་འབུ་འཐུ་བར་འགྱོ་མི་14དང་གཅིག་ཁར་ལུ་ཏེ་འགྱོ་སྟེ་ཡོདཔ་ཨིན་པས། དེ་དང་གཅིག་ཁར་ལུ་གནས་ཚུལ་འབྱུང་ཁུངས་ཅིག་དང་འཁྲིལ་འདྲཝ་ཅིག་འབད་བ་ཅིན་ཁོང་དབྱར་རྩྭ་དགུན་འབུ་འཐུ་བར་འགྱོ་མི་སྡེ་ཚན་དེ་གིས་དབྱར་རྩྭ་དགུན་འབུ་འཐུ་ཐག་མ་ཆོད་པའི་ས་གོ་ནང་ལུ་འཛུལ་ནུག་ཟེར་ཨིན་པས། ཏེ་བུམ་ཐང་ལས་ཨིན་མི་གི་ཚེ་འདས་ཕོ་སྐྱེས་དེ་ཁོ་རའི་ཨམ་སྲུ་དང་ཨ་ལུ་དང་གཅིག་ཁར་ལུ་དབང་འདུས་ཕོ་བྲང་དྭངས་ཆུ་ལུ་སྡོད་དོ་ཡོདཔ་ཨིན་པས། དགེ་ལེགས་ཕུག་དང་གསར་སྤང་གི་གཞུང་ལམ་གྱི་བར་ན་ལུ་ཆོས་འཁོར་གླིང་ལུ་ཡོད་པའི་གི་དགེ་བསྙེན་མར་ཀེཊ་ཟེར་ས་ལུ་ ཁྲོམ་ཆུང་ཀུ་ཅིག་ཆགས་ཏེ་ཡོད་མི་དེ་ནང་ལུ་ཉེ་འདབས་ཀྱི་གཡུས་ཚན་དང་གཞུང་ལམ་བདའ་སྟེ་སྦེ་རྒྱུན་འགྲུལ་འཐབ་མི་ལེ་ཤ་ཅིག་ར་འོང་དོ་ཡོདཔ་ཨིན་པས། ཏེ་ཁྲོམ་འདི་མི་གཅིག་གིས་གནས་སྐབས་བཏོན་ཏེ་སྦེ་ཆགས་པའི་ཤུལ་ལུ་ད་རེས་ས་གོ་འདི་དཔལ་འབྱོར་གྱི་ལྟེ་བ་ཅིག་ལུ་འགྱུར་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་པས། དགེ་ལེགས་ཕུག་དང་གསར་སྤང་གི་བར་ན་འགྲོ་འགྲུལ་འཐབ་མི་ལེ་ཤ་ཅིག་གིས་ར་ཡོངས་གྲགས་ལུ་གྷ་ནེ་མར་ཀེཊ་ཟེར་སླབ་མི་ཆོས་འཁོར་གླིང་ཁྲོམ་འདི་ཁར་འགྱོ་སྟེ་ཉོ་དགོཔ་བཅའ་དགོཔ་ཚུ་འབད་དོ་ཡོདཔ་ཨིན་མས། ཁྲོམ་འདི་སྒེར་གྱི་མི་ངོམ་ཅིག་གིས་ཐབས་ལམ་བཏོན་ཏེ་ཆགས་ཡོདཔ་ཨིན་མས། ཏེ་ས་གོ་འདི་ནང་མི་ལེ་ཤ་ཅིག་ལུ་ར་ཚོང་ལཱ་འབད་ནི་གི་ཆོག་ཐམ་ཡོད་དེ་འབད་རུང་ཚོང་རྐྱབ་སའི་ས་གོ་སྟབས་བདེ་ཏོག་ཏོ་ཅིག་མེདཔ་སྦེ་མཐོང་བའི་ཤུལ་ལུ་རྒན་བ་དུར་གི་རི་གིས་ཐབས་ལམ་ཅིག་བཏོན་ནུག། དེ་ཡང་ཁོ་གིས་སྤྱི་ལོ་2017ལུ་ས་ཆ་འདི་གླ་ཁར་ལེན་ཏེ་ཁྲོམ་ཆགས་ནི་གི་ལཱ་ཚུ་འབད་ཡོདཔ་ཨིན་མས། ད་རེས་ཁྲོམ་འདི་ས་ཆ་ཨེ་ཀར་5ནང་ཆགས་ཏེ་ཡོདཔ་ད་ཚོང་ལཱ་འབད་མི་35ལྷགཔ་ཅིག་ཡོདཔ་ཨིན་མས། पहिले मैले सर्वे गरेँ। त्यो गर्दाखेरि ང་གིས་ནཱ་ལུ་བརྟག་ཞིབ་ཅིག་འབད་བའི་ཤུལ་ལུ་མི་ལེ་ཤ་ཅིག་ལུ་ར་ཚོང་ལཱ་འབད་ནི་གི་ཆོག་ཐམ་ཡོད་རུང་ཚོང་རྐྱབ་སའི་ས་གོ་མེདཔ་སྡོད་ནུག། དེ་འབདཝ་ལས་མི་ཚུ་གཅིག་ཁར་འཛོམས་ཏེ་ཁྲོམ་ཆུང་ཀུ་ཅིག་ཆགས་ནི་གི་མནོ་བསམ་བཏང་ཡི། उनीहरू छ भनेर अन्त मैले त्यसको लागि खोलिदिएको होला सर। ཁྲོམ་འདི་ཆགས་ཏེ་ལོ་དག་པ་ཅིག་གི་ཤུལ་ལས་མི་ཚུ་གིས་ཁྲོམ་འདི་ལུ་ཆོས་འཁོར་གླིང་མར་ཀེཊ་ཟེར་སླབ་ནི་བཞག་སྟེ་ད་རེས་གྷ་ནེ་མར་ཀེཊ་ཟེར་སླབ་དོ་ཡོདཔ་ཨིན་མས། ས་གོ་འབད་བ་ཅིན་ད་གསར་སྤང་ལས་ཏེ་ནཱ་འབག་ན་དགོཔ་ཅིག་ལགས། དགེ་ལེགས་ཕུག་ལས་འབད་རུང་ནཱ་འབག་ན་དགོཔ་ཅིག། ཏེ་ཨིན་ད་ལུ་ད་ཕར་དགེ་ལེགས་ཕུག་འབད་བ་ཅིན་ད་ཁྲོམ་སྦོམ་ཅིག་མས་པ་ལགས། ཏེ་ཨིན་དེ་ར་འབད་རུང་ཏེ་ང་བཅས་ནཱ་ཡང་ད་ལྟོ་ད་དགེ་ལེགས་ཕུག་ནང་ཐོབ་མི་འདི་ཏེ་ང་བཅས་ནཱ་ཡང་ཏེ་ཐོབ་ཚུགསཔ་ཏེ་ག་ར་ཡོད་ཟེར་ཞུ་ནི་ལགས། གོ་སར་རི་འགོ་བཙུགས་ད་དཔེར་ན་ལུ་ཅ་ཅིག་བཏོག་དགོཔ་འབད་རུང་ད་གོ་ལ་ཅིག་ཅན་འདི་འབད་རུང་ད་མེད་མི་འདི་ར་ད་ང་བཅས་ཀྱི་ད་ཀོབ་ལར་ཟེར་སླབ་མི་ཧམ་སེ་མི་ཨ་ནི་རྐྱངམ་ཅིག་མེད་ཟེར་ཞུ་ནི་ལགས། ཏེ་ཁྲོམ་འདི་ཁར་གཞི་རྟེན་མཐུན་རྐྱེན་ཚུ་ཡར་དྲག་འགྱོ་ཡོད་རུང་ཚོང་རྐྱབ་མི་ཚུ་གིས་སླབ་མིའི་ནང་མི་མནོ་དོ་བཟུམ་ཅིག་མི་འོང་པས་ཟེར་བཤད་ཅི། गाउँ जस्तै छ। ད་རེས་ནངས་པ་མི་དེ་ཅིག་ར་མི་འོང་པས། དེ་ཡང་གཙོ་བོ་ར་ཉེ་འདབས་ཀྱི་ས་གོ་ཚུ་ནང་ལས་ཕར་ཚོང་ཁང་ཆུང་ཀུ་ལེ་ཤ་ཅིག་ར་བཙུགས་ནི་དེ་གིས་ཨིནམ་བཟུམ་ཅིག་འདུག། त्यस्तै गरेर बेच्छ होलसेलमा। सेल अलि डाउन भएको छ सर, एउटा चाहिँ समर सिजनले गरेर पनि होला। ཏེ་དགུན་ལུ་མི་ལེ་ཤ་ཅིག་ར་དགེ་ལེགས་ཕུག་རྒྱུག་སྟེ་འགྱོ་དོ་ཡོདཔ་ལས་མི་ཡང་ལེ་ཤ་འོང་ནི་ཡོད། ཉེ་འདབས་ཀྱི་ས་གོ་ཚུ་ནང་ལས་ཕར་ཚོང་ཁང་ཆུང་ཀུ་ལེ་ཤ་ཅིག་ར་བཙུགས་ནི་དེ་གིས་ཡང་མི་དེ་ཅིག་མ་འོངམ་བཟུམ་ཅིག་འདུག། हुन्छ, दोकान अर्को अर्को ठाउँमा जानु, त्यही भएर। ཨིན་རུང་ད་ལས་ཕར་ཚོང་ལཱ་འབད་མི་མང་སུ་འོང་བཅུག་ནིའི་དོན་ལུ་ཁྲོམ་འདི་རྒྱ་སྐྱེད་འབད་ནིའི་འཆར་གཞི་ཡོད་ཟེར་ཨིན་མས། ད་རེས་ཚུན་ཁྲོམ་འདི་ཁར་ཚོང་ཁང་བཙུགས་ནི་དང་ལམ་སེལ་ནི་དེ་ལས་སྣུམ་འཁོར་བཞག་ས་དང་མི་མང་གི་ཐོན་སྐྱེད་ཚུ་རྐྱབ་ནི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་20དེ་ཅིག་བཏང་ནུག། ཏེ་ད་རེས་ལུང་ཕྱོགས་འདི་ནང་གོང་འཕེལ་གྱི་ལས་འགུལ་ཚུ་འགོ་འདྲེན་འཐབ་དང་འབྲེལ་ཁྲོམ་འདི་ཡང་ཉེ་འདབས་ཀྱི་ས་གནས་ཚུ་གི་དོན་ལུ་དཔལ་འབྱོར་གྱི་ལྟེ་བ་ཅིག་ལུ་འགྱུར་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། སྤྱི་ཚོགས་ལྷན་བཞུགས་ཀྱི་ནང་ལུ་དམངས་རྩིས་ཚོགས་ཆུང་གིས་ཧེ་མའི་ལོ་15གི་ནང་འཁོད་ལུ་མ་དངུལ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་རྩིས་ཁར་སྒྲིག་མ་ཚུགས་པར་འདུག་ཟེར་ཨིན་པས། འབྲུག་མཉམ་བསྡོམས་ཁྲལ་གྱི་རིམ་ལུགས་དང་པ་འདི་བཟོ་བའི་སྐབས་ལུ་སྟབས་མ་བདེ་བའི་གནས་སྟངས་ནང་ལུ་གཞུང་ལུ་དངུལ་ཀྲམ་ས་ཡ་ལས་བཅད་དེ་སྦེ་གྱོང་གུད་ཕོག་སྟེ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་དེ་ཚུ་ནང་ལུ་ཏེ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་གི་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡང་འབདཝ་ཨིན་པས། ཏེ་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ནངས་པ་རང་ཟླ་4པའི་གི་28ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་སྦེ་ཕྱྭ་འགུགས་རྐྱབ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དང་བང་མཛོད་བཙུགས་ནི་གོང་མའི་ཞབས་ས་ལུ་བཅར་ནི་དང་ལེགས་པའི་བསྟུན་གྲོས་འབད་ནི་དེ་ལས་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་རྒྱུ་ནོར་དང་ས་གཞི་གི་ཚོང་འབྲེལ་འཐབ་ནི་དང་གསོན་གཤིན་གྱི་མོ་རྩིས་བཏབ་ནི་དེ་ལས་གཤིན་པོ་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་བྱང་དེ་ལས་ཉི་མ་ཆུ་ཚོད་12དང་སྐར་མ་25ལས་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་4པའི་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ཏེ་དྲོ་པ་ཆུ་ཚོད་10དང་སྐར་མ་49ལས་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་བང་མཛོད་བཙུགས་ནི་གོང་མའི་ཞབས་ས་ལུ་བཅར་ནི་དང་རྒྱན་ཆ་བཏགས་ནི་ལེགས་པའི་བསྟུན་གྲོས་འབད་ནི་དང་དེ་ལས་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་དང་སྦྱིན་སྲེག་རྐྱབ་ནི་དེ་བཟུམ་སྦེ་ར་དྲོ་པ་ཆུ་ཚོད་10ཚུན་ཏེ་གསོན་གཤིན་གྱི་མོ་རྩིས་བཏབ་ནི་དང་གཤིན་པོའི་ལས་སྣ་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་ཉིནམ་དེ་ཁར་ལུ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་10 དང་སྐར་མ་1 ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་གནམ་བཟང་ངན་གཟའ་སྐར་འཕྲོད་སྦྱོར་ཚུ་གོ་རིམ་བཞིན་དུ་སྦེ་ར་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་ད་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབད་མི་ནང་ད་ལྟོ་ཐིམ་ཕུག་ཀུན་གསལ་ཕོ་བྲང་ལུ་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་དང་བཀའ་ཁྲིད་ཟབ་མོའི་གདན་ལུ་བཅའ་སྒྲིག་རྐྱབ་པའི་བསྒང་ཡོདཔ་ལས་མི་ལ་ལུ་ཅིག་གིས་ས་གོ་བཟུང་ནི་དང་སྡེ་ཁྲི་ངན་བཟུང་འབད་མི་ལུ་བརྟེན་ཏེ་ལཱ་འབད་མི་ཚུ་ལུ་བར་ཆད་བྱུང་དོ་ཡོདཔ་ཨིན་མས། བཀའ་དབང་དང་བཀའ་ཁྲིད་འདི་རང་ཟླ་བཞི་པའི་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་15 ལས་འགོ་བཙུགས་ནི་ཨིནམ་ད་ཚོགས་ཆུང་གི་ཁ་ཐུག་ལས་དད་ཅན་ཡོངས་ཀྱི་དོན་ལུ་སྡེ་ཁྲི་ལམ་སྦེ་གྲ་སྒྲིག་འབད་བའི་བསྒང་ཡོདཔ་ལས་བཅའ་སྒྲིག་དེ་གི་ལཱ་ཚུ་མཇུག་བསྡུ་སྟེ་ས་གནས་དེ་གཞུང་འབྲེལ་དུ་སྒོ་མ་ཕྱེ་ཚུན་དད་ཅན་ག་ར་གིས་ས་གོ་བཟུང་ནི་དང་སྡེ་ཁྲི་ངན་བཟུང་འབད་ནི་ཚུ་ལས་འཛེམ་གནང་ཟེར་ཞུ་བ་ཕུལཝ་ཨིན་མས། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཟེར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མས་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་པས་ནི་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003 དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བི་ཡལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དང་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་རྒྱུ་མཚན་གྱིས་སླབ་མི་འདི་བདེན་ར་བདེན་ཏེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དྭགས་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18 ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་དྲུག་པའི་སྤྱི་ཚེས་7ལས་སྤྱི་ཟླ་བདུན་པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀུན་ཁྱབ་པཱལ་མོ་བཱའིལ་ཨེཔ་གི་ཐོག་ལས་དངོས་མཐོང་ཀུའིཛ་ནང་ལུ་བཅའ་མར་གཏོགས་ཏེ་དངུལ་ཀྲམ་50000དང་20000དེ་ལས་5000ཐོབ་ཚུགས་ནི་མས། དངོས་མཐོང་ཀུའིཛ་དེ་སྤྱི་ཟླ་དྲུག་པའི་གི་སྤྱི་ཚེས་13གཟའ་ཉིམ་ཕྱི་རུ་ཆུ་ཚོད་9ལས་ཐོ་བཀོད་འབད་དེ་འགོ་འདྲེན་འཐབ་ནི་མས། ལས་རིམ་འདི་ཏེ་སྐར་མ་གསུམ་དང་ལྔ་གི་བར་ན་ཨིནམ་ལས་འབྲུག་མི་རྒྱལ་ཁབ་ནང་ལུ་བཞུགས་མི་དང་ཡང་ན་ཕྱིའི་རྒྱལ་ཁབ་ནང་ལུ་བཞུགས་མི་ཚུ་གིས་བཅའ་མར་གཏོགས་ཚུགས་ནི་ཨིནམ་ད་ཏེ་དྲག་ཤོས་10གི་གྲུབ་འབྲས་ཚུ་ཁོང་གི་གནང་བ་ལེན་ཐོག་ལས་ཏེ་འབྲུག་རྒྱང་བསྒྲགས་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་ཀུན་ཁྱབ་པཱལ་ཊིཀ་ཊོཀ་པེཇ་དང་ཡང་ན་རིམ་ལུགས་ཕབ་ལེན་འབད་དེ་སྦེ་ག་ར་གིས་གོ་སྐབས་ལེན་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་Honor600སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་Honor600སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000་དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་Honor accessories དང་eSIM activation ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་GB7་ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་Honor ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་50%མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་50%ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་ད་རིས་གཞུང་གི་ཁ་ཐུག་ལས་ཏེ་ཨ་ལུ་གསུམ་པའི་གི་ཡན་ཆད་ཏེ་འཐུས་ཀྱི་ལམ་ལུགས་གཞི་བཙུགས་འབད་ཡོད་པའི་གི་སྐོར་ལས་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི་ལགས། ཏེ་དེ་ཡང་ཏེ་མི་དབང་རྒྱལ་བཙུན་མཆོག་གི་ཏེ་འཁྲུངས་སྐར་དུས་སྟོན་དང་འབྲེལ་ཏེ་གཞུང་གིས་ཨ་ལུ་གསུམ་པའི་གི་འཐུས་ཀྱི་ལམ་ལུགས་འདི་ཏེ་འགོ་འབྱེད་འབད་དེ་སྦེ་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་ཏེ་ད་རིས་ལྷན་རྒྱས་གཞུང་ཚོགས་ཡིག་ཚང་ནང་ལས་ཏེ་ཡོངས་ཁྱབ་མདོ་ཆེན་ཏེ་བཙན་བྱོལ་ནང་ལུ་བྱོན་ཏེ་གིས་སྦེ་ཟེར་ཞུ་ནི་ལགས། ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ནང་ལུ་ཞུ་བཞིན་དུ་ཏེ་བྱོན་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དང་པ་ར་དྲི་བ་ཟེར་རུང་ཏེ་ད་རིས་ཨ་ནི་ཞུ་དགོ་ནི་མས་ལགས། ད་ཨ་ལུ་གསུམ་པའི་གི་ཡན་ཆད་ད་འཐུས་ཀྱི་ལམ་ལུགས་ད་འདི་ནང་ལུ་ད་རིས་ཏེ་གཞི་བཙུགས་འབད་དགོ་མི་གི་རྒྱུ་མཚན་ཅིག་ག་ཅི་ཨིན་ན་ཟེར། ཡང་ཅིན་ད་རིས་ཏེ་གཞུང་གི་ཁ་ཐུག་ལས་ད་འདི་ནང་ལུ་ཁས་བླངས་གསལ་བསྒྲགས་ནང་ཡོད་ནི་འདི་གིས་ཨིན་ན། ཡང་ཅིན་ང་བཅས་ར་རྒྱལ་ཁབ་ནང་ལུ་ད་རིས་ཏེ་མི་རློབས་འདི་ཡར་སེང་འགྱོ་དགོ་པས་ཟེར། ཏེ་མི་རློབས་འདི་ཏེ་མར་བབས་འགྱོ་དོ་ཟེར། ཏེ་དམིགས་ཡུལ་འདི་ག་ཅི་གུ་བསྐྱེད་དེ་གིས་སྦེ་ད་རིས་གཞི་བཙུགས་འབད་གནང་ཡི་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། དང་པ་ར་ལན་མ་ཞུ་གི་སྔོན་མ་ལུ་ཏེ་ང་ར་ལུ་ད་རིས་འབྲུག་གཞུང་གི་སྐུ་ཚབ་བཟུམ་ཅིག་སྦེ་ཏེ་ད་རིས་འབྲུག་གཞུང་གི་ཁ་ཐུག་ལས་ཨ་ལུ་གསུམ་པ་ཡན་ཆད་ཀྱི་ཏེ་འཐུས་ཀྱི་ལས་རིམ་འགོ་བཙུགས་མི་འདི་གི་སྐོར་ལས་ཏེ་མི་མང་ལུ་གོ་བ་བརྡ་སྤྲོད་ཅིག་ཕུལ་ནི་གི་ཏེ་གོ་སྐབས་ཐོབ་མི་འདི་ལུ་སྐལ་བ་བཟང་ཡི། བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གི་ལན་ཞུ་བ་ཅིན་ཏེ་ད་གཅིག་འདི་གཞུང་གི་ཁས་བླངས་གསལ་བསྒྲགས་ནང་ཡོད་ནི་འདི་གིས་འབདཝ་ཨིན་ན། ཏེ་ཡང་ཅིན་མ་ང་བཅས་ར་མི་རློབས་འདི་མར་བབས་ཏེ་འགྱོ་བའི་གདོང་ཁ་གུ་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་ཐབས་ལམ་བཟུམ་ཅིག་སྦེ་འབདཝ་ཨིན་ན་ཟེར་ཨིན་པས། ཏེ་མ་པ་ལན་འདི་ཏེ་གཉིས་ཆ་ར་ཨིན་པས་ཟེར་མནོཝ་མས་ལགས། ལགས། ཏེ་གཞུང་གི་ད་གཞུང་སྐྱོང་གི་ཆ་རྐྱེན་ཅིག་བསྣམ་ནི་སྦེ་ཏེ་རུང་ཡང་མ་ཐུགས་བཞེད་གནང་ཞིནམ་ད་ལས་ཏེ་གཞུང་གི་ཁས་བླངས་གསལ་བསྒྲགས་འདི་ཚུ་མཛད་པའི་སྒང་ལས་ཏེ་ཁས་བླངས་གསལ་བསྒྲགས་ནང་ལུ་ག་ཅི་ཚུདཔ་སྨོ་ཟེར་བ་ཅིན་རྒྱལ་ཁབ་ལུ་ཏེ་སྟབས་མ་བདེཝ་ཡོད་མི་དཀའ་ངལ་འདི་ཚུ་སེལ་ནི་འདི་ཚུ་ཏེ་ཁས་བླངས་གསལ་བསྒྲགས་ནང་ལུ་ཚུད་དེ་འོངམ་མས་ཟེར། ཏེ་ཨ་ནི་འབདཝ་ད་ཏེ་ཁས་བླངས་གསལ་བསྒྲགས་ནང་ལུ་ཚུད་དེ་འདུག། ཏེ་གཉིས་པ་འདི་ཁས་བླངས་གསལ་བསྒྲགས་ལས་ཁག་ཆེཝ་སྦེ་ཏེ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་རྒྱལ་ཁབ་ཀྱི་ཏེ་མི་རློབས་ཀྱི་གནས་སྟངས་འདི་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ད་མི་རློབས་ཀྱི་གནས་སྟངས་འདི་ལོ་གཅིག་བ་ལོ་གཅིག་ཏེ་ཨ་ལུ་གསརཔ་སྐྱེ་མི་གི་གྱངས་ཁ་འདི་ཉུང་སུ་ཉུང་སུ་ཏེ་འགྱོཝ་ལས་བརྟེན་ཏེ་གིས་ནཱ་ལས་ཕར་ཏེ་ང་བཅས་ཀྱིས་ཏེ་ཐབས་ལམ་ཅིག་མ་སྒྲིགཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་དང་པ་ཅིག་གི་རྒྱལ་ཁབ་ཀྱི་མི་རློབས་འདི་གནམ་མེད་ས་མེད་ཆུང་ཀུ་མས། ལགས། རོགས་རྒྱལ་ཁབ་གཞན་ཁ་ལུ་ཡང་མ་པ་སྟབས་མ་བདེཝ་ཨ་ནི་བཟུམ་ཐོན་ཏེ་ད་དཔེ་མ་ཤེས་པ་ཅིན་རྒྱ་ནག་བཟུམ་གྱི་རྒྱལ་ཁབ་ཏེ་འཛམ་བུ་གླིང་ནང་མི་རློབས་ཆེ་ཤོས་ཀྱི་རྒྱལ་ཁབ་ནང་ཡང་ཨ་ནི་བཟུམ་ཏེ་ཨ་ལུ་གསར་སྐྱེས་གྱངས་ཁ་མང་མང་འགྱོ་མི་སྟབས་མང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 ་བབས་འགྱོ་མི་སྟབས་མ་བདེཝ་འདི་ཁོང་ལུ་ཡང་ཕོག་སྟེ་འདུག། ཏེ་ཨིནམ་ད་ལུ་ཁོང་ལུ་ཕོག་མི་འདི་དང་ང་བཅས་ལུ་ཕོག་མི་འདི་མི་འདྲ། ཏེ་ང་བཅས་རྒྱལ་ཁབ་འདི་མ་པ་ལས་ར་མི་རློབས་ཆུང་ཀུ་འབདཝ་ལས་བརྟེན་ཏེ་ཏེ་ད་མི་རློབས་ཀྱི་གྱངས་ཁ་གི་ཚད་གཞི་འདི་ལོ་ལྟར་བཞིན་དུ་ཏེ་མང་མང་མང་བབས་འགྱོ་བ་ཅིན་ཏེ་ཉེན་ཁ་འདི་རང་དབང་དང་སྲུང་སྐྱོབ་དཔལ་འབྱོར་ལུ་ཏེ་མཇུག་ནམ་མཇུག་ལུ་ག་དེ་སྦེ་ཕོག་ནི་ཨིན་ན་ག་ར་གིས་མཁྱེན། དེ་གུ་ལུ་ད་རེས་སྐབས་ཅིག་ཁར་ང་བཅས་ར་ཏེ་ཕྱི་རྒྱལ་ཁབ་ནང་ལས་ཕར་གོ་སྐབས་ཐོབ་པའི་སྒང་ལས་ང་བཅས་ར་གི་འབྲུག་པའི་མི་སེར་འདི་ཚུ་ཕྱི་རྒྱལ་ཁབ་ལུ་ལཱ་གཡོག་གི་གོ་སྐབས་འཚོལ་འགྱོ་བའི་སྒང་ལས་ཏེ་ང་བཅས་ར་བཟའ་ཚང་སྡོམ་ནི་གི་ཏེ་གོ་སྐབས་དང་འདི་ཚུ་ཉུང་སུ་ཉུང་སུ་སྦེ་འགྱོ། ཏེ་དཔེ་མ་ཤེས་པ་ཅིན་ད་ལྟོ་ང་བཅས་འབྲུག་མི་40000་ལྷགཔ་ཅིག་ཏེ་ཨོསི་ཊྲེ་ལི་ཡ་ལས་མར་འགྱོ་སྟེ་འདུག། ལགས། འདི་ཚུ་གི་ལོ་ཡི་ཚད་གཞི་བལྟ་བ་ཅིན་ཏེ་ཨེ་ཝ་རེཇ་ཨེཇ་ཟེར་མི་སྤྱིར་སྙོམས་ཀྱི་ལོ་ཚད་འདི་ལོ་29་ཨིན་མས་ཟེར་ཞུ་ནི་ལགས། དེ་གི་ནང་དོན་ཉིད་ལས་ བརྒྱ་ཆ་53དེ་ཅིག་ཏེ་ཨམ་སྲུ་འདི་ཚུ་ཨིན་མས། ཨ་ནི་འབདཝ་ད་ལུ་ཏེ་ད་ལྟོ་བཟའ་ཚང་བསྡོམས་ཏེ་བུ་ཚུ་སྐྱེ་བའི་གི་དུས་ཚོད་ཁར་ལུ་ཏེ་ཕྱི་རྒྱལ་ཁབ་ལས་ཕར་ཨ་ནི་སྦེ་ཏེ་ལཱ་དང་གཡོག་གི་གོ་སྐབས་འཚོལ་ཡར་སོངམ་འབདཝ་ད་ལུ་ཏེ་ད་ཨ་ནི་འདི་ཚུ་ག་ར་ཉེན་ཁ་ཏེ་མ་འོངས་པ་ནང་ལུ་ཉེན་ཁ་སྦོམ་ཐོན་ནི་གཟིགསཔ་ལས་བརྟེན་ཏེ་གཞུང་གི་ཁ་ཐུག་ལས་ཏེ་གནམ་མེད་ས་མེད་ཐུགས་ཚ་གྱང་སྦོམ་བཞེས་ཏེ་གིས་སྦེ་ཏེ་ཕན་ཅིག་ཐོགས་པ་ཅིན་ཟེར་ད་རེས་ཏེ་ཨ་ལུ་གསུམ་པ་གི་ཡན་ཆད་སྐྱེ་བ་ཅིན་ཏེ་ཟླ་རིམ་བཞིན་དུ་ཨ་ལུ་འདི་ལོ་3་མ་ལང་ཚུན་ཚོད་ལུ་ཏེ་དངུལ་ཀྲམ་10000་རེ་གི་འཐུས་གནང་ནི་ཟེར་མི་ལས་རིམ་འདི་དམིགས་ཡུལ་ཨ་ནི་ལས་བརྟེན་ཏེ་འགོ་བཙུགས་བཙུགསཔ་ཨིན་མས་ཟེར་ཞུ་ནི། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ང་བཅས་ར་ཏེ་ཨ་ལུ་གསུམ་པའི་ཡན་ཆད་ད་འཐུས་ཀྱི་ལམ་ལུགས་འདི་ད་འདི་ནང་ལུ་ཨ་ལུ་གསུམ་པ་བཞི་པ་ལྔ་པ་ཏེ་སྐྱེཝ་འདྲཝ་ཅིག་འབད་བ་ཅིན་ད་ནཱ་ལས་ཕར་ཏེ་གཞུང་གི་ཁ་ཐུག་ལས་ཏེ་མ་དངུལ་ཏེ་ཨ་ལུ་རེ་རེ་བཞིན་དུ་ལུ་ཏེ་10000་རེ་གནང་ནི་ཨིན་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ད་ལས་རིམ་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག་ལགས་གསལ་ཏོག་ཏོ་སྦེ་ཅིག་ཏེ་གསུང་གནང་ཚུགས་པ་ཅིན་ལགས། ད་ལས་རིམ་འདི་འདི་ནང་ལུ་ཐུགས་བཞེད་ཐུགས་ཁར་བསྣམ་དགོཔ་འདི་ཏེ་དང་པ་དང་པ་འདི་ར་ལས་རིམ་འདི་རང་གིས་ཏེ་ད་ཨིན་ཅི་མིན་ཅི་འབད་དགོ་ཟེར་འདི་ནང་ལུ་བཅའ་མར་གཏོགས་དགོ་ཟེར་མེད་ཟེར་ཞུ་ནི་ལགས། ལགས། དང་པ་འདི་རང་ཨ་ལུ་གསུམ་ཚུན་ཚོད་དགོ་ན་མ་དགོ་ན་མ་དགོ་ག་འདི་རང་གི་རང་དབང་ཨིན་ཟེར་ཞུ་ནི་ལགས། ཨིན་ཅི་མིན་ཅི་གཞུང་གི་ལས་རིམ་དེ་བཟུམ་ཅིག་བརྩམས་ནུག་ཟེར་བ་ཅིན་ད་ག་ར་རྩ་འགེངས་ཏེ་ཨ་ལུ་གསུམ་པ་ཅིག་སྐྱེ་ར་སྐྱེ་དགོཔ་འདྲས་ཟེར་མནོ་ནི་གི་ཐུགས་བཞེད་གནང་མ་དགོ། དེ་རང་གི་རང་དབང་ཨིན་ཟེར་ཞུ་ནི་ལགས། ལགས། གཉིས་པ་འདི་ཨ་ལུ་གསུམ་པ་འདི་སྐྱེས་ད་འདི་འབད་ས་ཅིག་རུང་ར་དེ་ནང་ལས་ང་ཏི་རུ་10000་འབད་མི་ཟླ་རིམ་བཞིན་དུ་གི་ཏི་རུ་10000་གི་འཐུས་འདི་ཨིན་ཅི་མིན་ཅི་ལེན་དགོ་ཟེར་བ་མེད་ཟེར་ཞུ་ནི་སྦེ་ཨིན་ལགས། ཨ་ནི་རང་གིས་ཏེ་ད་མི་མི་ཚུ་ལུ་ཕན་ཐོགས་ནི་མས། ང་འདི་ང་ར་ལང་ཟེར་མནོ་བ་ཅིན་དེ་མ་ལེན་རུང་ཏེ་དེ་ཏེ་རང་གི་རང་དབང་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། དེ་ལས་གནད་དོན་གསུམ་པ་འདི་ད་ནཱ་གིས་གསུངས་དོ་བཟུམ་སྦེ་ཨ་ལུ་དང་པ་དང་གཉིས་པ་འདི་ལུ་མི་ཐོབ། གསུམ་པ་འདི་སྐྱེ་བའི་སྒང་ལས་ཏེ་དང་པ་ར་ཨ་ལུ་འདི་ང་བཅས་ར་འབྲུག་པའི་གི་མི་ཁུངས་ཨིནམ་སྦེ་ཐོ་བཀོད་གྲུབ་དགོ་ཟེར་ཞུ་ནི་ལགས། ལགས་ལགས། ཐོ་བཀོད་འདི་རྐྱབ་ཚར་ཞིནམ་ད་ལས་དེ་ལས་ཏེ་ཨ་ལུ་འདི་ཁོ་ར་སྐྱེ་བའི་གི་ཉིནམ་ལས་སྦེ་རྩིས་རྐྱབ་སྟེ་ལོ་3་མ་ལང་ཚུན་ཚོད་ཏེ་ཟླ་རིམ་བཞིན་དུ་དངུལ་ཀྲམ་10000་རེ་ཐོབ་ཟེར་ཞུ་ནི་སྦེ་ཨིན་ལགས། ལགས། ད་ལས་རིམ་འདི་ནམ་འགོ་བཙུགས་དགོ་ཟེར་བ་ཅིན་ད་རེས་ཀྱི་ཏེ་ཟླཝ་དབྱིན་ཟླ་དྲུག་པའི་གི་ཏེ་དབྱིན་ཚེས་4་ང་བཅས་ར་དུས་ཆེན་ག་ནི་བ་ཁྱད་པར་ཅན་གྱི་དུས་ཆེན་ཏེ་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་དང་ཏེ་འབྲེལ་ཏེ་གིས་སྦེ་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ཨ་ལུ་ད་ལྟོ་ཚུན་ཚོད་ཏེ་ཨ་ལུ་གསརཔ་གསུམ་པ་གསརཔ་སྐྱེས་ཏེ་གིས་སྦེ་ཁ་ཙ་ཁ་ཉིནམ་གི་དབྱིན་ཚེས་4་ལུ་ལོ་3་མ་ལང་མི་ཡོད་པ་ཅིན། ལགས། ད་ནཱ་ལས་ཕར་ད་ཏེ་ལོ་3་མ་ལང་ཚུན་ཚོད་དབྱིན་ཟླ་དྲུག་པ་གི་དབྱིན་ཚེས་4་ལས་ཏེ་ཨ་ནི་ལོ་3་མ་ལང་ཚུན་ཚོད་ཀྱི་ཏེ་ད་ལོ་ད་དཔེ་འབད་བ་ཅིན་ཨ་ལུ་ཅིག་ད་ལྟོ་ལོ་2་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་ལས་ཕར་ལོ་1་གི་འཐུས་ཐོབ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་སྦེ་ཨ་ལུ་གསུམ་པ་ལུ་ཐོབ། བཞི་པ་སྐྱེ་མི་ལུ་ཐོབ། ཏེ་ནཱ་ལས་ཡར་ད་བཞི་པ་ལྔ་པ་དྲུག་པ་སྦེ་ཏེ་ད་ག་དེམ་ཅིག་ར་སྐྱེས་ཏེ་འབད་ས་ཅིག་རུང་ར་ཨ་ནི་ཚུ་ལུ་ཟླ་རིམ་བཞིན་དུ་ཏེ་དངུལ་ཀྲམ་10000་གི་འཐུས་འདི་ཐོབ་ཟེར་ཞུ་ནི་སྦེ་ཨིན་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལས་རིམ་གཟིགས་མི་འདི་ཚུ་ལུ་ཅིག་ད་ཏེ་ནཱ་ལས་མར་ཏེ་ཞུ་དགོ་པས་ཟེར་ཞུ་ནི་ལགས། ཏེ་དེ་ག་ཅི་སྨོ་ཟེར་བ་ཅིན་ཏེ་ད་ལྟོ་ཚུན་ཚོད་ད་ང་བཅས་ར་ཏེ་ཨམ་སྲུ་འདི་ཚུ་འབད་རུང་འདྲ་ཏེ་ཨ་ལུ་གི་ཨའི་འབད་རུང་འདྲ་འདི་ཚུ་གནམ་མེད་ས་མེད་དོགས་པ་འདུག་ཟེར་ཞུ་ནི་ལགས། ད་ཨ་ལུ་འདི་ད་ལྟོ་ཚུན་ཚོད་ད་ད་ལྟོ་སྐྱེས་སྦེ་ཨ་ལུ་གསུམ་པ་འདི་སྐྱེས་སྦེ་ག་དེམ་ཅིག་སྦེ་ད་ལྟོ་ལོ་1་འགྱོ་འགྱོཝ་ཡོདཔ་འདྲཝ་ཅིག་འབད་བ་ཅིན་ད་ནཱ་ལས་ཕར་འཐུས་འདི་ཐོབ་ག་ཟེར་དྲི་བ་འདི་དེ་སྦེ་ར་བཀོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ལས་ཏེ་ཧིང་སངས་ས་སྦེ་གསུངམ་ཨིན་མས་ལགས། ད་ཨ་ལུ་འདི་སྐྱེས་སྦེ་ལོ་1་འགྱོ་འགྱོཝ་ཡོད་པ་ཅིན་ད་ནཱ་ལས་ཕར་ལོ་2་ཀྱི་རིང་ལུ་ད་འཐུས་འདི་ཏེ་ཐོབ་ནི་ཨིན་མས་ཟེར་ད་ཨ་ནི་སྦེ་ཨིན་མས་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ད་དཔྱེ་བཟུམ་ཅིག་འབད་བ་ཅིན་ཏེ་ཨའི་ཅིག་ལུ་ཨ་ལུ་གཅིག་འདུག་ལགས། ད་ཁོ་ར་གིས་ད་རིས་ཏེ་ཨ་ལུ་གཉིས་ཏེ་སྟབས་གཅིག་ཁར་སྦེ་ང་བཅས་ར་ཏེ་ཉི་མ་ཟླཝ་སྦེ་ལ་ལུ་གིས་སྐྱེཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་ད་འདི་ཚུ་ག་དེ་སྦེ་ཐོབ་ནི་ཨིན་ན། ཡང་ཅིན་ཏེ་ཨ་ལུ་གཅིག་གིས་རྐྱངམ་ཅིག་ཐོབ་ནི་ཨིན་ན། ཡང་ཏེ་ཨ་ལུ་གཉིས་ཆ་ར་གིས་ཐོབ་ནི་ཨིན་ན། འདི་ཚུ་ག་དེ་སྦེ་ཡོད་ལགས། ཨ་ནི་ཚུ་ཡང་ཧིང་སངས་ས་སྦེ་ཅིག་གསུང་ཚུགས་པ་ཅིན། ལགས་ལགས། ད་ཨ་ནི་དེ་རུང་ཨའི་གཅིག་ལུ་ད་ལྟོ་ཨ་ལུ་གཅིག་ཡོད། ཏེ་ནཱ་ལས་ཕར་ཨ་ལུ་གསརཔ་སྐྱེ་མི་འདི་ཏེ་གཉིས་སྦེ་ཊུ་ཝིན་ཟེར་སླབ་མི་ཨིང་སྐད་ནང་ལུ་གཉིས་སྦེ་སྐྱེཝ་འདྲཝ་ཅིག་འབད་བ་ཅིན་ད་གཞུང་གི་འཐུས་འདི་རུང་ཨ་ལུ་གི་གྱངས་ཁ་ལུ་གཞི་བཞག་སྟེ་ཨིནམ་ལས་བརྟེན་ཏེ་ཏེ་ཨ་ལུ་གཉིས་ཀྱི་གྲས་ལས་གཅིག་གིས་འཐུས་ཐོབ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ག་དེམ་ཅིག་སྦེ་སྔོན་མ་ལས་ཨ་ལུ་གཉིས་ཡོད། དོ་རུང་ནཱ་ལས་ཕར་གཉིས་སྐྱེཝ་འདྲཝ་ཅིག་འབད་བ་ཅིན་ཏེ་ད་ཨ་ལུ་ གཉིས་ཀྱི་འཐུས་ཐོབ་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཧེ་མ་ལས་ཨ་ལུ་གཉིས་ཡོད། དེ་ནང་ལས་ཊུ་ཝིན་ཅིག་སྐྱེཝ་འདྲཝ་ཅིག་འབད་བ་ཅིན་ཉི་མ་ཟླ་བ་ཟེར་གསུངས་ཏེ་ཨ་ནི་སྦེ་སྐྱེཝ་འདྲཝ་ཅིག་འབད་བ་ཅིན་ཏེ་ཁོང་གཉིས་ཆ་ར་གིས་ཨ་ནི་འཐུས་འདི་ཐོབ་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། ད་འཕྲོ་མཐུད་དེ་ཅིག་ད་རིས་ཏེ་ཁག་ཆེ་ཤོས་ཅིག་ག་ཅི་མཐོང་ཡི་ཟེར་བ་ཅིན་ཏེ་ཨའི་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་དྲི་བ་དང་ཏེ་དོགས་པ་འདི་ག་ཅི་འདུག་ཟེར་བ་ཅིན་ད་ད་རིས་གཞུང་གི་ཁ་ཐུག་ལས་ཏེ་ད་རིས་དབྱིན་ཟླ་དྲུག་པ་ལས་འགོ་བཙུགས་ཏེ་གིས་སྦེ་ད་ཨ་ལུ་གསུམ་པ་བཞི་པ་ག་དེམ་ཅིག་ཡོད་རུང་དེ་ནང་ལུ་ཏེ་འདི་ནང་ལུ་འཐུས་འདི་ཚུ་བྱིན་ནི་འགོ་བཙུགས་ནི་མས་ཟེར་ཨིནམ་ད་ལུ་ད་འདི་ཚུ་ག་དེ་སྦེ་འབད་དགོ་ག་ཟེར་ཏེ་ཨ་ལུ་ཡོད་མི་འདི་ཚུ་གསུམ་པ་བཞི་པ་ཡོད་མི་འདི་ཚུ་གི་ཁ་ཐུག་ལས་ད་ཡང་ཅིན་ཐོ་བཀོད་ག་དེ་སྦེ་འབད་ནི་ཨིན་ན་ཟེར། ཏེ་ཡང་ཅིན་འདི་ནང་ལུ་བརྒྱུད་འཕྲིན་བཏང་ས་གི་ས་གོ་ཅིག་ཁོང་གིས་ཐོབ་མི་ཚུགས་པས་ཟེར། ད་འདི་ཚུ་ཁོང་གིས་ཏེ་དྲི་བ་དེ་སྦེ་བཀོདཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མཛད་ནི་ཨིན་ན་ཟེར་མི་ཅིག་ལགས། འཐུས་འདི་ཚུ་ག་དེ་སྦེ་གནང་ནི་ཨིན་ན་ཟེར་མི་ཅིག་ལགས། ད་རུང་གཞུང་གི་ཁ་ཐུག་ལས་བཀའ་སློབ་བཀའ་རྒྱ་ག་དེ་སྦེ་གནང་ཡི་གོ་ཟེར་བ་ཅིན་ཏེ་དང་པ་འདི་ཨ་ནི་འཐུས་འདི་ཐོབ་དགོཔ་འདྲཝ་ཅིག་འབད་བ་ཅིན་ཨ་ལུ་འདི་མི་རྩིས་ནང་ལུ་ཐོ་བཀོད་གྲུབ་དགོ་ལགས། ལགས། ཏེ་ཨ་ལུ་འདི་མི་རྩིས་ནང་ལུ་ཐོ་བཀོད་ཏེ་ག་དེ་མགྱོགས་མགྱོགས་སྦེ་རྐྱབ་ཞིནམ་ད་ལས་ཏེ་ང་བཅས་ད་ཕར་ཐོ་བཀོད་ལས་ཁུངས་ཀྱི་ཁ་ཐུག་ལས་ཏེ་ད་ནི་གི་ཐོ་འདི་ཚུ་ག་ར་ཏེ་ང་བཅས་ར་ཕར་ལས་འགུལ་གྱི་འཛིན་སྐྱོང་གི་ཡིག་ཚང་ཅིག་ཏེ་གསོ་བའི་ལྷན་ཁག་གི་འོག་ལུ་སྦེ་གཞི་བཙུགས་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་ཐོ་འདི་ཚུ་ག་ར་ཕར་གསོ་བའི་ལྷན་ཁག་ནང་ལུ་བཏང་འོང་ལགས། ད་གསོ་བའི་ལྷན་ཁག་ནང་ལས་སྦེ་ཏེ་ཨ་ནི་ཨ་ལུ་གི་ཕམ་འདི་ཚུ་ལུ་འབྲེལ་བ་འཐབ་འོང་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ཨ་ནི་ཨ་ལུ་འདི་ཡང་མི་རྩིས་ནང་ལུ་ཐོ་བཀོད་རྐྱབ་པའི་སྒང་ལས་ཏེ་ཕམ་ག་ཨིན་ན་ཏེ་འདི་ཚུ་འབྲེལ་བ་ག་ལུ་འཐབ་ནི་ཨིན་ན་འདི་དེ་སྒང་ལས་ར་ཡར་སྤྲོད་ཚར་ནི་ཨིན་མས། ཏེ་ཨ་ནི་སྙན་ཞུ་འདི་ཕར་གསོ་བའི་ལྷན་ཁག་ནང་ལུ་བཏང་སྦེ་ཏེ་གསོ་བའི་ལྷན་ཁག་ནང་ལས་སྦེ་ཏེ་ཕམ་འདི་ཚུ་ལུ་འབྲེལ་བ་འཐབ་འོང་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཕམ་འདི་ཚུ་ལུ་འབྲེལ་བ་འཐབ་ཞིནམ་ད་ལས་ཏེ་དེ་ལས་ཏེ་འཐུས་འདི་ག་དེ་སྦེ་བཏང་ནི་སྨོ་ཟེར་བ་ཅིན་འཐུས་འདི་ཏེ་ང་བཅས་དངུལ་རྐྱང་སྦེ་མི་ཐོབ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལགས། རབ་བྱུང་པ་ཅིན་རོགས་ཨའི་ཡོད་པ་ཅིན་ཨའི་གི་ཏེ་དངུལ་གྱི་རྩིས་ཁྲ་ནང་ལུ་ཏེ་དངུལ་ཁང་གི་རྩིས་ཁྲ་ནང་ལུ་བེངཀ་ཨེ་ཀའུནཊ་ནང་ལུ་བཏང་འོང་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ག་དེམ་ཅིག་སྦེ་ཏེ་ད་ལ་ལུ་ཅིག་ཨ་ཙི་ཅིག་ཨའི་འདི་ཏེ་སྟབས་བདེཝ་མ་བདེཝ་ར་ཡོད། དེ་གིས་ཏེ་བདག་འཛིན་འཐབ་མ་ཚུགས་པས་འབད་བ་ཅིན་ཏེ་ཁོང་ར་བདག་འཛིན་འཐབ་མི་གི་ཅིག་ངོས་འཛིན་ལེགས་ཤོམ་སྦེ་ཁྲིམས་མཐུན་སྦེ་ངོས་འཛིན་གྲུབ་དགོ། ཏེ་ཨ་ནི་ངོས་འཛིན་གྲུབ་མི་འདི་གི་བེངཀ་གི་ཨེ་ཀའུནཊ་ནང་ལུ་ཏེ་བཏང་འོང་ཟེར་ཞུ་ནི་ཨིན་ལགས། ལགས། ད་འདི་ནམ་ལས་འགོ་བཙུགས་འོང་ལགས། མ་པ་ཏེ་གསལ་བསྒྲགས་འདི་ད་རིས་ཏེ་ང་བཅས་ར་དབྱིན་ཟླ་དྲུག་པ་ལས་འགོ་བཙུགས་ཏེ་གིས་སྦེ་བྱིན་ནི་ཨིན་ཟེར། དེ་འབདཝ་ད་ལུ་ད་ལྟོ་འདི་ནང་ལུ་འདི་དང་འབྲེལ་བའི་གི་ཏེ་ཕྱག་ལཱ་མཛད་དགོཔ་ལེ་ཤ་ཐོན་དོ་འོང་ལགས། ད་ཨ་ནི་འབདཝ་ད་ལུ་ནམ་ལས་འགོ་བཙུགས་ཚུགས་ནི་བཟུམ་ཅིག་འདུག་ག་ཟེར་མི་ཅིག་ལགས། ད་ད་རེས་དབྱིན་ཟླ་དྲུག་པ་གི་དབྱིན་ཚེས་4གི་ཤུལ་ལས་ཨ་ལུ་སྐྱེ་སྐྱེཝ་ཡོད་པ་ཅིན་གསརཔ་སྐྱེ་སྐྱེཝ་ཡོད་པ་ཅིན་དང་པ་དང་པ་ར་མཛད་དགོ་མི་འདི་ཏེ་ང་བཅས་ར་ནང་སྲིད་ལྷན་ཁག་ནང་ལུ་བྱོན་ཞིནམ་ད་ལས་ཏེ་ནང་སྲིད་ལྷན་ཁག་ནང་ལུ་བྱོན་ཟེརཝ་ད་དོ་རུང་རྒེད་འོག་ནང་ལས་ཕར་ཨིན་ཟེར་ནང་སྲིད་ལྷན་ཁག་ནང་ཚུ་བྱོན་མི་དགོ། རང་རང་སོའི་རྒེད་འོག་གི་ཡིག་ཚང་ནང་ལས་སྦེ་འབད་བཏུབ་པས། ཏེ་རང་གི་ཨ་ལུ་འདི་མི་རྩིས་ནང་ལུ་ཐོ་བཀོད་རྐྱབ་ནི་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ལགས། ཏེ་ཨ་ནི་ཐོ་བཀོད་འདི་གྲུབ་ཚར་ཞིནམ་ལས་ཏེ་དེ་ལས་ད་ཅི་ཞུ་དོ་བཟུམ་སྦེ་ཏེ་ཨ་ནི་ཐོ་བཀོད་གྲུབ་ཚར་མི་ཚུ་ག་ར་རོགས་ཕར་གསོ་བའི་ལྷན་ཁག་ནང་ལུ་བཏང་ད་འོང་། ཏེ་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་ཏེ་རང་རང་སོ་སོ་ལུ་འབྲེལ་བ་འཐབ་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་ད་ལྟོ་ང་བཅས་ཁ་ཐུག་ལས་ལཱ་ཅིག་ཐེབས་འབད་དགོ་མི་འདི་ག་ཅི་ཡོད་གོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ད་ལོ་3མ་ལང་མི་ཨ་ལུ་ཧེ་མ་ལས་སྐྱེས་ཚར་ད་ལྟོ་ལོ་3མ་ལང་མི་འདི་ཚུ་ཁ་ཙ་ཁ་ཉིནམ་ཨ་ནི་ང་བཅས་ཀྱི་ལས་རིམ་འདི་འགོ་བཙུགསཔ་ད་ལུ་ལོ་3མ་ལངམ་ཡོད་མི་ཨ་ལུ་འདི་ཚུ་གི་གྱངས་ཁ་བལྟཝ་ད་ལུ་ཧ་ལམ་5400ལྷགཔ་ཅིག་འདུག་ལགས། ལགས། ད་ཨ་ནི་འདི་ཚུ་འབད་བ་ཅིན་ང་བཅས་ཀྱིས་ད་ལྟོ་ཐོ་བཀོད་འདི་ཚུ་ག་ར་ཏེ་དབྱེ་བ་དཔྱད་དོ་ཟེར་ཞུ་ནི་སྦེ་ཨིན་ལགས། ཨ་ལུ་འདི་ཚུ་ཕམ་ག་ཏེ་ཡོདཔ་ཨིན་ན་འབྲེལ་བ་ག་དེ་སྦེ་འཐབ་ན། ལགས། ཏེ་ཨ་ནཱ་ཁོང་ཆ་ཁྱབ་འབད་བ་ཅིན་ཏེ་ད་ང་བཅས་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་ཏེ་འབྲེལ་བ་འཐབ་སྟེ་ཐོན། ཏེ་ཨ་ནི་ག་ལུ་ནཱ་ལས་ཕར་ད་ལོ་3མ་ལང་མི་གི་ཏེ་ལྷག་ལུས་ལོ་འདི་ད་ལ་ལུ་ཅིག་ཟླཝ་གཉིས་གཉིས་གསུམ་གསུམ་ཡར་རྐྱངམ་ཅིག་ལུས་ལུསཔ་འོང་། ལ་ལུ་ཅིག་ཏེ་ད་ལོ་2འབད་བ་ཅིན་དོ་རུང་ལོ་1འདུག། ཏེ་ཨ་ལུ་འདི་ལོ་1 དང་ཕྱེད་འགྱོ་འགྱོཝ་འབད་བ་ཅིན་ནཱ་ལས་ཕར་ལོ་1 དང་ཕྱེད་ཀྱི་འཐུས་ཐོབ་ནི་མས། ཏེ་ཨ་ནི་འདི་ཚུ་གི་དབྱེ་བ་འདི་ཚུ་ག་ར་དཔྱད་སྦེ་ཏེ་ཕམ་འདི་ཚུ་ལུ་འབྲེལ་བ་འཐབ་འོང་། ཏེ་ཨ་ནི་འབྲེལ་བ་འདི་ཚུ་འཐབ་པའི་སྐབས་སུ་ལུ་ཨ་ཙི་རེ་ཏེ་ད་སྟབས་བདེཝ་མ་བདེཝ་ཡོད་ངོས་འཛིན་ལེགས་ཤོམ་སྦེ་འབད་མ་ཚུགསཔ་འབད་བ་ཅིན་ས་གནས་གཞུང་གི་འགོ་ཁྲིདཔ་འདི་ཚུ་དང་གཅིག་ཁར་ཡང་མཉམ་འབྲེལ་མཛད་འོང་། ཏེ་ཨ་ནི་སྒང་ལུ་ས་གནས་གཞུང་གི་ཁ་ཐུག་ལས་ཏེ་མར་དྲག་ཤོས་རྫོང་བདག་ཨིན་རུང་འདྲ་དེ་ལས་གཙོ་བོ་ར་རྒཔོ་དང་དམངས་མི་ཚོགས་པ་འདི་ཚུ་གིས་ཏེ་ག་དེ་དྲག་དྲག་མཉམ་འབྲེལ་འཐབ་སྟེ་རྒྱབ་སྐྱོར་མཛད་གནང་ཟེར་ཏེ་གཞུང་གི་ཁ་ཐུག་ལས་བཀའ་རྒྱ་ཨ་ནི་སྦེ་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ནཱ་བུ་གི་ཁ་ཐུག་ལས་ད་འདི་ནང་ལུ་ཐོ་བཀོད་འདི་ཚུ་ཁག་ཆེ་ཤོས་ཅིག་ཏེ་ད་རིས་ང་བཅས་ར་ཏེ་ལས་རིམ་གཟིགས་མི་འདི་ཚུ་ལུ་ཞུ་དགོ་པས་ལགས། ད་ང་བཅས་ར་གི་ཨ་ལུ་འདི་སྐྱེས་ཞིནམ་ལས་དེ་ལས་ཏེ་རང་གི་རྒེད་འོག་དང་འབད་རུང་འདྲ་འདི་ཚུ་ཐོ་བཀོད་འབད་ནི་འདི་ཁག་ཆེཝ་ཨིན་མས་ཟེར། ཏེ་ཐོ་བཀོད་འབད་ཞིནམ་ལས་ཏེ་ཐོ་བཀོད་འདི་ད་རིས་ཁོང་གིས་ནཱ་ཏེ་ལས་ཁུངས་ནང་ལུ་ལྷོདཔ་ཅིག་དེ་ལས་ཁོང་གིས་འདི་དང་འཁྲིལ་ཏེ་གིས་སྦེ་དེ་ལས་ང་བཅས་ར་གི་ ཏེ་ད་རིམ་གྱིས་འཐུས་ཏེ་ཏེ་དེ་ལས་ཁོང་གིས་སྤྲོད་ཚུགས་ནི་མས་ཟེར། ད་ཨ་ནི་འབདཝ་ད་ལུ་ཐོ་བཀོད་མཛད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ཏེ་ཨ་ནི་ང་བཅས་ར་གི་ཏེ་ཨ་ལུ་གསུམ་པའི་གི་ཡན་ཆད་ད་དེ་ནང་ལུ་འཐུས་བྱིན་ནི་ཏེ་དེ་བཟོ་མི་དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ཏེ་ཕམ་འདི་ཚུ་གི་ཁ་ཐུག་ལས་འབད་རུང་འདྲ་དེ་ནང་ལུ་ད་ཨ་ལུ་འདི་ཚུ་ཏེ་ང་བཅས་ར་གི་ཏེ་ཁོང་གི་ཁ་ཐུག་ལས་ཏེ་ཨ་ལུ་གསུམ་པ་སྐྱེ་ནི་བཞི་པ་སྐྱེ་ནི་ནང་ལུ་ཏེ་སེམས་ཤུགས་ཅིག་སྐྱེ་ནི་བཟུམ་ཅིག་ཚོརཝ་མས་ག་ཟེར་ལགས། དེ་ག་ཅི་སྨོ་ཟེར་བ་ཅིན་ད་ལོ་གསུམ་ཚུན་ཚོད་འདི་ཏེ་གཞུང་གི་ཁ་ཐུག་ལས་གནང་ནི་མས་ལགས། ཏེ་ལོ་གསུམ་ཏེ་བྱིན་པའི་སྒང་ལས་དེ་ལས་ལོ་བཞི་ལྔ་སྦོམ་འགྱོ་རྗེས་ར་དེ་ལས་ཏེ་དེ་དང་བསྟུན་པའི་གི་ཟད་འགྲོ་འདི་ཚུ་ཡང་ཏེ་ཐོནམ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ཏེ་སེམས་ཤུགས་ཅིག་ཏེ་ག་དེ་སྦེ་ཐོབ་ཚུགས་ག་ཟེར་མི་ཅིག་ལགས། ཏེ་མ་པ་འདི་ཨ་ནི་བཟུམ་འདི་རྒྱལ་ཁབ་གཞན་ཁ་ལས་ཕར་ཡང་མཛད་ནུག། ཏེ་ལ་ལུ་ཅིག་ནང་ལུ་གྲུབ་འབྲས་ལེགས་ཤོམ་སྦེ་ཐོན་ཏེ་འདུག། ལ་ལུ་ཅིག་ནང་ལུ་གྲུབ་འབྲས་ལེགས་ཤོམ་སྦེ་ཐོན་མ་ཚུགས་པར་འདུག། ཏེ་ད་དེ་གིས་ང་བཅས་ར་ནཱ་ལུ་ཏེ་མི་རློབས་ཀྱི་དོན་དག་ལས་དེ་ལས་བཟའ་ཚང་སྡོམ་ནི་གི་དོན་དག་ལས་ཏེ་གཉེན་རྐྱབ་སྟེ་བཟའ་ཚང་སྡོམ་ནི་གི་དོན་དག་ལས་དེ་ལས་བཟའ་ཚང་འདི་སྡོམ་ཚར་ཞིནམ་ལས་ལེགས་ཤོམ་སྦེ་ཏེ་སྐྱོང་སྟེ་གིས་སྦེ་བུ་གཞི་སྤེལ་ནི་གི་དོན་དག་ལས་ཏེ་ཏི་རུ་དེ་རྐྱངམ་གཅིག་གིས་ཕན་ཐོགས་ག་ཟེར་བ་ཅིན་དེ་རྐྱངམ་གཅིག་གིས་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་གཞུང་གི་ཁ་ཐུག་ལས་རུང་ཏེ་ཨ་ནི་ཚུ་ག་ར་ལེགས་ཤོམ་སྦེ་མཁྱེན་གཟིགས་ཞིནམ་ད་ལས་ཏེ་ད་ང་བཅས་ཁ་ཐུག་ལས་སྲིད་བྱུས་དང་རྒྱབ་སྐྱོར་གྱི་ཏེ་ལས་རིམ་འདི་ཚུ་རྣམ་པ་སྣ་ཚོགས་སྦེ་འབད་དགོ་པས། ཏེ་ལ་ལུ་འགོ་ཡང་བཙུགས་ཏེ་ཡོད། ཏེ་ལ་ལུ་ནཱ་ལས་ཕར་རིམ་པ་བཞིན་དུ་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ག་ཅི་ག་ཅི་ར་ཁག་ཆེ་ཟེར་བ་ཅིན་དང་པ་དང་པ་འདི་ར་འདི་གཙོ་བོ་འདི་ར་འདི་ཏེ་ད་བུ་ཚུ་ཐོན་དགོ་པ་ཅིན་གཉེན་རྐྱབ་དགོ་པས་ཧེ་མ་ར། ལགས། ཏེ་ཨ་ནི་གཉེན་རྐྱབ་ནི་འདི་ཏེ་མི་ག་ར་གིས་སྤྲོ་བ་སྐྱེ་ཚུགསཔ་ཅིག་དང་སྣང་སྐྱེ་ཚུགསཔ་ཅིག་ཏེ་སྟབས་བདེ་ཏོག་ཏོ་ཅིག་བཟོ་ནི་གི་སྲིད་བྱུས་འདི་ཚུ་དགོཔ་ཁག་ཆེ་ཟེར་ལགས། ལགས། ཏེ་ཨ་ནི་འབདཝ་ད་མང་ཤོས་ཅིག་ད་ད་རེས་ནངས་པ་དུས་དང་འཁྲིལཝ་ད་ད་ཕམ་གཉིས་ཆ་ར་ཏེ་ཕོ་དང་མོ་གཉིས་ཆ་ར་ཡིག་ཚང་ནང་འགྱོ་དགོཔ་འབདཝ་ད་ཨ་ནི་ཡིག་ཚང་ནང་ལས་ཕར་གྱི་ཏེ་ངལ་རྩོལ་གྱི་ལམ་ལུགས་འདི་ཚུ་སྟབས་བདེ་ཏོག་ཏོ་བཟོ་དགོཔ་ཁག་ཆེ། ཏེ་ཨ་ནི་བཟུམ་སྦེ་གཙོ་བོ་གཙོ་བོ་ར་ཨམ་སྲུ་འདི་ཚུ་ཡིག་ཚང་ནང་ལུ་ལཱ་འབད་དགོ་པ་ཅིན་ཏེ་ཁོང་གི་གནས་སྟངས་དང་འཁྲིལ་འཁྲིལ་བའི་གི་ལཱ་འབདཝ་ད་གི་ཏེ་སྟབས་བདེཝ་མ་བདེཝ་འདི་ཚུ་ག་ར་སེལ་དགོཔ་འདུག། བུ་ཚུ་ཐོན་སོང་པ་ཅིན་བུ་ཚུ་འདི་ཚུ་ཡིག་ཚང་གི་ས་གོ་ནང་ལུ་ཏེ་བཞག་སྟེ་གིས་སྦེ་ག་དེ་སྦེ་བདག་འཛིན་འཐབ་ཚུགས་ག་དགའ་ཏོག་ཏོ་སྦེ་ག་དེ་སྦེ་བཞག་ཚུགས་ག་ཨ་ནི་ཚུ་གི་ཐབས་ཤེས་གནས་སྐབས་འདི་ཚུ་ཏེ་སྟོན་དང་སྟོན་བཞིན་པ་འདུག། ཏེ་ཨ་ནི་འབདཝ་ད་ལུ་ད་རེས་ད་རིམ་བཞིན་དུ་ལུ་ཏེ་ཨ་ལུ་གསུམ་པ་ཡན་ཆད་ལུ་ཏེ་ཨ་ལུ་རེ་རེ་ལུ་ཏི་རུ་10000་རེ་ད་རིམ་བཞིན་དུ་སྤྲོད་མི་འདི་གིས་ཏེ་རོགས་གནམ་མེད་ས་མེད་ཡོད་མི་མི་ལུ་འབད་བ་ཅིན་ཏེ་སྦོམ་ཅིག་མེན་པས་ཟེར་ཞུ་ནི་སྦེ་ཨིན་ལགས། ད་སྦོམ་ཅིག་མེན་པས་ཟེར་བ་ཅིན་ང་བཅས་ར་བཟུམ་གྱི་རྒྱལ་ཁབ་ནང་ལུ་ཏེ་མེད་མི་ལུ་ཨིན་པ་ཅིན་ཏེ་བཟའ་ཚང་འདི་ནང་ལུ་འཚོ་བ་སྐྱོང་ནི་གི་དོན་དག་ལུ་ཨ་ལུ་འདི་ལུ་ཟད་འགྲོ་བཏང་ནི་གི་དོན་དག་ལུ་བཟའ་ཚང་འདི་དེ་ར་གི་ནང་འཁོད་ནང་གི་ཏེ་ཨ་ཙི་རེ་ཟད་འགྲོ་དང་ཨ་ནི་གི་ནང་ལུ་ལྷན་ཐབས་རེ་འབད་མི་ཚུགས་པ་ཟེར་བ་ཅིན་ཏེ་དེ་འབད་ཚུགས་ནི་གི་གོ་སྐབས་ཅིག་འདུག་ཟེར་ཞུཝ་ད་ལས་ཏེ་གཞུང་གིས་ད་ལྟོ་ཐད་ཀར་དུ་དེ་གི་ཕན་ཐད་རི་བ་རི་མཐོང་ཟེར་འདི་ཏེ་ད་ནམ་མཁའ་གི་མོ་འདི་ས་ཁར་མི་མཐོང་། ལགས། ཏེ་ཨིན་རུང་ར་ཏེ་ད་ང་བཅས་ར་རྒྱལ་ཁབ་ཀྱི་ཏེ་མ་འོངས་པ་ནང་ལུ་སྟབས་མ་བདེཝ་སྦོམ་ཅིག་ཏེ་མི་རློབས་ལས་བརྟེན་ཏེ་བྱུང་ནི་གི་ཉེན་ཁ་ཡོདཔ་ལས་བརྟེན་ཏེ་ཏེ་ད་ལྟོ་ང་བཅས་ཀྱིས་ཐབས་ཤེས་རྣམ་པ་སྣ་ཚོགས་སྒྲིག་དགོཔ་འདི་ཁག་ཆེ། ཨ་ནི་འབདཝ་ད་ཐབས་ཤེས་ཅིག་འདི་ཏེ་ཨ་ནི་སྦེ་ངོས་འཛིན་གནང་སྟེ་གིས་སྦེ་ཏེ་ད་རྩ་འགེངསམ་ཨིན་པས་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས། ད་ཅི་ག་ཅི་གསུངམ་སྨོ་ཟེར་བ་ཅིན་ད་རེས་ཏེ་ང་བཅས་ར་ཨ་ལུ་གསུམ་པ་ཏེ་ཡན་ཆད་ལས་ཏེ་འདི་ནང་ལུ་ཏེ་འཐུས་10000་དང་གཅིག་ཁར་ལུ་ཏེ་ང་བཅས་ར་ད་རེས་ཅིག་ག་ཅི་གསུངས་ཏེ་ཟེར་བ་ཅིན་ད་འདི་དང་འབྲེལ་བའི་གི་ད་འདི་ནང་ལུ་རྒྱབ་སྐྱོར་འདི་ཚུ་ཡང་ད་དཔྱེ་བཟུམ་ཅིག་འབད་བ་ཅིན་ཏེ་ཨ་ལུ་ཏེ་ལྟ་སྐྱོང་འབད་ནི་གི་ད་དེ་ལས་ཅའིལཌ་ཀེར་འདི་ལགས། དེ་ལས་དེ་བཟུམ་མའི་གི་ད་ང་བཅས་ར་ཨམ་སྲུ་འདི་ཚུ་ཏེ་ཨ་ལུ་ཕོ་ནང་ཡོད་པའི་གི་སྐབས་ལུ་གཞུང་གི་ཁ་ཐུག་ལས་ཆ་རོགས་མཛད་ནི་དང་དེ་ལས་ཨམ་སྲུ་ད་འདི་ནང་ལུ་ང་བཅས་ཀྱི་ཞི་གཡོག་འབད་བ་ཅིན་ལཱ་འབད་བའི་གི་ས་གོ་འདི་ཚུ་ཡང་ལེགས་ཤོམ་བཟོ་བྱིན་ནི་ཟེར་ད་ཨ་ནི་བཟུམ་འདི་ཚུ་ཡང་གསུངས་ཏེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ག་ཅི་ག་ཅི་བཟུམ་ཅིག་ལགས། ཏེ་ཆ་རོགས་ག་དེ་སྦེ་མཛད་ནི་ཨིན་ན་ཟེར་མི་ཅིག་ལགས། འདི་ཚུ་ཏེ་ཐད་ཀར་དུ་མཛད་ཚུགས་ནི་ཨིན་ན། འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ད་དངུལ་འབྲེལ་གྱི་རྒྱབ་སྐྱོར་འདི་ཏེ་འདི་ནང་ལུ་ཐབས་ལམ་ཅིག་ཨིན་མས་ཟེར་ཞུ་ནི་ལགས། ལགས། ཏེ་དེ་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ཏེ་མཇུག་མཐའ་མཇུག་ར་ང་བཅས་ར་མི་རློབས་ཀྱི་གྱངས་ཁ་འདི་ཡར་སེང་དགོ་པ་ཅིན་ཏེ་མི་བཟའ་ཚང་སྡོམ་མི་འདི་མང་སུ་དགོ་པས་ལགས། ཏེ་བཟའ་ཚང་འདི་མགྱོགས་པ་མགྱོགས་པ་སྡོམ་ཚུགསཔ་སྦེ་སྟབས་བདེ་ཏོག་ཏོ་བཟོ་དགོ་པས་ལགས། ད་ཨ་ནི་ནང་ཧེ་མ་འབད་བ་ཅིན་ང་བཅས་ཕམ་ཚུ་གི་སྐབས་ལུ་འབད་བ་ཅིན་ད་ཧ་ལམ་མི་རློབས་50%་དེ་ཅིག་ཨམ་སྲུ་50%་དེ་ཅིག་གིས་ལོ་19་དེ་ཅིག་ལས་ར་གཉེན་རྐྱབ་སྟེ་བུ་ཚུ་ཐོན་ནི་བཟུམ་སྦེ་སྡོད་ནུག་ཟེར་ཞུ་ནི། ད་ད་རེས་བལྟ་བ་ཅིན་ཨ་ནི་གནས་སྟངས་འདི་ལོ་22་གུ་ལྷོད་སོང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨིང་སྐད་ནང་འབད་བ་ཅིན་མི་ཌི་ཡན་ཨེཇ་ཟེརཝ་མས། ལགས། ད་ཨ་ནི་འདི་ད་ཨམ་སྲུ་50%་དེ་ཅིག་གིས་ ཏེ་ལོ་22་ལངམ་ད་ལས་ཀྱི་གཉེན་མི་རྐྱབ་པས་ཟེར། ད་ཨ་ནི་འདི་ཚུ་ག་ར་ང་བཅས་ཀྱིས་ལེགས་ཤོམ་སྦེ་དབྱེ་བ་ཕྱེ་སྟེ་གཞུང་གི་ཁ་ཐུག་ལས་བཀའ་གནང་སྦེ་ང་བཅས་ཀྱིས་ལེགས་ཤོམ་སྦེ་དབྱེ་བ་ཕྱེ་སྦེ་བལྟཝ་ད་ལུ་ཏེ་གཙོ་བོ་ར་ད་ཞུ་དོ་བཟུམ་སྦེ་བཟའ་ཚང་སྡོམ་ནི་འདི་སྟབས་བདེ་ཏོག་ཏོ་བཟོ་དགོ་པས། བཟའ་ཚང་སྡོམ་ཞིནམ་ད་ལས་ཏེ་འཚོ་བ་ལེགས་ཤོམ་སྦེ་སྐྱོང་ཚུགས་པའི་གི་ཐབས་ལམ་འདི་ཚུ་སྒྲིག་དགོ་པས། ཨ་ནི་སྒྲིག་དགོ་པ་ཅིན་ཏེ་ད་ཨ་ནི་ལས་རིམ་ཁག་རྣམ་པ་སྣ་ཚོགས་ཀྱི་གྲས་ལས་ཏེ་གཅིག་འདི་ད་ང་བཅས་ཡིག་ཚང་གི་ནི་ཉེ་ཚོ་འདི་ཚུ་སྟབས་བདེ་ཏོག་ཏོ། ད་ཞི་གཡོག་ནང་བཟུམ་ཅིག་འབད་བ་ཅིན་ད་ལྟོ་ལས་ར་ཨམ་སྲུ་ཨ་ལུ་སྐྱེ་མི་འདི་ཡོད་པ་ཅིན་ཏེ་ཟླ་ངོ་6་གི་རིང་རུང་ཐོབ། ཨ་ལུ་འདི་སྐྱེ་ནི་འབད་བའི་སྒང་ལས་ད་ཧ་ལམ་ཟླཝ་དགུ་པ་འདི་ནང་ལྷོདཔ་སྒང་ལས་ཏེ་ཉིནམ་14་དེ་ཅིག་གི་ཧེ་མ་ལས་ར་ཏེ་ངལ་འཚོ་ཐོབ་པས། ད་ཨ་ནི་བཟུམ་སྦེ་ཨ་ལུ་འདི་སྐྱེས་ཚར་ཞིནམ་ལས་ཧ་ལམ་ལོ་2་དེ་ཅིག་གི་རིང་ལུ་ཏེ་ད་ང་བཅས་ར་ཉི་མ་གཏོགས་པའི་གི་དུས་ཚོད་འདི་ཏེ་ད་ལྟོ་ང་བཅས་གཞུང་གཡོགཔ་གཞན་མི་སྤྱིར་བཏང་འབད་བ་ཅིན་ཏེ་ཆུ་ཚོད་ཕྱེད་དང་གཅིག་གི་བར་ན་ལས་ཡང་མི་ཐོབ། ཏེ་ཨ་ལུ་ཡོད་མི་གི་ཨམ་སྲུ་ལོ་2་ཀྱི་འོག་འཇུག་འབད་མི་གི་ཨ་ལུ་ཡོད་པ་ཅིན་ཏེ་ཧ་ལམ་ཆུ་ཚོད་2་དེ་ཅིག་དུས་ཡུན་ཆུ་ཚོད་2་དེ་ཅིག་ཉིནམ་ཨ་ལུ་ལུ་ཨོམ་བྱིན་ཨ་ནི་བཟུམ་སྦེ་བཞེས་སྒོ་བྱིན་ཨ་ལུ་བདག་འཛིན་འཐབ་ནི་གི་དོན་དག་ལས་སྦེ་ཨ་ནི་བཟུམ་སྦེ་བཟོ་སྟེ་ཡོད། ད་ཨ་ནི་ལས་ལྟ་དྲངས་ཏེ་གིས་སྦེ་གཞུང་གི་ཁ་ཐུག་ལས་གསོལ་འདེབས་ཅིག་འདི་ང་བཅས་ར་ལས་འཛིན་འདི་ཚུ་གིས་སྒེར་སྡེ་འདི་ཚུ་གིས་ཏེ་ད་གཞུང་གིས་ཨ་ནི་བཟུམ་ཅིག་གི་ཏེ་ཐུགས་བཞེད་འདི་ཚུ་གནང་འབདཝ་ད་ལུ་ཏེ་རྒྱལ་ཁབ་ལུ་ཏེ་ཕན་ནི་གི་དོན་དག་ལས་ཏེ་ཨ་ཙི་རེ་རང་གི་ཡིག་ཚང་ནང་ལས་ཕར་ཡང་ཏེ་སྲིད་བྱུས་དང་ལམ་ལུགས་འདི་ཚུ་ཨ་ནི་བཟུམ་རེ་འགོ་བཙུགས་གནང་ཚུགས་འབད་བ་ཅིན་ཏེ་ཕན་ཐོགས་འོང་ཟེར་ག་ར་ལུ་ཏེ་གསོལ་འདེབས་བཟུམ་ཅིག་སྦེ་ཞུ་དེས་ཟེར་ཞུ་ནི་སྦེ་ཨིན་ལགས། ད་ཅི་ང་བཅས་ར་ད་རེས་ད་ཨ་ནི་ད་སྲིད་བྱུས་འདི་ང་བཅས་ར་ཏེ་ཨ་ལུ་གསུམ་པ་ལས་ཡན་ཆད་སྟོང་ཕྲག་10་སྦེ་ད་འཐུས་སྦེ་བྱིན་མི་འདི་ཏེ་ཡུན་བརྟན་གྱི་ཐོག་ལུ་འབད་ཅི་ཏེ་ག་དེ་སྦེ་གནས་ཚུགས་ག་ཟེར་མི་ཅིག་ལགས། ཏེ་ད་རེས་གཞུང་གི་གནས་ནང་ལུ་ཏེ་ཁས་བླངས་ནང་ཡང་འདུག། ཏེ་ད་རེས་ཏེ་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། ཨིནམ་ད་ལུ་ཏེ་ད་རེས་ཀྱི་གཞུང་གནས་ཀྱི་ཏེ་སྐབས་རྐྱངམ་ཅིག་ཏེ་འདི་ཚུ་བྱིན་ནི་ན་ཡང་ཅིན་ད་ཤུལ་མ་ད་ང་བཅས་ར་གི་ཏེ་ལོ་ལྔའི་འཆར་གཞི་ད་14་པ་ནང་ཡང་ད་འདི་ཚུ་ཏེ་འཕྲོ་མཐུད་དེ་སྦེ་ར་ཡུན་བརྟན་གྱི་ཐོག་ལས་སྦེ་བྱིན་དགོ་པ་ཅིན་འདི་ནང་ཡང་ཚུད་དགོ་པས། ད་ཨ་ནི་འབདཝ་ད་ལུ་ཡུན་བརྟན་གྱི་ཐོག་ལས་ཏེ་ག་དེ་སྦེ་གནས་ཚུགས་ག་ཟེར་མི་ཅིག་ལགས། ད་ཡུན་བརྟན་གྱི་ཐོག་ལས་གནས་ཚུགས་ག་མི་ཚུགས་ག་འདི་ཏེ་གཙོ་བོ་ར་ད་རེས་ང་བཅས་ཀྱིས་ཨ་ནི་ལས་རིམ་འདི་འགོ་བཙུགས་འབདཝ་ད་ལུ་ཏེ་ལོ་གཉིས་གསུམ་ཅིག་གི་རྒྱབ་ལས་དེ་གི་དབྱེ་ཞིབ་ཅིག་འབད་བལྟཝ་ད་ཏེ་དེ་གིས་ང་བཅས་མི་རློབས་ཡར་སེང་ནང་ལུ་ཕན་ཐོགས་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་མི་རློབས་འདི་ར་ཡར་སེང་འགྱོ་བ་ལས་རྒྱལ་ཁབ་ཀྱི་དཔལ་འབྱོར་སྒྲིང་སྒྲིང་འགྱོཝ་མས། རྒྱལ་ཁབ་ནང་ལུ་ཏེ་ད་ང་བཅས་ཀྱི་ཏེ་ནོར་ངོ་མ་ཅིག་ང་བཅས་ར་མི་གི་གྱངས་ཁ་འདི་མས། ཏེ་ཨ་ནི་ར་ཡར་སེང་རྐྱབ་ཚུགསཔ་འདྲཝ་ཅིག་འབད་བ་ཅིན་ད་ཡུན་བརྟན་སྦེ་བཞག་ནི་ཐད་ཁར་ལྷོདཔ་ད་འདི་ཏེ་གཞུང་གིས་ཏེ་དེ་གུ་ལུ་མ་དངུལ་གྱི་ཏེ་བགོ་བཀྲམ་འདི་ཚུ་གནང་དགོཔ་ཅིག་ར་ཨིན་མས་ཟེར་མནོཝ་མས་ལགས། ཏེ་ལས་རིམ་འདི་གིས་ད་ལྟོ་འབད་མི་འདི་གིས་ཕན་ཐོགས་སྦེ་ཡར་སོང་པ་ཅིན་ཏེ་ནཱ་ལས་ཕར་གཞུང་ག་ར་བྱོན་ཏེ་འབད་ས་ཅིག་རུང་ར་ཏེ་དེ་འཕྲོ་མཐུད་དེ་ར་འཛིན་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ར་རྒྱལ་ཁབ་ཆུང་ཀུ་མི་རློབས་ཆུང་ཀུ་འབདཝ་ད་ལུ་ཏེ་མི་རློབས་ཀྱི་ཚད་གཞི་འདི་ཚད་དང་ལྡན་པ་ཅིག་མེདཔ་འདྲཝ་ཅིག་འབད་བ་ཅིན་དེ་ནང་ལུ་ང་བཅས་ཀྱི་དཔལ་འབྱོར་འདི་ཏེ་སྒྲིང་སྒྲིང་ཏེ་ཡུན་བརྟན་ཅན་སྦེ་གནས་མི་ཚུགས། ཏེ་ཨ་ནི་འབདཝ་ད་ལུ་ཏེ་དཔལ་འབྱོར་ཡུན་བརྟན་སྦེ་བཞག་དགོ་པ་ཅིན་ཨ་ནི་ལས་རིམ་འདི་ཡུན་བརྟན་སྦེ་ར་མ་དངུལ་གྱི་རྒྱབ་སྐྱོར་འདི་ཚུ་གནང་སྟེ་ར་ཏེ་གཙོ་བོ་ར་ད་རེས་ཀྱི་འབད་མི་འདི་གིས་ག་དེ་སྦེ་མོ་བཏབ་བཟུམ་ཅིག་མས། ད་ཨ་ནི་འདི་ག་དེ་སྦེ་ཕན་ཐོགས་འོང་ག་ལོ་གཉིས་གསུམ་ཅིག་གི་རྒྱབ་ལས་དེ་གི་གྲུབ་འབྲས་འདི་གཟིགསཔ་ད་ཤེས་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ད་རེས་དོགས་པ་སེལ་དགོཔ་ཅིག་ག་ཅི་འདུག་ཟེར་བ་ཅིན་ཏེ་མ་པ་ཨའི་གི་ཁ་ཐུག་ལས་འབད་བ་ཅིན་ཏེ་ཨ་ལུ་གཉིས་པ་སྐྱེ་ཞིནམ་ལས་ཏེ་ཨ་ལུ་གསུམ་པ་སྐྱེ་བའི་སྒང་ལས་ཏེ་མ་པ་ལས་ད་ང་བཅས་ར་གི་འཐུས་འདི་ཐོབ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ད་ཨ་པ་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཅིག་ད་ཨ་པ་ལུ་ཏེ་ཁོ་ར་གི་ཨ་ལུ་གཉིས་འདུག་ལགས་སྔོན་མ་ལས། ཏེ་ཤུལ་ལས་ག་དེམ་ཅིག་སྦེ་ཏེ་བཟའ་ཚང་འདི་ཏེ་ཡ་བྲལ་འགྱོ་སྦེ་སོ་སོ་ཅིག་ཁར་གཉེན་རྐྱབ་སྟེ་ཨ་ལུ་རེ་སྐྱེ་ཏེ་ཨམ་སྲུ་སོ་སོ་ལས་ཨ་ལུ་རེ་སྐྱེཝ་འདྲཝ་ཅིག་འབད་བ་ཅིན་འདི་ཚུ་ག་དེ་སྦེ་ད་སྤྱིར་བཏང་ང་བཅས་མི་སེར་འདི་ཚུ་གིས་འདི་ཚུ་ཡང་དོགས་པ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་ཧིང་སངས་ས་ཅིག་སེལ་ཚུགས་པ་ཅིན་ལགས། ལགས། ཨ་ནི་དོགས་པ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས། ཏེ་ཨ་ནི་ཨ་ལུ་གི་གྱངས་ཁ་འདི་འབད་བ་ཅིན་ད་གཞི་བཞག་ས་འདི་ཨ་པ་གུ་མེན་མས། ཨའི་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ཨའི་འདི་ལུ་ཨ་ལུ་གསུམ་པ་འདི་ཨའི་འདི་གུ་ལུ་སྦེ་རྩིས་རྐྱབ་དགོ་ཟེར་ལགས། ཏེ་ད་ཨ་པ་གིས་ཨམ་སྲུ་སོ་སོ་སོ་ལས་སྦེ་ད་ཨམ་སྲུ་གསུམ་དེ་ཅིག་ཡོད་པས། ཨམ་སྲུ་གཅིག་ལས་ཨ་ལུ་རེ་ཨམ་སྲུ་རེ་ལས་ཨ་ལུ་རེ་སྦེ་ཡར་སོང་པ་ཅིན་ཏེ་ཨ་ནི་འདི་ཨ་པའི་གུ་སྦེ་གཞི་བཞག་སྟེ་རྩིས་མི་རྐྱབ་ཟེར་ཞུ་ནི་སྦེ་ཨིན་ལགས། ད་རུང་ཨའི་འདི་ལུ་ར་ཏེ་ཨ་པ་སོ་སོ་སྦེ་ཡར་སོང་རུང་ཁྱད་མེད། ཏེ་གཙོ་བོ་ར་ཨའི་འདི་ལུ་ཏེ་ཨ་ལུ་འདི་གསུམ་པ་ཨིན་པ་ཅིན་གསུམ་པ་ཡན་ཆད་འདི་ལུ་ཏེ་ཐོབ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ད་ང་བཅས་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཚུ་གིས་ཏེ་ད་འདི་གི་གྲངས་སུ་ཁོང་ཡང་ཚུད་ག་ཟེར་ཐུགས་བཞེད་གནང་དོ་འོང་། ཏེ་ཨ་ནི་འདི་གཙོ་བོ་ར་ང་བཅས་ར་ཨ་ལུ་འདི་སྐྱེས་སྦེ་འབྲུག་པའི་མི་ཁུངས་ཨིན་པས། ཏེ་ནཱ་ལུ་ཐོ་བཀོད་གྲུབ་སོང་པ་ཅིན་ཏེ་ཨ་ལུ་འདི་ག་ཏེ་སྐྱེས་སྐྱེཝ་ཨིན་རུང་ག་ཏེ་ཡོདཔ་ཨིན་རུང་ཏེ་ལོ་3་མ་ལང་ཚུན་ཚོད་ག་ར་ལུ་ཏེ་ཨ་ལུ་གསུམ་པ་ཡན་ཆད་ཨིན་པ་ཅིན་ ཐོབ་ཐང་འདི་ཅོག་ར་འཐདཔ་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཏེ་གནམ་མེད་ས་མེད་གནས་ཚུལ་གསརཔ་ཅིག་མས་ཟེར་ཞུ་ནི་ལགས། ཏེ་ད་ཚུན་ཚོད་ང་བཅས་ཀྱིས་འདི་ཚུ་མ་ཤེས་ཟེར་ཞུ་ནི་ལགས། ཏེ་ང་བཅས་ར་ནཱ་ད་རེས་ཏེ་རྒྱལ་ཁབ་ནང་ཏེ་སྡོད་མི་གི་ཏེ་ཨམ་སྲུ་དང་དེ་ལས་ཨ་ལུ་ཏེ་ང་བཅས་ར་གི་གསུམ་པ་སྐྱེ་བ་ཅིན་རྐྱངམ་ཅིག་འདི་གིས་ཐོབ་འདྲས་ཟེར་མནོ་ཡི། ཏེ་ད་རེས་ཏེ་ལས་རིམ་གཟིགས་མི་འདི་ཚུ་ལུ་ཅིག་ཨ་ནི་ཞུ་དགོ་ནི་མས་ལགས། ད་ཕྱི་ཁ་ལུ་ཏེ་ང་བཅས་ར་གི་ཏེ་ག་ཏེ་ར་བཞུགས་ཏེ་ཡོད་དེ་འབད་ཟེར་རུང་ག་དེམ་ཅིག་སྦེ་དེ་ནང་ལུ་ཨ་ལུ་གསུམ་པ་འདི་སྐྱེཝ་འདྲཝ་ཅིག་འབད་བ་ཅིན་ད་འཐུས་འདི་ཅོག་འཐདཔ་སྦེ་ར་ཏེ་ཐོབ་ནི་མས་ཟེར་ཞུ་ནི་ལགས། ད་ཅིག་ང་བཅས་ར་ད་ཕར་ཊི་ལི་ཊི་རེཊ་ཟེར་ཏེ་ང་བཅས་ར་ཨ་ལུ་སྐྱེ་ནི་གི་ཚད་གཞི་གི་སྐོར་ལས་ཅིག་ཞུ་དགོ་པས་ཟེར་ལགས། ཏེ་གནས་འདི་ཅིག་དང་ཏེ་འཁྲིལ་ཏེ་གིས་སྦེ་བལྟཝ་འདྲཝ་ཅིག་འབད་བ་ཅིན་ད་སྤྱི་ལོ་2015ནང་ལུ་བཟུམ་ཅིག་འབད་བ་ཅིན་ཏེ་ལོ་གཅིག་ནང་ཨ་ལུ་11000དེ་ཅིག་སྐྱེས་ཏེ་གིས་སྦེ་འདུག་ཟེར། ད་སྤྱི་ལོ་2024ནང་ལུ་བཟུམ་ཅིག་འབད་བ་ཅིན་ཏེ་8000དེ་ཅིག་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་བརྒྱ་ཆ་26དེ་ཅིག་གིས་མར་བབས་འགྱོ་ནུག་ཟེར། ཏེ་ཨ་ལུ་ཏེ་སྐྱེ་ནི་གི་ཚད་གཞི་འདི་ལགས་ཕར་ཊི་ལི་ཊི་རེཊ་འདི། ད་ཨ་ནི་འབདཝ་ད་ལུ་ད་ད་རེས་ནཱ་བུ་གི་ཁ་ཐུག་ལས་དེ་ནང་ལུ་ཕྱག་ལཱ་རེ་མཛད། ཏེ་ཨ་ནི་བཟུམ་མའི་གི་ལས་རིམ་རེ་བརྩམས་སྦེ་འབདཝ་ད་ལུ་ཏེ་ཞིབ་འཚོལ་རེ་མཛད། འབྲེལ་བ་རེ་འཐབ་སྦེ་ད་དེ་ནང་ལུ་གོ་སྐབས་ལེ་ཤ་ཐོབ་དོ་འོང་ལགས། ད་ཨ་ནི་འབདཝ་ད་ལུ་ད་འདི་ཚུ་དཀའ་ངལ་ཅིག་ད་ག་ཅི་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ཕར་ཊི་ལི་ཊི་རེཊ་ཟེར་ཏེ་ཨ་ལུ་སྐྱེ་ནི་གི་ཚད་གཞི་འདི་མར་བབས་འགྱོ་མི་འདི་ད་རྒྱུ་མཚན་ཅིག་ག་ཅི་འདུག་ག་ཟེར་མི་ཅིག་ལགས། ད་མ་པ་ར་རྒྱུ་མཚན་དེ་ངོ་མ་འདི་ད་ཅི་ཞུ་དོ་བཟུམ་སྦེ་གཅིག་འདི་ང་བཅས་ར་ཤེས་རིག་འདི་གནམ་མེད་ས་མེད་ང་བཅས་ར་གོང་འཕེལ་སྦོམ་སྦེ་འགྱོ་བའི་རྟགས་མཚན་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཤེས་རིག་འདི་གོང་འཕེལ་སྦོམ་སྦེ་འགྱོ་བའི་སྒང་ལས་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ན་གཞོན་མང་ཤོས་ཅིག་ད་མཐོ་རིམ་ཤེས་ཚད་མཐར་མ་འཁྱོལ་མི་མིན་ནུག། ཏེ་ཨ་ནི་འབདཝ་ད་ལུ་ཏེ་དང་པ་ར་ཤེས་ཡོན་སྦྱང་མི་ཟེར་ར་ལོ་ཁལ་ལྷགཔ་སྦེ་ཡར་འགྱོཝ་མས། ཏེ་ཨ་ནི་འབདཝ་ད་གཅིག་དེ་ལས་བརྟེན་ཏེ་ཕར་ཊི་ལི་ཊི་རེཊ་ཟེར་བ་ཅིན་ཨམ་སྲུ་ཧ་ལམ་ལོ་15དང་49གི་ནང་འཁོད་ནང་ལུ་ཨམ་སྲུ་གཅིག་གིས་ཨ་ལུ་ཁོང་གི་མི་ཚེ་ནང་ལུ་ཨ་ལུ་ག་དེམ་ཅིག་སྐྱེ་འོང་ག་ཨ་ནི་ཨིན་མས་ལགས། ལགས། ཧེ་མ་ཧེ་མ་འབད་བ་ཅིན་ཨམ་སྲུ་ལོ་15དང་49གི་བར་ན་འབད་མི་ཨམ་སྲུ་འདི་ཚུ་གིས་ཨ་ལུ་ལྔ་ལྔ་དྲུག་དྲུག་ཚུན་ཚོད་སྐྱེས་ཏེ་སྡོད་ནུག་ལགས། ལགས། ད་རེས་ཨ་ནི་ག་དེམ་ཅིག་གུ་བབས་ཏེ་ཡར་སོ་ནུག་ཟེར་བ་ཅིན་ཨམ་སྲུ་གཅིག་གིས་ཁོང་ར་གི་མི་ཚེ་ནང་ལུ་ཨ་ལུ་གཉིས་སྐྱེ་ཚུགས་མ་ཚུགས་ཅིག་གུ་ལགས། ད་ཨ་ལུ་ད་ཌེ་སི་མཱལ་པོའིནཊ་ནང་འབད་དེ་མི་འོང་། དེ་འབདཝ་ད་རྩིས་རྐྱབ་ད་ལུ་སྤྱིར་སྙོམས་སྦེ་རྩིས་རྐྱབ་ད་ལུ་1.7ཟེར་མི་འདི། ལགས། ཏེ་དེ་གི་བཅུད་ངོ་མ་འདི་ག་ཅི་སྨོ་ཟེར་བ་ཅིན་གཉིས་ལས་བརྒལ་མེདཔ་འདྲཝ་ཅིག་འབད་བ་ཅིན་ཏེ་ཕམ་འདི་བྱུང་མི་ག་ལས་ཕམ་གཉིས་ཀྱི་ཚབ་མ་འདི་ཨ་ལུ་གཉིས་ལས་བརྒལ་མིན་ནུག་པ་ལགས། ལགས། ཏེ་ཨ་ནི་འབདཝ་ད་ཉུང་མཐའ་ཉུང་མཐའ་འདི་ང་བཅས་ཏེ་མི་རློབས་འདི་ཡར་སེང་ཡུན་བརྟན་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ཕམ་གཉིས་ལུ་ཨ་ལུ་གཉིས་ལས་མངམ་ཅིག་འདི་སྐྱེ་དགོཔ་ཨིན་མས་ལགས། གསུམ་དེ་ཅིག་རབ་ར་བྱུང་བ་ཅིན་གསུམ་བཞི་ཨ་ནི་སྦེ། ཏེ་ཨ་ནི་འབདཝ་ད་ད་རེས་འདི་ཨ་ལུ་གསུམ་པ་འདི་གུ་གཞི་བཞག་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར། ཏེ་ད་ཨ་ནི་འདི་མར་བབས་འགྱོ་དགོ་མི་འདི་ད་ལྟོ་ནཱ་གི་དྲི་བ་གི་ལན་འདི་ཏེ་གཙོ་བོ་ར་གཅིག་འདི་ང་བཅས་ར་ད་རྒྱལ་ཁབ་གོང་འཕེལ་གྱི་འགྱུར་བ་དང་འཁྲིལ་བའི་སྒང་ལས་ཏེ་ག་ར་རང་གི་ཏེ་ལཱ་ནང་ལུ་ཤུགས་ཐལ། ཏེ་དེ་ལས་ལ་ལུ་ཅིག་གིས་ཏེ་ད་དཔལ་འབྱོར་གོང་འཕེལ་འགྱོ། ཏེ་རྒྱལ་ཁབ་ནང་ལུ་ཕུན་སུམ་ཚོགས། ལ་ལུ་ཅིག་ཏེ་སྟབས་བདེ་ཏོག་ཏོ་ཡོད་པའི་སྒང་ལས་ཏེ་ད་བུ་ཚུ་བཏོན་སྦེ་རང་དཀའཝ་སྤྱད་སྡོདཔ་ལས་ཏེ་ཨ་ཙི་ད་ལྟོ་ང་བཅས་མི་སེར་འདི་གཞོནམ་སྦེ་སྡོདཔ་ད་སྤྲོ་བ་ཨ་ཙི་བཏོན་ད་གེ་ཟེར་གཉེན་རྐྱབ་ནི་ཏེ་ཨ་ཙི་ཕར་ཤུགས་རྐྱབ་ཚུགས་ཅིག་སྦེ་འབད། ལགས། ཨ་ནི་འབདཝ་ལས་བརྟེན་ཏེ་ཏེ་ཨ་ནི་རྒྱུ་རྐྱེན་འདི་རྣམ་པ་སྣ་ཚོགས་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱུ་རྐྱེན་འདི་རྣམ་པ་སྣ་ཚོགས་ཡོདཔ་ལས་བརྟེན་ཏེ་ད་ང་བཅས་ནཱ་ལས་ཕར་ཐབས་ལམ་འདི་ཚུ་ཨ་ནི་ཚུ་ལེགས་ཤོམ་སྦེ་དབྱེ་བ་དཔྱད་ཞིནམ་ད་ལས་ཏེ་ད་ལྟོ་འབད་ཟེར་ཨ་ནི་གི་འགོ་བཙུགས་ད་སྦེ་དངུལ་གྱི་འཐུས་འདི་གིས་སྦེ་འགོ་བཙུགས་སྦེ་ཏེ་མ་པ་ད་ཅི་ཞུ་དོ་བཟུམ་སྦེ་ཐབས་ལམ་གཞན་མི་ཏེ་རྣམ་པ་སྣ་ཚོགས་གཞུང་གི་ཁ་ཐུག་ལས་ཐུགས་བཞེད་གནང་སྟེ་འཆར་གཞི་བརྩམས་ཏེ་ཟེར་ཞུ་ནི་སྦེ་ཨིན། ད་མཇུག་ཅིག་ནང་ལུ་ཏེ་དེ་ནང་ལུ་ད་ཆུང་ཀུ་ཅིག་ཐུང་ཀུ་ཅིག་སྦེ་གསུང་གནང་ཟེར་ལགས། ཏེ་ད་རེས་ཕྱི་ཁ་ལུ་ཨ་ལུ་གསུམ་པ་ལས་ཡན་ཆད་སྐྱེཝ་འདྲཝ་ཅིག་འབད་བ་ཅིན་ཐོ་བཀོད་འདི་ཚུ་ག་དེ་སྦེ་མཛད་ནི་ཨིན་ན། ཏེ་གཞན་ཏེ་ད་རེས་ལས་རིམ་དང་འབྲེལ་བའི་གི་ག་ཅི་ར་གསུང་ནི་རུང་མཇུག་ཅིག་ལགས། ཏེ་མ་པ་ཕྱི་ཁར་བཞུགས་མི་ཚུ་གིས་ཅོག་ར་འཐད་ཟེར་ཞུ་ནི་སྦེ་ཨིན་ལགས། ད་ཕྱི་ཁར་ཨ་ལུ་ཕྱི་ཁར་སྐྱེས་ཏེ་འབད་ས་ཅིག་རུང་ར་ད་རང་གི་འབྲུག་པའི་མི་ཁོངས་སྦེ་ཏེ་ཐོ་བཀོད་གྲུབ་དགོ་པ་ཅིན་ཏེ་དེ་ར་གི་ལམ་ལུགས་ར་འདུག། ཏེ་ཨ་ནི་གཙོ་བོ་དེ་ར་ནཱ་འབྲུག་པའི་མི་ཁོངས་སྦེ་ཐོ་བཀོད་གྲུབ་སོང་པ་ཅིན་ཏེ་དེ་ལས་ཏེ་ད་དངུལ་གྱི་འཐུས་སྤྲོད་ནི་འདི་ཏེ་ད་བཞེས་ནི་གི་དང་འདོད་ཡོད་པ་ཅིན་ཏེ་འདི་ང་བཅས་ནཱ་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་ཐབས་ཤེས་གནས་སྐབས་འདི་ཚུ་སྒྲིག་སྟེ་ཕུལ་ཚུགསཔ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་མ་པ་ད་ང་རའི་ཁ་ཐུག་ལས་ཐེབས་གཞན་འདི་ག་ཅི་ཞུ་ནི་མེད། ད་ཅི་ད་རེས་ང་བཅས་འགོ་དང་པ་ཚར་ཅིག་འགོ་བཙུགསཔ་ད་ལུ་ཏེ་ཧེ་མ་ལས་ཨ་ལུ་ལོ་3མ་ལང་མི་ཏེ་གསརཔ་སྐྱེས་སྐྱེཝ་ད་ལྟོ་ལོ་3མ་ལང་མི་ཧ་ལམ་5400ལྷགཔ་ཅིག་ཡོདཔ་ལས་བརྟེན་ཏེ་ད་ཨ་ནི་ཚུ་གི་དབྱེ་བ་དཔྱད་ནི་ནང་ལུ་དུས་ཚོད་ཨ་ཙི་འགོར། ཏེ་ཨ་ནི་ནང་ལུ་ད་ཨ་ལུ་ཕམ་འདི་ཚུ་གིས་ཏེ་ང་བཅས་ཏི་རུ་འདི་གཞུང་གིས་གནང་ད་ཡི་ཟེར་སླབ་ད་ཐོབ་ནི་མིན་འདུག་ཟེར་ཨ་ནི་སྦེ་ཏེ་ཨ་ཙི་ཅིག་ཐུགས་ཀྱི་བཟོད་པ་བཞེས་གནང་ཟེར་ཞུ་ནི་སྦེ་ལགས། ཏེ་ཨ་ནི་འདི་ད་ལྟོ་ལཱ་འགོ་བཙུགསཔ་ཅིག་འབད་ནི་འདི་གིས་དུས་ཚོད་ཨ་ཙི་ཅིག་ དགོ་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས་ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་གཞུང་གི་ཁ་ཐུག་ལས་ཏེ་ཨ་ལུ་གསུམ་པའི་གི་ཡན་ཆད་ད་འཐུས་ཀྱི་ཏེ་ལམ་ལུགས་གཞི་བཙུགས་འབད་བའི་གི་སྐོར་ལས་དེ་ནང་ལུ་གཙོ་ཁག་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ཏེ་ཨ་ལུ་གསུམ་པ་ལས་ཡན་ཆད་དེ་ནང་ལུ་སྐྱེ་མི་འདི་ཚུ་ད་ང་བཅས་ར་གིས་ཏེ་ཐོ་བཀོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་ནང་ལུ་ཐོ་བཀོད་ར་འབད་དེ་ཡོདཔ་འདྲཝ་ཅིག་འབད་བ་ཅིན་འཐུས་ཐོབ་ནི་ལུ་ཏེ་དེ་ནང་ལུ་དཀའ་ངལ་ག་ནི་ཡང་མིན་འདུག། ག་དེམ་ཅིག་སྦེ་ཏེ་གཡུས་སྒོ་ནང་ལས་ཕར་དེ་ནང་ལུ་ཨ་ལུ་འདི་ཚུ་སྐྱེཝ་འདྲཝ་ཅིག་འབད་བ་ཅིན་ཏེ་རང་གི་ཐོ་བཀོད་འདི་ཚུ་རྒེད་འོག་ནང་ལས་ཕར་ཏེ་མ་ཤེསཔ་འདྲཝ་ཅིག་འབད་བ་ཅིན་རྒེད་འོག་ནང་ལུ་ཡོད་མི་གི་མི་སྡེ་འགོ་ཁྲིདཔ་འདི་ཚུ་གཅིག་ཁར་ལུ་འབྲེལ་བ་འཐབ་སྟེ་གི་སྦེ་འདི་ཚུ་གཞུང་གི་ཁ་ཐུག་ལས་ད་རིས་ཏེ་བཀའ་རྒྱ་འདི་ཚུ་ཏེ་དྲན་དྲན་སྦེ་དེ་ནང་ལུ་ཧིང་སངས་ས་སྦེ་ཏེ་གནང་ནི་གི་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་དེ་ནང་ལུ་ཏེ་ཐོ་བཀོད་མཛད་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་གསལ་བསྒྲགས་འབད་མི་ནང་གཤམ་འཁོད་ཀྱི་བརྗོད་དོན་སྐྱེ་ལྡན་རིགས་སྣ་ཉམས་སྲུང་འབད་ནི་མི་དང་རི་དྭགས་སེམས་ཅན་ཚུ་གནས་ཐངས་གནམ་གཤིས་འགྱུར་བ་ལུ་གདོང་ལེན་དང་མཐའ་འཁོར་གནས་སྟངས་ལུ་གནོད་ངན་ཡོད་ལུགས་ཚུ་ལུ་ཐབས་ལམ་བཏོན་ཐངས་ཚུ་གི་སྐོར་ལས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་འགུལ་གྲོས་འཆར་འདི་ནང་ལུ་བརྗོད་དོན་དང་འཁྲིལ་བའི་གནད་དོན་བཙུགས་ཏེ་སྐབས་ཐོབ་དང་བསྟུན་ཕོ་མོའི་འདྲ་མཉམ་མི་སྡེའི་མཐའ་འཁོར་ཉེན་སྲུང་གི་ཐབས་ལམ་བཏོན་ནི་ཚུ་ཚུད་དགོ་ཟེར་ཨིན་མས། འབྲུག་གཞུང་གི་འོག་ལུ་མེན་པའི་ཡིག་ཚང་ཨིན་པ་ཅིན་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱི་ཡིག་ཚང་ཡང་ན་ཕུན་ཚོགས་ཆོས་སྒྲོན་དང་གཅིག་ཁར་གློག་འཕྲིན་ཁ་བྱང་phuntso@bhutantrustfund.bt དང་དེ་གི་དྲ་ཅིག་ལེགས་སྐྱིད་ཚེ་དབང་ལུ་གློག་འཕྲིན་ཁ་བྱང་lekky@bhutantrustfund.bt གི་ནང་ལུ་བཏང་དགོཔ་དང་འབྲུག་གཞུང་གི་འོག་ལུ་ཡོད་པའི་ཡིག་ཚང་ཨིན་པ་ཅིན་ལས་འགུལ་གྲོས་འཆར་ཚུ་དངུལ་རྩིས་ལྷན་ཁག Macro Fiscal and Development Finance བརྒྱུད་དེ་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་ཡིག་ཚང་དང་ཡང་ན་phuntso@bhutantrustfund.bt ནང་ལུ་སྤྱི་ཟླ་བདུན་པའི་སྤྱི་ཚེས་7གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutantrustfund.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་339861དང་339862ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབད་མི་ནང་ད་ལྟོ་ཐིམ་ཕུག་ཀུན་གསལ་ཕོ་བྲང་ལུ་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་དང་བཀའ་ཁྲིད་ཟབ་མོའི་དོན་ལུ་བཅའ་སྒྲིག་རྐྱབ་པའི་བསྒང་ཡོདཔ་ལས་མི་ལ་ལུ་ཅིག་གིས་ས་གོ་བཟུང་ནི་དང་དེ་འཁྲིལ་ཉེན་སྲུང་འབད་མི་ལུ་བརྟེན་ཏེ་ལཱ་འབད་མི་ཚུ་ལུ་བར་ཆད་བྱུང་དོ་ཡོདཔ་ཨིན་མས། བཀའ་དབང་དང་བཀའ་ཁྲིད་འདི་རང་ཟླ་བཞི་པའི་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ད་ཚོགས་ཆུང་གི་ཁ་ཐུག་ལས་དད་ཅན་ཡོངས་ཀྱི་དོན་ལུ་དེ་འཁྲིལ་ལམ་སྦེ་གྲ་སྒྲིག་འབད་བའི་བསྒང་ཡོདཔ་ལས་བཅའ་སྒྲིག་དེ་གི་ལཱ་ཚུ་མཇུག་བསྡུ་སྟེ་ས་གནས་དེ་གཞུང་འབྲེལ་དུ་སྒོ་མ་ཕྱེ་ཚུན་དད་ཅན་ག་ར་གིས་ས་གོ་བཟུང་ནི་དང་དེ་འཁྲིལ་ཉེན་སྲུང་འབད་ནི་ཚུ་ལས་འཛེམ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ཏེ་སྤྱི་ཟླ་བདུན་པའི་གི་སྤྱི་ཚེས་31གི་ནང་འཁོད་investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623དང་337624གི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱང་བསྒྲགས་འཕྲུལ་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། སྤྱི་ཚོགས་ལྷན་བཞུགས་ནང་ལུ་དམངས་རྩིས་ཚོགས་ཆུང་གིས་ཧེ་མ་གི་ལོ་15གི་ནང་འཁོད་ལུ་མ་དངུལ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་ཏེ་རྩིས་ཁ་སྒྲིག་མ་ཚུགས་པར་འདུག་ཟེར་ཨིན་པས། འབྲུག་མཉམ་བསྡོམས་ཁྲལ་གྱི་རིམ་ལུགས་དང་པ་འདི་བཟོ་བའི་སྐབས་ལུ་སྟབས་མ་བདེ་བའི་གི་གནས་སྟངས་ནང་ལུ་གཞུང་ལུ་དངུལ་ཀྲམ་ས་ཡ་ལས་བཅད་དེ་སྦེ་གུས་ཕོག་སྟེ་སྦེ་ལྷོདཔ་ཨིན་པས། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ད་རེས་སྤྱི་ཚོགས་ལྷན་བཞུགས་ཀྱི་སྐབས་ལུ་དམངས་རྩིས་ཚོགས་ཆུང་གིས་ཏེ་རྩིས་ཞིབ་ཀྱི་སྙན་ཞུ་གི་ནང་ལུ་མ་དངུལ་ཐེར་འབུམ་ལས་བཅད་དེ་གིས་སྦེ་རྩིས་ཁ་སྒྲིག་མ་ཚུགས་པར་ཡོདཔ་སྦེ་གསལ་ཞུ་ཕུལ་ནུག། དེ་ཡང་ཚོགས་ཆུང་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ཧེ་མ་གི་ལོ་15གི་ནང་འཁོད་ལུ་མ་དངུལ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་རྩིས་ཁ་སྒྲིག་མ་ཚུགས་པར་འདུག་ཟེར་ཨིན་པས། ད་རུང་ཚོགས་ཆུང་གིས་ཏེ་མ་དངུལ་རྩིས་ཁ་སྒྲིག་མ་ཚུགས་པའི་གི་རྩིས་ཉོ་མཐོ་ཤོས་འདི་ར་ལྷན་ཁག་དང་ལས་འཛིན་དངུལ་འབྲེལ་བཙུགས་སྡེ་དང་ས་གནས་གཞུང་གི་བདག་སྐྱོང་དེ་ཚུ་ནང་ལུ་ཐོན་ཏེ་སྦེ་འདུག་ཟེར་ཨིན་པས། མ་དངུལ་རྩིས་ཁ་སྒྲིག་མ་ཚུགས་མི་རྩིས་ཉོ་ཚུ་ཡང་ཚོགས་ཆུང་གིས་སྤྱི་ལོ་2010 ལས་2025 ཚུན་གྱི་རྩིས་ཞིབ་ཀྱི་སྙན་ཞུ་ཚུ་བསྐྱར་ཞིབ་འབད་མི་དང་འཁྲིལ་ཏེ་ཨིན་མས། ཏེ་ཚོགས་ཆུང་དང་འཁྲིལ་བ་ཅིན་ལྷན་ཁག་ཚུ་གིས་དངུལ་ཀྲམ་ས་ཡ་809 ལྷགཔ་ཅིག་རྩིས་ཁ་སྒྲིག་མ་ཚུགས་མི་འདི་མཐོ་ཤོས་ཅིག་ཨིནམ་ད་དེ་ཡང་མ་དངུལ་རྩིས་ཁ་སྒྲིག་མ་ཚུགས་མི་ཡོངས་བསྡོམས་ལས་བརྒྱ་ཆ་34 ལྷགཔ་ཅིག་གི་རྩིས་ཨིན་མས། དེ་ལས་ལས་འཛིན་ཚུ་ནང་467 མ་ལངམ་ཅིག་དང་དངུལ་འབྲེལ་བཙུགས་སྡེ་ཚུ་ནང་ས་ཡ་461 ལྷགཔ་ཅིག་དེ་བཟུམ་སྦེ་ས་གནས་གཞུང་ནང་ས་ཡ་81 མ་ལངམ་ཅིག་རྩིས་ཁ་སྒྲིག་མ་ཚུགསཔ་སྦེ་བཀོད་ནུག། ད་ལྷག་ལུས་ལུས་མི་དངུལ་ཀྲམ་ས་ཡ་2359 ལས་ནང་གསེས་ཀྱི་དབྱེ་བ་ཅིག་ཕྱེ་བལྟཝ་ད་ལུ་དངུལ་ཀྲམ་ས་ཡ་466 དང་ཚག་127 འདི་ངན་ལྷད་བཀག་སྡོམ་ལྷན་ཚོགས་དང་འབྲེལ་བའི་གི་གནད་དོན་87 ཏེ་སེལ་མ་ཚུགས་པར་འདུག་ཟེར་ཞུ་ནི་ལགས། ཏེ་འདི་གི་འོག་ལས་དངུལ་ཀྲམ་ས་ཡ་368 དང་དངུལ་སྟོང་ཕྲག་59 འབད་མི་འདི་འཁྲུན་ཆོད་ལྟར་ཅིག་འབད་མ་ཚུགས་པར་ལུས་མི་གི་གནད་དོན་102 སྦེ་འདུག་ཟེར་ཞུ་ནི། ད་གསུམ་པ་དངུལ་ཀྲམ་ས་ཡ་གཅིག་དང་སྟོང་ཕྲག་78 འབད་མི་གི་འདི་ཏེ་བྲོས་བྱོལ་འགྱོ་བའི་གི་བྱང་སྟོང་ཤོར་བའི་གི་ཨེབ་སི་ཀོན་ཌིང་ཀེསི་ཨིན་མས་པ་ལགས། ཨ་ནི་དང་འབྲེལ་བའི་གི་གནད་དོན་ལྔ་ཨིན་མས་ཟེར་ཞུ་ནི། ད་རུང་ཚོགས་ཆུང་གིས་སྤྱི་ལོ་2024 དང་25 ལུ་མ་དངུལ་རྩིས་ཁ་སྒྲིག་མ་ཚུགསཔ་ཡོངས་བསྡོམས་དངུལ་ཀྲམ་ཐེར་འབུམ་10 མ་ལངམ་ཅིག་སྙན་ཞུ་འབད་ཡོདཔ་སྦེ་གསལ་ཞུ་ཕུལ་ནུག། ཏེ་མ་དངུལ་རྩིས་ཁ་སྒྲིག་མ་ཚུགས་མི་ཡང་གཡོ་ཟོལ་དང་ནོར་འཁྲུལ་སྦེ་དབྱེ་ཁག་ཕྱེ་ཡོདཔ་ཨིན་མས། དེ་ཡང་གཡོ་ཟོལ་ནང་ལུ་བརྒྱ་འཁོར་སོ་ནམ་ཚོང་ཁྲོམ་གྱི་འོག་ལུ་མ་དངུལ་ས་ཡ་8 ལྷགཔ་ཅིག་རྩིས་ཁ་སྒྲིག་མ་ཚུགས་མི་དེ་མཐོ་ཤོས་ཅིག་ཨིནམ་སྦེ་སྙན་ཞུ་འབད་དེ་ཡོདཔ་ད་དེ་གི་འོག་ལས་ར་རྫོང་ཁག་བདག་སྐྱོང་དང་རྒེད་འོག་ཚུ་ནང་དངུལ་ཀྲམ་འབུམ་གཅིག་ལྷགཔ་ཅིག་རྩིས་ཁ་སྒྲིག་མ་ཚུགས་མི་དེ་ཨིན་མས། དེ་བཟུམ་སྦེ་ནོར་འཁྲུལ་གྱི་དབྱེ་ཁག་ནང་མ་དངུལ་རྩིས་ཁ་སྒྲིག་མ་ཚུགས་མི་མཐོ་ཤོས་ར་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་དངུལ་ཀྲམ་ཐེར་འབུམ་8 མ་ལངམ་ཅིག་དང་དེ་གི་འོག་ལས་འབྲུག་བཟའ་སྤྱོད་ལས་འཛིན་ནང་དངུལ་ཀྲམ་ས་ཡ་654 ལྷགཔ་ཅིག་ཐོན་མི་དེ་ཨིནམ་སྦེ་བཀོད་ནུག། ཏེ་ཚོགས་ཆུང་གིས་ལོ་ལྟར་བཞིན་དུ་དེ་བཟུམ་གྱི་གནད་དོན་ཚུ་ལོག་སྟེ་ར་ཐོན་མི་ལུ་བརྟེན་གནད་དོན་ཚུ་འཕྲལ་མགྱོགས་ར་སེལ་མ་ཚུགས་པ་ཅིན་གདོང་ལེན་འཕྲོ་མཐུད་དེ་ར་ཐོན་ནི་མས་ཟེར་ཨིན་མས། དེ་འབདཝ་ལས་ཚོགས་ཆུང་གིས་གཞུང་ལུ་རྒྱལ་འཛིན་རྩིས་ཞིབ་དབང་འཛིན་དང་རྩོད་དཔོན་ཡོངས་ཁྱབ་ཡིག་ཚང་དེ་ལས་ལྷན་རྒྱས་གཞུང་ཚོགས་དང་ཐབས་ཇུས་མཉམ་འབྲེལ་ཡིག་ཚང་ཚུ་འབྲེལ་གཏོགས་འབད་དེ་དེ་བཞིན་ལས་སྡེ་ཚུ་གི་བར་ན་མཉམ་འབྲེལ་ཞལ་འཛོམས་ཚུ་འགོ་འདྲེན་འཐབ་དགོ་པའི་གཞི་བཀོད་གསལ་ཏོག་ཏོ་ཅིག་གཞི་བཙུགས་དགོ་པའི་གྲོས་འདེབས་ཕུལ་ནུག། དེ་གིས་རྩིས་རྙོག་སེལ་མ་ཚར་བར་ཡོད་མི་ཚུ་ལམ་ལུགས་དང་འཁྲིལ་ཏེ་དུས་ཚོད་ཁར་བསྐྱར་ཞིབ་འབད་ནི་ལུ་ཕན་ཐོགས་འབྱུང་ནི་འོང་ཟེར་ཨིན་མས། ཏེ་གནད་དོན་དེ་གུ་གསུང་གྲོས་འཕྲོ་མཐུད་དེ་གཟའ་མིག་དམར་ལུ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་རེས་ལཱ་མཇུག་བསྡུ་བའི་གི་རྩིས་ཁྲ་འདི་ཚུ་ལོག་སྤྱོད་འབད་བའི་གི་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། ཏེ་ད་རེས་སྤྱི་ཚོགས་ལྷན་བཞུགས་ཀྱི་ནང་ལུ་དངུལ་རྩིས་བློན་པོ་གིས་ཞུ་མི་ནང་ལུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་ད་རེས་བཟོ་བའི་ག་ར་ཡོད་པའི་གི་ཏེ་མཉམ་བསྡོམས་དངུལ་འབྲེལ་བརྡ་དོན་འཛིན་སྐྱོང་གི་རིམ་ལུགས་འདི་གིས་ཕན་ཐོགས་པའི་གི་རེ་བ་ཡོད་ཟེར་ཨིན་པས། དེ་དང་གཅིག་ཁར་ལུ་དམངས་རྩིས་ཚོགས་ཆུང་གིས་ཏེ་གཞུང་ལུ་ལཱ་མཇུག་བསྡུ་བའི་གི་རྩིས་ཁྲ་འདི་ཚུ་གི་དོན་ལུ་ད་རེས་ཡོད་པའི་གི་དོན་ཚན་འདི་ཚུ་ཡོངས་རྫོགས་སྦེ་བསྐྱར་ཞིབ་འབད་དགོཔ་དང་དེ་ལས་རྒྱལ་སྤྱི་གི་ལམ་ལུགས་དྲག་ཤོས་འདི་ཚུ་ལག་ལེན་འཐབ་དགོ་པའི་གི་གྲོས་འདེབས་སྦེ་ཕུལ་ནུག། ལཱ་མཇུག་བསྡུ་བའི་རྩིས་ཁྲ་འདི་ལས་འགུལ་གྱི་ལཱ་ཚུ་འབད་ཚར་ཏེ་གཞུང་འབྲེལ་དུ་མཇུག་བསྡུ་མི་ཚུ་གི་དོན་ལུ་བཟོཝ་ཨིན་མས། ཨིན་རུང་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་དང་འཁྲིལཝ་ད་གནད་དོན་འདི་གི་ཐད་ཁར་སྟབས་མ་བདེཝ་ཡོདཔ་སྦེ་བཀོད་ནུག། དེ་ཡང་ལས་སྡེ་ཁག་ཚུ་གིས་ལས་འགུལ་ཚུ་འགོ་མ་བཙུགསཔ་ལས་ར་དང་ཡང་ཅིན་མཇུག་མ་བསྡུ་ལས་ར་མཇུག་བསྡུ་སྦེ་སླབ་སྟེ་རྩིས་ཁྲ་འདི་གི་དོན་ལུ་མ་དངུལ་ཞུ་བ་འབདཝ་མས་ཟེར་ཨིན་མས། ཏེ་ལས་སྡེ་ཁག་ཚུ་གིས་དེ་སྦེ་འབད་མི་དེ་ཡང་རྩིས་ལོ་འདི་མཇུག་མ་བསྡུ་ལས་ར་མ་དངུལ་ག་ར་ལག་ལེན་འཐབ་ཚརཝ་སྦེ་བཏང་ནི་གི་དོན་ལུ་ཨིན་མས་ཟེར་ཞུ་ཡི། རྩིས་ལོ་འདི་བསྡམ་མི་ག་ལས་ཏེ་མར་ལཱ་འདི་རྫོགས་མ་ཚུགས། ཏེ་ལོག་ཤུལ་ལས་ཀྱི་འཆར་གཞི་རྩིས་ལོ་གི་ནང་ལུ་ཏེ་ཡར་དངུལ་རྩིས་ལྷན་ཁག་ནང་ལས་བྱིན་དང་མི་བྱིན་ནི་གི་ཏེ་ཕར་ཁས་ལེན་འདི་ཚུ་ག་ནི་ཡང་མེད། ཡང་སི་པིལ་ཨོ་ཝར་སྦེ་བཞག་དགོཔ་འདུག་པ་ལགས། ཏེ་ཨ་ནི་སི་པིལ་ཨོ་ཝར་སྦེ་བཞག་དགོ་པས་ཟེར་ཏེ་ལོག་ཤུལ་ལས་ཀྱི་རྩིས་ལོ་ནང་མི་ཐོབ་ཟེར། ཏེ་ཨ་ནི་བཟུམ་གྱི་གདོང་ལེན་ལེ་ཤ་ཡོད་ཟེར་ཞུ་ནི་ཨིན་ལགས། ད་ད་ལས་ཕར་ལུ་ཏེ་དངུལ་རྩིས་ལྷན་ཁག་གི་ཁ་ཐུག་ལས་ཐབས་བྱུས་སྒྲིང་སྒྲིང་ཅིག་ག་ཅི་བརྩམ་ནི་ཨིན་ན། ཨ་ནི་བཟུམ་མི་ཐོན་ནི་གི་དོན་ལུ་ཐབས་ལམ་དང་སི་ཊེ་རེ་ཊི་ཇི་འདི་ཚུ་ག་དེ་སྦེ་འབད་ནི་ཨིན་ན། དངུལ་འབྲེལ་ནང་ལུ་ཕྱག་ཞུ་བའི་གི་ནམ་དུས་འདི་ནང་ལུ་དང་པ་མ་དངུལ་དུས་ཚོད་ཁར། གཉིས་པ་ལཱ་འགོ་བཙུགས་ནི་འདི་དུས་ཚོད་ཁར་འགྱོ་ཚུགས་པས་ག་མི་ཚུགས་པས་ག། དེ་དང་རིགས་བསྒྲེས་ཏེ་གི་སྦེ་ཏེ་ད་དཀའ་ངལ་འདི་ག་ཏེ་ལས་འབྱུངམ་སྨོ་ཟེར་བ་ཅིན་མི་སྟོབས། རྒེད་འོག་205 ནང་ལུ་བཟོ་རིག་འགོ་དཔོན་རེ་རེ་ཐད་ཀར་དུ་ལུ་ཡོདཔ་འདྲཝ་ཅིག་འབད་བ་ཅིན་དེ་གིས་ཁེ་ཕན་སྦོམ་སྦེ། ད་རེས་རྫོང་ཁག་དང་རྒེད་འོག་ནང་ལས་ཕར་ རྒེད་འོག་གཉིས་གཉིས་གསུམ་གསུམ་བསྡོམས་ཏེ་གི་ལས་ཏེ་བཟོ་རིག་འགོ་དཔོན་རེ་རེ་ལས་མིན་འདུག་ཟེར་ལགས། གཉིས་པ་སོངམ་ད་ལུ་ཌི་པོ་ཟིཊ་ཝརཀ། ད་ང་བཅས་ལྷན་ཁག་དང་ལས་ཁུངས་ལས་སྡེ་ནང་ལས་ཕར་མ་དངུལ་འདི་ཚུ་ག་ར་ནཱ་རྒྱལ་ས་ལྟེ་བ་ལུ་བཞག། ནཱ་ཏེ་ར་ཟླ་ངོ་བདུན་བརྒྱད་འགྱོཝ་ད་ལུ་ལཱ་འདི་འབད་སའི་གི་ཡུལ་འདི་རྒེད་འོག་205ནང་འབདཝ་ད་ལུ་སྟབས་མ་བདེཝ་སྦོམ་ཤོས་ཅིག་ད་ཨ་ནི་ཀློ་ཟི་ཝརཀ་ཨེ་ཀའུནཊ་འདི་འདི་ནང་ལས་སྦེ་བྱུངམ་མས་ཟེར། ཏེ་ད་ལྟོ་ནཱ་དངུལ་རྩིས་བློན་པོ་གིས་ཚོགས་མི་ཡོངས་ལུ་ཞུ་གནངམ་ཨིན་པས། ཏེ་རུང་ནཱ་ལྷན་ཁག་གི་ཧོངས་ལས་Integrated Financial Management Information System ཟེར་མི་འདི་ཏེ་ད་ལྟོ་ནཱ་འགོ་བཙུགས་པའི་སྒང་ཡོད། ཨ་ནི་འདི་ཏེ་ནཱ་མ་ན་ཟེར་ལེགས་ཤོམ་སྦེ་ཏེ་གྲུབ་ཚར་བའི་སྒང་ལས་ཨ་ནི་དཀའ་ངལ་འདི་སེལ་འོང་ཟེར། དེ་འབདཝ་ད་ལུ་ད་ཨ་ནི་Integrated Financial Management Information System འདི་ནམ་ཅིག་ལུ་མཇུག་བསྡུ་ནི་ཨིན་ན། འཆར་གཞི་འདི་ར་མེན་པ་ལགས། ང་བཅས་ར་ལས་སྡེ་ཨེ་ཇེན་སིས་འདི་ཚུ་གི་ཧོངས་ལས་འཆར་གཞི་འདི་ལེགས་ཤོམ་སྦེ་བརྩམས། དེ་ལས་བ་ཇེཊ་འདི་ཏེ་རང་གིས་སྤྱོད་ཚུགས་མི་གི་བ་ཇེཊ་འདི་གཞུང་ལས་ཞུ། དེ་ལས་མི་སྟོབས་འདི་ཚུ་ཡང་སྒྲིང་སྒྲི་སྦེ་བཙུགས་སྦེ་ཏེ་ལཱ་འབད་ནི་ཟེར་མི་འདི་འབད་ཚུགས་པ་ཅིན་འདི་དཀའ་ངལ་ཐོན་དགོ་པའི་གི་ལོ་རྒྱུས་ར་མིན་འདུག་པ་ལགས། ཏེ་ད་ལྟོ་རུང་ནཱ་ཡོད་མི་དམིགས་ཡུལ་གཙོ་བོ་འདི་འདི་ཨེ་ཀའུནཊ་ཕེ་སི་ལི་ཊི་ད་ལྟོ་ང་བཅས་ཀྱི་རུང་དངུལ་རྩིས་ལྷན་ཁག་གི་ཧོངས་ལས་ཏེ་འདི་གྲ་སྒྲིག་འབད་དེ་ཡོད་མི་གི་ཆ་ཤས་འདི་འདི་ལེགས་ཤོམ་མིན་འདུག་ཟེར་མེན་པར་ཞིནམ་ལས་འདི་ལོག་སྤྱོད་འབད་མི་འདི་མེན་པ་ལགས། ཏེ་ཨ་ནི་འདི་ཏེ་ཚུལ་མིན་གྱི་ཏེ་misuse of the facilities སྦེ་ར་བརྩི་དགོ་ཟེར་ཞུ་ནི་ཨིན། ཏེ་ཚོགས་ཁང་གི་དངུལ་རྩིས་ལྷན་ཁག་གིས་དགུན་གྱི་ཚོགས་ཐེངས་ནང་ལཱ་མཇུག་བསྡུ་བའི་རྩིས་ཁྲའི་ལམ་ལུགས་གུ་ངོས་ལེན་འབད་ཡོད་པའི་སྙན་ཞུ་གསལ་ཞུ་ཕུལ་དགོ་པའི་བཀོད་རྒྱ་གནང་ནུག། སྔོན་མ་འབད་བ་ཅིན་ང་བཅས་Electronic Public Expenditure Management System སྔོན་མ་འབད་བ་ཅིན་དེ་ལས་Multi-Year Rolling Budget ཟེར་སྔོན་མ་གི་ང་བཅས་སིསི་ཊམ་འདི་ཨ་ཙི་རྙིངམ་ཅིག་སྦེ་དེ་ལས་ཨ་ནི་ལུ་དཀའ་ངལ་ཡོད་ཞུ་ནི་ལགས། ད་ལྟོ་ད་ང་བཅས་འགོ་བཙུགས་ཏེ་སྦེ་Integrated Financial Management Information System ཟེར་ང་བཅས་ད་རུང་ལས་འགུལ་ཁག་ཆེ་ཤོས་ཅིག་འབད་དོ་ལགས། ང་བཅས་Public Finance Management འགོ་བཙུགས་ནི་གི་དོན་ལས་ཨ་ནི་ཅིག་འབད་དོ་ཞུ་ནི་ལགས། ཨ་ནི་འབད་བའི་ནམ་དུས་ལུ་འདི་ཏེ་མ་པ་ད་ལྟོ་ང་བཅས་ར་གི་དཀའ་ངལ་ཐོན་མི་གི་ཨ་ནི་བཟུམ་ཀློ་སི་ཝརཀ་གི་ལཱ་འདི་ཚུ་འདི་ད་མི་ཐོན་ཞུ་ནི་ལགས། ཏེ་སྤྱི་ཚོགས་ལྷན་བཞུགས་ནང་དམངས་རྩིས་ཚོགས་ཆུང་གིས་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་བསྟར་བསྐྱར་ཞིབ་སྙན་ཞུ་གུ་གྲོས་འདེབས་ཁག་གསུམ་བཀོད་མི་ཚུ་གུ་ཡང་གསུང་གྲོས་གནང་ནུག། གྲོས་འདེབས་ཚུ་ཡང་ཁག་འབག་གི་ཉེས་བྱ་ལག་ལེན་འཐབ་ནི་ཚུ་ཚུད་དེ་ཡོདཔ་ཨིན་མས། ཏེ་བསྐྱར་ཞིབ་སྙན་ཞུ་དང་འཁྲིལ་བ་ཅིན་ཁག་འབག་ཆ་མེད་བཏང་བའི་སྐབས་ལྷན་ཁག་གིས་ལཱ་མཇུག་མ་བསྡུ་བའི་གནས་གོང་བརྒྱ་ཆ་20དང་ལཱ་ཕྱིས་པའི་ཉེས་ཆད་བཀལ་དགོཔ་སྦེ་ཨིན་མས། ད་རུང་སྙན་ཞུ་ནང་ལུ་ལྷན་ཁག་གིས་གཞུང་གི་རྒྱུ་དངོས་ཚུ་ལེགས་ཤོམ་སྦེ་ཐོ་བཀོད་དང་འཛིན་སྐྱོང་གི་དོན་ལུ་གཞུང་གི་ཟད་ཆད་འཛིན་སྐྱོང་ལམ་ལུགས་ལག་ལེན་འཐབ་དགོ་ཟེར་ཨིན་མས། དེ་བཟུམ་སྦེ་དངུལ་འབྲེལ་གྱི་ཐོ་ཚུ་གློག་རིག་ནང་བཙུགས་དགོ་པའི་གྲོས་འདེབས་ཕུལ་ནུག། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་བསྟར་རྩིས་ཞིབ་སྙན་ཞུ་གུ་སྤྱིར་བཏང་གི་གྲོས་འདེབས་ཁག་10བཀོད་མི་ག་ར་དམངས་རྩིས་ཚོགས་ཆུང་གིས་བསྐྱར་ཞིབ་འབད་ཡོདཔ་ཨིན་མས། ཨིན་རུང་ཚོགས་ཆུང་གིས་སྤྱི་ཚོགས་ནང་གསུང་གྲོས་གནང་ནི་གི་དོན་ལུ་གྲོས་འདེབས་ཁག་བཞི་ལས་སྙན་ཞུ་མ་ཕུལཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རུང་སྤྱི་ཚོགས་ལྷན་བཞུགས་ཀྱི་ནང་ལུ་ཏེ་དམངས་རྩིས་ཚོགས་ཆུང་གིས་འབྲུག་མཉམ་བསྡོམས་ཁྲལ་གྱི་རིམ་ལུགས་དང་པ་འདི་བཟོ་བའི་སྐབས་ལུ་སྟབས་མ་བདེ་བའི་གི་གནས་སྟངས་དག་པ་ཅིག་ར་ཐོན་ནུག་ཟེར་ཨིན་པས། དེ་ཡང་འཆར་གཞི་ལེགས་ཤོམ་སྦེ་བརྩམས་ཏེ་སྦེ་མེད་མི་དང་མཁོ་སྒྲུབ་ཀྱི་སྟབས་མ་བདེཝ་ཡོདཔ་ལས་བརྟེན་ཏེ་སྦེ་མི་མང་གིས་མ་དངུལ་འཕྲོ་བརླག་བཏང་ད་ནུག་ཟེར་ཨིན་པས། ཏེ་ད་རེས་སྤྱི་ཚོགས་ལྷན་བཞུགས་ཀྱི་སྐབས་ལུ་ཚོགས་ཆུང་གིས་ཞུ་མི་ནང་ལུ་ལས་འགུལ་འདི་ལེགས་ཤོམ་སྦེ་འགྱོ་མ་བཏུབ་ལས་བརྟེན་ཏེ་སྦེ་དངུལ་ཀྲམ་ས་ཡ་ལས་བཅད་དེ་སྦེ་གུ་ཕོག་ནུག་ཟེར་ཨིན་པས། འབྲུག་མཉམ་བསྡོམས་ཁྲལ་གྱི་རིམ་ལུགས་འདི་འབྲུག་ལུ་ཁྲལ་གྱི་བདག་སྐྱོང་དང་འབྲེལ་བའི་ལཱ་ཚུ་དུས་མཐུན་འབད་ནི་དང་ཅ་ཆས་དང་ཞབས་ཏོག་གི་ཁྲལ་བསྟར་སྤྱོད་འབད་ནི་ནང་ཕན་ཐོགས་ནི་གི་དོན་ལུ་དངུལ་རྩིས་ལྷན་ཁག་གིས་གཞི་བཙུགས་འབད་ནུག། ཏེ་ལས་འགུལ་དེ་ཡང་ཁྲལ་བཏབ་མི་ཚུ་ཐོ་བཀོད་འབད་ནི་དང་ཁྲལ་བཏབ་ནི་དེ་ལས་འོང་འབབ་ཀྱི་ཐོ་ཚུ་བསྡུ་ལེན་འབད་ནི་ནང་ལྷན་ཐབས་འབད་ཚུགས་པའི་དམིགས་ཡུལ་བསྐྱེད་དེ་འགོ་བཙུགས་ནུག། ཨིན་རུང་དམངས་རྩིས་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་འབྲུག་མཉམ་བསྡོམས་ཁྲལ་གྱི་རིམ་ལུགས་ཀྱི་སྐོར་ལས་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་རིམ་ལུགས་དེ་གི་མཁོ་སྒྲུབ་ལམ་ལུགས་དང་ལས་འགུལ་གྱི་འཆར་གཞི་དེ་ལས་བསྟར་སྤྱོད་ཀྱི་སྟབས་མ་བདེཝ་སྦོམ་སྦེ་ར་ཡོདཔ་སྦེ་བཀོད་དེ་འདུག་ཟེར་ཨིན་མས། ཨ་ནི་ལས་འགུལ་འདི་དངུལ་ཀྲམ་ས་ཡ་610དང་ཚག་གཅིག་གཅིག་འདི་ཏེ་ཀུན་རྟོག་གི་རིན་བསྡུར་མ་འབད་བར་སྦེ་ཏེ་ང་བཅས་ར་གི་འབྲུག་རྒྱུ་ནོར་གཞི་བཟུང་གི་འོག་ལུ་ཡོད་མི་ཏེ་ཐིམ་ཕུག་ཊེཀ་པཱརཀ་ལུ་ཏེ་ཕྲང་ཕྲང་ས་རིན་བསྡུར་མ་འབད་བར་ཌའི་རེཀཊ་ཨེ་ཝརཌ་ཨ་ནི་སྦེ་བྱིན་བྱིན་པའི་གི་ཏེ་ཤེས་རྟོགས་ཅིག་དེ་སྦེ་སྙན་ཞུ་འབད་དེ་འདུག་ཟེར་ཞུ་ནི་ལགས། ཐིམ་ཕུག་ཊེཀ་པཱརཀ་གི་ཁ་ཐུག་ལས་རྒྱལ་སྤྱི་གི་མཉམ་འབྲེལ་པ་འདི་བཙུགསཔ་ད་ལུ་དེ་གི་གཞི་བཀོད་ཁྱད་ཚད་ཨི་ཝེ་ལུ་ཨེ་ཤཱན་ཀ་རའི་ཊི་རི་ཡ་འདི་ཚུ་དེ་ནང་ལས་ཕར་ཐིམ་ཕུག་ཊེཀ་པཱརཀ་གིས་ཁོང་ར་གི་ཁ་ཐུག་ལས་སྦེ་བསྐྱར་བཟོ་འབད་དེ་གིས་སྦེ་རི་ཝའིསི་འབད་ནུག་ཟེར་ཞུ་ནི་ལགས། ད་རུང་སྙན་ཞུ་དང་འཁྲིལཝ་ད་མཁོ་སྒྲུབ་ཀྱི་སྐབས་ལུ་གནས་གོང་ཆེ་བའི་ཁག་འབག་འདི་ཕྲང་ཕྲང་ས་བྱིན་མི་དེ་གིས་དྭངས་གསལ་མེདཔ་བཟོ་ནུག་ཟེར་ཨིན་མས། དེ་དང་གཅིག་ཁར་ཁྲི་འཛིན་གྱིས་ཞུ་མི་ནང་དངུལ་འབྲེལ་གྱི་འགན་ལེན་མེད་དེ་འབད་རུང་རྒྱལ་སྤྱིའི་མཉམ་འབྲེལ་ལས་སྡེ་དེ་ལུ་ལཱ་མ་འབད་བའི་ཧེ་མ་ལས་མ་དངུལ་ཚུ་ཚད་གཞི་ལས་ལྷག་སྟེ་བྱིན་མི་དེ་གིས་དངུལ་ཀྲམ་ས་ཡ་119ལྷགཔ་ཅིག་གུ་ཕོག་ནུག་ཟེར་ཨིན་མས། ཏེ་ཁག་འབག་འདི་སྤྱི་ལོ་2022ཀྱི་སྤྱི་ཟླ་བཞི་པའི་ནང་ཆ་མེད་བཏང་ནུག། རྩིས་ཞིབ་སྙན་ཞུ་དང་འཁྲིལཝ་ད་རིམ་ལུགས་དང་པ་འདི་ནང་ཡོད་པའི་ཆ་ཤས་མང་ཤོས་ཅིག་ར་རིམ་ལུགས་གཉིས་པ་འདི་ནང་བཙུགས་མ་ཚུགས་ཟེར་ཨིན་མས། བིཌསི་དང་པ་འདི་ཐུན་མིན་ཅན་མཐར་འཁྱོལ་ཅན་ཅིག་སྦེ་འགྱོ་མ་བཏུབ་པ་ལས་བརྟེན་ཏེ་གིས་སྦེ་འདི་ནང་ལུ་Bhutan Integrated Revenue Management System བམསི་ཟེར་མི་སིསི་ཊམ་འདི་ད་རུང་ཁ་སྐོང་དངུལ་ཀྲམ་ས་ཡ་60དང་ཏེ་འབུམ་གཅིག་དང་སྟོང་ཕྲག་20ཟད་འགྲོ་བཏང་སྟེ་གིས་སྦེ་ཏེ་བཟོ་དགོཔ་ཐོན་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་གི་ཤུལ་ལས་ང་བཅས་ར་གི་བིཌསི་གཉིས་པ་འདི་ད་ལྟོ་ང་བཅས་ར་གིས་ལག་ལེན་འཐབ་མི་ཇི་ཨེསི་ཊི་ནང་ལག་ལེན་འཐབ་མི་འདི་ཨིན་པ་ཅིན་འདི་འདི་གནས་གོང་འདི་ཨིན་པ་ཅིན་འདི་ས་ཡ་939དང་ཚག་63ཏེ་གནས་ནུག་ཟེར་ཞུ་ནི་གསརཔ་སྦེ་བཟོཝ་ད་ལུ། ཏེ་དམངས་རྩིས་ཚོགས་ཆུང་གི་སྙན་ཞུ་དང་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་དེ་གུ་སྤྱི་ཚོགས་ལྷན་བཞུགས་ནང་གཟའ་མིག་དམར་ལུ་གསུང་གྲོས་འཕྲོ་མཐུད་དེ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་2025ཅན་མ་འདི་ཤུལ་མ་གི་ཚོགས་ཐེངས་ཀྱི་སྤྱི་ཚོགས་ལྷན་བཞུགས་ཀྱི་ནང་ལུ་ཏེ་ཞལ་འཆམ་བྱུང་མ་ཚུགས་པའི་གི་དཔྱད་ཡིག་ཅིག་སྦེ་གསུང་གྲོས་གནང་ནི་ཨིན་པས། ཏེ་དཔྱད་ཡིག་འདི་ན་ཧིང་རྒྱལ་ཡོངས་ཚོགས་འདུ་གིས་ཆ་འཇོག་གནང་བའི་གི་ཤུལ་ལུ་རྒྱལ་ཡོངས་ཚོགས་སྡེ་ལུ་བཏང་སྟེ་ཡོདཔ་ཨིན་པས། ཏེ་གཟའ་མིག་དམར་གྱི་ཚེ་རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་འདི་གི་འཕྲོས་དོན་དང་བཅསཔ་སྦེ་ཆ་འཇོག་གནང་བའི་གི་ཤུལ་ལུ་ལོག་སྟེ་ར་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནང་ནི་གི་དོན་ལུ་བཏང་ནུག། ཏེ་འཕྲོས་དོན་དེ་ནང་ལུ་རྫོང་ཁ་དང་ཨིང་སྐད་ཀྱི་ཚིག་ཚུ་བསྒྱུར་བཅོས་འབད་དེ་ཡོདཔ་མ་གཏོགས་དཔྱད་ཡིག་འདི་གི་དོན་དག་དང་དམིགས་དོན་འདི་ཚུ་བསྒྱུར་བཅོས་མ་འབད་བར་ཡོདཔ་ཨིན་པས། དེ་མ་ཚད་རྒྱལ་ཡོངས་ཚོགས་འདུ་གི་འཐུས་མི་དེ་ཚུ་གིས་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་རྫོང་ཁ་ནང་འཁོད་ཀྱི་རྩིས་ཞིབ་ཚུ་གིས་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་ཚུ་རྩིས་ཞིབ་འབད་དགོ་པའི་གི་གྲོས་འདེབས་ཕུལ་ཏེ་ཡོད་མི་འདི་ལུ་ཚ་གྱང་ཡོདཔ་ཨིན་པས། གཞུང་གི་བཙག་འཐུའི་བཀོད་བརྡ་འདི་ཚུ་འབད་བའི་གི་སྐབས་ལུ་ཏེ་སྒྲ་དབྱངས་ཀྱི་སྐོར་ལས་ཞིབ་འཚོལ་དང་བསྐྱར་ཞིབ་ཚུ་མ་ཐུབ་ཐུབ་སྦེ་འབད་དེ་གིས་སྦེ་ལོག་སྟེ་སྦེ་གཞི་བཙུགས་འབད་ནི་གི་འོས་འབབ་འདི་ཚུ་བལྟ་ནི་སྦེ་ཁས་བླངས་འབད་ནུག། ཨིན་རུང་གནད་དོན་འདི་གི་སྐོར་ལས་རྒྱལ་ཡོངས་ཚོགས་འདུ་གི་དྲི་བཀོད་ཀྱི་མཛད་རིམ་དེ་ནང་ལུ་གཞུང་གི་སྒྲ་དབྱངས་འདི་ཚུ་ལོག་སྟེ་ར་གཞི་བཙུགས་འབད་མི་ཚུགས་ནི་མས་ཟེར་བཀོད་དེ་སྦེ་ཡོདཔ་ཨིན་པས། རྒྱལ་ཡོངས་ཚོགས་འདུ་ནང་གཞུང་གིས་ཧེ་མ་བཀོད་རྒྱ་གི་སྐབས་ལུ་སྒྲ་དབྱངས་ཚུ་གི་སྐོར་ལས་ཞིབ་འཚོལ་དང་བསྐྱར་ཞིབ་འབད་དེ་ལོག་གཞི་བཙུགས་འབད་ནི་གི་འོས་འབབ་བལྟ་ནི་སྦེ་ཁས་བླངས་འབད་ཡོད་མི་དེ་གི་སྐོར་ལས་དྲི་བ་ཞུ་ཡོདཔ་ཨིན། ཏེ་འཐུས་མི་གཅིག་གིས་ཞུ་མི་ནང་གཞུང་དབུ་བརྙེས་ཏེ་ལོ་གཉིས་ལྷགཔ་ཅིག་འགྱོ་སྟེ་འབད་རུང་གནད་དོན་དེ་གི་སྐོར་ལས་ལོ་རྒྱུས་ག་ནི་ཡང་མིན་འདུག་ཟེར་ཨིན་མས། འདི་ལུ་གཞུང་གིས་ཡིག་ཐོག་གི་ལན་གསལ་བཏང་མི་དང་འཁྲིལཝ་ད་སྒྲ་དབྱངས་ཀྱི་སྐོར་ལས་འབྲེལ་བ་ཡོད་པའི་ལས་སྡེ་དང་ཞིབ་འཚོལ་པ་དེ་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་བརྟག་ཞིབ་ལེ་ཤ་ཅིག་ར་འགོ་འདྲེན་འཐབ་ཅི་ཟེར་ཨིན་མས། ཏེ་བརྟག་ཞིབ་དང་འཁྲིལཝ་ད་སྒྲ་དབྱངས་ནང་ལཱ་འབད་མི་ཚུ་ལུ་ཉེན་སྲུང་གི་ཚ་གྱང་ཡོདཔ་སྦེ་བཀོད་དེ་འདུག། དེ་ཡང་ལཱ་འབད་སའི་ས་གོ་ནང་རྩུབ་སྤྱོད་བྱུང་མི་དང་ཉེན་སྲུང་མེད་མི་དེ་ལས་རི་ཀུ་ཨེསཊ་ཟེར་ལེན་དོ་ཡོད་མི་དེ་གི་ཐད་ཁར་སྟབས་མ་བདེཝ་འདུག་ཟེར་ཨིན་མས། ཏེ་སྤྱི་ལོ་2021ལུ་ཞིབ་འཇུག་ཅིག་འགོ་འདྲེན་འཐབ་མི་དང་འཁྲིལཝ་ད་ཡང་སྒྲ་དབྱངས་ཕུད་རྡོག་ཅིག་ནང་ཡང་ལཱ་འབད་སའི་ས་གོ་ནང་དགོ་པའི་ཁྱད་ཚད་ཚུ་མི་ཚངམ་སྦེ་བཀོད་ནུག། གཞུང་གིས་བཀོད་མི་ནང་ཤུལ་ལས་སྒྲ་དབྱངས་ཚུ་ནང་རི་ཀུ་ཨེསཊ་ལེན་ནིའི་ལམ་ལུགས་འདི་གཞི་བཀོད་ཅིག་བཟོ་ཡོད་རུང་སྒྲ་དབྱངས་མང་ཤོས་ཅིག་གིས་ར་ལམ་ལུགས་འདི་ལུ་གནས་མ་བཏུབ་པས་ཨིན་མས། དེ་འབདཝ་ལས་སྤྱི་ལོ་2022ཀྱི་སྤྱི་ཟླ་དང་པའི་ནང་སྒྲ་དབྱངས་ཚུ་ག་ར་སྒོ་བསྡམ་བཞག་དགོཔ་དང་ལོག་གཞི་བཙུགས་འབད་མ་ཆོག་པའི་ལམ་ལུགས་བཟོ་ནུག། དེ་གི་ཤུལ་ལས་རྒྱལ་ཁབ་ནང་སྒྲ་དབྱངས་60ལྷགཔ་ཅིག་ཡོད་མི་ག་ར་སྒོ་བསྡམ་པའི་ཤུལ་ལུ་མི་སྟོང་ཕྲག་མ་ལངམ་ཅིག་ལཱ་མེད་པར་ལུས་ཡོདཔ་ཨིན་མས། གཞུང་གིས་སྒྲ་དབྱངས་ཀྱི་ཇོ་བདག་ཚུ་ལུ་གུས་བརྩི་བྱིན་ཡོདཔ་མ་ཚད་སྒྲ་དབྱངས་ཚུ་ཆང་ཁང་དང་གཞན་མི་སྤྲོ་སྟོན་ཁང་ལུ་བསྒྱུར་བཅོས་འབད་ནི་ལུ་རྒྱབ་སྐྱོར་འབད་ཡི་ཟེར་ཨིན་མས། དེ་དང་གཅིག་ཁར་གཞན་མི་ལཱ་འབད་མི་ཚུ་ལུ་ཡང་ལཱ་ཁག་མ་འདྲཝ་ཚུ་ནང་རིག་རྩལ་གོང་འཕེལ་གྱི་སྦྱོང་བརྡར་བྱིན་ཡི་ཟེར་ཨིན་མས། ཏེ་ཧེ་མའི་སྒྲ་དབྱངས་ཀྱི་ཇོ་བདག་ཚུ་གིས་སླབ་མི་ནང་སྒྲ་དབྱངས་འདི་ལོག་སྟེ་སྒོ་མ་ཕྱེ་ནི་སྦེ་ཁ་བཟེད་ཡི་ཟེར་ཨིན་མས། ཨིན་རུང་གཞུང་གིས་བྱིན་མི་རིག་རྩལ་གོང་འཕེལ་གྱི་སྦྱོང་བརྡར་འདི་ཕན་མ་ཐོགས་པས་ཟེར་བཤད་ཅི། དེ་ཡང་ཧེ་མ་སྒྲ་དབྱངས་ནང་ལཱ་འབད་མི་མང་ཤོས་ཅིག་ར་ལོག་སྟེ་ཁོང་རའི་གཡུས་ཁར་འགྱོ་ཡོདཔ་ད་ལ་ལུ་ཅིག་ཀ་ར་ཨོ་ཀེ་ནང་ལཱ་འབད་དེས་ཟེར་ཨིན་མས། ད་རུང་ལ་ལུ་ཅིག་གིས་སླབ་མི་ནང་སྒྲ་དབྱངས་དང་གཞན་མི་སྤྲོ་སྟོན་གྱི་ས་གོ་ཚུ་ནང་ལཱ་འབད་ཐངས་འདི་ཧ་ལམ་ཅོག་ར་འཐདཔ་ལས་སྒྲ་དབྱངས་སྒོ་བསྡམ་དགོཔ་སྦེ་ལམ་ལུགས་བཟོ་མི་འདི་དྲང་བདེན་མིན་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏྲི་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཧེ་མའི་ཟླཝ་ནང་ལུ་ལུ་ནག་ནང་རྒེད་འོག་གི་བེ་ལོ་དམརཔོ་ཟེར་ས་ལུ་ མཁར་གྱི་འོག་ལུ་ཚུད་པའི་གི་ཏེ་སྐྱེས་ལོ་30ལང་མི་གི་ཕོ་སྐྱེས་ཀྱི་ཕུངམ་དེ་གཟའ་ཕུརཔ་གི་ཚེ་ཐོབ་ནུག། ཏེ་ཚེ་འདས་ཕོ་སྐྱེས་དེ་བེ་ལོ་དམརཔོ་ཟེར་ས་ལུ་གཞན་མི་དབྱར་རྩྭ་དགུན་འབུ་འཐུ་བར་འགྱོ་མི་14དང་གཅིག་ཁར་ལུ་ཏེ་འགྱོ་སྟེ་ཡོདཔ་ཨིན་པས། དེ་དང་གཅིག་ཁར་ལུ་གནས་ཚུལ་འབྱུང་ཁུངས་ཅིག་དང་འཁྲིལཝ་འདྲཝ་ཅིག་འབད་བ་ཅིན་ཁོང་དབྱར་རྩྭ་དགུན་འབུ་འཐུ་བར་འགྱོ་མི་སྡེ་ཚན་དེ་གིས་དབྱར་རྩྭ་དགུན་འབུ་འཐུ་ཐག་མ་ཆོད་པའི་ས་གོ་ནང་ལུ་འཛུལ་ནུག་ཟེར་ཨིན་པས། ཏེ་བུམ་ཐང་ལས་ཨིན་མི་གི་ཚེ་འདས་ཕོ་སྐྱེས་དེ་ཁོ་རའི་ཨམ་སྲུ་དང་ཨ་ལུ་དང་གཅིག་ཁར་ལུ་དབང་འདུས་ཕོ་བྲང་དྭངས་ཆུ་ལུ་སྡོད་དོ་ཡོདཔ་ཨིན་པས། དགེ་ལེགས་ཕུག་དང་གསར་སྤང་གི་གཞུང་ལམ་གྱི་བར་ན་ལུ་ཆོས་འཁོར་གླིང་ལུ་ཡོད་པའི་གི་དགེ་ནི་མར་ཀེཊ་ཟེར་ས་ལུ་ཁྲོམ་ཆུང་ཀུ་ཅིག་ཆགས་ཏེ་ཡོད་མི་དེ་ནང་ལུ་ཉེ་འདབས་ཀྱི་གཡུས་ཚན་དང་གཞུང་ལམ་བདའ་སྟེ་སྦེ་རྒྱུན་འགྲུལ་འཐབ་མི་ལེ་ཤ་ཅིག་ར་འོང་དོ་ཡོདཔ་ཨིན་པས། ཏེ་ཁྲོམ་འདི་མི་གཅིག་གིས་གནས་སྐབས་བཏོན་ཏེ་སྦེ་ཆགས་པའི་ཤུལ་ལུ་ད་རེས་ས་གོ་འདི་དཔལ་འབྱོར་གྱི་ལྟེ་བ་ཅིག་ལུ་འགྱུར་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་པས། དགེ་ལེགས་ཕུག་དང་གསར་སྤང་གི་བར་ན་འགྲོ་འགྲུལ་འཐབ་མི་ལེ་ཤ་ཅིག་གིས་ར་ཡོངས་གྲགས་ལུ་དགེ་ནི་མར་ཀེཊ་ཟེར་སླབ་མི་ཆོས་འཁོར་གླིང་ཁྲོམ་འདི་ཁར་འགྱོ་སྟེ་ཉོ་དགོཔ་བཅའ་དགོཔ་ཚུ་འབད་དོ་ཡོདཔ་ཨིན་མས། ཁྲོམ་འདི་སྒེར་གྱི་མི་ངོམ་ཅིག་གིས་ཐབས་ལམ་བཏོན་ཏེ་ཆགས་ཡོདཔ་ཨིན་མས། ཏེ་ས་གོ་འདི་ནང་མི་ལེ་ཤ་ཅིག་ལུ་ར་ཚོང་ལཱ་འབད་ནི་གི་ཆོག་ཐམ་ཡོད་དེ་འབད་རུང་ཚོང་རྐྱབ་སའི་ས་གོ་སྟབས་བདེ་ཏོག་ཏོ་ཅིག་མེདཔ་སྦེ་མཐོང་བའི་ཤུལ་ལུ་རྒན་བ་དུར་གི་རི་གིས་ཐབས་ལམ་ཅིག་བཏོན་ནུག། དེ་ཡང་ཁོ་གིས་སྤྱི་ལོ་2017ལུ་ས་ཆ་འདི་གླ་ཁར་ལེན་ཏེ་ཁྲོམ་ཆགས་ནི་གི་ལཱ་ཚུ་འབད་ཡོདཔ་ཨིན་མས། ད་རེས་ཁྲོམ་འདི་ས་ཆ་ཨེ་ཀར་5ནང་ཆགས་ཏེ་ཡོདཔ་ད་ཚོང་ལཱ་འབད་མི་35ལྷགཔ་ཅིག་ཡོདཔ་ཨིན་མས། पहिले मैले सर्भे गरेँ। त्यो गर्दाखेरि ང་གིས་ནཱ་ལུ་བརྟག་ཞིབ་ཅིག་འབད་བའི་ཤུལ་ལུ་མི་ལེ་ཤ་ཅིག་ལུ་ར་ཚོང་ལཱ་འབད་ནི་གི་ཆོག་ཐམ་ཡོད་རུང་ཚོང་རྐྱབ་སའི་ས་གོ་མེདཔ་སྡོད་ནུག། དེ་འབདཝ་ལས་མི་ཚུ་གཅིག་ཁར་འཛོམས་ཏེ་ཁྲོམ་ཆུང་ཀུ་ཅིག་ཆགས་ནི་གི་མནོ་བསམ་བཏང་ཡི། हुनेरहेछ भनेर अन्त मैले त्यसको लागि खोलिदिएको होला सर। ཁྲོམ་འདི་ཆགས་ཏེ་ལོ་དག་པ་ཅིག་གི་ཤུལ་ལས་མི་ཚུ་གིས་ཁྲོམ་འདི་ལུ་ཆོས་འཁོར་གླིང་མར་ཀེཊ་ཟེར་སླབ་ནི་བཞག་སྟེ་ད་རེས་དགེ་ནི་མར་ཀེཊ་ཟེར་སླབ་དོ་ཡོདཔ་ཨིན་མས། ས་གོ་འབད་བ་ཅིན་ད་གསར་སྤང་ལས་ཡང་ཏེ་ནཱ་བར་ན་བཟུམ་ཅིག་ལགས། དགེ་ལེགས་ཕུག་ལས་འབད་རུང་ནཱ་བར་ན་བཟུམ་ཅིག། ཏེ་ཨིན་ད་ལུ་ད་ཕར་དགེ་ལེགས་ཕུག་འབད་བ་ཅིན་ད་ཁྲོམ་སྦོམ་ཅིག་མེན་པ་ལགས། ཏེ་ཨིན་དེ་ར་འབད་རུང་ཏེ་ང་བཅས་ནཱ་ཡང་ད་ལྟོ་ད་དགེ་ལེགས་ཕུག་ནང་ཐོབ་མི་འདི་ཏེ་ང་བཅས་ནཱ་ཡང་ཏེ་ཐོབ་ཚུགསཔ་སྦེ་ཏེ་ག་ར་ཡོད་ཟེར་ཞུ་ནི་ལགས། ད་གོ་སར་རི་གོ་སུ་ད་དཔེར་ན་ལུ་ཅ་ཅིག་བཏོག་དགོ་འབད་རུང་ད་གོ་ལ་ཅིག་ཅན་འདི་འབད་རུང་ད་མེད་མི་འདི་ར་ད་ང་བཅས་ཀྱི་ད་ཀོབ་ལར་ཟེར་སླབ་མི་ཧམ་སེ་མི་ཨ་ནི་རྐྱངམ་ཅིག་མེད་ཟེར་ཞུ་ནི་ལགས། ཏེ་ཁྲོམ་འདི་ཁར་གཞི་རྟེན་མཐུན་རྐྱེན་ཚུ་ཡར་དྲགས་འགྱོ་ཡོད་རུང་ཚོང་རྐྱབ་མི་ཚུ་གིས་སླབ་མིའི་ནང་མི་མནོ་དོ་བཟུམ་ཅིག་མི་འོང་པས་ཟེར་བཤད་ཅི། गाउँ जस्तै छ। ད་རེས་ནངས་པ་མི་དེ་ཅིག་ར་མི་འོང་པས། དེ་ཡང་གཙོ་བོ་ར་ཉེ་འདབས་ཀྱི་ས་གོ་ཚུ་ནང་ལས་ཕར་ཚོང་ཁང་ཆུང་ཀུ་ལེ་ཤ་ཅིག་ར་བཙུགས་ནི་དེ་གིས་ཨིནམ་བཟུམ་ཅིག་འདུག། त्यस्तै गरेर बेच्छ होलसेलमा। सेल अलि डाउन भएको छ सर, एउटा चाहिँ समर सिजनले गरेर पनि होला। ཏེ་དགུན་ལུ་མི་ལེ་ཤ་ཅིག་ར་དགེ་ལེགས་ཕུག་རྒྱུག་སྟེ་འགྱོ་དོ་ཡོདཔ་ལས་མི་ཡང་ལེ་ཤ་འོང་ནི་ཡོད། ཉེ་འདབས་ཀྱི་ས་གོ་ཚུ་ནང་ལས་ཕར་ཚོང་ཁང་ཆུང་ཀུ་ལེ་ཤ་ཅིག་ར་བཙུགས་ནི་དེ་གིས་ཡང་མི་དེ་ཅིག་མ་འོངམ་བཟུམ་ཅིག་འདུག། हुन्छ, दोकान अर्को अर्को ठाउँमा जानु, त्यही भएर। ཨིན་རུང་ད་ལས་ཕར་ཚོང་ལཱ་འབད་མི་མང་སུ་འོང་བཅུག་ནིའི་དོན་ལུ་ཁྲོམ་འདི་རྒྱ་སྐྱེད་འབད་ནིའི་འཆར་གཞི་ཡོད་ཟེར་ཨིན་མས། ད་རེས་ཚུན་ཁྲོམ་འདི་ཁར་ཚོང་ཁང་བཙུགས་ནི་དང་ལམ་སེལ་ནི་དེ་ལས་སྣུམ་འཁོར་བཞག་ས་དང་མི་མང་གི་མཐུན་རྐྱེན་ཚུ་རྐྱབ་ནི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་20དེ་ཅིག་བཏང་ནུག། ཏེ་ད་རེས་ལུང་ཕྱོགས་འདི་ནང་གོང་འཕེལ་གྱི་ལས་འགུལ་ཚུ་འགོ་འདྲེན་འཐབ་དང་འབྲེལ་ཁྲོམ་འདི་ཡང་ཉེ་འདབས་ཀྱི་ས་གནས་ཚུ་གི་དོན་ལུ་དཔལ་འབྱོར་གྱི་ལྟེ་བ་ཅིག་ལུ་འགྱུར་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། སྤྱི་ཚོགས་ལྷན་བཞུགས་ཀྱི་ནང་ལུ་དམངས་རྩིས་ཚོགས་ཆུང་གིས་ཧེ་མའི་ལོ་15གི་ནང་འཁོད་ལུ་མ་དངུལ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་རྩིས་ཁར་སྒྲིག་མ་ཚུགས་པར་འདུག་ཟེར་ཨིན་པས། འབྲུག་མཉམ་བསྡོམས་ཁྲལ་གྱི་རིམ་ལུགས་དང་པ་འདི་བཟོ་བའི་སྐབས་ལུ་སྟབས་མ་བདེ་བའི་གནས་སྟངས་ནང་ལུ་གཞུང་ལུ་དངུལ་ཀྲམ་ས་ཡ་ལས་བཅད་དེ་སྦེ་གྱོང་གུད་ཕོག་སྟེ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་དེ་ཚུ་ནང་ལུ་ཏེ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་གི་ནང་ལུ་གློག་བཀྱེ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡང་འབདཝ་ཨིན་པས། ཏེ་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ནངས་པ་རང་ཟླ་4པའི་གི་28ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལུ་བརྟེན་ཏེ་སྦེ་ཕྱྭ་འགུགས་རྐྱབ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་དུ་འཛུལ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དང་བང་མཛོད་བཙུགས་ནི་གོང་མའི་ཞབས་ས་ལུ་བཅར་ནི་དང་ལེགས་པའི་བསྟུན་གྲོས་འབད་ནི་དེ་ལས་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་རྒྱུ་ནོར་དང་ས་གཞི་གི་ཚོང་འབྲེལ་འཐབ་ནི་དང་སོན་ཤིང་གི་མོ་རྩིས་བཏབ་ནི་དེ་ལས་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་བྱང་དེ་ལས་ཉི་མ་ཆུ་ཚོད་12དང་སྐར་མ་25ལས་ དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་4པའི་29་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ཏེ་དྲོ་པ་ཆུ་ཚོད་10དང་སྐར་མ་49ལས་བཟངམ་ལས་རིག་གནས་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་བང་མཛོད་བཙུགས་ནི་གོང་མའི་ཞབས་ས་ལུ་བཅར་ནི་དང་རྒྱན་ཆ་བཏགས་ནི་ལེགས་པའི་བསྟུན་གྲོས་འབད་ནི་དང་དེ་ལས་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་དང་སྦྱིན་སྲེག་རྐྱབ་ནི་དེ་བཟུམ་སྦེ་ར་དྲོ་པ་ཆུ་ཚོད་10ཚུན་ཏེ་གསོན་གཤིན་གྱི་མོ་རྩིས་བཏབ་ནི་དང་གཤིན་པོའི་ལས་སྣ་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་གནམ་བཟང་ངན་གཟའ་སྐར་འཕྲོད་སྦྱོར་ཚུ་གོ་རིམ་བཞིན་དུ་སྦེ་ར་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཅིག་ག་ད་པ་རྒྱང་བསྒྲགས་ཞུ། དེ་ལས་དེ་གི་ཤུལ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་གསལ་བསྒྲགས་འབད་མི་ནང་གཤམ་འཁོད་ཀྱི་བརྗོད་དོན་སྐྱེ་ལྡན་རིགས་སྣ་ཉམས་སྲུང་འབད་ནི་མི་དང་རི་དྭགས་སེམས་ཅན་ཚུ་གནས་ཐངས་གནམ་གཤིས་འགྱུར་བ་ལུ་གདོང་ལེན་དང་མཐའ་འཁོར་གནས་སྟངས་ལུ་གནོད་ངན་ཡོད་ལུགས་ཚུ་ལུ་ཐབས་ལམ་བསྟེན་ཐངས་ཚུ་གི་སྐོར་ལས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་འགུལ་གྲོས་འཆར་འདི་ནང་ལུ་བརྗོད་དོན་དང་འཁྲིལ་བའི་གནད་དོན་བཙུགས་ཏེ་སྐབས་ཐོབ་དང་བསྟུན་ཕོ་མོའི་འདྲ་མཉམ་མི་སྡེའི་མཐའ་འཁོར་ཉེན་སྲུང་གི་ཐབས་ལམ་བསྟེན་ནི་ཚུ་ཚུད་དགོ་ཟེར་ཨིན་མས། འབྲུག་གཞུང་གི་འོག་ལུ་མེན་པའི་ཡིག་ཚང་ཨིན་པ་ཅིན་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱི་ཡིག་ཚང་ཡང་ན་ཕུན་ཚོགས་ཆོས་སྒྲོན་དང་གཅིག་ཁར་གློག་འཕྲིན་ཁ་བྱང་phuntso@bhutantrustfund.bt དང་དེ་གི་དྲ་ཚིགས་ལེགས་སྐྱིད་ཚེ་དབང་ལུ་གློག་འཕྲིན་ཁ་བྱང་lekkyi@bhutantrustfund.bt གི་ནང་ལུ་བཏང་དགོཔ་ད་འབྲུག་གཞུང་གི་འོག་ལུ་ཡོད་པའི་ཡིག་ཚང་ཨིན་པ་ཅིན་ལས་འགུལ་གྲོས་འཆར་ཚུ་དངུལ་རྩིས་ལྷན་ཁག Macro Fiscal and Development Finance བརྒྱུད་དེ་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་ཡིག་ཚང་དང་ཡང་ན་phuntso@bhutantrustfund.bt ནང་ལུ་སྤྱི་ཟླ་7པའི་སྤྱི་ཚེས་7གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutantrustfund.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་339861དང་339862ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབད་མི་ནང་ད་ལྟོ་ཐིམ་ཕུག་ཀུན་གསལ་ཕོ་བྲང་ལུ་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་དང་བཀའ་ཁྲིད་ཟབ་མོའི་དོན་ལུ་བཅའ་སྒྲིག་རྐྱབ་པའི་བསྒང་ཡོདཔ་ལས་མི་ལ་ལུ་ཅིག་གིས་ས་གོ་བཟུང་ནི་དང་སྡོད་ཁྲི་ངན་བཟུང་འབད་མི་ལུ་བརྟེན་ཏེ་ལཱ་འབད་མི་ཚུ་ལུ་བར་ཆད་བྱུང་དོ་ཡོདཔ་ཨིན་མས། བཀའ་དབང་དང་བཀའ་ཁྲིད་འདི་རང་ཟླ་4པའི་གནམ་གང་སྤྱི་ཟླ་6པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ད་ཚོགས་ཆུང་གི་ཁ་ཐུག་ལས་དད་ཅན་ཡོངས་ཀྱི་དོན་ལུ་སྡོད་ཁྲི་ལངམ་སྦེ་གྲ་སྒྲིག་འབད་བའི་བསྒང་ཡོདཔ་ལས་བཅའ་སྒྲིག་དེ་གི་ལཱ་ཚུ་མཇུག་བསྡུ་སྟེ་ས་གནས་དེ་གཞུང་འབྲེལ་དུ་སྒོ་མ་ཕྱེ་ཚུན་དད་ཅན་ག་ར་གིས་ས་གོ་བཟུང་ནི་དང་སྡོད་ཁྲི་ངན་བཟུང་འབད་ནི་ཚུ་ལས་འཛེམ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་6པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77374037གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015མ་དང་འཁྲིལ་ཏེ་སྤྱི་ཟླ་7པའི་གི་སྤྱི་ཚེས་31གི་ནང་འཁོད་investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623དང་337624གི་ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་ཁྱབ་པཱལ་མོ་བཱའིལ་ཨེཔ་གི་ཐོག་ལས་དངོས་མཐོང་ཀུའིཛ་ནང་ལུ་བཅའ་མར་གཏོགས་ཏེ་དངུལ་ཀྲམ་50000དང་10000དེ་ལས་5000ཐོབ་ཚུགས་ནི་མས། དངོས་མཐོང་ཀུའིཛ་དེ་སྤྱི་ཟླ་6པའི་གི་སྤྱི་ཚེས་13གཟའ་ཉིམ་ཕྱི་རུ་ཆུ་ཚོད་9ལས་ཐོ་བཀོད་འབད་དེ་འགོ་འདྲེན་འཐབ་ནི་མས། ལས་རིམ་འདི་ཏེ་སྐར་མ་3དང་5གི་བར་ན་ཨིནམ་ལས་འབྲུག་མི་རྒྱལ་ཁབ་ནང་ལུ་བཞུགས་མི་དང་ཡང་ན་ཕྱིའི་རྒྱལ་ཁབ་ནང་ལུ་བཞུགས་མི་ཚུ་གིས་བཅའ་མར་གཏོགས་ཚུགས་ནི་ཨིནམ་ད་ཏེ་དྲག་ཤོས་10གི་གྲུབ་འབྲས་ཚུ་ཁོང་གིས་གནང་བ་ལེན་ཐོག་ལས་ཏེ་འབྲུག་རྒྱང་བསྒྲགས་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་ཀུན་ཁྱབ་པཱལ་ཊིཀ་ཊོཀ་པེཇ་དང་ཡང་ན་རིམ་ལུགས་ཕབ་ལེན་འབད་དེ་སྦེ་ག་ར་གིས་གོ་སྐབས་ལེན་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་50%མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་50%ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་Honor600་སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་Honor600་སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000་དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་Honor་ཨེག་སེ་སོ་རིསི་དང་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་GB་7་ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཨོ་ནར་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་བགོ་བཤའ་རྐྱབ་མི་ད་བགོ་བཤའ་གི་སྐོར་ལས་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཏེ་བཟོ་སྟེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་གཙོ་བོ་འདི་ནང་ལུ་བགོ་བཤའ་ཟེརཝ་ད་ལུ་ད་ང་བཅས་ར་ད་ཨིང་སྐད་ནང་ལུ་བཟུམ་ཅིག་འབད་བ་ཅིན་ད་ཤེརསི་དང་དེ་ལས་ཌི་བི་ཌེནཌ་འདི་ཚུ་གི་སྐོར་ལས་ཨིན་མས་ཟེར་ཞུ་ནི་ལགས། ད་འདི་ནང་ལུ་ཅིག་གཙོ་བོ་ར་ཁག་ཆེ་ཤོས་འདི་ཏེ་ད་རིས་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཀམ་པ་ནིས་འདི་ཚུ་གི་ཁ་ཐུག་ལས་ད་ལས་སྡེ་འདི་ཚུ་གི་ཁ་ཐུག་ལས་ད་ང་བཅས་ར་བགོ་བཤའ་གི་ཁེབ་ས་འདི་ཚུ་ཁོང་གི་ཁ་ཐུག་ལས་གསལ་སྟོན་འབད་དེ་གིས་སྦེ་འབད་དེ་འབད་ཞུ་རུང་ད་རིས་ང་བཅས་ར་ཏེ་འདི་བགོ་བཤའ་འདི་ཏེ་ང་བཅས་ར་ཁོང་གི་ཁ་ཐུག་ལས་ཁེབ་ས་གསལ་སྟོན་འབད་མི་འདི་ལེན་མི་མེན་པ་ལས་བརྟེན་ཏེ་གིས་སྦེ་ད་འདི་ཚུ་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་བ་ཚུ་ཏེ་ཞུ་སྟེ་གིས་སྦེ་ནཱ་ལས་མར་ཏེ་འདི་ཚུ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཏེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་གཞུང་འགན་ལེན་དོགས་འདྲི་བརྗེ་སོར་ཁང་ནང་ལས་ད་དབྱེ་དཔྱད་པ་ད་ང་བཅས་ར་ཨེ་ན་ལིསཊ་ཟེར་སླབ་ཨིན་མས་ཟེར་ཞུ་ནི་ལགས། ད་བྱང་ཆུབ་སྒྲོལ་མ་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ཞུ་བཞིན་དུ་ཏེ་བྱོན་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་གཞུང་འགན་ལེན་ཏེ་དོགས་འདྲི་བརྗེ་སོར་ཁང་གི་ཁ་ཐུག་ལས་ད་འདི་ཕྱག་ལཱ་ངོ་མ་ཅིག་ཏེ་ག་ཅི་མཛད་དོ་ག་ཟེར་མི་ཅིག་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་གཟིགས་པ་བདེ་ལེགས་ཟེར་ཞུ་ནི་ལགས། དེ་དང་འདྲཝ་སྦེ་སློབ་དཔོན་སྐལ་བཟང་དང་དེ་ལས་འབྲུག་རྒྱང་བསྒྲགས་ལས་འཛིན་ལུ་གོ་སྐབས་དེ་བཟུམ་གནང་མི་འདི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་ལགས། ནཱ་སློབ་དཔོན་གྱི་དྲི་བ་གི་ལན་མ་ཞུ་བའི་ཧེ་མ་ང་ར་གིས་སྨོ་ལགས་རྒྱལ་གཞུང་འགན་ལེན་དོགས་འདྲི་བརྗེ་སོར་ཁང་གི་སྐོར་ལས་མདོར་བསྡུས་སུ་ཅིག་སྦེ་ཞུ་བ་ཅིན། ལགས། རྒྱལ་གཞུང་འགན་ལེན་དོགས་འདྲི་བརྗེ་སོར་ཁང་འདི་སྤྱི་ལོ་1993ནང་ལུ་དབྱིན་ཟླ་8པ་ནང་ལུ་སྦེ་གཞི་བཙུགས་ཏེ་དེ་ཡང་སྤྱི་ལོ་1993དབྱིན་ཟླ་10པའི་དབྱིན་ཚེས་11ལུ་སྨོ་ལགས་གཞུང་འབྲེལ་དུ་ཚོང་འབྲེལ་གྱི་དོན་ལུ་སྦེ་སྒོ་འབྱེད་མཛད་གནང་ནུག་ཟེར་ཞུ་ནི་ལགས། ལགས། དེ་ལས་ནཱ་སློབ་དཔོན་གྱིས་སྨོ་ལགས་ང་བཅས་ཀྱིས་ཕྱག་ལཱ་ག་ཅི་འབདཝ་ཨིན་ན་ཟེར་གསུངས་དེས་པ་ལགས། ཨ་ནི་གི་དྲི་བའི་ལན་འདི་ཞུ་བ་ཅིན་ང་གིས་ཁག་གཉིས་སྦེ་ཞུ་གེ་ལགས། དང་པ་ལུ་ང་བཅས་ཚོང་ལཱ་ལས་སྡེ་གསརཔ་འོང་མི་ཚུ་ལུ་སྨོ་ལགས་མ་དངུལ་ལང་ང་བཅས་ཚོང་ལཱ་དང་ལས་སྡེ་འགོ་བཙུགསཔ་ད་ལུ་མ་དངུལ་ལང་མི་ཚུགས་པས་ལགས། ལགས། ཨ་ནི་མ་དངུལ་ལང་མ་ཚུགས་མི་ཚུ་མི་མང་ལས་མ་དངུལ་བསྡུ་སྒྲིག་འབད་ནི་གི་ས་ཁོངས་ཅིག་ང་བཅས་ཀྱིས་ཕུལ་འོང་ཟེར་ཞུ་ནི་ལགས། དེ་དང་འདྲཝ་སྦེ་ད་ལྟོ་ཡོད་པའི་བར་ཚོང་པ་སྨོ་ལགས་ཨིང་སྐད་ནང་ཞུ་བ་ཅིན་ཤེར་ཧོལ་ཌར་ཟེར་སླབ་མི་ཨ་ནི་ཚུ་ལུ་མ་དངུལ་བཟོ་ནི་གི་གོ་སྐབས་སྨོ་ལགས་ཨ་ནི་ང་བཅས་ཀྱི་ཡིག་ཚང་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཐད་ཁམས་ཅིག་ཁར་ལུ་སྨོ་ལགས་ཏེ་ནཱ་ད་དབྱེ་དཔྱད་པ་ཁྱོད་ར་ཏེ་ཤར་ཕྱོགས་རྫོང་ཁག་ནང་ལས་ཕར་ད་འདི་ནང་ལུ་ལྟ་སྐོར་ནང་ཏེ་སོང་སྦེ་ཏེ་ལོག་ལྷོདཔ་ཅིག་ར་ཨིན་ཟེར། ད་ཨ་ནི་འབདཝ་ད་ལུ་ད་མི་འདི་ཚུ་གི་ཁ་ཐུག་ལས་ད་རིས་ཏེ་ང་བཅས་ར་བགོ་བཤའ་གི་སྐོར་ལས་ཏེ་ཧ་གོ་མས་ག་ཟེར་ག་དེ་སྦེ་འདུག་ལགས། གནས་སྟངས་ཅིག་ད་མི་ཚུ་ཅིག་ཁར་ལུ་འབྲེལ་བ་རེ་འཐབ་བལྟཝ་ད་ལུ་མི་ཚུ་གིས་ག་དེ་སྦེ་ཧ་གོ་ནུག་ལགས། ཤར་ཕྱོགས་རྫོང་ཁག་ནང་ལས་ཕར་འགྱོ་སྟེ་བལྟཝ་ད་ལུ་མི་ཚུ་མངམ་ར་ཨ་ནི་ཡོན་ཏན་མིན་འདུག་ལགས། ལགས། ཡོན་ཏན་མེདཔ་སླབ་ད་ལུ་ཡོན་ཏན་འདི་ཡོདཔ་ལགས་སྨོ་ལགས་འབྲུག་མི་ག་ར་ལུ། དེ་འབདཝ་ད་བགོ་བཤའ་དང་འབྲེལ་བའི་གི་ཡོན་ཏན་མངམ་གིས་ར་མི་མཁྱེན་པས་ལགས། ལགས། བགོ་བཤའ་དང་འབྲེལ་བའི་ཡོན་ཏན་མིན་འདུག་པ་ལགས། ཏེ་ཁོང་ནང་ལུ་ཁོང་གིས་མངམ་གིས་ར་མ་རྩ་བཙུགས་པའི་སྐབས་ལུ་ག་དེ་སྦེ་མནོ་བསམ་བཏང་སྟེ་བཙུགས་ཟེར་བ་ཅིན་ཡར་རོགས་ཐོབ་མས་ཟེར། ཧེ་མ་ལས་སྡེ་ཚུ་གིས་ཧེ་མ་བགོ་བཤའ་རྐྱབ་མི་ཚུ་ནང་བརྗེ་བརྗེ་འོང་ནི་མས་པ་ལགས། དེ་ལས་ཨ་ནི་ལས་སྡེ་ཚུ་ཕར་བརྗེ་མི་ཚུ་ལས་སྡེ་འདི་སྒོ་བསྡམ་འགྱོ། དེ་ལས་ད་ལྟོ་ཁོང་གིས་བཙུགས་མི་ནང་ལས་སྡེ་ཚུ་ཁེབ་ས་བཟོ་མ་ཚུགས། ཏི་རུ་མ་སྤྲོད་འབདཝ་ད་ལུ་ཁོང་གིས་ཨ་ནི་སྦེ་སྨོ་ཡར་ལོ་15དེ་ཅིག་ཡར་སོ་ཡི། དེ་འབད་རུང་ག་ནི་ཡང་མ་ཐོབ་ཟེར་མི་གི་དྲི་བ་ལེ་ཤ་ར་འོང་ཡི་ལགས། ཨ་ནི་འབདཝ་ད་ལུ་མངམ་གིས་ར་ཁོང་གིས་ཨ་ནི་བགོ་བཤའི་སྐོར་ལས་ཤེས་མི་ཚུགས་པས་ཟེར་ཞུ་ནི་ལགས། དེ་འབད་ནི་དེ་གིས་མི་མངམ་གིས་སྨོ་ལགས་ ཁོང་གིས་བགོ་བཤའ་ནང་མ་རྩ་བཙུགས་ནི་བ་འདི་མངར་སེལ་གྱི་ལམ་ལུགས་སྨོ་ལགས། ཏི་རུ་ཚུ་ག་ར་དངུལ་ཁང་ནང་ལུ་གསོག་འཇོག་འབད་ནི་འདི་གདམ་ཁ་རྐྱབ་མས་ཟེར་ཞུ་ནི་ལགས། ལགས་ལགས། ཏེ་ནཱ་བུ་གི་ཁ་ཐུག་ལས་གོ་བ་བརྡ་སྤྲོད་རེ་སྤེལ་ག་ལགས། ག་དེ་སྦེ་འབྲེལ་བ་འཐབ་སྟེ་གི་སྦེ་ད་བགོ་བཤའ་ཟེར་མི་འདི་ཨ་ནི་སྦེ་ཨིན་ཟེར་དེ་ལས་བརྟེན་ཏེ་གི་སྦེ་དེ་དང་འབྲེལ་བའི་གི་ཏེ་ང་བཅས་ར་གི་ཁེ་སང་ལས་འབད་བ་ཅིན་ཁེ་སང་ཐོབ་སྟེ་ཡང་ཉེན་ཁ་འབད་བ་ཅིན་ཉེན་ཁ་ག་ཅི་ག་ཏེ་དེ་ཚུ་ནཱ་གིས་ཏེ་དེ་ནང་ལུ་གོ་བ་བརྡ་སྤྲོད་རེ་ག་དེ་སྦེ་གནང་ཡི་ག་ཟེར་མི་ཅིག་ལགས། ཕར་ཤར་ཕྱོགས་རྫོང་ཁག་ནང་ལུ་ཏེ་མངམ་གིས་ར་ཨིང་སྐད་ནང་ལུ་གོ་བ་བརྡ་སྤྲོད་འབད་གེ་ཟེར་ཨིང་སྐད་མི་མཁྱེན་སྨོ་ལགས། ལགས། རྫོང་ཁ་ནང་འབད་གེ་ཟེར་རྫོང་ཁ་ནང་ལུ་ཁོང་དག་པ་ཅིག་ཙམ་ཅིག་མས། མངམ་ཤར་ཕྱོགས་ཨིན་མས་པ་ལགས། ང་བཅས་རྒེད་འོག་བརྒྱད་དེམ་ཅིག་ནང་འགྱོ་ཡི་པ་ལགས། ལགས། ཨ་ནཱ་བརྒྱད་དེམ་ཅིག་ནང་ལས་ཁོང་གསུམ་དེམ་ཅིག་ཁ་ནང་འདི་རྫོང་ཁ་ལས་སྦེ་གོ་བ་བརྡ་སྤྲོད་འབད། དེ་ལས་འདི་ཁོང་ལྔ་ནང་ལུ་འདི་ཤར་ཕྱོགས་ནང་ལས་སྦེ་འབད་ཡི་ལགས། ཨ་ནི་འབདཝ་ད་ཁོང་མངམ་གིས་ར་མི་ཤེས་པས་སྨོ་ལགས། ཨ་ནི་འབདཝ་ད་ཁོང་གིས་སྨོ་ལགས་མ་རྩ་བཙུགས་ཚར་བའི་འགན་ཁུར་ག་ཅི་ཡོད་ག། ལགས། མ་བཙུགས་ཧེ་མ་ཁེ་ཕན་དང་གནོད་པ་ག་ཅི་ཡོད་ག་འདི་ཚུ་མཁྱེན་དགོ་པས་པ་ལགས། ཨ་ནི་གི་སྐོར་ལས་ང་ར་འདི་ག་དེ་རྩ་འགེངས་ཏེ་ག་དེ་གོ་བ་བརྡ་སྤྲོད་སྤེལ་ཚུགས་ཚུགས་སྤེལ་ནི་གི་དཔའ་བཅམ་སྟེ་སྤེལ་ཡི་ཟེར་ཞུ་ནི་ཨིན་ལགས། ལགས་ལགས། ད་འོང་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ད་རིས་ང་བཅས་ར་གི་བགོ་བཤའ་ཟེརཝ་ད་ལུ་ད་མི་གཅིག་གིས་བཙུགས་ས་མཐོང་སྦེ་ཏེ་ཁོ་གིས་ཁེ་སང་ཅིག་ཐོབ་དོ་ཅིག་འབད་བ་ཅིན་དེ་ལས་ག་ར་གིས་ཏེ་ཁེ་སང་ཅིག་ཐོབ་ཨིན་དོ་དེ་གིས་སྦེ་ད་དེ་གི་རྒྱབ་ཁུངས་འདི་ཚུ་ག་ནི་ཡང་མ་ཤེས་པར་ད་ང་བཅས་ཀྱིས་ཏེ་མ་རྩ་འདི་ཏེ་དེ་ནང་ལུ་གཞི་བཙུགས་འབདཝ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་དེ་དང་འབྲེལ་བའི་གི་ད་མ་རྩ་གཞི་བཙུགས་འབད་བའི་གི་ནམ་དུས་ལུ་ང་བཅས་ཀྱིས་ཏེ་དེ་ནང་ལུ་ཏེ་དབྱེ་ཞིབ་འབད་དགོཔ་ག་ཅི་ཡོདཔ་ཨིན་ན། དེ་དང་འབྲེལ་བའི་གི་ཁེ་སང་ག་ཅི་ཡོདཔ་ཨིན་ན། དེ་དང་འབྲེལ་བའི་གི་ཉེན་ཁ་ག་ཅི་ཡོད་ག་དེ་ཚུ་གི་སྐོར་ལས་ཅིག། མངམ་གིས་ར་སྨོ་ལགས་མ་རྩ་ཡ་ཧེ་མ་བཙུགས་མི་ཚུ་ཐོབ་ནུག་ང་ཡང་བཙུགས་དགོ་པས་ཟེར་མནོ་སྟེ་ཨ་ནི་དབྱེ་ཞིབ་མ་འབད་བར་ག་ར་བཙུགས་བཏང་མས་པ་ལགས། ལགས། ཨ་ནི་ང་བཅས་ཀྱིས་མ་རྩ་འདི་ཕར་མ་བཙུགས་ཧེ་མ་ང་བཅས་ཀྱིས་སྨོ་ལགས་ཨ་ནི་ལས་སྡེ་འདི་གིས་སྨོ་ལཱ་ག་ཅི་ར་འབདཝ་ཨིན་ན་ཕྱག་ལཱ་ག་ཅི་ར་འབདཝ་ཨིན་ན་འདི་གིས་མ་འོངས་པ་ནང་ལུ་སྨོ་ལགས་ཁེ་སང་བཟོ་ཚུགས་ནི་མས་ག། ལགས། ཨ་ནི་ཚུ་ག་ར་ལེགས་ཤོམ་སྦེ་བརྟག་དཔྱད་འབད་དགོ་ཟེར་ཞུ་ནི་ལགས། ཁེ་སང་བཟོ་ཚུགས་ནི་མས་ང་རང་ལུ་ཕན་ཐོགས་ནི་མས་ཟེར་ཐུགས་བསམ་བཞེས་པ་ཅིན་རྐྱངམ་ཅིག་མ་རྩ་འདི་བཙུགས་དགོ་ཟེར་ཞུ་ནི་ལགས། དེ་མེན་པར་རོགས་བཙུགས་མས་ང་ཡང་བཙུགས་དགོ་པས་ཟེར་བཙུགས་བཞག། དེ་ལས་འདི་ལས་སྡེ་འདི་གིས་ཁེ་སང་བཟོ་མ་ཚུགས། དེ་རང་ཐོབ་ནི་མེད་པར་སྦེ་མཇུག་མཐའ་མཇུག་ལུ་སྨོ་ལགས་ལས་སྡེ་འདི་ཡང་སྒོ་བསྡམ་འགྱོ་རང་ཡང་ཐོབ་ནི་མེད་པས། ལས་སྡེ་དང་རང་གཉིས་ཆ་ར་མར་ཐིམ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ད་ལས་སྡེ་འདི་ག་ཅི་བཟུམ་ཅིག་ལུ་བལྟ་སྟེ་གི་སྦེ་ད་ད་རིས་ང་བཅས་ར་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འབད་འབད་ནི་དེ་གིས་ད་མི་འདི་ཚུ་གིས་ཧ་གོ་དགོ་པས་པ་ལགས། ད་ད་རིས་ང་བགོ་བཤའ་ད་ལས་སྡེ་ཅིག་བཟུམ་ཅིག་འབད་བ་ཅིན་ད་དངུལ་ཁང་ཅིག་ནང་གི་བགོ་བཤའ་འདི་ང་གིས་ལེན་པ་ཅིན་ཝའི་ད་རིས་ང་གིས་འདི་ལས་བརྟེན་ཏེ་གི་སྦེ་ད་ཨ་ནི་ལས་སྡེ་འདི་ད་ལེགས་ཤོམ་འགྱོ་སྟེ་འདི་ཁེ་སང་ཅིག་ཐོབ་ནི་མས་ཟེར་མི་ཅིག་ཤེས་དགོ་པས་པ་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་རང་གིས་འདི་ནང་ལུ་དབྱེ་ཞིབ་འདི་ཚུ་འབད་ཞིབ་འཚོལ་འདི་ཚུ་འབད་དགོ། ག་དེ་སྦེ་མཛད་དགོ་ལགས། ད་ང་མ་རྩ་ཅིག་འདི་ནང་ལུ་གཞི་བཙུགས་འབད་དེ་གི་སྦེ་ད་བགོ་བཤའ་ཅིག་འདི་ནང་ལས་ལེན་དགོ་པས་ཟེར་མནོ་བ་ཅིན་ག་དེ་སྦེ་ཏེ་མི་འདི་ཚུ་གིས་ཤེས་ནི་གི་དོན་ལས་ནཱ་བུ་གི་ཁ་ཐུག་ལས་ལགས། ང་ར་གི་བསམ་འཆར་ཅིག་ཞུ་བ་ཅིན་འདི་ཐོག་ཁར་ནཱ་བུ་ཚུ་གིས་སྨོ་ལགས་ལས་སྡེ་ཚུ་ག་དེ་སྦེ་ལཱ་འབདཝ་ཨིན་ན་ཕྱག་ལཱ་ག་དེ་སྦེ་འབདཝ་ཨིན་ན་ལས་སྡེ་གི་མིང་གཏམ་དང་ཨ་ནི་ཚུ་ག་དེ་སྦེ་འབདཝ་ཨིན་ན་ཤེས་པ་ལགས། ཨ་ནི་འབདཝ་ད་ལུ་ཨ་ནི་གིས་ར་ཤེས། གཉིས་པ་ལུ་དེ་ལས་འདི་ཨིང་སྐད་ནང་ཞུ་བ་ཅིན་ཨེ་ནུ་ཝལ་རི་པོརཊ་སླབ་ཨིན་སྨོ་ལགས། ལོ་ལྟར་བཞིན་དུ་ཁོང་གིས་ཁེ་སང་ག་དེམ་ཅིག་བཟོ་ཡི་ག། དེ་ལས་འདི་ཁོང་གིས་ཕྱག་ལཱ་ག་ཅི་ར་འབད་ཡི་ག། འདི་ཚུ་ག་ར་ཨ་ནི་ཀི་ཏབ་ཅིག་བཟོ་འོང་ལགས། ཨ་ནི་ནང་ལུ་ཁོང་གིས་ག་ར་བྲིས་ཏེ་འོང་པ་ལགས། ཡོན་ཏན་ཤེས་མི་ཚུ་གིས་འདི་ཨ་ནཱ་གཟིགས་སྦེ་བལྟ་ཚུགས་ལགས། དེ་ལས་མ་འོངས་པ་ནང་ལུ་སྨོ་ལགས་ཁེ་སང་བཟོ་ཚུགས་ནི་མས་ག། ཏེ་ཁོང་གིས་ལོ་ལྔ་གི་ཧེ་མ་ཁེ་སང་ག་དེ་སྦེ་བཟོ་ནུག། ཏེ་ད་ལས་ཕར་ཡང་བཟོ་ཚུགས་ནི་མས་ག། ཨ་ནི་ཚུ་ག་ར་དབྱེ་ཞིབ་འབད་དགོ་ཟེར་ཞུ་ནི་ལགས། ད་དེ་ལོ་ལྟར་བཞིན་དུ་ཏེ་ང་བཅས་ར་གི་ལས་སྡེ་ཚུ་གི་ཁ་ཐུག་ལས་ཁེ་སང་ག་དེམ་ཅིག་བཟོ་ཡི་ན་དེ་ལས་ཡང་གྱི་ཕོག་པ་ཅིན་གྱི་ག་དེམ་ཅིག་ཕོགཔ་ཨིན་ན་འདི་ཚུ་གསལ་སྟོན་འབད་ནི་ཨིན་མས་སྨོ་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ཁག་ཆེ་ཏོག་ཏོ་ཅིག་ད་དྲི་བ་ཅིག་ད་རིས་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨན་ཀླེམཌ་ཕཱནཌ་གི་སྐོར་ལས་ཅིག་ཞུ་དགོ་པས་ཟེར། ཏེ་ང་ར་གིས་ཧ་གོ་དོ་བཟུམ་ཅིག་འབད་བ་ཅིན་ད་ཨན་ཀླེམཌ་ཕཱནཌ་ཟེརཝ་ད་ལུ་ད་ང་བཅས་ར་གི་ཀམ་པ་ནིས་འདི་ཚུ་གིས་ལགས་ལས་སྡེ་འདི་ཚུ་གི་ཁ་ཐུག་ལས་ཏེ་ཁོང་ལཱ་འདི་ཚུ་འབད་དེ་གི་སྦེ་ཏེ་ཁོང་གི་ཁེ་སང་ཐོབ་མི་གི་འདི་དེ་ལས་བགོ་བཤའ་རྐྱབ་མི་འདི་ཚུ་ལུ་ཏེ་ཁོང་གི་ཁ་ཐུག་ལས་འདི་ཏེ་ཁེ་སང་འདི་བྱིན་མི་མས་ཟེར། ཨིནམ་ད་ལུ་འདི་ནང་ལུ་ད་ང་བཅས་ར་གི་ཏེ་ཁེ་སང་འདི་བྱིན་པའི་གི་སྐབས་ལུ་འདི་ནང་ལུ་ད་ལེན་མི་མེད་པར་ད་འདི་ཚུ་ད་ང་གིས་འབད་བ་ཅིན་ད་ཨན་ཀླེམཌ་ཕཱནཌ་ཟེར་མི་འདི་ཨ་ནི་སྦེ་ཧ་གོ་ཡི་ཟེར། ཨ་ནི་འབདཝ་ད་ལུ་ག་དེ་སྦེ་ཨིན་ན་ཟེར་མི་ཅིག་ལགས་ནཱ་གི་ཁ་ཐུག་ལས་ཧིང་སངས་ས་སྦེ་ཅིག། ཨན་ཀླེམཌ་ཕཱནཌ་ཟེར་འདི་ཨིང་སྐད་ནང་ལས་མེན་སྨོ་ལགས། ལགས། ཏེ་རྫོང་ཁ་ནང་འབད་བ་ཅིན་མ་ཐོབ་པའི་མ་དངུལ་བཟུམ་ཅིག་མས་སྨོ་ལགས། ལགས། བགོ་བཤའ་རྐྱབ་མི་ཚུ་གིས་མ་པ་འདི་ཨ་ནི་ལས་སྡེ་ཚུ་གིས་ཁེ་སང་བཟོ། དེ་ལས་འདི་བགོ་བཤའ་རྐྱབ་མི་ཚུ་ནང་ལུ་སྤྲོདཔ་ད་ལུ་ཐོབ་དགོཔ་ཅིག་མས་པ་ལགས། ལགས། དེ་ད་ཁོང་གིས་ཐོབ་མ་ཚུགས་པས་ལགས། དེ་ག་ཅི་ལས་བརྟེན་ཨིན་མས་ཟེར་བ་ཅིན་ཁོང་གིས་མ་རྩ་བཙུགས་པའི་སྐབས་ལུ་ཁོང་གིས་སྨོ་ལགས་མི་ཁོང་གི་ཨང་དང་ང་བཅས་དངུལ་ཁང་གི་རྩིས་ཁང་ཨང་སྤྲོདཔ་ད་ལུ་ཁོང་གིས་ཡང་མ་ཚངམ་སྦེ་སྤྲོད་ཡང་ཟེར་བ་སྦེ་སྤྲོད་ནུག་པ་ལགས། ལགས། ཨ་ནི་འབདཝ་ད་ལུ་ལས་སྡེ་གིས་ཁེ་སང་འདི་ཁོང་ནང་སྤྲོདཔ་ད་ལུ་ཁོང་གིས་རྩིས་ཁང་ཨང་ནང་ལུ་གཟིགས་མ་ཚུགས་པས་ལགས། ལགས། དེ་འབད་ནི་དེ་གིས་ཁོང་གིས་ནཱ་གཟིགས་མ་ཚུགས། དེ་ཀམ་པ་ནི་ནང་ལས་འདི་སྨོ་ལགས་ལས་སྡེ་ནང་ལས་འདི་ཕར་སྤྲོད་འབདཝ་ད་ལུ་ལེགས་སུ་འདུག་པ་ལགས། བར་ན་ག་ཏེ་ཡང་མེདཔ་ཅིག་སྦེ་ཨ་ནི་འདི་ཨིན་ཟེར་ཞུ་ནི་ལགས། ད་ཁོང་གིས་ཨ་ནི་འདི་ཐོབ་ནི་གི་དོན་ལུ་ལེན་དགོ་པས་པ་ཏེ་སྨོ་ལགས། ལགས། རང་གི་ཨིན་མས་རང་གིས་ལེན་ནི་གི་དོན་ལུ་ག་ཅི་འབད་དགོ་ཟེར་བ་ཅིན་ཁོང་གིས་དང་པ་ར་ང་བཅས་ཀྱིས་ཐོ་ཅིག་བྱིན་ཏེ་ལགས་ཨ་ནི་སྨོ་ལགས་མ་ཐོབ་མི་གི་ཐོ་ཚུ། ལགས། ཨ་ནི་འདི་ང་བཅས་ཀྱིས་ འདི་ག་ཏེ་ཡོངས་འབྲེལ་ནང་ལུ་ར་ཡོདཔ་ཨིན་ན་ལགས། ག་དེ་སྦེ། ཨོ་ལགས། ཡོངས་འབྲེལ་ནང་ལུ་ཡོད་ལགས། ལགས། ཡོངས་འབྲེལ་ནང་ལུ་ནཱ་གི་མི་ཁུངས་ངོ་སྤྲོད་ཨང་སྨོ་ལགས། ལགས། ཨ་ནི་ཨང་འདི་ཕར་བཙུགས་པ་ཅིན་ནཱ་གི་མིང་དང་སྦྲགས་ཏེ་ཕར་ཐོན་འོང་ལགས། ལགས། ཨ་ནཱ་ནཱ་བུ་ཚུ་གི་མཚན་ཕར་གཟིགས་པ་ཅིན་ང་བཅས་ཀྱིས་ཕར་ལས་ར་ཨ་ནི་འབད་བཏུབ་ལགས། ཡོངས་འབྲེལ་ནང་ལས་ར། ལགས། ནཱ་བུ་ཚུ་གིས་ཨ་ནི་གཟིགས་སྦེ་ནཱ་གི་རྩིས་ཁྲ་གི་ཨང་འདི་མ་གཟིགས་པར་སྦེ་ཕར་སྤྲོད་པ་ཅིན་དེ་ནང་ལས་སྦེ་ཉིནམ་གྲངས་གསུམ་བཞི་གི་རྒྱབ་ཁ་ལས་ནཱ་བུ་ཚུ་གི་རྩིས་ཁྲ་ཨང་ནང་ལུ་གཟིགས་འོང་ཟེར་ཞུ་ནི་ལགས། ལགས། ཏི་རུ་ག་དེམ་ཅིག་ཐོབ་ག་ཨ་ནི་ཚུ་དང་སྦྲགས་ཏེ་ར་ཕར། ད་ཡོདཔ་མེདཔ་འདི་འདི་ནང་ལུ་ད་ང་བཅས་ར་གི་ད་ཨན་ཀླེམཌ་པོར་ཊལ་ཟེར་སྨོ་ལགས། ཕར་ཡོངས་འབྲེལ་ནང་ལུ་ར་ད་རང་གི་འདི་ནང་ལུ་ཏེ་ང་བཅས་ར་གི་མི་ཁུངས་ངོ་སྤྲོད་ལག་ཁྱེར་ཨང་འདི་འདི་ནང་ལུ་བཙུགས་པ་ཅིན་དེ་ལས་ག་དེམ་ཅིག་སྦེ་ཏེ་རང་ཨ་ནི་འདི་ནང་ལུ་ད་ང་ར་གི་བཟུམ་ཅིག་འབད་བ་ཅིན་ཏེ་ང་ར་གི་འདི་ནང་ལུ་ཏེ་ཡོད་པ་ཅིན་ཏེ་འདི་ནང་ལུ་ག་དེམ་ཅིག་སྦེ་ང་ར་གི་བགོ་བཤའ་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ཧིང་སངས་ས་སྦེ་ཐོན་འོང་ག་ལགས། ག་དེ་སྦེ་སྨོ་ལགས། འདི་ནང་ལུ་ག་ར་ཐོན་འོང་ལགས། ནཱ་གི་མི་ཁུངས་ངོ་སྤྲོད་ཨང་ཏེ་ནཱ་གི་བགོ་བཤའ་འདི་ག་དེམ་ཅིག་ག་དེ་ཟེར་མི་ཚུ་ལགས། དེ་འབདཝ་ད་ལུ་བགོ་བཤའ་ལས་སྦེ་སྨོ་ལགས། ཡོད་ཟེར་མི་ཅིག་འདི་ཤེས་ཚུགས་ནི་མས་སྨོ་ལགས། ཤེས་ཚུགས་ལགས། དེ་ལས་འདི་ཏི་རུ་སྨོ་ལགས། ནཱ་བུ་གིས་མ་ཐོབ་པར་ག་དེམ་ཅིག་ལུས་ཅི་ག་ཨ་ནི་ཡང་ཐོན་འོང་ལགས། ག་དེམ་ཅིག་ཡོད་ག། དེ་དང་སྦྲགས་ཏེ་དེ་ལས་འདི་ནཱ་བུ་གིས་སྨོ་ལགས། ཐོབ་ནི་གི་དོན་ལུ་ག་ཅི་འབད་དགོ། ཨེ་ཀའུནཊ་ནམ་བར་བཙུགས་དགོ་པས་ལགས། ལགས། རྩིས་ཁྲ་གི་ཨང་འདི་ཨ་ནི་ཚུ་ཡང་བཙུགས་སྦེ་ནཱ་བུ་ཚུ་གིས་ཐོབ་ཚུགས་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ད་ཅི་ཨ་ནི་ཞུ་དགོ་ནི་མས་ལགས། ད་ང་ར་བཟུམ་ཅིག་འབད་བ་ཅིན་ཏེ་ང་ར་གི་ད་རིས་བགོ་བཤའ་ཡོད་ག་མེད་ག་འདི་ང་ར་གིས་ཤེས་པས་པ་ལགས། ག་དེམ་ཅིག་སྦེ་ཏེ་ང་ར་གི་ཏེ་ཕམ་འདི་ཚུ་གིས་ཧེ་མ་བགོ་བཤའ་རེ་ལེན་བཞག་ཡོདཔ་འདྲཝ་ཅིག་འབད་བ་ཅིན་ད་རིས་ཕམ་འདི་ཚུ་ཏེ་འདི་ནང་ལུ་ཆོས་ཡོན་ཏན་ཅིག་མ་བལྟཝ་འབདཝ་ལས་བརྟེན་ཏེ་གིས་སྦེ་ད་ཁོང་གི་བགོ་བཤའ་འདི་ཚར་གཅིག་ནོར་བཞག་སྟེ་གིས་སྦེ་འབད་ཞུ་རུང་ཡོདཔ་མེདཔ་ར་ཅིག་ར་མི་འོང་མས་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་སྦེ་གི་ད་རིས་ཏེ་ང་ར་རྐྱངམ་ཅིག་མེན་པར་དེ་བཞིན་ང་བཅས་ར་ནཱ་ལས་རིམ་གཟིགས་མི་འདི་ཚུ་གི་ཁ་ཐུག་ལས་འབད་རུང་ད་ཨ་ནི་བཟུམ་སྦེ་རང་གི་ཕམ་འདི་ཚུ་གིས་སྨོ་ལགས། ད་ཡོདཔ་འོང་ག་ཡང་མི་ཤེས་ལགས། ད་ལ་ལུ་ཕམ་ཚེ་འདི་ལས་བྱོན་ཏེ་གིས་སྦེ་འོང་། ཨ་ནི་འབདཝ་ད་ལུ་འདི་ཚུ་གི་ད་ལྟོ་ངོ་སྤྲོད་ལག་ཁྱེར་ཨང་འདི་ག་དེམ་ཅིག་སྦེ་རང་གིས་འདི་ནང་ལུ་བཙུགས་སྦེ་བལྟ་བ་ཅིན་འདི་ཚུ་ཡང་ཐོན་འོང་ག་ལགས། ག་དེ་སྦེ། འདི་ཚུ་ང་བཅས་ཀྱིས་ཐོན་འོང་ཟེར་ཞུ་ནི་ལགས། ང་བཅས་ཡོངས་འབྲེལ་ནང་ལུ་ཨ་ནི་ཡོད་ལགས། ཞབས་ཏོག་ཡོད་པ་ལགས། ད་ནི་གི་ཨ་ནི་ཞབས་ཏོག་གི་ཐོག་ཁ་ལས་སྦེ་ཨིང་སྐད་ནང་ཞུ་བ་ཅིན་ཨ་ནི་ང་བཅས་Our Service ཟེར་མི་ཅིག་ཡོད་པ་ལགས། ཨ་ནི་འོག་ལུ་བྱོན་པ་ཅིན་Share Statement ཟེར་ང་བཅས་ཀྱི་བགོ་བཤའ་ག་དེམ་ཅིག་ཡོད་ག་ཨ་ནི་ཚུ་ག་ར་བལྟ་བཏུབ་ཟེར་ཞུ་ནི་ལགས། ཨ་ནཱ་ལུ་ནཱ་བུ་གི་ལས་སྡེ་ག་ཅི་གི་ནང་ར་བགོ་བཤའ་ཡོད་ག་ཏེ་བགོ་བཤའ་གི་ཁ་བྱང་ག་དེམ་ཅིག་ཡོད་ག་འདི་ཚུ་ག་ར་ཁ་གསལ་སྦེ་མཐོང་ཟེར་ཞུ་ནི་ལགས། ལགས། དེ་འབདཝ་ད་ནཱ་བུ་ཚུ་གིས་ཚེ་འདི་གི་སྨོ་ལགས། མི་ཁུངས་ངོ་སྤྲོད་ཨང་འདི་མཁྱེན་དགོ་ཟེར་ཞུ་ནི་ལགས། ད་ཨ་ནི་ག་དེམ་ཅིག་སྦེ་ཐོབ་འདྲཝ་ཅིག་འབད་བ་ཅིན་དེ་ལས་ཏེ་ཁོང་གིས་ད་ཅིག་འབད་བ་ཅིན་ད་ཚེ་འདི་བྱོན་མི་གི་ཏེ་ཕམ་ཅིག་གིས་སྨོ་ལགས། ཏེ་ཁོ་ར་གི་འདི་ནང་ལུ་ཡོདཔ་ཏེ་ད་རིས་ད་ང་བཅས་ར་ཝེབ་པོར་ཊལ་ནང་ལུ་འགྱོ་སྦེ་བལྟ་སྦེ་འབདཝ་ད་ལུ་ད་ཨན་ཀླེམ་ཕཱནཌ་ནང་ལུ་ཏེ་བགོ་བཤའ་མ་ལེན་མི་གི་གྲལ་ཁ་ལུ་ཏེ་མིང་ཐོ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ག་དེ་སྦེ་དེ་ལས་ད་བྱ་རིམ་འདི་ཚུ་ག་དེ་སྦེ་འབད་ནི་སྨོ་ལགས། པོརོ་སེསི་ཅིག་མེན་པ་ལགས། ད་ལེན་ནི་གི་དོན་ལས་ཏེ་ཕམ་གྱི་མིང་འདི་ཡང་ཏེ་རང་གི་བུ་གཞི་གུ་སྤོ་དགོ་པས་སྨོ་ལགས། ཨ་ནི་འབད་ནི་གི་དོན་ལས་བྱ་རིམ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ཕམ་ཚེ་འདི་འགྱོ་རང་བུ་གཞི་གིས་སྦེ་ལེན་ནི་འབད་བ་ཅིན་ཧེ་མ་ར་ཕམ་གྱི་བགོ་བཤའ་འདི་བུ་གཞི་གི་མིང་ཐོག་ཁར་སྤོ་དགོ་ལགས། ལགས། དེ་ལས་ཕམ་མེན་པར་གཉེན་འགྱོ་ཨིན་པ་ཅིན་རྨགཔ་འདི་འགྱོ་ཨམ་སྲུ་འདི་ཡོད་པ་ཅིན་རྨགཔ་གི་ནང་ལས་སྦེ་ཨམ་སྲུ་ནང་མིང་ཐོ་འདི་སྤོ་དགོ་ཟེར་ཞུ་ནི་ལགས། ཨ་ནི་སྦེ་སྤོ་སྦེ་དེ་ལས་འདི་ཐོབ་ནི་གི་འདི་དེ་ལས་ཨམ་སྲུ་གི་རྩིས་ཁྲ་ཨང་ནང་ལུ་ཐོབ་ཟེར་ཞུ་ནི་ལགས། ལགས། དེ་ཡང་ང་བཅས་ཡིག་ཚང་ནང་འགྱོ་སྦེ་ང་བཅས་ཞབས་ཏོག་ཕུལ་འོང་། འདི་དང་འདྲཝ་སྦེ་སྨོ་ལགས་ཨོན་ལའིན་ལགས་མེན་པ་ལགས། ཨ་ནི་ཐོག་ཁར་ཡང་ཞབས་ཏོག་ཕུལ་འོང་ཟེར་ཞུ་ནི་ལགས། ལགས། ད་ད་ལྟོ་ནཱ་ཨོན་ལའིན་གྱི་ཐོག་ལས་འབད་རུང་ཞབས་ཏོག་ཡོད་ཟེར། ཏེ་ཡང་ཅིན་འདི་ནང་ལུ་ད་ང་བཅས་ར་གི་ཏེ་མར་ཡིག་ཚང་ནང་ར་ཏེ་མི་ངོ་ཏེ་དངོས་སུ་སྦེ་ར་མར་ཏེ་ད་རིས་ནཱ་རྒྱལ་གཞུང་འགན་ལེན་རྡོག་ཐོ་བརྗེ་སོར་ཁང་གི་ཡིག་ཚང་ནང་ར་འགྱོ་སྟེ་གིས་སྦེ་འབད་དགོཔ་ཨིན་ན། འདི་ཚུ་ཅིག་ལམ་ལུགས་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག་ལགས། ཡང་ད་ང་བཅས་ར་གི་ཡོངས་འབྲེལ་གྱི་ཐོག་ལས་ཨོན་ལའིན་གྱི་ཐོག་ལས་ཏེ་ཇུ་ཆེན་ནང་ལུ་སྦེ་ནཱ་བུ་དང་གཅིག་ཁར་ལུ་འབྲེལ་བ་འཐབ་སྦེ་འབད་ཚུགས་ག། ཡང་ཅིན་ངོ་མ་སྦེ་ར་མར་འོང་སྦེ་ར་འབད་དགོ་ག་ཟེར་མི་ཅིག་ལགས། འདི་ཚུ། སྨོ་ལགས། ལ་ལུ་ང་བཅས་ཡིག་ཚང་འདི་ཐིམ་ཕུག་ནང་རྐྱངམ་ཅིག་འབད་ནི་དེ་གིས་ལྷོད་མི་ཚུགས་པས་ལགས། ལགས། དེ་ཚུ་ལུ་ང་བཅས་ཀྱིས་ཞབས་ཏོག་ཇུ་ཆེན་གྱི་ཐོག་ལས་སྦེ་ཕུལ་འོང་ལགས། དེ་འབདཝ་ད་ཨ་ནི་ཚེ་འདས་འདི་སྨོ་ལགས། ཚེ་འདས་ཨིན་ཟེར་རྒེད་འོག་ནང་ལས་ཨ་ནི་ཡི་གུ་ཅིག་དགོ་ལགས། ཚེ་འདས་ཨིན་ཟེར་ང་བཅས་ར་གིས་བརྟག་དཔྱད་འབད་དགོ་པས་ལགས། དབྱེ་ཞིབ་ཨིན་པས་མེན་པས་ཟེར་མི་ཅིག། ཨ་ནི་རྒེད་འོག་ནང་ལས་བཏོན་སྦེ་དེ་ལས་ང་བཅས་ཀྱིས་ཨ་ནི་ཨིང་སྐད་ནང་འབད་བ་ཅིན་ཝཊསི་ཨེཔ་སྨོ་ལགས། ཨ་ནི་ཐོག་ལས་སྦེ་ང་བཅས་ནང་བསྐྱལ་ཨ་ནི་ཡི་གུ་འདི་དེ་ལས་འདི་མིང་ཐོ་ཆེ་ལུ་སྤོ་སྦེ་དེ་ལས་འདི་ཏི་རུ་འདི་ཡང་སྨོ་ལགས། མ་ཐོབ་མི་ཡོད་མི་ཏི་རུ་འདི་ཡང་ཨ་ནི་མིང་ཐོ་ག་གི་ནང་སྤོ་ཡི་ཨ་ནི་གི་རྩིས་ཁྲ་ནང་ལུ་བཙུགས་འོང་ཟེར་ཞུ་ནི་ཨིན། ལགས། ཏེ་ད་རིས་འདི་ནང་ལུ་ད་ཨན་ཀླེམ་ཕཱནཌ་ར་སྨོ་ལགས། ད་འདི་ནང་ལུ་བགོ་བཤའ་མ་ལེན་པར་སྦེ་ཏེ་ད་རིས་ནཱ་ཏེ་གཅིག་ཁར་ར་ཡོདཔ་འོང་ནི་མས། ད་ནཱ་ད་རིས་ནཱ་རྒྱལ་གཞུང་འགན་ལེན་རྡོག་ཐོ་བརྗེ་སོར་ཁང་དང་གཅིག་ཁར་ལུ་ཏེ་མི་ངོམ་འབད་བ་ཅིན་ཏེ་མ་པ་ད་ཨ་ནེམ་ཅིག་ཨིན་ཟེར་ཏན་ཏན་སྦེ་ཞུ་མ་ཤེས། དེ་འབདཝ་ད་ག་དེམ་ཅིག་དེ་ཅིག་གི་ཚད་ཡོད་ག། མ་དངུལ་འབད་བ་ཅིན་མ་དངུལ་ག་དེམ་ཅིག་དེ་ཅིག་གི་ཚད་ཡོད་ག་ཟེར་མི་ཅིག་ལགས། ཨན་ཀླེམ་ཕཱནཌ་འདི་ར་ལགས། ཧེ་མ་ང་བཅས་ཡིག་ཚང་ནང་ལྷོདཔ་ད་འདི་ས་ཡ་80་ལྷགཔ་ཅིག་འོང་ཡི་ཟེར་གོ་ཡི་ལགས། ལགས། དེ་ལས་འདི་ང་བཅས་ཀྱིས་ནཱ་ལྷོད་སྦེ་ང་བཅས་བཀྲམ་སྤེལ་འབད་ནི་འགོ་བཙུགས་པ་ལགས། ཨ་ནི་སྦྱིན་བདག་མེད་མི་ཚུ་ང་བཅས་ཀྱིས་འཚོལ་སྨོ་ལགས། བགོ་བཤའ་རྐྱབ་མི་ཚུ་འཚོལ་ཏེ་ཁོང་ཡོད་མི་ཚུ་གི་ཨ་ནི་རྩིས་ཁྲ་ཨང་ཚུ་ཁོང་ལྟ་བུ་ལག་ལེན་འཐབ་མི་འདི་བཙུགས། དེ་ལས་ཏི་རུ་བཙུགས་སྦེ་ང་བཅས་ཀྱིས་ས་ཡ་ 35དེམ་ཅིག་ཏེ་བཀྲམ་སྤེལ་འབད་ཚར་ཡི་ཟེར་ཞུ་ནི་ལགས། དེ་འབདཝ་ད་ད་འབདན་70ལྷགཔ་ཅིག་ཡོད་དོ་ལགས། ལགས། ད་ཨ་ནི་རྩིས་ཁྲ་ཨང་ཟེརཝ་ད་ལུ་ཅིག་ཨ་ནི་ཞུ་དགོ་པས། ད་རེས་ང་ར་གི་ད་བགོ་བཤའ་འདི་དཔྱེ་བཟུམ་ཅིག་འབད་བ་ཅིན་ད་ལས་སྡེ་འདི་ད་ང་བཅས་ར་གི་འབྲུག་དངུལ་ཁང་ནང་ལས་ཡོདཔ་བཟུམ་ཅིག་འབད་བ་ཅིན་ཏེ་ད་རེས་ང་ར་གི་ད་བགོ་བཤའ་གི་ཏེ་ཁེབ་ས་འདི་ཁོང་གིས་ཏེ་གསལ་སྟོན་འབད་བའི་གི་སྐབས་ལུ་ང་ར་གི་རྩིས་ཁྲ་ཨང་འདི་ཏེ་བེངཀ་ཨེ་ཀའུནཊ་འདི་ད་ང་བཅས་ར་འབྲུག་དངུལ་ཁང་ནང་ར་དགོཔ་བཟུམ་ཚོརཝ་མས་པ་ལགས་མི་འདི་ཚུ། འདི་ཚུ་ག་དེ་སྦེ་དེ་སྦེ་ར་དགོཔ་ཨིན་ན་ཡང་དངུལ་ཁང་གི་རྩིས་ཁྲ་ཨང་འདི་སོ་སོ་ནང་ཡོད་རུང་བཏུབ་ག་ཟེར་མི་ཅིག་ག་དེ་སྦེ་ཨིན་ན་ཟེར་མི་ཅིག། དངུལ་ཁང་གི་ཨང་འདི་སྨོ་ལགས་རྩིས་ཁྲ་ཨང་འདི་གཅིག་གིས་བཏུབ་ལགས། ཁྱེད་ད་ལྟོ་ལས་སྡེ་ཁག་བཞི་ལྔ་དེམ་ཅིག་འདུག་སྨོ་ལགས་བགོ་བཤའ། དེ་ནང་ལུ་ཁྱེད་དངུལ་ཁང་གཅིག་གི་ཨང་BOB་འབད་བ་ཅིན་ཨ་ནི་BOB་གཅིག་གིས་དེ་ལས་འདི་ཁོང་གིས་ཁེབ་ས་ག་གིས་བྱིན་ཏེ་འབད་རུང་ཨ་ནི་ཁྱེད་ཀྱི་རྩིས་ཁྲ་ཨང་ང་བཅས་ནང་ག་ཅི་སྤྲོད་ཨ་ནཱ་ལུ་ག་ར་ཅིག་ནང་གཟིགས་འོང་ཟེར་ཞུ་ནི་ཨིན། ལགས། ཨ་ནི་སོ་སོ་ནང་རེ་རེ་སྦེ་དགོཔ་མེད་ཟེར་ཞུ་ནི་ཨིན། ད་ཅི་ད་རེས་ཨ་ནི་ཀླེམ་སྦེ་བཞག་དགོ་མི་གི་ངོ་མ་འདི་ད་རྒྱུ་མཚན་འདི་ཏེ་ང་བཅས་ར་གི་ད་ཅི་ནཱ་གིས་གསུངས་དོ་བཟུམ་སྦེ་མི་ལ་ལུ་གིས་དེ་ནང་ལུ་ད་ང་བཅས་ར་གི་རྩིས་ཁྲ་ཨང་འདི་ཚུ་མེད། ད་རྩིས་ཁྲ་ཨང་མེདཔ་འགྱོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་གི་རྒྱུ་མཚན་ཅིག་ཡང་ནཱ་གིས་གསུང་དགོ་པས་ཟེར་ལགས། ད་འདི་ད་ལོ་ལྟར་བཞིན་དུ་ད་ང་བཅས་ར་གི་རྩིས་ཁྲ་ཨང་འདི་ཏི་རུ་བཏོན་དེ་ལས་ཕར་ཚུར་ཨ་ནི་སྦེ་སྡོད་པ་ཅིན་དེ་ལས་ཁོང་ཨེག་ཊིབ་སྦེ་ར་ཏེ་ལཱ་འབད་དེ་གི་སྦེ་ར་སྡོད་ནི་མས་པ་ལགས། ཏེ་ག་ཅི་ལས་བརྟེན་ཏེ་གི་སྦེ་ད་རྩིས་ཁྲ་ཨང་འདི་ཚུ་ད་ཁོང་ད་ང་བཅས་ར་གི་བགོ་བཤའ་ཏེ་ཁེབ་ས་འདི་བཙུགས་པའི་སྐབས་ལུ་བཙུགས་མ་བཏུབ་འགྱོ་མི་འདི་ག་ཅི་ལས་བརྟེན་ཏེ་ཨིན་མས་ཟེར་མི་ཅིག་ལགས། ཨ་ནི་བགོ་བཤའ་རྐྱབ་མི་མངམ་གིས་ར་རྩིས་ཁྲ་ཨང་བཟོཝ་ད་ལུ་ག་དེ་སྦེ་བཟོ་ནུག་ཟེར་བ་ཅིན་ཁོང་སྨོ་ལགས་བགོ་བཤའ་གི་དོན་ལུ་སོ་སོ་སྦེ་ཅིག་བཟོ་དོ་བཟུམ་སྦེ་ཚོར་ཡི་ལགས་ང་ར་གིས་ཏེ། ལགས། ཁོང་གིས་ཨ་ནི་བཟོ་བཞག། དེ་ལས་ཏེ་ཁོང་གིས་བགོ་བཤའ་གི་ཁེབ་ས་ཐོབ་སྟེ་རྐྱངམ་ཅིག་ནང་ཁུག་ནང་གཟིགས། དེ་ལས་ཕར་ཚུར་ལག་ལེན་མ་འཐབ་པས་པ་ལགས། དེ་ལས་ཏེ་དངུལ་ཁང་ནང་ལས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཟླཝ་དྲུག་དེམ་ཅིག་གི་རིང་ལུ་ཁོང་གིས་ཨ་ནི་དངུལ་ཁང་གི་རྩིས་ཁྲ་ཨང་འདི་ལག་ལེན་མ་འཐབ་པ་ཅིན་ཨིང་སྐད་ནང་ཞུ་བ་ཅིན་ཨིན་ཝེ་ལིཌ་ཟེར་ཞུཝ་མས་པ་ལགས། ཁོང་གིས་ཌི་ཨེག་ཊི་ཝེཊ་འབད་བཏངམ་མས་ལགས། དེ་ཡང་ཁོང་གི་ལམ་ལུགས་ཅིག་ཡོད་དོ་འོང་ནི་མས་ལགས། ཨ་ནི་འབད་བཏང་དེ་ལས་ཏེ་མེདཔ་འགྱོཝ་མས་པ་ལགས། ཨ་ནི་འབདཝ་ད་ལུ་ཕར་ལས་ཏི་རུ་བཏང་སྟེ་འབད་རུང་ནཱ་གཟིགས་མི་བཏུབ་པས་ལགས། ལགས། ཨ་ནི་འབད་ནི་འདི་གིས་ཅིག་མས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ལས་རིམ་གཟིགས་མི་འདི་ཚུ་ལུ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རེས་བགོ་བཤའ་འདི་དཔྱེ་བཟུམ་ཅིག་འབད་བ་ཅིན་ང་ར་ལུ་བགོ་བཤའ་འདི་ཏེ་ཡོད། དེ་ལས་ང་ར་གི་བགོ་བཤའ་གི་རྩིས་ཁྲ་ཨང་འདི་དངུལ་ཁང་ཅིག་ནང་ལུ་བཞག་སྦེ་ཏེ་ག་དེམ་ཅིག་སྦེ་ད་འདི་དངུལ་ཁང་གི་ཏེ་ང་བཅས་ར་གི་ཨེ་ཀའུནཊ་འདི་ལགས། ཏེ་ང་གིས་ལག་ལེན་མ་འཐབ་པར་ཟླཝ་དྲུག་ལོ་གཅིག་དེ་ཅིག་འགྱོ་བ་ཅིན་དེ་ལས་འདི་ང་བཅས་ར་གི་ཏེ་ང་བཅས་ར་ལག་ལེན་མ་འཐབ་པའི་སྒང་ལས་འདི་ཏེ་ཌི་ཨེག་ཊི་ཝེཊ་འགྱོ་དོ་ཨིན་མས་ཟེར། ཏེ་ལག་ལེན་མ་འཐབ་པ་ལས་བརྟེན་ཏེ་གི་སྦེ་ལཱ་འབད་མ་བཏུབ་པ་ལས་བརྟེན་ཏེ་གི་སྦེ་ད་འདི་ཌི་ཨེག་ཊི་ཝེཊ་འགྱོ་སྦེ་དེ་ལས་ང་བཅས་ར་གི་ཁོང་བགོ་བཤའ་གི་ཁེབ་ས་འདི་བཙུགས་ཏེ་གི་སྦེ་འབད་ཞུ་རུང་ཏེ་རྩིས་ཁྲ་ནང་ལུ་ཏེ་རང་གི་ཨེ་ཀའུནཊ་ནང་ལུ་མ་འཛུལ་མི་འདི་འདི་ཨིན་མས་ཟེར། ད་ཨ་ནི་འབདཝ་ད་ལུ་ཏེ་རང་གི་རྩིས་ཁྲ་ཨང་འདི་ཨ་རྟག་ར་འདི་ནང་ལུ་ཏེ་ལག་ལེན་འཐབ་དགོ་པས་ཟེར་ཅིག་འདི་ཤེས་དགོ་པས་ཟེར་ཞུ་ནི་ལགས། ད་ང་བཅས་ར་ད་ཊེ་ཌིང་གི་སྐོར་ལས་ཅིག་ཏེ་ད་རིས་ང་བཅས་ར་ཏེ་བགོ་བཤའ་འདི་ཚུ་ད་ཚོང་འབྲེལ་འཐབ་ནི་གི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་རྒྱལ་ཁབ་ནང་ལུ་གནས་སྟངས་ཅིག་ག་དེ་སྦེ་འདུག་ག་ཟེར་མི་ཅིག་ལགས། མི་འདི་ཚུ་གིས་ཏེ་ཚོང་འབྲེལ་ཅིག་འཐབ་མས་ག་ཟེར་མི་ཅིག་ལགས། ཊེ་ཌིང་ཅིག་འབད་ནི་འདུག་ག་ལགས། ཚོང་འབྲེལ་སླབ་ད་ལུ་སྨོ་ལགས། བགོ་བཤའ་འདི་ཕར་ཉོ་བཙོང་འབད་དགོ་པས་པ་ལགས། ཉོ་བཙོང་འབདཝ་ད་ལུ་ང་བཅས་ཨ་ནི་ཐབས་ལམ་གཉིས་ཡོད་ལགས། ཨ་མིན་ལྷམ་པ་གཉིས་ཡོད། ལྷམ་པ་གཉིས་ཡོདཔ་ད་ལུ་ག་ཅི་འབད་བཏུབ་ཟེར་བ་ཅིན་དང་པ་ར་ང་བཅས་ཁྱེད་ཉོ་ནི་འབད་རུང་བཙོང་ནི་འབད་རུང་བར་ཚོང་པ་ཅིག་བར་ན་བཙུགས་ཏེ་ཁྱེད་ཉོ་རུང་བཙོང་རུང་འདི་བཏུབ་ཟེར་ཞུ་ནི་ལགས། བར་ཚོང་པ་གིས་སྦེ་ཁྱེད་ཉོ་བཙོང་འབད་བའི་སྐབས་ལུ་ག་ཅི་འབད་དགོ་ཟེར་བ་ཅིན་བར་ཚོང་པ་འདི་ལུ་ཁྱེད་ཉོ་མི་འབད་བ་ཅིན་སྨོ་ལགས། ལས་སྡེ་ག་ཅི་འདི་གིས་ཉོ་ནི་ཨིན་ན། དེ་ལས་འདི་བགོ་བཤའ་ག་དེམ་ཅིག་ཉོ་ནི་ཨིན་ན། གོང་ཚད་འབད་བ་ཅིན་གོང་ཚད་ག་དེམ་ཅིག་ནང་ཉོ་ནི་ཨིན་ན། འདི་ཚུ་ག་ར་ནཱ་ཨ་ནི་བགོ་བཤའ་རྐྱབ་མི་སྨོ་ལགས། ཉོ་མི་འདི་གིས་ཕར་སྤྲོད་དགོ་ཟེར་ཞུ་ནི་ལགས། དེ་ལས་བར་ཚོང་པ་གིས་སྦེ་ཨ་ནི་བགོ་བཤའ་ཉོ་མི་གི་ཐོག་ཁ་ལུ་སྦེ་ཁོ་གིས་སྦེ་ཉོ་བཙོང་འབད་འོང་ཟེར་ཞུ་ནི་ལགས། གཉིས་པ་ལུ་ང་བཅས་བརྒྱུད་འཕྲིན་གྱི་ཐོག་ཁ་ལས་སྦེ་འབད་བཏུབ་ལགས། བརྒྱུད་འཕྲིན་གྱི་ཐོག་ཁ་ལས་འབདཝ་ད་ལུ་ཨིང་སྐད་ནང་འབད་བ་ཅིན་ཨེམ་ཀེམསི་སླབ་མས་པ་ལགས། ནཱ་བུ་ཚུ་གིས་མཁྱེན་དོ་འོང་ལགས། ཨ་ནི་ཨེམ་ཀེམསི་གི་ཐོག་ལས་སྦེ་འབད་དགོ་ཟེར་ཞུ་ནི་ལགས། ཨེམ་ཀེམསི་གི་ཐོག་ལས་སྦེ་འབདཝ་ད་ལུ་ཨ་ནི་ཐོག་ལས་འབདཝ་ད་ལུ་ཏེ་ང་བཅས་བར་ཚོང་པ་མི་དགོ་ལགས། དེའི་ཐོག་ཁ་ལུ་རང་གིས་སྨོ་ལགས་ག་ར་ཆོས་དབྱིངས་ཏན་ཏན་ཏོག་ཏོ་འབད་བ་ཅིན་ཉོ་ནི་ཨིན་ན་བཙོང་ནི་ཨིན་ན་དེ་ལས་གོང་ལུ་ཞུ་དོ་བཟུམ་སྦེ་གོང་ཚད་ག་དེམ་ཅིག་ནང་བཙོང་ནི་ཨིན་ན་ཉོ་ནི་འབད་བ་ཅིན་ག་དེམ་ཅིག་ནང་ཉོ་ནི་ཨིན་ན་ལས་སྡེ་ག་ཅི་གིས་ཉོ་ནི་ཨིན་ན་དེ་ཚུ་ག་ར་ཨ་ནི་ཨེམ་ཀེམསི་ལས་འབད་ཚུགས་ཟེར་ཞུ་ནི། ལགས། ཏེ་ཨ་ནི་ང་བཅས་ར་གི་བགོ་བཤའ་འདི་ཤེརསི་འདི་ཏེ་བཙོང་ནི་འདུག་ཟེར་མི་ཅིག་ད་གཅིག་གིས་གཅིག་ངོ་ཤེས་སྦེ་གཅིག་གིས་གཅིག་གིས་སྦེ་ཏེ་དེ་སྦེ་ཏེ་ཚོང་འབྲེལ་ཏེ་འདི་ནང་སླབ་སྟེ་གིས་སྦེ་དེ་ལས་ད་ང་བཅས་ར་བར་ན་སྨོ་ལགས་བར་ཚོང་རྐྱབ་མི་ད་བྲོ་ཀརསི་འདི་ཚུ་བཙུགས་སྦེ་འབད་དགོཔ་ཨིན་ན། ཡང་ཅིན་ད་གཅིག་གིས་གཅིག་ངོ་མ་ཤེས་ཏེ་སྦེ་དེ་སྦེ་ཟེར་རུང་ད་རིས་ཏེ་རྒྱལ་གཞུང་འགན་ལེན་རྡོག་ཐོ་བརྗེ་སོར་ཁང་གི་ཏེ་གློག་རིག་གི་ཡོངས་འབྲེལ་ནང་ལུ་སྦེ་དེ་སྦེ་ཟེར་རུང་ཡ་ད་རིས་ཨ་ནེམ་ཅིག་བགོ་བཤའ་ཏེ་ཨ་ནི་ལས་སྡེ་ནང་ལས་བགོ་བཤའ་ཨ་ནེམ་ཅིག་བཙོང་ནི་ཡོད་ཟེར་མི་ཅིག་གསལ་སྟོན་འབད་ནི་ཡོད་ག་ལགས། འདི་ཚུ་ག་དེ་སྦེ་ཨིན་མས། དེ་འདི་ང་བཅས་ཀྱིས་གསལ་སྟོན་འབད་ནི་མེད་ལགས། དེ་འདི་ང་བཅས་ཀྱི་སྨོ་ལགས་ཡོངས་འབྲེལ་ཐོག་ལུ་ང་བཅས་ཀྱི་ཨ་ནི་ང་བཅས་ནང་ལུ་ཐོ་བཀོད་འབད་མི་ལས་སྡེ་ཚུ་གིས་ག་ར་ཕར་སྟོན་འོང་པ་ལགས། ཨ་ནི་ནང་ལུ་ལས་སྡེ་སྨོ་ལགས་ལས་སྡེ་ཅིག་ནང་ལུ་ཨེབ་བལྟ་བ་ཅིན་དེ་གིས་སྨོ་ལགས་ལས་སྡེ་དེ་ནང་ལུ་བཙོང་མི་ག་དེམ་ཅིག་འདུག། ཉོ་མི་ག་དེམ་ཅིག་འདུག། བཙོང་མི་ཚུ་གིས་གོང་ཚད་ག་དེམ་ཅིག་ནང་བཙོང་མི། ཉོ་མི་ཚུ་གིས་གོང་ཚད་ག་དེམ་ཅིག་ནང་ཉོ་མི། དེ་ཚུ་ག་ར་དངོས་མཐོང་སྦེ་གཟིགས་ཚུགས་ལགས། ལགས། ཨ་ནི་ལས་སྦེ་ནཱ་བུ་ཚུ་གིས་སྨོ་ལགས། ཨ་ནི་ཡ་ཁོ་ང་གིས་ངོ་ཤེས་ཟེར་ཁོ་ནཱ་བཙོང་ནི་ཟེར་འགྱོ་མི་བཏུབ་ལགས། ལགས། དེ་ག་ར་ང་བཅས་ཀྱི་ཨིང་སྐད་ནང་འབད་བ་ཅིན་སིསི་ཊེམ་སླབ་མས་པ་སྨོ་ལགས། ལགས། ཨ་ནི་ནང་བཙུགས་སྦེ་ག་ར་ཕར་གྱི་སིསི་ཊེམ་ནང་ལས་སྦེ་འབད་འོང་ཟེར་ཞུ་ནི། ལགས། དེ་ཏེ་ཕར་ང་བཅས་ར་གི་ལས་སྡེ་ད་ད་རེས་དཔྱེ་བཟུམ་ཅིག་སྦེ་ར་ད་ད་རེས་ལོག་སྟེ་ར་ཨ་ནི་ད་དངུལ་ཁང་ཅིག་ལུ་བཞག་འགྱོ་ཅི་པ་ཅིན་ད་དངུལ་ཁང་ཨ་ནི་གིས་ཏེ་ད་རེས་བགོ་བཤའ་ཨ་ནེམ་ཅིག་བཙོང་ནི་འདུག་ཟེར་མི་ཅིག་ཏེ་ཡོངས་འབྲེལ་ནང་ལུ་ཐོན་ནི་མས་སྨོ་ལགས། དེ་འདི་ག་ར། ཐོན་འོང་ལགས་ག་ར། ལགས། དེ་ལས་རང་གིས་ད་ཉོ་ནི་ཨིན་ཟེར་བ་ཅིན་ཏེ་དང་པ་ར་ག་ལུ་ཏེ་ང་བཅས་ཀྱིས་ཏེ་འབྲེལ་བ་འཐབ་དགོ་ལགས། ཉོ་ནི་ཨིན་ཟེར་བ་ཅིན་ནཱ་བུ་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་སྨོ་ལགས། ཨེམ་ཀེམསི་ཨེཔ་འདི་ལག་ལེན་འཐབ་མ་ཤེས་པ་ཅིན་བར་ཚོང་པ་དང་གཅིག་ཁར་འབྲེལ་བ་འཐབ་སྟེ་འབད་བཏུབ་ལགས། དེ་ལས་ཡོན་ཏན་གྱི་ཨེཔ་འདི་སྨོ་ལགས་ལག་ལེན་འཐབ་ཤེས་པ་ཅིན་ནཱ་བུ་ཚུ་གིས་ཨེམ་ཀེམསི་གི་ཐོག་ལས་སྦེ་འབད་རུང་འབད་ཚུགས་ཟེར་ཞུ་ནི། ཨེམ་ཀེམསི་ཟེརཝ་ད་ལུ་འདི་ད་ང་བཅས་ར་གི་ད་ཨེཔསི་ཅིག་ཨིན་ན་ད་ང་བཅས་ར་གིས་འདི་ཕབ་ལེན་འབད་དེ་གིས་སྦེ་ར་ཏེ་དགོཔ་ཨིན་ན་ལགས། ཌའུན་ལོཌ་འབད་དེ་གིས་ར་ལགས། ནཱ་བུ་ཚུ་གིས་ཕབ་ལེན་འབད་དེ་ནཱ་ཨིང་སྐད་ནང་འབད་བ་ཅིན་རེ་ཇིས་ཊར་སླབ་མས་སྨོ་ལགས། ལགས། ཨ་ནི་འདི་འབད་དགོ་ལགས། ཕབ་ལེན་འབད་དེ་ལས་ཡར་ཐོ་བཀོད་འབད་འབད་དེ་ལས་རྐྱངམ་ཅིག་ལག་ལེན་འཐབ་བཏུབ་ལགས། ལགས་ལགས། ད་ཨ་ནི་སྐོར་ལས་ཞུ་དགོ་པས་ལགས། ད་ཌི་བི་ཌེནཌ་དང་བོ་ནཱས་ཤེར་ཟེར་ཏེ་ད་རིས་ང་བཅས་ར་ཏེ་ལས་སྡེ་འདི་ཚུ་གི་ཁ་ཐུག་ལས་ཏེ་ཁེབ་ས་ཐོབ་པའི་སྒང་ལས་ཏེ་བགོ་བཤའ་རྐྱབ་མི་འདི་ཚུ་ལུ་ཏེ་ལ་ལུ་གིས་ཏེ་ལོ་ལྟར་བཞིན་དུ་ཌི་བི་ཌེནཌ་སྦེ་སྨོ་ལགས། ཏེ་དེ་སྦེ་བྱིན་མི་མས། ལ་ལུ་གིས་བོ་ནཱས་ཤེར་ཟེར་བྱིན་ནི་འདུག་པ་ལགས། ད་ང་བཅས་ར་ཏེ་ང་བཅས་ར་ཡུལ་སྐད་རྫོང་ཁ་ནང་ལས་ཞུ་བ་ཅིན་ཏེ་ང་བཅས་ར་གི་ཏེ་འདི་དང་འབྲེལ་བའི་གི་ཚིག་བརྟན་ཏོག་ཏོ་ཅིག་ག་ནི་ཡང་མིན་འདུག། ཨིན་རུང་ཏེ་ད་རིས་བོ་ནཱས་ཤེར་ཟེར་མི་འདི་ག་ཅི་ཨིན་ན། དེ་ལས་ཌི་བི་ཌེནཌ་ཟེར་མི་འདི་ཏེ་ག་དེམ་ཅིག་ཨིན་ན་ནཱ་གི་ཁ་ཐུག་ལས་ཅིག་ཏེ་ཟེར་གསུང་ཚུགས་པ་ཅིན། ཌི་བི་ཌེནཌ་ཟེར་སྨོ་ལགས། ལགས། ཁེབ་ས་འདི། ཌི་བི་ཌེནཌ་ཟེར་མི་འདི་ལགས། ཁེབ་ས་ཨིན་མས་པ་ལགས། ལས་སྡེ་འདི་ལོ་གཅིག་ལཱ་འབད་དེ་ལས་ཁེབ་ས་ཐོབ། ཨ་ནི་ཁེབ་ས་འདི་བགོ་བཤའ་རྐྱབ་མི་ཚུ་ནང་བྱིན་མི་འདི་ཌི་བི་ཌེནཌ་ཟེར། ཨ་ནི་འདི་ཏི་རུ་གི་ཐོག་ཁར་སྦེ་དངུལ་གྱི་ཐོག་ཁར་སྦེ་བྱིན་འོང་པ་ལགས། ལགས། དེ་ལས་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་བོ་ནཱས་ཤེར་སྨོ་ལགས། བགོ་བཤའ་ཨིན་མས་པ་ལགས། ཨ་ནི་འདི་བགོ་བཤའ་ཐེབས་སྨོ་ལགས། ཏི་རུ་གི་ཐོག་ཁར་མེན་པར་བགོ་བཤའ་ཧེ་མ་ལས་ཡོད་མི་གི་ཐོག་ཁར་དོ་རུང་བགོ་བཤའ་ཐོབ་ཟེར་ཞུ་ནི་ལགས། ལགས། ཨ་ནི་འདི་ནཱ་བུ་ཚུ་གིས་ཏི་རུ་སྤྲོད་མི་དགོ་ཟེར་ཞུ་ནི་ལགས། རིན་མེད་སྟོང་པ་སྦེ་ཧེ་མ་ཡོད་མི་གི་ཐོག་ཁར་དོ་རུང་ཐོབ་ཟེར་ཞུ་ནི་ལགས། དཔེ་སྦེ་ཞུ་བ་ཅིན་ནཱ་བུ་གི་ཧེ་མ་བགོ་བཤའ་སྨོ་ལགས་100འདུག། ལགས། དེ་འདི་ཚོང་འདི་ལས་སྡེ་འདི་གིས་སྨོ་ལགས། ནཱ་བུ་གི་བགོ་བཤའ་ཅིག་ཨ་ནི་ཐེབས་གནང་པ་ཅིན་ཨིང་སྐད་ནང་འབད་བ་ཅིན་རེ་ཤོ་ཟེར་སླབ་མས་སྨོ་ལགས། ལགས། ཨ་ནི་ནང་བྱིནམ་ད་ལུ་ནཱ་བུ་ཚུ་གིས་དཔེ་སྦེ་ཞུ་བ་ཅིན་དངུལ་ཁང་ཅིག་གིས་སྨོ་ལགས། ལགས། བགོ་བཤའ་འདི་བོ་ནཱས་ཤེར་འདི་1:5ཟེར་བྱིན་ནུག། ནཱ་གི་བགོ་བཤའ་འདི་ཧེ་མ་100འདུག། དེ་ལས་ཨ་ནི་1:5ལུ་ཧེ་མ་བགོ་བཤའ་སྨོ་ལགས་ལྔ་ཡོད་མི་གུ་ད་རུང་གཅིག་ཐོབ་ཟེར། ཐེབས་གཅིག་ཟེར། ཐེབས་གཅིག་ཨིན་ལགས། ཨ་ནི་འབདཝ་ད་ལུ་ནཱ་གི་ཧེ་མ་100སྨོ་ལགས། ལགས། 100གི་ཐོག་ཁར་ད་ལྟོ་20ཐོབ་ཡོད་པ་ལགས། ཧེ་མ་ཁྱོད་ཀྱི་100ཡོད་མི་འདི་བོ་ནཱས་ཤེར་སྨོ་ལགས། བགོ་བཤའ་ཐེབས་བཙུགས་ནི་འདི་གིས་ནཱ་གི་མིང་ཐོག་ཁ་ལུ་བགོ་བཤའ་ཁ་བྱང་འབད་བ་ཅིན་120འདི་འོང་ཟེར་ཞུ་ནི། ལགས་ལགས་ལགས། བཀའ་དྲིན་ཆེ་ལགས། ད་ཅིག་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ང་བཅས་ར་གི་ཏེ་བགོ་བཤའ་གི་རྐྱབ་མི་ལས་སྡེ་འདི་ཚུ་ལགས། ད་ལས་སྡེ་འདི་ལེགས་ཤོམ་འགྱོ་བ་ཅིན་འདི་གནམ་མེད་ས་མེད་ཏེ་དེ་ལས་བགོ་བཤའ་རྐྱབ་མི་ག་ར་གིས་འདི་ནང་ལུ་ཏེ་ཁེབ་ས་ཡང་ཐོབ། ཏེ་ལོ་ལྟར་གྱི་ཁེབ་ས་དེ་ལས་ལོ་ལྟར་གྱི་ད་ལྟོ་གསུངས་དོ་བཟུམ་སྦེ་བོ་ནཱས་ཤེར་སྦེ་ཡང་བྱིན་མི་མས་ལགས། ག་དེམ་ཅིག་སྦེ་ལས་སྡེ་འདི་ལེགས་ཤོམ་འགྱོ་མ་བཏུབ། ལས་སྡེ་འདི་ལྷམ་འགྱོ་བ་ཅིན་དེ་ལས་མ་རྩ་གཞི་བཙུགས་འབད་མི་འདི་ཚུ་ཏེ་བགོ་བཤའ་རྐྱབ་མི་འདི་ཚུ་ཏེ་དེ་ལུ་ག་ཅི་བཟུམ་ཅིག་འབྱུང་ག་ཟེར་མི་ཅིག་ལགས། ཡང་ཁོང་གིས་མ་དངུལ་བཙུགས་མི་འདི་ཚུ་ལོག་ཐོབ་ག། ཡང་ད་ལས་སྡེ་འདི་ར་ཏེ་ལྷམ་འགྱོ་བའི་སྒང་ལས་ལེགས་ཤོམ་འགྱོ་མ་བཏུབ་པའི་སྒང་ལས་ཏེ་ཁོང་མ་རྩ་གཞི་བཙུགས་འབད་མི་འདི་ཚུ་ཡང་ཏེ་འདི་ཚུ་ག་ར་མ་ཐོབ་པར་འགྱོ་ནི་ན་ག་དེ་སྦེ་ཨིན་ན་ཟེར་མི་ཅིག། མ་རྩ་བཙུགས་མི་ཚུ་སྨོ་ལགས། མ་རྩ་མ་བཙུགས་ཧེ་མ་ཨ་ནི་འདི་ལེགས་ཤོམ་སྦེ་བརྟག་དཔྱད་འབད་དགོ་ལགས། ལགས། ལས་སྡེ་འདི་ག་དེམ་ཅིག་སྦེ་ཁེབ་ས་བཟོ་མ་ཚུགས། སློབ་དཔོན་གྱིས་གསུངས་དོ་བཟུམ་སྦེ་ལྷམ་འགྱོ་བ་ཅིན་ཁོང་གིས་ཨིང་སྐད་ནང་འབད་བ་ཅིན་ཨེ་སེཊ་སླབ་མས་པ་སྨོ་ལགས། རྒྱུ་དངོས་ཚུ་བཙོང་སྟེ་ཁོང་གིས་དང་པ་ར་ག་ཅི་འབད་འོང་ཟེར་བ་ཅིན་ཁོང་གི་བུ་ལོན་ཡོད་པ་ཅིན་བུ་ལོན་དང་དེ་ལས་འདི་དངུལ་ཁང་ནང་གི་ཨ་ནི་ཏི་རུ་སྤྲོད་དགོཔ་ཡོད་པ་ཅིན་ཨ་ནི་སྤྲོད་འོང་ལགས་ཧེ་མ། ང་བཅས་འདི་བགོ་བཤའ་རྐྱབ་མི་འབད་ནི་འདི་གིས་བགོ་བཤའ་རྐྱབ་མི་སླབ་ད་ལུ་ཨ་ནི་འགྱོཝ་མས་པ་ལགས། སྦྱིན་བདག་བཟུམ་ཅིག་སྦེ། ལགས། ཨ་ནི་ཚུ་འདི་ཁོང་ཧེ་མ་ར་བུ་ལོན་དང་དངུལ་ཁང་གི་ཏི་རུ་ཚུ་སྤྲོད་སྦེ་རྐྱངམ་ཅིག་མཇུག་ལུ་རྐྱངམ་ཅིག་རང་ཐོབ་པ་ལགས། ཨ་ནི་འབདཝ་ད་ལུ་ཉེན་ཁ་ག་ཅི་ཡོད་ཟེར་བ་ཅིན་སྨོ་ལགས། ང་བཅས་མ་རྩ་བཙུགས་མི་བ་ཡང་ཉུང་ཉུང་སུ་ཅིག་སྦེ་ཐོབ་ནི་གི་ཉེན་ཁ་དང་ཡང་ན་ཧེ་མ་མ་རྩ་བཙུགས་ཡི་ས་འདི་ག་ནི་ཡང་མི་ཐོབ་ནི་གི་ཉེན་ཁ་ཡོད་ཟེར་ཞུ་ནི། ལགས་ལགས། ད་དཔྱེ་བཟུམ་ཅིག་སྦེ་ཏེ་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་སྤྱི་གི་གནས་ཚད་ནང་ལས་འབད་བཟུམ་ཅིག་འབད་བ་ཅིན་ཏེ་ནིའུ་ཡོག་ཨེགསི་ཅེནཇ་ནང་ལས་ཕར་ནིའུ་ཡོག་སི་ཊོག་ཨེགསི་ཅེནཇ་ནང་ལས་ཕར་བཟུམ་ཅིག་འབད་བ་ཅིན་ཁོ་ཉིན་ལྟར་བཞིན་དུ་ཏེ་འདི་ནང་ལུ་ཏེ་ཁོང་གིས་ཏེ་ཊེ་ཌིང་འདི་ཚུ་ཚོང་འབྲེལ་འདི་ཚུ་འཐབ་ཨིན་མས་ལགས། ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་གནས་སྟངས་ཅིག་ག་དེ་སྦེ་ཨིན་ལགས། ཏེ་ཚོང་འབྲེལ་འདི་ཚུ་ག་དེ་སྦེ་འཐབ་དེས་ལགས། མི་འདི་ཚུ་གི་ཁ་ཐུག་ལས་ཏེ་གནམ་མེད་ས་མེད་སྦེ་ར་རྒྱ་ཆེཝ་སྦེ་ར་འཐོན་ཏེ་ག་ཡང་ཏེ་ཟླཝ་རེ་རེ་ནང་ལུ་གནམ་མེད་ས་མེད་ཅིག་མེདཔ་སྦེ་ག་དེ་སྦེ་འདུག་ལགས་གནས་སྟངས་ཅིག། ཚོང་འབྲེལ་འདི་ང་བཅས་ནང་འཐབ་ནི་མེད་ཟེར་འདི་མེན་ལགས། ལགས། ཏེ་འཐབ་ནི་འཐབ་འོང་། དེ་འབདཝ་ད་ཕར་ཕྱི་རྒྱལ་གྱི་བཟུམ་སྦེ་ཚོང་འབྲེལ་མི་འཐབ་པས་ཟེར་ཞུ་ནི་ལགས། ལགས། ག་ཅི་སྦེ་ཟེར་བ་ཅིན་དང་པ་ལུ་མི་ཚུ་ལུ་ཨ་ནི་བགོ་བཤའ་དང་འབྲེལ་བའི་ཡོན་ཏན་མིན་འདུག་ལགས། དེ་ལས་ཁོང་གིས་བགོ་བཤའ་ཉོ་བཞག་མི་འདི་སྨོ་ལགས། མཇུག་ལུ་ཁེབ་ས་ཐོབ་པ་ཅིན་ཨ་ནི་ཏི་རུ་ལེན་ནི་དོན་ལུ་རྐྱངམ་ཅིག་བསགས་ཏེ་བཞག་མས་པ་ལགས་བསྡམས་ཏེ། དེ་མེན་པར་ཁོང་གིས་སྨོ་ལགས་བགོ་བཤའ་གི་གོང་ཚད་ཡར་འགྱོཝ་ད་ལུ་བཙོང་མར་འགྱོཝ་ད་ལུ་ཉོ། དོ་རུང་ཡར་འགྱོཝ་ད་བཙོང་འབད་བ་ཅིན་འདི་ཨ་ཙི་ང་བཅས་ཚོང་འབྲེལ་གྱི་ལཱ་མངམ་འོང་ནི་མས་པ་ལགས། དེ་འབདཝ་ད་མི་མངམ་གིས་ར་ལས་སྡེ་འདི་གིས་སྨོ་ལགས་ལོ་གཅིག་ལཱ་འབད་ཁེབ་ས་ཐོབ་པ་ཅིན་ང་བཅས་ནཱ་ཐོབ་ཟེར་མནོ་བགོ་བཤའ་འདི་བསྡམས་སྦེ་བཞགཔ་མས་པ་ལགས། ཨ་ནི་འབད་ནི་ཚོང་འབྲེལ་གྱི་ཨ་ནི་ཕར་ཚུར་ཉོ་བཙོང་འཐབ་ནི་འདི་ཕྱི་རྒྱལ་ཁབ་ཀྱི་བཟུམ་སྦེ་མིན་འདུག་ཟེར་ཞུ་ནི། ལགས་ལགས། ད་དྲི་བ་མཇུག་ཅིག་ཞུ་གེ་ལགས། ད་ད་རིས་ང་བཅས་ར་ཏེ་མར་ཀེཊ་ཀེཔ་ཅིག་ཞུ་དགོ་པས་ཟེར་ལགས། ཏེ་རྒྱལ་གཞུང་འགན་ལེན་རྡོག་ཁྲེས་བྱེད་ས་ཁང་ནང་ལུ་ཏེ་གནམ་ལོ་སྤྱི་ལོ་2024ནང་ལུ་བཟུམ་ཅིག་འབད་བ་ཅིན་ཏེ་མར་ཀེཊ་ཀེཔ་འདི་ཏེ་མ་རྩ་འདི་ངོམ་ག་དེམ་ཅིག་གུ་ལྷོད་ནུག་ཟེར་བ་ཅིན་ཏེ་ཐེར་འབུམ་65ལྷོད་དེ་གི་སྦེ་འདུག་ལགས། ཏེ་ད་རིས་ཏེ་སྤྱི་ལོ་2026ནང་ལུ་བཟུམ་ཅིག་འབད་བ་ཅིན་ད་ཏེ་མ་རྩ་འདི་ཐེར་འབུམ་52དང་ཚག་དགུ་གུ་ཏེ་བབས་ཏེ་གི་སྦེ་ཡར་སོང་ནུག་ཟེར། ཏེ་ཨ་ནི་འབདཝ་ད་ལུ་དེ་གི་རྟགས་མཚན་ཅིག་ག་ཅི་སྟོནམ་ཨིན་ན་ཟེར་མི་ཅིག་ལགས། དེ་ལས་འདི་དང་འབྲེལ་བའི་གི་གཞན་ཏེ་ད་རིས་ང་བཅས་ར་གི་ད་བགོ་བཤའ་གི་སྐོར་ལས་ག་ཅི་ར་གསུང་ནི་རུང་གོ་སྐབས་ཅིག་ཞུ་ཅིག་ལགས། ད་ཅི་ཐེར་འབུམ་ལགས། སྨོ་ལགས་ཧེ་མ་65ལས་མར་52ནང་ཕབ་འགྱོ་མི་འདི་ང་བཅས་ཡར་ཨ་ནི་སྨོ་ལགས་བགོ་བཤའ་གི་མ་རྩ་འདི་ཡར་གནམ་མེད་ས་མེད་སྨོ་ཟེར་བ་ཅིན་ལས་སྡེ་ཚུ་གི་བགོ་བཤའ་འདི་སྨོ་ལགས། ལགས། མི་ཚུ་གི་བར་ན་ལུ་ཚོང་འབྲེལ་མངམ་སྦེ་འཐབ་པ་ཅིན་ང་བཅས་ཀྱིས་ཚོང་འབྲེལ་མངམ་སྦེ་སླབ་ད་ལུ་ཚོང་འབྲེལ་མངམ་འཐབ་གོང་ཡང་ཡར་སྦེ་གོང་ཡང་མཐོ་གོང་ཡང་ཡར་སྦེ་ལགས། ཚོང་འབྲེལ་འཐབ་པ་ཅིན་ཁོང་གི་ཨ་ནི་མ་རྩ་གི་ཨ་ནི་འདི་ཡར་ལགས། ཟེར་འོང་ལགས། ལགས། ཏེ་མར་བབས་འགྱོ་མི་འདི་ཚོང་འབྲེལ་གནམ་མེད་ས་མེད་མི་འཐབ་པས་པ་ལགས། དེ་དང་འདྲཝ་སྦེ་མི་མངམ་གིས་ར་ཨ་ནི་ཁོང་གིས་གོང་ཉུང་ཤོས་ནང་ལུ་བཙོང་། དེ་ལས་འདི་ཉོ་མི་ཚུ་གིས་ཉུང་ཤོས་ནང་ཉོ་འབདཝ་ད་ལུ་ཨ་ནི་མ་རྩ་གི་འདི་52དང་ཚག་དགུ་ནང་བབས་མི་འདི་དེ་ལས་བརྟེན་ཨིན་མས་ཟེར་ཞུ་ནི་ལགས། དེ་མི་ཚུ་གིས་མཁྱེན་དགོཔ་ག་ཅི་ཡོད་ཟེར་བ་ཅིན་སྨོ་ལགས། བགོ་བཤའ་མ་ཉོ་བའི་ཧེ་མ་དེ་གི་ཁེ་ཕན་ག་ཅི་ཡོད་ག་གནོད་པ་ག་ཅི་ཡོདཔ་ཨིན་ན། དེ་ལས་འདི་འགན་ཁུར་ག་ཅི་ཡོད་ག་དེ་ཚུ་འདི་ཤེས་དགོཔ་འདི་གལ་ཆེ་ཟེར་ཞུ་ནི་ལགས། མངམ་གིས་ར་སྨོ་ལགས་བགོ་བཤའ་ཉོ་བཞག་ཁེ་ཕན་ག་ཅི་ཨིན་ན་ཡང་མི་ཤེས་པས། གནོད་པ་ག་ཅི་ཡོདཔ་ཨིན་ན་ཡང་མི་ཤེས་པས། དེ་ལས་འདི་ང་བཅས་འགན་ཁུར་སྨོ་ལགས་ད་ཅི་གོང་ལུ་ཞུ་དོ་བཟུམ་སྦེ་ལོ་ལྟར་གྱི་ཞལ་འཛོམས་ནང་བྱོན་དགོཔ་འདི་ག་ནི་བ་ཁག་ཆེ་བས་པ་ལགས། ལགས། རང་གི་དྲི་བ་ཡོད་རུང་ཡང་དོགས་སེལ་ཡོད་རུང་ཡང་ཕར་ཞལ་འཛོམས་ཀྱི་སྐབས་ལུ་ཕར་ཁོང་ལས་སྡེ་ནང་ལཱ་འབད་མི་ཚུ་ནང་ལུ་དྲི་བ་བཀོད་རུང་ཡང་རང་གི་དྲི་བའི་ལན་ཚུ་ཕར་རྡོག་རྡོག་རིལ་རིལ་སྦེ་སེལ་ཚུགས་ནི་མས་པ་ལགས། ལགས། དེ་མེན་པར་ཁོང་གིས་ཡར་མ་འགྱོ། དེ་ལས་འདི་ག་ཅི་འབདཝ་ཨིན་ན་ར་མི་ཤེས་མི་མཁྱེན་མས་པ་ལགས། ལགས། ཨ་ནི་འདི་ཡར་ཞལ་འཛོམས་ཀྱི་ནང་བྱོན་ནི་འདི་ག་ཅི་འདི་ཁག་ཆེ་ཟེར་ཞུ་ནི་ལགས། དེ་དང་འདྲཝ་སྦེ་མ་དངུལ་འདི་མ་ཐོབ་པར་མི་ལེན་ནི་གི་དོན་ལུ་རྩིས་ཁྲ་ཨང་དང་རང་གི་སྨོ་ལགས་མི་ཁུངས་ཀྱི་ཨང་འདི་རང་ག་ཨིན་ན་མ་འཛོལ་བར་སྦེ་བྱིན་ནི་འདི་ཁག་ཆེ་བས་ཟེར་ཞུ་ནི་ལགས། ཧེ་མ་མི་མངམ་གིས་ར་སྨོ་ལགས་མ་རྩ་བཙུགས་མི་འདི་ཕམ་སྦེ། ལགས། དེ་ཕམ་གྱིས་སྨོ་ལགས་དངུལ་ཁང་གི་རྩིས་ཁྲ་ཨང་མ་བཟོ། ཨ་ལུ་གིས་སྦེ་བྱིན་བཞག་ནུག་པ་ལགས། ཁྱིམ་མི་དང་ངེའི་ཨ་ལུ་ཨིན། མ་འོངས་པ་མོ་གི་དོན་ལུ་ར་ཨིན་ཟེར་ཁོ་གི་དོན་ལུ་ར་ཨིན་ཟེར་མནོ་སྦེ་བཙུགས་ནུག་པ་ལགས། ཨ་ནི་སྦེ་མེན་པར་ད་འབདན་ང་བཅས་ཀྱི་ནང་ག་དེ་སྦེ་འགྱོ་འོང་ཟེར་བ་ཅིན་ཕར་ང་བཅས་ཀྱི་མི་ཁུངས་ཀྱི་ཨང་དང་རྩིས་ཁྲ་ཨང་འདི་སྟབས་མ་མཐུན་པ་འདི་སྨོ་ལགས། ཨ་ནི་འབདཝ་ད་ཕར་ལས་སྡེ་ཚུ་གིས་ཏི་རུ་ཁེབ་ས་འདི་ཕར་བྱིན་པའི་སྐབས་ལུ་སྟབས་མ་མཐུན་འདི་གིས་ཕར་གྱི་ཨ་ནི་རྩིས་ཁྲ་ཨང་ནང་ལུ་འཛུལ་མི་བཏུབ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་མ་རྩ་བཙུགས་མི་ག་ཨིན་ན་ཨ་ནི་གི་དངུལ་ཁང་གི་ཨང་ར་ཕར་སྤྲོད་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ད་ཏེ་ད་རིས་ང་བཅས་ར་གི་ཏེ་བགོ་བཤའ་དང་འབྲེལ་བའི་གི་ཏེ་ང་བཅས་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཕུལ་འབདཝ་ད་ལུ་ད་མི་སྡེ་ཚུ་གི་ཁ་ཐུག་ལས་ད་ཧ་གོ་དགོཔ་འདི་ག་ཅི་འདུག་ཟེར་བ་ཅིན་ཏེ་དང་པ་ར་ད་རིས་བགོ་བཤའ་གུ་ང་བཅས་ཀྱིས་ཏེ་མ་རྩ་གཞི་བཙུགས་འབད་ནི་ཨིན་ཟེར་བགོ་བཤའ་འདི་ཉོ་བའི་གི་སྐབས་ལུ་ཏེ་མཁྱེན་དགོཔ་ག་ཅི་འདུག་ཟེར་བ་ཅིན་ད་འདི་དང་འབྲེལ་བའི་གི་ད་ང་བཅས་ར་གི་ད་བགོ་བཤའ་དང་འབྲེལ་བའི་གི་ཁེབ་ས་ག་ཅི་ཐོབ་ནི་ཨིན་མས། བགོ་བཤའ་ལས་བརྟེན་ཏེ་གི་སྦེ་ཉེན་ཁ་ག་ཅི་འདུག་ག། ད་འདི་ཚུ་གི་ཧིང་སངས་ས་སྦེ་ང་བཅས་ཀྱིས་ལེགས་ཤོམ་སྦེ་དབྱེ་ཞིབ་འབད་དེ་གི་སྦེ་མཁྱེན་དགོཔ་ཏེ་འདུག་ཟེར་ཞུ་ནི་ལགས། དང་པ་འདི་ཨིན་མས། གཉིས་པ་བཟུམ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་ཏེ་ཨན་ཀླེམཌ་ཕཱནཌ་ཟེར་ཏེ་རྒྱལ་གཞུང་འགན་ལེན་རྡོག་ཁྲེས་བྱེད་ས་ཁང་དང་གཅིག་ཁར་ལུ་ཏེ་ཨན་ཀླེམཌ་ཕཱནཌ་འདི་ནང་ལུ་བགོ་བཤའ་འདི་ཁོང་གིས་གསལ་སྟོན་འབད་དེ་འབད་ས་ཅི་རུང་ཏེ་བགོ་བཤའ་འདི་ཏེ་ལེན་མི་མེད་པར་ལེ་ཤ་འདུག་ཟེར་ཞུ་ནི་ལགས། འདི་ཚུ་ཏེ་ད་རིས་རང་གི་ཕམ་འདི་ཚུ་གིས་ཏེ་ང་བཅས་ར་གི་ངོ་སྤྲོད་ལག་ཁྱེར་རེ་མཁྱེནམ་འདྲཝ་ཅིག་འབད་བ་ཅིན་ད་ཁོ་ར་གི་ཏེ་ཕར་ཡོངས་འབྲེལ་གྱི་ཏེ་ཝེབ་པོར་ཊལ་ནང་ལུ་འགྱོ་སྦེ་འདི་ནང་ལུ་ཏེ་རང་གི་ཏེ་ངོ་སྤྲོད་ལག་ཁྱེར་ཨང་འདི་བཙུགས་འདྲཝ་ཅིག་འབད་བ་ཅིན་ཏེ་རང་གི་ཕམ་འདི་ཚུ་གིས་ཏེ་ང་བཅས་ར་བགོ་བཤའ་འདི་ཚུ་ཡང་ཏེ་ཡོདཔ་མེདཔ་འདི་ཚུ་ག་ར་མཁྱེན་ཚུགསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ནཱ་ལས་མར་ཏེ་ཞུ་བཞིན་དུ་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཏེ་ཕུལ་ཚུགས་མི་འདི་ལུ་ད་རིས་ནཱ་བྱོན་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབད་མི་ནང་ད་ལྟོ་ཐིམ་ཕུག་ཀུན་གསལ་ཕོ་བྲང་ལུ་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་དང་བཀའ་ཁྲིད་ཟབ་མོའི་གདན་ལུ་བཅའ་སྒྲིག་རྐྱབ་པའི་བསྒང་ཡོདཔ་ལས་མི་ལ་ལུ་ཅིག་གིས་ས་གོ་བཟུང་ནི་དང་སྡེ་ཁྲི་གཉེན་བཟུང་འབད་མི་ལུ་བརྟེན་ཏེ་ལཱ་འབད་མི་ཚུ་ལུ་བར་ཆད་བྱུང་དོ་ཡོདཔ་ཨིན་མས། བཀའ་དབང་དང་བཀའ་ཁྲིད་འདི་རང་ཟླ་བཞི་པའི་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ད་ཚོགས་ཆུང་གི་ཁ་ཐུག་ལས་དད་ཅན་ཡོངས་ཀྱི་དོན་ལུ་སྡེ་ཁྲི་ལམ་སྦེ་གྲ་སྒྲིག་འབད་བའི་བསྒང་ཡོདཔ་ལས་བཅའ་སྒྲིག་དེ་གི་ལཱ་ཚུ་མཇུག་བསྡུ་སྟེ་ས་གནས་དེ་གཞུང་འབྲེལ་དུ་སྒོ་མ་ཕྱེ་ཚུན་དད་ཅན་ག་ར་གིས་ས་གོ་བཟུང་ནི་དང་སྡེ་ཁྲི་གཉེན་བཟུང་འབད་ནི་ཚུ་ལས་འཛེམ་གནང་ཟེར་ཞུ་བ་ཕུལཝ་ཨིན་མས། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མས་ལགས། ཨ་ནི་འདི་སྨན་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེཀ་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོཔ་ཨིན་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་འདུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བི་ཡལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་རྒྱུ་མཚན་གྱིས་སླབ་མི་འདི་བདེན་ར་བདེན་ཏེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དྭགས་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་དྲུག་པའི་སྤྱི་ཚེས་7ལས་སྤྱི་ཟླ་བདུན་པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་ www.moal.gov.bt དང་ www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་ 77678959དང་ 77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀུན་ཁྱབ་པཱལ་མོ་བཱའིལ་ཨེཔ་གི་ཐོག་ལས་དངོས་མཐོང་ཀུའིཛ་ནང་ལུ་བཅའ་མར་གཏོགས་ཏེ་དངུལ་ཀྲམ་50,000 དང་20,000 དེ་ལས་5,000 ཐོབ་ཚུགས་ནི་མས། དངོས་མཐོང་ཀུའིཛ་དེ་སྤྱི་ཟླ་དྲུག་པའི་གི་སྤྱི་ཚེས་13 གཟའ་ཉིམ་ཕྱི་རུ་ཆུ་ཚོད་9ལས་ཐོ་བཀོད་འབད་དེ་འགོ་འདྲེན་འཐབ་ནི་མས། ལས་རིམ་འདི་ཏེ་སྐར་མ་3 དང་5 གི་བར་ན་ཨིནམ་ལས་འབྲུག་མི་རྒྱལ་ཁབ་ནང་ལུ་བཞུགས་མི་དང་ཡང་ན་ཕྱིའི་རྒྱལ་ཁབ་ནང་ལུ་བཞུགས་མི་ཚུ་གིས་བཅའ་མར་གཏོགས་ཚུགས་ནི་ཨིནམ་ད་ཏེ་དྲག་ཤོས་10གྱི་གྲུབ་འབྲས་ཚུ་ཁོང་གི་གནང་བ་ལེན་ཐོག་ལས་ཏེ་འབྲུག་རྒྱང་བསྒྲགས་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་ཀུན་ཁྱབ་པཱལ་ཊིཀ་ཊོཀ་པེཇ་དང་ཡང་ན་རིམ་ལུགས་ཕབ་ལེན་འབད་དེ་སྦེ་ག་ར་གིས་གོ་སྐབས་ལེན་གནང་ཟེར་མས། Kuzuzangpo, a warm welcome to BBS News. I'm Samten Dolkar and these are the headlines. Billions in audit irregularities remain unresolved for over 15 years. Public Accounts Committee calls for stronger action. And Bhutan Integrated Taxation System, or BITS 1.0, failure resulted in millions in avoidable expenditure. Billions of ngultrum in unresolved audit irregularities continue to burden the system. The Public Accounts Committee highlighted the issue during today's joint sitting of the Parliament. According to the committee, unresolved irregularities worth more than 2.36 billion ngultrum have been identified over the past 15 years. The committee found that ministries, corporations, financial institutions, and local administrations account for the highest number of unresolved cases. The findings are part of the committee's comprehensive review of audit reports spanning 2010 to 2025, which examined financial irregularities flagged by the Royal Audit Authority and the progress made in clearing them. The committee found that ministries accounted for the largest share of unresolved cases, amounting to 809.26 million ngultrum, or 34.29% of the total. Corporations followed with 466.70 million ngultrum, while financial institutions recorded 461.04 million ngultrum in unresolved irregularities. Local administrations accounted for 80.95 million ngultrum in unresolved irregularities. ད་ལྷག་ལུས་ལུས་མི་དངུལ་ཀྲམ་ས་ཡ་2359་ལས་ནང་གསེས་ཀྱི་དབྱེ་བ་ཅིག་ཕྱེ་བལྟཝ་ད་ལུ་དངུལ་ཀྲམ་ས་ཡ་466་དང་ཚག་127་འདི་ངན་ལྷད་བཀག་སྡོམ་ལྷན་ཚོགས་དང་འབྲེལ་བའི་གི་གནད་དོན་87་ཏེ་སེལ་མ་ཚུགས་པར་འདུག་ཟེར་ཞུ་ནི་ལགས། ཏེ་འདི་གི་འོག་ལས་དངུལ་ཀྲམ་ས་ཡ་368་དང་དངུལ་སྟོང་ཕྲག་59་འབད་མི་འདི་འཁྲུན་ཆོད་ལྟར་ཅིག་འབད་མ་ཚུགས་པར་ལུས་མི་གི་གནད་དོན་102་སྦེ་འདུག་ཟེར་ཞུ་ནི། ད་གསུམ་པ་དངུལ་ཀྲམ་ས་ཡ་གཅིག་དང་སྟོང་ཕྲག་78་འབད་མི་གི་འདི་ཏེ་བྲོས་བྱོལ་འགྱོ་བའི་གི་བྱང་སྟོང་ཤོར་བའི་གི་ཨེབ་སི་ཀོན་ཌིང་ཀེསི་ཟེར་མས་པ་ལགས། ཨ་ནི་དང་འབྲེལ་བའི་གི་གནད་དོན་ལྔ་ཨིན་མས་ཟེར་ཞུ་ནི། Furthermore, the committee reported that the total financial irregularities of 9.98 billion ngultrum was reported in 2024 to 2025. The irregularities were classified as fraud and errors. Under fraud, the highest number of irregularities, amounting 8.1 million ngultrum, was reported under the Centenary Farmers Market, followed by district administrations including gewogs with 0.1 million ngultrum. Likewise, under error, the highest number of irregularities, amounting 7.7 billion ngultrum, was reported under the PHPA 2, followed by Food Corporation of Bhutan Limited with 654.2 million ngultrum. The committee noted that with such cases recurring every year, it is likely to remain a continuous and growing challenge if systemic issues are not addressed urgently. The committee recommended the government to establish a clear framework for regular inter-agency coordination meetings involving the Royal Audit Authority, the Office of the Attorney General, and the Office of the Cabinet Affairs and Strategic Coordination. This, the committee says, will help review pending cases systematically and ensure timely follow-up on audit recoveries. The deliberation will continue on Monday. With additional information from Kelzang Chophel and Sonam Yuden, Tashi Takar, BBS News. The Integrated Financial Management Information System, currently under development, is expected to address issues related to the misuse of closed work accounts. The Finance Minister said this during the joint sitting today following questions on addressing issues related to closed work accounts. The Public Accounts Committee has recommended the government to undertake a comprehensive review of existing provisions on closed work account and adopt global best practices for better control and accountability. Closed work accounts are intended for projects that have been completed and formally closed. However, the Royal Audit Authority, RAA, in its annual audit report 2024 to 2025, identified a systemic issue. The audit report highlighted that agencies book funds for the projects that have not started or remain incomplete under these accounts. Agencies use this practice to prevent returning the funds to the government at the end of the fiscal year if a project remains incomplete. ཏེ་རྩིས་ལོ་འདི་བསྡམ་མི་ག་ལས་ཏེ་མར་ལཱ་འདི་རྫོགས་མ་ཚུགས། ཏེ་ལོག་ཤུལ་ལས་ཀྱི་འཆར་གཞི་རྩིས་ལོ་གི་ནང་ལུ་ཏེ་ཡར་དངུལ་རྩིས་ལྷན་ཁག་ནང་ལས་སྦྱིན་དང་མི་སྦྱིན་ནི་གི་ཏེ་ཕར་ཁས་ལེན་འདི་ཚུ་ག་ནི་ཡང་མེད། ཡང་སི་པིལ་ཨོ་ཝར་སྦེ་བཞག་དགོཔ་འདུག་པ་ལགས། ཏེ་ཨ་ནི་སི་པིལ་ཨོ་ཝར་སྦེ་བཞག་དགོ་པས་ཟེར་ཏེ་ལོག་ཤུལ་ལས་ཀྱི་རྩིས་ལོ་ནང་མི་ཐོབ་ཟེར། ཏེ་ཨ་ནི་བཟུམ་གྱི་གདོང་ལེན་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་ལས་ཕར་ལུ་ཏེ་དངུལ་རྩིས་ལྷན་ཁག་གི་ཁ་ཐུག་ལས་ཐབས་བྱུས་སྒྲིང་སྒྲིང་ཅིག་ག་ཅི་བརྩམ་ནི་ཨིན་ན། ཨ་ནི་བཟུམ་མི་ཐོན་ནི་གི་དོན་ལུ་ཐབས་ལམ་དང་སི་ཊེ་རེ་ཊི་ཇི་འདི་ཚུ་ག་དེ་སྦེ་འབད་ནི་ན། དངུལ་འབྲེལ་ནང་ལུ་ཕྱག་ཞུ་བའི་གི་ནམ་དུས་འདི་ནང་ལུ་དང་པ་མ་དངུལ་དུས་ཚོད་ཁར། གཉིས་པ་ལཱ་འགོ་བཙུགས་ནི་འདི་དུས་ཚོད་ཁར་འགྱོ་ཚུགས་པས་ག་མི་ཚུགས་པས་ག། འདི་དང་རིགས་བསྒྲེས་ཏེ་གིས་སྦེ་ཏེ་ད་དཀའ་ངལ་འདི་ག་ཏེ་ལས་བྱུངམ་སྨོ་ཟེར་བ་ཅིན་མི་སྟོབས། རྒེད་འོག་205ནང་ལུ་བཟོ་རིག་འགོ་དཔོན་རེ་རེ་ཐད་ཀར་དུ་ལུ་ཡོདཔ་འདྲཝ་ཅིག་འབད་བ་ཅིན་འདི་གིས་ཁེ་ཕན་སྦོམ་སྦེ། ད་རེས་རྫོང་ཁག་དང་རྒེད་འོག་ནང་ལས་ཕར་རྒེད་འོག་གཉིས་གཉིས་གསུམ་གསུམ་བསྡོམས་ཏེ་གིས་ལས་ཏེ་བཟོ་རིག་འགོ་དཔོན་རེ་རེ་ལས་མིན་འདུག་ཟེར་ལགས། གཉིས་པ་སོངམ་ད་ལུ་ཌི་པོ་ཟིཊ་ཝརཀ། ད་ང་བཅས་ལྷན་ཁག་དང་ལས་ཁུངས་ལས་སྡེ་ནང་ལས་ཕར་མ་དངུལ་འདི་ཚུ་ག་ར་ནཱ་རྒྱལ་ས་ལྟེ་བ་ལུ་བཞག། ནཱ་ཏེ་ར་ཟླ་ངོ་བདུན་བརྒྱད་འགྱོཝ་ད་ལུ་ལཱ་འདི་འབད་སའི་གི་ཡུལ་འདི་རྒེད་འོག་205ནང་འབདཝ་ད་ལུ་སྟབས་མ་བདེཝ་སྦོམ་ཤོས་ཅིག་ཏེ་ཨ་ནི་ཀོ་ལོསཌ་ཝརཀ་ཨེ་ཀའུནཊ་འདི་འདི་ནང་ལས་སྦེ་བྱུངམ་མས་ཟེར། ཏེ་ད་ལྟོ་ནཱ་དངུལ་རྩིས་བློན་པོ་གིས་ཚོགས་མི་ཡོངས་ལུ་ཞུ་གནངམ་ཨིན་པས། ཏེ་རུང་ནཱ་ལྷན་ཁག་གི་ཧོངས་ལས་Integrated Financial Management Information System ཟེར་མི་འདི་ཏེ་ད་ལྟོ་ནཱ་འགོ་བཙུགས་པའི་སྒང་ཡོད། ཨ་ནི་འདི་ཏེ་ནཱ་མ་ནཱ་ཟེར་ལེགས་ཤོམ་སྦེ་ཏེ་གྲུབ་ཚར་བའི་སྒང་ལས་ཨ་ནི་དཀའ་ངལ་འདི་སེལ་འོང་ཟེར། དེ་འབདཝ་ད་ལུ་ད་ཨ་ནི་Integrated Financial Management Information System འདི་ནམ་ཅིག་ལུ་མཇུག་བསྡུ་ནི་ཨིན་ན། འཆར་གཞི་འདི་ར་མེན་པར་ལགས་ང་བཅས་ར་ལས་སྡེ་ཨེ་ཇེན་སིས་འདི་ཚུ་གི་ཧོངས་ལས་འཆར་གཞི་འདི་ལེགས་ཤོམ་སྦེ་བརྩམས། དེ་ལས་བ་ཇེཊ་འདི་ཏེ་རང་གིས་སྤྱོད་ཚུགས་མི་གི་བ་ཇེཊ་འདི་གཞུང་ལས་ཞུ། དེ་ལས་མི་སྟོབས་འདི་ཚུ་ཡང་སྒྲིང་སྒྲི་སྦེ་བཙུགས་སྦེ་ཏེ་ལཱ་འབད་ནི་ཟེར་མི་འདི་འབད་ཚུགས་པ་ཅིན་འདི་དཀའ་ངལ་ཐོན་དགོ་པའི་གི་ལོ་རྒྱུས་ར་མིན་འདུག་པ་ལགས། ཏེ་ད་ལྟོ་རུང་ནཱ་ཡོད་མི་དམིགས་ཡུལ་གཙོ་བོ་འདི་འདི་ཨེ་ཀའུནཊ་ཕེ་སི་ལི་ཊི་ད་ལྟོ་ང་བཅས་ཀྱི་རུང་དངུལ་རྩིས་ལྷན་ཁག་གི་ཧོངས་ལས་ཏེ་འདི་གྲ་སྒྲིག་འབད་དེ་ཡོད་མི་གི་ཆ་ཤས་འདི་འདི་ལེགས་ཤོམ་མིན་འདུག་ཟེར་མེན་པར་ཞིནམ་ལས་འདི་ལོག་སྤྱོད་འབད་མི་འདི་མེན་པ་ལགས། ཏེ་ཨ་ནི་འདི་ཏེ་ཚུལ་མིན་གྱི་ཏེ་misuse of the facilities སྦེ་ར་བརྩི་དགོ་ཟེར་ཞུ་ནི་ཨིན། The House has directed the Finance Ministry to present an action taken report on regulating closed work accounts in the winter session of the Parliament. ཧེ་མ་འབད་བ་ཅིན་ང་བཅས་Electronic Public Expenditure Management System། ཧེ་མ་འབད་བ་ཅིན་དེ་ལས་Multi-Year Rolling Budget ཟེར་ཧེ་མ་གི་ང་བཅས་སིསི་ཊམ་འདི་ཨ་ཙི་རྙིངམ་ཅིག་སྦེ་དེ་ལས་ཨ་ནི་ལུ་དཀའ་ངལ་ཡོད་ཞུ་ནི་ལགས། ད་ལྟོ་ད་ང་བཅས་འགོ་བཙུགས་ཏེ་སྦེ་Integrated Financial Management Information System ཟེར་ང་བཅས་ད་རུང་ལས་འགུལ་ཁག་ཆེ་ཤོས་ཅིག་འབད་དོ་ལགས། ང་བཅས་Public Finance Management འགོ་བཙུགས་ནི་གི་དོན་ལས་ཨ་ནི་ཅིག་འབད་དོ་ཞུ་ནི་ལགས། ཨ་ནི་འབད་བའི་ནམ་དུས་ལུ་འདི་ཏེ་མ་པ་ད་ལྟོ་ང་བཅས་ར་གི་དཀའ་ངལ་ཐོན་མི་གི་ཨ་ནི་བཟུམ་close work གི་ལཱ་འདི་ཚུ་འདི་ད་མི་ཐོན་ཞུ་ནི་ལགས། Furthermore, the joint sitting deliberated three other recommendations from the Public Accounts Committee's review report of the annual audit report. The recommendations include enforcing contract penalties. According to the review report, when a contract is cancelled, the ministry should collect both delay damages and the 20% recovery for incomplete work. The report also recommended the ministry to fully activate the government inventory system to ensure public assets are properly recorded and managed. The Finance Ministry is also recommended to digitize all financial records. The RAA proposed 10 general recommendations in its annual audit report, which were reviewed by the Public Accounts Committee. However, the committee resolved to submit only four to the Parliament for deliberation and consideration, as the others were already implemented or sufficiently addressed. With additional information from Kezang Chophel and Tashi Dekar, this is Sonam Yuden for BBS News. The Public Accounts Committee pointed out that the Bhutan Integrated Taxation System, or BITS 1.0, resulted in wasteful and avoidable expenditure of public funds. This is due to lapses in planning, procurement, and implementation. Presenting the committee's findings during the joint sitting today, the committee said the project's failure incurred losses in millions of ngultrum. The Bhutan Integrated Taxation System project was initiated by the Finance Ministry to modernize Bhutan's tax administration and support the implementation of goods and services tax. The project was aimed to automate key taxation functions, including taxpayer registration, tax return processing, payment management, and revenue reporting. However, The chairperson of the Public Accounts Committee said that the Royal Audit Authority's special audit report on BITS found serious weaknesses in procurement governance, project planning and implementation oversight. ཨ་ནི་ལས་འགུལ་འདི་དངུལ་ཀྲམ་ས་ཡ་610་དང་ཚག་གཅིག་གཅིག་འདི་ཏེ་ཀུན་རྟོག་གི་རིན་བསྡུར་མ་འབད་བར་སྦེ་ཏེ་ང་བཅས་ར་གི་འབྲུག་རྒྱུ་ནོར་གཞི་བཟུང་གི་འོག་ལུ་ཡོད་མི་ཏེ་ཐིམ་ཕུག་ཊེཀ་པཱརཀ་ལུ་ཏེ་ཕྲང་ཕྲང་ས་རིན་བསྡུར་མ་འབད་བར་ཌའི་རེཀཊ་ཨེ་ཝཱརཌ་ཨ་ནི་སྦེ་བྱིན་བྱིན་པའི་གི་ཏེ་ཤེས་རྟོགས་ཅིག་དེ་སྦེ་སྙན་ཞུ་འབད་དེ་འདུག་ཟེར་ཞུ་ནི་ལགས། ཐིམ་ཕུག་ཊེཀ་པཱརཀ་གི་ཁ་ཐུག་ལས་རྒྱལ་སྤྱི་གི་མཉམ་འབྲེལ་པ་འདི་བཙུགསཔ་ད་ལུ་དེ་གི་གཞི་བཀོད་ཁྱད་ཚད་ཨི་ཝེ་ལུ་ཨེ་ཤཱན་ཀ་རའི་ཊི་རི་ཡ་འདི་ཚུ་དེ་ནང་ལས་ཕར་ཐིམ་ཕུག་ཊེཀ་པཱརཀ་གི་ཁོང་ར་གི་ཁ་ཐུག་ལས་སྦེ་བསྐྱར་བཟོ་འབད་དེ་གི་སྦེ་རི་ཝའིསི་འབད་ནུག་ཟེར་ཞུ་ནི་ལགས། The report stated that the direct award of a high-value contract without competitive procurement reduced transparency and limited assurance of value for money. In addition, the chairperson said that advance payments exceeding regulatory limits were released without adequate financial guarantees, contributing to a direct financial loss of more than 119 million ngultrum. The contract was subsequently terminated in April 2022. According to audit findings, despite earlier assurances, most system components developed under BITS 1.0 could not be reused in BITS 2.0 due to different systems. བིཊསི་དང་པ་འདི་ཐུན་མིན་ཅན་མཐར་འཁྱོལ་ཅན་ཅིག་སྦེ་འགྱོ་མ་བཏུབ་པ་ལས་བརྟེན་ཏེ་གི་སྦེ་དེ་ནང་ལུ་Bhutan Integrated Revenue Management System, བམསི་ཟེར་མི་སིསི་ཊམ་འདི་ད་རུང་ཁ་སྐོང་དངུལ་ཀྲམ་ས་ཡ་60་དང་ཏེ་འབུམ་གཅིག་དང་སྟོང་ཕྲག་21་ཟད་འགྲོ་བཏང་སྟེ་གི་སྦེ་ཏེ་བཟོ་དགོཔ་ཐོན་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་གི་ཤུལ་ལས་ང་བཅས་ར་གི་བིཊསི་གཉིས་པ་འདི་ད་ལྟོ་ང་བཅས་ར་གིས་ལག་ལེན་འཐབ་མི་ཇི་ཨེསི་ཊི་ནང་ལག་ལེན་འཐབ་མི་འདི་ཨིན་པ་ཅིན་འདི་དེ་གནས་གོང་འདི་ཨིན་པ་ཅིན་འདི་ས་ཡ་939་དང་ཚག་དྲུག་གསུམ་ཏེ་གནས་ནུག་ཟེར་ཞུ་ནི་གསརཔ་སྦེ་བཟོཝ་ད་ལུ། The joint sitting will continue deliberating on reports of the Public Accounts Committee, including the Royal Audit Authority's special audit on BITS on Monday. Kezang Chopel, BBS News. The Cooperatives and Farmers Groups Bill of Bhutan 2025 will be discussed during a joint sitting in the next session as a disputed bill. The bill was adopted by the National Assembly last year and was forwarded to the National Council. The National Council adopted the bill on Monday with amendments and sent it back to the National Assembly for redeliberation. The changes were limited to correcting the Dzongkha and English texts without altering the bill's meaning or purpose. The National Assembly MPs expressed concerns about the National Council's recommendation to let district internal auditors audit federations, cooperatives and farmers groups. The government has made it clear that drayang's will not be brought back, putting to rest years of speculation following their closure in 2022. The clarification came in Parliament after a question was raised about the government's election pledge to review the ban and consider reviving the industry. A National Assembly member said although the government had pledged during the election to review the ban and study the possibility of reviving drayang's, more than 2 years into its tenure, it had yet to announce a clear decision. In its written response, the government said multiple studies by relevant agencies, independent researchers, and the National Commission for Women and Children found concerns over the safety and well-being of drayang workers. The reviews highlighted workplace exploitation, unsafe working conditions, and the controversial request system. A technical assessment in 2021 also found that none of the drayang's establishments met the required standards. The government said it later introduced a new operating framework that removed the request system. However, most operators reportedly chose not to continue without it, leading to the permanent closure of drayang's in January 2022. More than 60 drayang's closed, leaving close to 1,000 people without jobs. The government said operators received compensation and support to convert their businesses into karaoke bars and discotheques. Former performers were also offered training, reskilling programs, and other opportunities. The government said the economic stimulus program has supported Bhutan's creative industry through skills training, mentorship, and exposure opportunity for artists. The government said it believes the issue surrounding dayangs have been resolved. However, former dayang owners say they have accepted that the industry will not reopen. They say the government's training and reskilling programs failed. So many former employees have returned to their villages, while others now work in karaoke bars. Some still feel the closure was unfair, arguing that karaoke bars and nightclubs continue to operate in ways they say are similar to dayangs. For Anita Chetri, this is Singye Dema, BBS News. The man who went missing after being buried by an avalanche in Belomap Lunana Gewog in Gasa last month was found by a search team on Wednesday. His body was airlifted from the site yesterday. The deceased had traveled to Belomap with 14 other cordyceps collectors. Sources said the group had entered an area where they were not allowed to collect cordyceps. The deceased was from Bumthang. He is survived by his wife and children with whom he had been living in Dangchu Gewog, Wangdue Phodrang. A simple idea conceived in a village in Sarpang has grown into a thriving marketplace that now attracts vendors and customers from neighboring gewogs. Choekhorling Mini Market, popularly known as Gene Market, is steadily becoming a commercial hub in the area. Its rise reflects how vision, determination, and entrepreneurship can transform a modest initiative into a vibrant center of economic activity. Located next to the Dekeling Highway, Gene Market looks like any growing roadside town. For many people traveling between Gelephu and Sarpang, this small marketplace has become a convenient stop for almost everything. But unlike most towns, this one began from a private initiative. Established in 2017 on leased land, the market was developed by Gen Bahadur Giri after noticing that many people had business licenses but no proper place to operate. Today, the marketplace has grown to more than 35 business units spread across about 5 acres. पहिले मैले सर्वे गरेँ। त्यो गर्दा I had done a survey here in the village and found that many people had licenses but not place to do business. That's when I thought of creating a commercial space where people could come together and run their businesses. त्यसको लागि खोलिदिएको होला sir. Over the years, the market became so closely associated with its founder that people slowly stopped calling it Choekhorling Mini Market. Today, most simply know it as Gene Market. Shopkeepers say the location between Gelephu and Sarpang gives the town huge potential. The town is located between Gelephu and Sarpang and is in perfect spot. From grocery shops to tailoring and barber shops, we can find almost everything here that is available in Gelephu town. All we need now is cobbler shop. But despite the growing infrastructure, business owners say customer flow remains lower than expected. Many say increasing competition from nearby shops and changing customer movement have affected sales. Down जस्तै छ। We are only seeing a few customers these days. This could be because many small shops and businesses are also coming up in nearby areas. त्यस्तै गरेर बेच्छ होलसेलमा। सेल अलि डाउन भएको छ सर। एउटा Compared to winter, sales have gone down this time. We usually see more customers during winter when more people travel to Gelephu. The decrease in sales could also be due to more shops opening nearby. दोकान अर्को अर्को ठाउँमा जानु, त्यही भएर। Despite the challenges, the market continues to operate and serve surrounding communities. The owner now plans to expand the market further and attract more businesses. So far, around 20 million ngultrum has been spent on the project, including shops, roads, parking, and public facilities. While businesses may still be finding their footing, both shopkeepers and the founder remain hopeful that with increasing development in the region, Gene Market will eventually grow into a thriving commercial center for nearby communities. For Pasa Dorji and Karma Wangdi in Gelephu, this is Pasa, BBS News. A reminder of the headlines. Billions in audit irregularities remain unresolved for over 15 years. Public Accounts Committee calls for stronger action. And Bhutan Integrated Taxation System, or BITS 1.0, failure resulted in millions in avoidable expenditure. And now in the weather forecast, mostly cloudy to cloudy weather with light rainfall is expected across the country, with moderate rainfall likely in isolated areas in the southern region during the next 3 days. Thunderstorms accompanied by lightning are likely at isolated places during the same period. And that's all we have for today. Thanks for watching. Please visit bbs.bt to read our stories and check out our social media pages. Goodbye and happy weekend. The Cutting Committee informs all devotees that preparation and seating arrangement works are currently underway at Kuensel Phodrang. It is observed that some individuals are occupying or reserving seats while the setup is still in progress, which is causing inconvenience to the workers and disrupting the preparation. They assure everyone that adequate seating arrangements are being made to accommodate all attendees. Therefore, reserving, marking, or pre-occupying seats in advance is kindly not permitted. They respectfully request all devotees to refrain from occupying seats until the preparation works has been completed and the venue is officially open for seating. Please also note that the Kathi and Kawang will commence on 15th of June 2026, corresponding to the 30th day of the fourth lunar month. They sincerely appreciate your understanding, patience, and cooperation, and thank you for your continued support in ensuring the smooth and orderly conduct of this sacred event. The Druk Air Corporation Limited announces vacancy for one Associate HR Officer. Interested Bhutanese candidates who have the required eligibility criteria may apply through the HR and Administration section, Druk Air Corporation Limited, Paro Town, with duly filled Druk Air employment application form along with relevant documents within 26th June 2026 before 5 p.m. For further information on eligibility criteria, required documents, and other important details of the position, please see Druk Air website www.drukair.com.bt. The Bhutan Broadcasting Service would like to invite expression of interest from interested and eligible show organizers to host weekend reality show on BBS. Interested applicants are requested to submit your EOI to the Manager, Marketing and Advertisement Division within 19th June 2026 before 5 p.m. For further information, please contact Mr. Gelson, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Jigme Namgyel Engineering College announces the graduation of the first cohort of the Diploma in Multimedia and Animation on 20th June 2026. DMA graduates are equipped with industry-relevant skills in graphic design, animation, visual effects, photography, videography, and digital media production. They are well prepared to contribute to the creative, media, marketing, communication, and digital content industries. Employers seeking talented and creative professionals are invited to participate in the campus recruitment. For further information, please call 17824195 during office hours. The Regional Office of Department of Surface Transport in Sarpang informs that the improvement of Darachu Rilongthang along Sarpang Tsirang Primary National Highway will be commenced with commencement of the second package of works from 18 June. Two traffic control points will be in operation. Package 1, blockade Darachu, Package 2, blockade Rilongthang Nunpaning. The travel time between the two blockade location has been planned to be less than 1 hour throughout the construction period. Commuters are therefore carefully plan your travel and ensure that you reach the designated blockade or exit point within the stipulated exit time to avoid being delayed at the subsequent blockade as stipulated below. The Regional Office of Department of Surface Transport in Sarpang appreciates the understanding and cooperation of all road users and regrets any inconvenience caused. The Department of Industry, Ministry of Industry, Commerce and Employment invites interested promoters, entrepreneurs and businesses to submit project proposals for consideration and promotion through upcoming investment promotion initiatives. Selected proposals will be showcased to potential investors and strategic partners through various investment roadshows, forums, networking events, and investors engagement platforms organized or facilitated by the Department of Industry. These initiatives aims to identify promising and investment-ready projects across sectors and provide project proponents with opportunities to connect with potential investors and business partners. Proponents are encouraged to submit your application online to investbhutan@moice.gov.bt before 31st July 2026 using the project template accessible by scanning the QR code below. The projects should be in line with the FDI Rules and Regulations 2025. The department will review submitted proposals and may shortlist projects based on their viability, investment potentials, readiness, and alignment with national development priorities. For further inquiries, please contact us at 02337623 or 02337624. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. Kuzuzangpo and welcome to the current affairs. The government launched the Third Child Plus program on 4th June this year, coinciding with the auspicious occasion of Her Majesty the Gyaltsuen's birthday. Under the program, eligible third and subsequent children will receive a monthly cash benefit of 10,000 ngultrum until the age of 3, including certain children born before the launch date who are still under 3 years of age. However, there has been some confusion and discussion around how the scheme will be applied in different family situations. To help clarify these details, we are joined by Mr. Tsenshog, Director General of the Office of the Cabinet Affairs and Strategic Coordination, OCAS. Thank you so much for joining us tonight, sir. Now, 10,000 ngultrum for every third and subsequent child. What is the real problem that this policy is trying to address or respond to on the ground? Thank you. First of all, I would like to thank the BBS for giving me this opportunity to represent the royal government on this very important initiative of the government, which is the Third Child Plus program. The main objective of the program is primarily to address the declining fertility rate. As you know, over the last few decades, our total fertility rate has been consistently decreasing, declining, and today we stand at 1.7, which is below the replacement level. And if we don't address this in a timely fashion, then very soon we will reach a point where the fertility rate will go down to such an extent that we may not be able to reverse the trend by any measure. So therefore, the government has recognized this as a very critical problem that needs to be addressed, because today we have about 23 years before our population ages to an average of 40 years. Right now, the median age of the population is around 29 years, and in about 23 years, the average age of the population is going to increase to 40 years. So between now and then, we have 23 years, and we have about 223,000 women in the childbearing age, and we have about 20,000 women who currently have second child, but who also can have third child, because they are between the ages of 25 and 49. So therefore, the government has come up with this very important Third Child Plus program to address this issue of declining total fertility rate. But why not first and second? 'Cause just like you said right now, the fertility rate, the TFR has been reported at 1.7. So that basically means that couples are having children less than two, or they're just having a child. So why third child and why not second child? Of course, as you mentioned, if resources permit, it will make sense to support all the birth order right from the first child and beyond. But as I mentioned earlier, right now we have this very important window of 23 years with over 20,000 women who already have their second child and who also could possibly have their third child. So therefore, the government thinks that this is the most appropriate and this will bring about the most optimum return for the initiative. Yes. But for the first and second child, there are other host of initiatives that are being planned through other mechanisms like improving workplace conditions, improving childbearing environment, facilities in offices, and also providing tax incentives for family formation, et cetera. Yes, yes. Now, another frequently asked question is, why is the age cap set at 3 years? Because we, as a parent, we very well know that beyond 3 years of age also, it's very expensive to raise a child. So why 3 years? Of course, again, if resources permit, the government would have been happy to actually support the child all through to the adulthood. But if you look at our social system today, the first 3 years are the most important years where families actually have to bear a lot of expenses on their own. After that, the child actually goes to maybe ECCD, then they go on to primary school and thereafter to schooling, et cetera. where all the services are actually provided free of cost, both health as well as education. And the government thinks that the first 3 years are the critical years in which the families actually do require. Of course, it depends on the economic background and situation of the families also, but by and large, those first 3 years are the critical years during which the support will have the maximum impact. Yes. Now, a couple of questions. I would like to give you a complex family situation. Let's say if a family has a third child who is already receiving this incentive, and that family again have their fourth child. So will that fourth child also receive the incentive? So this is a third child plus plus program. So in this situation, both the children would be eligible to get the incentive. Yes. Now, again, another situation. For example, if a couple with two children separates, and one parent later has another child, be it the wife or the husband, and they have another child in this new relationship, would that child be considered eligible for the 10,000 ngultrum support under the program? So the mother is the reference point. The number of child or the order of child is based on the mother and not on the father. So as long as the mother has a third child, irrespective of the father, then the child becomes eligible for the incentive. Yes, yes. Now, what about twins and triplets? So let's say if a woman already has one child and then she gives birth to a twin, then one child of the twin becomes eligible for the incentive. Yes. And if, let's say, if a woman gives birth to a triplet, then one of the child of the triplet becomes eligible for the incentive. And people living outside the country, if a woman gives birth to its third child, what about that? So the primary conditions are, first of all, the child has to be registered as a Bhutanese citizen. Secondly, the child has to be third and beyond. Either has to be the third child or the fourth or subsequent. Yes. So as long as those conditions are fulfilled, everyone, irrespective of their residence, is eligible for the incentive. Yes. As of date, because it started from the 4th of June, and we are here, we are also talking about children who were born before June 4th this year. So as of date, how many children are we looking at? Has there been any sort of study looking at the stats of how many children are actually gonna get the incentive for now? And so you have raised an important point. So all those children who are not yet 3 years old, who have not yet attained their third birthday, are also eligible for the incentive la. So today we, but not for all the 3 years, but for the remaining period until they attain age of 3. So we are looking at about 5,400 children who have not yet attained age of 3 as of now. Yes, who are also the third child. Yes, who are also the third child, yes. Yes. Now, sir, talking about, because it's a wonderful initiative. Now, how will the system actually ensure the, you know, accurate identification of eligible children? Will it be linked to the birth registration or another database? So the first and foremost that any parent will have to do is to register the child, the third child, as a Bhutanese citizen la. The Department of Civil Registration and Census will ensure that the child is indeed the third or fourth or beyond, and then pass the information to the Ministry of Health, who will be actually administering. The government has tasked the Ministry of Health with a separate PMU established to administer the Third Child Plus program. So they will be reaching out to the parents to disburse the incentive. Yes, and how soon after the birth will the family start to receive the incentives? I mean, have we started giving out the incentives? Well, for now, how soon will the program start really depends on how soon you can register your child with the civil registry. So as soon as the child is registered, the third child is registered, the information will be passed to the Ministry of Health, and then soon after, the Ministry of Health will start disbursing the incentive after they establish the legal recipient, which should be, in most cases, the mother, but in exceptional cases where the mother is not able to be the legal recipient for various reasons, then a legal recipient will be established and they will start receiving the benefits now. But I would like to appeal to the public to bear with us initially, because we have to sort out the 5,043 odd third child who have not yet attained age of 3, and we will have to first disburse the incentives to these many numbers of third child born. So therefore, this is going to take some time, and we will be reaching out to the local governments to also establish the identity and the correctness of the data. So this will take some time. So therefore, we would like to appeal to the public to bear with us for some time now. Yes, la. Now, does the program, because 10,000 ngultrum, we are also talking about people living in, you know, living abroad. So does that mean that the program cover all families equally, or are there conditions or exclusions that families should be aware of? Are there any conditions such as, you know, such as income level that determine eligibility, la? There is no condition as such, la. As the only two conditions are, first of all, the child has to be a registered Bhutanese citizen. Secondly, the child has to be either third or fourth or beyond. Those are the two primary conditions. In addition to that, I would like to also highlight that the program is completely voluntary. First of all, because the TCPP or the Third Child Plus program is launched, it is not in direct message to the citizens to have third child and beyond. To have any number of child or children is a choice of the citizens. Secondly, whether to be part of the Third Child Plus program is also a very voluntary initiative. So therefore, as long as you feel you don't need to be part of the program, it is completely voluntary on the part of the parents to be enrolled under this program, la. Yes. Now, beyond identifying 5,400, more than 5,400 third child as of now, what are some of the steps that are being taken by the government to ensure, you know, smooth rollout in terms of administrative or other sort of process, la? So there are a few steps that we need to be aware of in order to ensure that the rollout is seamless and smooth. First of all, we need to be very efficient in registering the children as Bhutanese citizen. Secondly, we also have discussed at length about how to share this information from the Ministry of Home and Cultural Affairs, particularly the Department of Civil Registration Census, with the PMU in the Ministry of Health, so that they can establish the identity and whereabouts of the children. Thereafter, the next step is to make sure that the financial incentive is actually transferred through banking channels and not as cash, so that we are able to do this in a very efficient manner. So we have already discussed with the Ministry of Health with regard to all of this, and also why the Ministry of Health has been tasked to do this is because the Ministry of Health is already implementing another similar program called the Accelerated Mother and Child Program, in which also there is similar initiative of conditional cash transfer. So the implementation of the Third Child Plus program is also basically an extension of the same program, and therefore we foresee very little issues and challenges in implementing the program. Yes, sir. Now, we know that when a government starts an initiative or a program, it usually, I mean, we have seen that it usually meet its end when the government tenure ends. Like, we have a few examples like Sonam Dzongkha and, you know, the things like the, I mean, we have been talking about in the parliament. So now, how confident are you, as a DG from ORCAS, about the sustainability of this funding in a long run? So I think everyone recognizes the declining of the fertility rate as a national problem that needs to be addressed at the earliest possible. So therefore, in terms of the need and the criticality of the problem, everybody recognizes it as a problem that needs to be addressed sooner than later. So with that, the sustainability of the program really, this particular program really depends on how this initiative will bring about its intended outcome in the coming years. If the outcome is positive, let's say after 2 years we do an evaluation of the program, and if the initiative is found to be effective, then I am sure whichever government comes into power will have the evidence and the rationale to continue the program. And that way, I think the program will receive support, because ultimately it is not just an expenditure we are making. Ultimately, we are investing in ensuring that we have a sustainable supply of population, which is detrimental to the economy as well as ultimately to the security of the nation. And talking about evaluation after a few years down the line, is there some sort of evaluation framework also being made so that after, you know, few years, there's this framework to, you know, to measure? Yes, la. Evaluation basically is to judge where we are today and where we intend to go and whether we have reached there or not. And today, if you look at Third Child Plus numbers, it is around maybe 1,500 children born as third child every year, maybe another 500 as fourth child, and maybe 200-300 as fifth child. So in total, we are looking at around maybe 2,100, 2,200 without the initiative. After 2-3 years, if we see a substantial increase in the number of children born as third, fourth, fifth child, then it really speaks to the success of the program. So that way we can say that we already have a evaluation framework in mind. Yes, la. Now, beyond the cash incentive of providing 10,000 ngultrum, earlier also you spoke about how the government is putting effort into other programs. Now, talking about it, what are some of the supporting measures, if you could talk about it, elaborate more on, you know, because as a parent, you and I both know that it's not just about financial challenges. At the end of the day, sometimes it's hard to get a babysitter. It's also hard to, I mean, you don't get holiday from the office when your child is sick. So what are some of the measures that the government is planning in order to make the environment more conducive? Of course, I think one of the things we tend to forget is the very important services of health and education which are provided free of cost in Bhutan. Recently, Japan announced their own initiative of supporting family formation and childbearing. And a core of that program is to provide free health and birthing services to the citizens, which in our case has always been free since we know. So therefore, fundamentally, these are the two most important services that the government has always been providing, thanks to our monarchs. Health and education are the key services that any family would require. In addition to that, the government is also looking at providing tax incentives for family formation, providing tax incentives for home ownership. So these are already part of the new PIT regulations, PIT Act. The government is also working with the Royal Civil Service Commission to see how best we can improve working conditions for women through establishment of creches, by improving flexibility of working hours, by enhancing leave and support services for working mothers and expectant mothers. And the government also urges the corporate sector, this state-owned enterprises, to come up with these kind of measures within their own offices so that we have a multi-pronged approach to addressing this declining fertility rate issue. Yes, sir. So, as somebody who is leading this initiative for now, I'm sure a lot of people have come to you and, you know, have asked you so many questions. Now, from your perspective, what is the most common misunderstanding people currently have about this program that you would like to clarify today? Just today alone, we have received about 328 calls, some emails also, asking all the questions that you have just asked me, whether if a twin is born to a mother who already has one child, will both the children born as twin be eligible? So these sort of questions. Like, another question that we have also received is, I think there is some maybe miscommunication or information being, I don't know, wrongly spread by some people, that the people in the army fraternity is not eligible for this program. So I would like to clarify that as long as you are a bona fide citizen, everyone is eligible for this program. Yes, I think in any other complex family situations that I asked about, I mean, I gave you, like, three or four family, I mean, complex situations. So can you think about anything other than that? Because we really want to clarify so many doubts today. I think as long as you are very clear about the conditions, that first of all, it is a voluntary program. Secondly, the reference is based on the mother and not on the father. So the third child is counted based on the mother. The third thing that we have to remember is that the child has to be registered as a Bhutanese citizen. The fourth thing that we have to remember is that the child has to be third or beyond. So as long as those things are clear, I think there is no room for people to get confused. That's the last thing now. Now I remember. For example, the initiative started from 4th of June, and the parents register the child only after 3 or 4 months, because that's what we usually do, after we get the names and everything. So, will the parent get the incentives for the last 4 months that they haven't registered their kids, the child? Yes, la. So they will start getting the incentive beginning from their birthday, la. So, irrespective of when the child is registered with the Department of Civil Registration and Census, the benefit actually starts from the date of birth of the child. But we would like to encourage the parents to actually register the child as soon as possible. Yes, la. Yes, la, sir. That brings us to the end of this conversation. Thank you for helping us break down the details of the Third Child Plus program and clarifying some of the key questions around eligibility and implementation. Now, as this program moves from policy to practice, it will be important for families, I think, to clearly understand how it works and for systems to ensure smooth delivery on the ground. So we hope to continue following this discussion as the implementation unfolds. So for now, thank you so much for joining us tonight. Yes, thank you, la. Thank you. Yes. The Ministry of Agriculture and Livestock informs all individuals holding valid trade license and interested to participate as buyer in Cordyceps Auction 2026 to register themselves with the Department of Agricultural Marketing Cooperatives, Ministry of Agriculture and Livestock, Thimphu. The registration will open from 7 June 2026 to 7 July 2026. The registration forms can be accessed from www.moal.gov.bt and www.damc.gov.bt. For registration and any clarifications, kindly contact the department at 77678959 or 77321957 during office hours. Have you pre-booked your Honor 600 series yet? Honor 600 series pre-bookings are still open, giving you the chance to secure your device before the official launch and enjoy exclusive pre-booking benefits. Get cashback of up to Ngultrum 7,000, free Honor accessories, free eSIM activation and 7 GB data every month for 12 months. Visit any TashiCell customer care center, authorized Honor retailer nationwide to reserve yours today. For more information, call 7700 or visit link given below. The Bhutan Broadcasting Service would like to invite sealed quotations from Music Production House for the re-recording of traditional Bhutanese songs. Tender documents must be submitted within 23rd of June 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. Kuzuzangpo, a warm welcome to BBS News. I'm Samten Dolkar and these are the headlines. Billions in audit irregularities remain unresolved for over 15 years. Public Accounts Committee calls for stronger action. And Bhutan Integrated Taxation System, or BITS 1.0, failure resulted in millions in avoidable expenditure. Billions of ngultrum in unresolved audit irregularities continue to burden the system. The Public Accounts Committee highlighted the issue during today's joint sitting of the Parliament. According to the committee, unresolved irregularities worth more than 2.36 billion ngultrum have been identified over the past 15 years. The committee found that ministries, corporations, financial institutions, and local administrations account for the highest number of unresolved cases. The findings are part of the committee's comprehensive review of audit reports spanning 2010 to 2025, which examined financial irregularities flagged by the Royal Audit Authority and the progress made in clearing them. The committee found that ministries accounted for the largest share of unresolved cases, amounting to 809.26 million ngultrum, or 34.29% of the total. Corporations followed with 466.70 million ngultrum, while financial institutions recorded 461.04 million ngultrum in unresolved irregularities. Local administrations accounted for 80.95 million ngultrum in unresolved irregularities. ད་ལྷག་ལུས་ལུས་མི་དངུལ་ཀྲམ་ས་ཡ་2359་ལས་ནང་གསེས་ཀྱི་དབྱེ་བ་ཅིག་ཕྱེ་བལྟཝ་ད་ལུ་དངུལ་ཀྲམ་ས་ཡ་466་དང་ཚག་127་འདི་ངན་ལྷད་བཀག་སྡོམ་ལྷན་ཚོགས་དང་འབྲེལ་བའི་གི་གནད་དོན་87་ཏེ་སེལ་མ་ཚུགས་པར་འདུག་ཟེར་ཞུ་ནི་ལགས། ཏེ་འདི་གི་འོག་ལས་དངུལ་ཀྲམ་ས་ཡ་368་དང་དངུལ་སྟོང་ཕྲག་59་འབད་མི་འདི་འཁྲུན་ཆོད་ལྟར་ཅིག་འབད་མ་ཚུགས་པར་ལུས་མི་གི་གནད་དོན་102་སྦེ་འདུག་ཟེར་ཞུ་ནི། ད་གསུམ་པ་དངུལ་ཀྲམ་ས་ཡ་གཅིག་དང་སྟོང་ཕྲག་78་འབད་མི་གི་འདི་ཏེ་འབྲོས་ཟུར་འགྱོ་བའི་གི་བྱང་སྟོང་ཤོར་བའི་གི་ཨེབ་སི་ཀོན་ཌིང་ཀེསི་ཟེར་མས་པ་ལགས། ཨ་ནི་དང་འབྲེལ་བའི་གི་གནད་དོན་ལྔ་ཨིན་མས་ཟེར་ཞུ་ནི། Furthermore, the committee reported that the total financial irregularities of 9.98 billion ngultrum was reported in 2024 to 2025. The irregularities were classified as fraud and errors. Under fraud, the highest number of irregularities, amounting 8.1 million ngultrum, was reported under the Centenary Farmers Market, followed by district administrations including gewogs with 0.1 million ngultrum. Likewise, under error, the highest number of irregularities, amounting 7.7 billion ngultrum, was reported under the PHPA 2, followed by Food Corporation of Bhutan Limited with 654.2 million ngultrum. The committee noted that with such cases recurring every year, it is likely to remain a continuous and growing challenge if systemic issues are not addressed urgently. The committee recommended the government to establish a clear framework for regular inter-agency coordination meetings involving the Royal Audit Authority, the Office of the Attorney General, and the Office of the Cabinet Affairs and Strategic Coordination. This, the committee says, will help review pending cases systematically and ensure timely follow-up on audit recoveries. The deliberation will continue on Monday. With additional information from Kelzang Chophel and Sonam Yuden, Tashi Dekar, BBS News. The Integrated Financial Management Information System, currently under development, is expected to address issues related to the misuse of closed work accounts. The Finance Minister said this during the joint sitting today following questions on addressing issues related to closed work accounts. The Public Accounts Committee has recommended the government to undertake a comprehensive review of existing provisions on closed work account and adopt global best practices for better control and accountability. Closed work accounts are intended for projects that have been completed and formally closed. However, the Royal Audit Authority, RAA, in its annual audit report 2024 to 2025, identified a systemic issue. The audit report highlighted that agencies book funds for the projects that have not started or remain incomplete under these accounts. Agencies use this practice to prevent returning the funds to the government at the end of the fiscal year if a project remains incomplete. ཏེ་རྩིས་ལོ་འདི་བསྡམ་མི་ག་ལས་ཏེ་མར་ལཱ་འདི་རྫོགས་མ་ཚུགས། ཏེ་ལོག་ཤུལ་ལས་ཀྱི་འཆར་གཞི་རྩིས་ལོ་གི་ནང་ལུ་ཏེ་ཡར་དངུལ་རྩིས་ལྷན་ཁག་ནང་ལས་སྦྱིན་དང་མི་སྦྱིན་ནི་གི་ཏེ་ཕར་ཁས་ལེན་འདི་ཚུ་ག་ནི་ཡང་མེད། ཡང་སི་པིལ་ཨོ་ཝར་སྦེ་བཞག་དགོཔ་འདུག་པ་ལགས། ཏེ་ཨ་ནི་སི་པིལ་ཨོ་ཝར་སྦེ་བཞག་དགོ་པས་ཟེར་ཏེ་ལོག་ཤུལ་ལས་ཀྱི་རྩིས་ལོ་ནང་མི་ཐོབ་ཟེར། ཏེ་ཨ་ནི་བཟུམ་གྱི་གདོང་ལེན་ལེ་ཤ་ཡོད་ཟེར་ཞུ་ནི་ཨིན་ལགས། ད་ད་ལས་ཕར་ལུ་ཏེ་དངུལ་རྩིས་ལྷན་ཁག་གི་ཁ་ཐུག་ལས་ཐབས་བྱུས་སྒྲིང་སྒྲིང་ཅིག་ག་ཅི་བརྩམ་ནི་ཨིན་ན། ཨ་ནི་བཟུམ་མི་ཐོན་ནི་གི་དོན་ལུ་ཐབས་ལམ་དང་སི་ཊེ་རེ་ཊི་ཇི་འདི་ཚུ་ག་དེ་སྦེ་འབད་ནི་ཨིན་ན། དངུལ་འབྲེལ་ནང་ལུ་ཕྱག་ཞུ་བའི་གི་ནམ་དུས་འདི་ནང་ལུ་དང་པ་མ་དངུལ་དུས་ཚོད་ཁར། གཉིས་པ་ལཱ་འགོ་བཙུགས་ནི་འདི་དུས་ཚོད་ཁར་འགྱོ་ཚུགས་པས་ག་མི་ཚུགས་པས་ག། དེ་དང་རིགས་བསྒྲེས་ཏེ་གིས་སྦེ་ཏེ་ད་དཀའ་ངལ་འདི་ག་ཏེ་ལས་འབྱུངམ་སྨོ་ཟེར་བ་ཅིན་མི་སྟོབས། རྒེད་འོག་205ནང་ལུ་བཟོ་རིག་འགོ་དཔོན་རེ་རེ་ཐད་ཀར་དུ་ལུ་ཡོདཔ་འདྲཝ་ཅིག་འབད་བ་ཅིན་དེ་གིས་ཁེ་ཕན་སྦོམ་སྦེ། ད་རེས་རྫོང་ཁག་དང་རྒེད་འོག་ནང་ལས་ཕར་རྒེད་འོག་གཉིས་གཉིས་གསུམ་གསུམ་བསྡོམས་ཏེ་གིས་ལས་ཏེ་བཟོ་རིག་འགོ་དཔོན་རེ་རེ་ལས་མིན་འདུག་ཟེར་ལགས། གཉིས་པ་སོངམ་ད་ལུ་ཌི་པོ་ཟིཊ་ཝརཀ། ད་ང་བཅས་ལྷན་ཁག་དང་ལས་ཁུངས་ལས་སྡེ་ནང་ལས་ཕར་མ་དངུལ་འདི་ཚུ་ག་ར་ནཱ་རྒྱལ་ས་ལྟེ་བ་ལུ་བཞག། ནཱ་ཏེ་ར་ཟླ་ངོ་བདུན་བརྒྱད་འགྱོཝ་ད་ལུ་ལཱ་འདི་འབད་སའི་གི་ཡུལ་འདི་རྒེད་འོག་205ནང་འབདཝ་ད་ལུ་སྟབས་མ་བདེཝ་སྦོམ་ཤོས་ཅིག་ཏེ་ཨ་ནི་ཀོ་ལོསཌ་ཝརཀ་ཨེ་ཀའུནཊ་འདི་འདི་ནང་ལས་སྦེ་བྱུངམ་མས་ཟེར། ཏེ་ད་ལྟོ་ནཱ་དངུལ་རྩིས་བློན་པོ་གིས་ཚོགས་མི་ཡོངས་ལུ་ཞུ་གནངམ་ཨིན་པས། ཏེ་རུང་ནཱ་ལྷན་ཁག་གི་ཧོངས་ལས་Integrated Financial Management Information System ཟེར་མི་འདི་ཏེ་ད་ལྟོ་ནཱ་འགོ་བཙུགས་པའི་སྒང་ཡོད། ཨ་ནི་འདི་ཏེ་ནཱ་མ་ནཱ་ཟེར་ལེགས་ཤོམ་སྦེ་ཏེ་གྲུབ་ཚར་བའི་སྒང་ལས་ཨ་ནི་དཀའ་ངལ་འདི་སེལ་འོང་ཟེར། དེ་འབདཝ་ད་ལུ་ད་ཨ་ནི་Integrated Financial Management Information System འདི་ནམ་ཅིག་ལུ་མཇུག་བསྡུ་ནི་ཨིན་ན། འཆར་གཞི་འདི་ར་མེན་པར་ལགས་ང་བཅས་ར་ལས་སྡེ་ཨེ་ཇེན་སིས་འདི་ཚུ་གི་ཧོངས་ལས་འཆར་གཞི་འདི་ལེགས་ཤོམ་སྦེ་བརྩམས། དེ་ལས་བ་ཇེཊ་འདི་ཏེ་རང་གིས་སྤྱོད་ཚུགས་མི་གི་བ་ཇེཊ་འདི་གཞུང་ལས་ཞུ། དེ་ལས་མི་སྟོབས་འདི་ཚུ་ཡང་སྒྲིང་སྒྲི་སྦེ་བཙུགས་སྦེ་ཏེ་ལཱ་འབད་ནི་ཟེར་མི་འདི་འབད་ཚུགས་པ་ཅིན་འདི་དཀའ་ངལ་ཐོན་དགོ་པའི་གི་ལོ་རྒྱུས་ར་མིན་འདུག་པ་ལགས། ཏེ་ད་ལྟོ་རུང་ནཱ་ཡོད་མི་དམིགས་ཡུལ་གཙོ་བོ་འདི་འདི་ཨེ་ཀའུནཊ་ཕེ་སི་ལི་ཊི་ད་ལྟོ་ང་བཅས་ཀྱི་རུང་ང་བཅས་ལྷན་ཁག་གི་ཧོངས་ལས་ཏེ་འདི་འདུ་བདེ་སྒྲིག་འབད་དེ་ཡོད་མི་གི་ཆ་ཆས་འདི་ཏེ་འདི་ལེགས་ཤོམ་མིན་འདུག་ཟེར་མེན་པར་ཞིནམ་ལས་འདི་ལོག་སྤྱོད་འབད་མི་འདི་མེན་པ་ལགས། ཏེ་ཨ་ནི་འདི་ཏེ་ཚུལ་མིན་གྱི་ཏེ་misuse of the facilities སྦེ་ར་བརྩི་དགོ་ཟེར་ཞུ་ནི་ཨིན། The House has directed the Finance Ministry to present an action taken report on regulating closed work accounts in the winter session of the Parliament. སྔོན་མ་འབད་བ་ཅིན་ང་བཅས་Electronic Public Expenditure Management System སྔོན་མ་འབད་བ་ཅིན་དེ་ལས་Multi-Year Rolling Budget ཟེར་སྔོན་མ་གི་ང་བཅས་སིསི་ཊམ་འདི་ཨ་ཙི་རྙིངམ་ཅིག་སྦེ་དེ་ལས་ཨ་ནི་ལུ་དཀའ་ངལ་ཡོད་ཞུ་ནི་ལགས། ད་ལྟོ་ད་ང་བཅས་འགོ་བཙུགས་ཏེ་སྦེ་Integrated Financial Management Information System ཟེར་ང་བཅས་ད་རུང་ལས་འགུལ་ཁག་ཆེ་ཤོས་ཅིག་འབད་དོ་ལགས། ང་བཅས་Public Finance Management འགོ་བཙུགས་ནི་གི་དོན་ལས་ཨ་ནི་ཅིག་འབད་དོ་ཞུ་ནི་ལགས། ཨ་ནི་འབད་བའི་ནམ་དུས་ལུ་འདི་ཏེ་མ་པ་ད་ལྟོ་ང་བཅས་ར་གི་དཀའ་ངལ་ཐོན་མི་གི་ཨ་ནི་བཟུམ་closed work གི་ལཱ་འདི་ཚུ་འདི་ད་མི་ཐོན་ཞུ་ནི་ལགས། Furthermore, the joint sitting deliberated three other recommendations from the Public Accounts Committee's review report of the annual audit report. The recommendations include enforcing contract penalties. According to the review report, when a contract is cancelled, the ministry should collect both delay damages and the 20% recovery for incomplete work. The report also recommended the ministry to fully activate the government inventory system to ensure public assets are properly recorded and managed. The Finance Ministry is also recommended to digitize all financial records. The RAA proposed 10 general recommendations in its annual audit report, which were reviewed by the Public Accounts Committee. However, the committee resolved to submit only four to the Parliament for deliberation and consideration, as the others were already implemented or sufficiently addressed. With additional information from Kezang Chophel and Tashi Dekar, this is Sonam Uden for BBS News. The Public Accounts Committee pointed out that the Bhutan Integrated Taxation System, or BITS 1.0, resulted in wasteful and avoidable expenditure of public funds. This is due to lapses in planning, procurement, and implementation. Presenting the committee's findings during the joint sitting today, the committee said the project's failure incurred losses in millions of ngultrum. The Bhutan Integrated Taxation System project was initiated by the Finance Ministry to modernize Bhutan's tax administration and support the implementation of goods and services tax. The project was aimed to automate key taxation functions, including taxpayer registration, tax return processing, payment management, and revenue reporting. However, the chairperson of the Public Accounts Committee said that the Royal Audit Authority's special audit report on BITS found serious weaknesses in procurement governance, project planning, and implementation oversight. ཨ་ནི་ལས་འགུལ་འདི་དངུལ་ཀྲམ་ས་ཡ་610.1གཅིག་འདི་ཏེ་ཀུན་རྟོག་གི་རིན་བསྡུར་མ་འབད་བར་སྦེ་ཏེ་ང་བཅས་ར་གི་འབྲུག་རྒྱུ་ནོར་གཞི་བཟུང་གི་འོག་ལུ་ཡོད་མི་ཏེ་ཐིམ་ཕུག་ཊེཀ་པཱརཀ་ལུ་ཏེ་ཕྲང་ཕྲང་ས་རིན་བསྡུར་མ་འབད་བར་ཌའི་རེཀཊ་ཨེ་ཝཱརཌ་ཨ་ནི་སྦེ་བྱིན་བྱིན་པའི་གི་ཏེ་ཤེས་རྟོགས་ཅིག་དེ་སྦེ་སྙན་ཞུ་འབད་དེ་འདུག་ཟེར་ཞུ་ནི་ལགས། ཐིམ་ཕུག་ཊེཀ་པཱརཀ་གི་ཁ་ཐུག་ལས་རྒྱལ་སྤྱི་གི་མཉམ་འབྲེལ་པ་འདི་བཙུགསཔ་ད་ལུ་དེ་གི་གཞི་བཀོད་ཁྱད་ཚད་ཨི་ཝེ་ལུ་ཨེ་ཤཱན་ཀ་རའི་ཊི་རི་ཡ་འདི་ཚུ་དེ་ནང་ལས་ཕར་ཐིམ་ཕུག་ཊེཀ་པཱརཀ་གི་ཁོང་ར་གི་ཁ་ཐུག་ལས་སྦེ་བསྐྱར་བཟོ་འབད་དེ་གིས་སྦེ་རི་ཝའིསི་འབད་ནུག་ཟེར་ཞུ་ནི་ལགས། The report stated that the direct award of a high-value contract without competitive procurement reduced transparency and limited assurance of value for money. In addition, the chairperson said that advance payments exceeding regulatory limits were released without adequate financial guarantees, contributing to a direct financial loss of more than 119 million ngultrum. The contract was subsequently terminated in April 2022. According to audit findings, despite earlier assurances, most system components developed under BITS 1.0 could not be reused in BITS 2.0 due to different systems. བིཊསི་དང་པ་འདི་ཐུན་མིན་ཅན་མཐར་འཁྱོལ་ཅན་ཅིག་སྦེ་འགྱོ་མ་བཏུབ་པ་ལས་བརྟེན་ཏེ་གིས་སྦེ་དེ་ནང་ལུ་ Bhutan Integrated Revenue Management System, བམསི་ཟེར་མི་སིསི་ཊམ་འདི་ད་རུང་ཁ་སྐོང་དངུལ་ཀྲམ་ས་ཡ་60དང་ཏེ་འབུམ་གཅིག་དང་སྟོང་ཕྲག་21ཟད་འགྲོ་བཏང་སྟེ་གིས་སྦེ་ཏེ་བཟོ་དགོཔ་ཐོན་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་གི་ཤུལ་ལས་ང་བཅས་ར་གི་བིཊསི་གཉིས་པ་འདི་ད་ལྟོ་ང་བཅས་ར་གིས་ལག་ལེན་འཐབ་མི་ཇི་ཨེསི་ཊི་ནང་ལག་ལེན་འཐབ་མི་འདི་ཨིན་པ་ཅིན་འདི་དེའི་གནས་གོང་འདི་ཨིན་པ་ཅིན་འདི་ས་ཡ་939.63ཏེ་གནས་ནུག་ཟེར་ཞུ་ནི་གསརཔ་སྦེ་བཟོཝ་ད་ལུ། The joint sitting will continue deliberating on reports of the Public Accounts Committee, including the Royal Audit Authority's special audit on BITS on Monday. Kezang Chopel, BBS News. The Cooperatives and Farmers Groups Bill of Bhutan 2025 will be discussed during a joint sitting in the next session as a disputed bill. The bill was adopted by the National Assembly last year and was forwarded to the National Council. The National Council adopted the bill on Monday with amendments and sent it back to the National Assembly for redeliberation. The changes were limited to correcting the Dzongkha and English texts without altering the bill's meaning or purpose. The National Assembly MPs expressed concerns about the National Council's recommendation to let district internal auditors audit federations, cooperatives and farmers groups. The government has made it clear that drayangs will not be brought back, putting to rest years of speculation following their closure in 2022. The clarification came in Parliament after a question was raised about the government's election pledge to review the ban and consider reviving the industry. A National Assembly member said although the government had pledged during the election to review the ban and study the possibility of reviving drayangs, more than 2 years into its tenure, it had yet to announce a clear decision. In its written response, the government said multiple studies by relevant agencies, independent researchers, and the National Commission for Women and Children found concerns over the safety and well-being of drayang workers. The reviews highlighted workplace exploitation, unsafe working conditions, and the controversial request system. A technical assessment in 2021 also found that none of the drayangs establishments met the required standards. The government said it later introduced a new operating framework that removed the request system. However, most operators reportedly chose not to continue without it, leading to the permanent closure of drayangs in January 2022. More than 60 dayangs closed, leaving close to 1,000 people without jobs. The government said operators received compensation and support to convert their businesses into karaoke bars and discotheques. Former performers were also offered training, reskilling programs, and other opportunities. The government said the economic stimulus program has supported Bhutan's creative industry through skills training, mentorship, and exposure opportunity for artists. The government said it believes the issue surrounding dayangs have been resolved. However, former dayang owners say they have accepted that the industry will not reopen. They say the government's training and reskilling programs failed. So many former employees have returned to their villages, while others now work in karaoke bars. Some still feel the closure was unfair, arguing that karaoke bars and nightclubs continue to operate in ways they say are similar to dayangs. For Anita Chetri, this is Singye Dema, BBS News. The man who went missing after being buried by an avalanche in Belumap Lunana Gewog in Gasa last month was found by a search team on Wednesday. His body was airlifted from the site yesterday. The deceased had traveled to Belumap with 14 other cordyceps collectors. Sources said the group had entered an area where they were not allowed to collect cordyceps. The deceased was from Bumthang. He is survived by his wife and children, with whom he had been living in Dangchu Gewog, Wangdue Phodrang. A simple idea conceived in a village in Sarpang has grown into a thriving marketplace that now attracts vendors and customers from neighboring gewogs. Chekhorling Mini Market, popularly known as Gene Market, is steadily becoming a commercial hub in the area. Its rise reflects how vision, determination, and entrepreneurship can transform a modest initiative into a vibrant center of economic activity. Located next to the Dekeling Highway, Gene Market looks like any growing roadside town. For many people traveling between Gelephu and Sarpang, this small marketplace has become a convenient stop for almost everything. But unlike most towns, this one began from a private initiative. Established in 2017 on leased land, the market was developed by Gen Bahadur Giri after noticing that many people had business licenses but no proper place to operate. Today, the marketplace has grown to more than 35 business units spread across about 5 acres. पहिले मैले सर्वे गरेँ। त्यो गर्दा I had done a survey here in the village and found that many people had licenses but not place to do business. That's when I thought of creating a commercial space where people could come together and run their businesses. त्यसको लागि खोलिदिएको होला sir. Over the years, the market became so closely associated with its founder that people slowly stopped calling it Chekhorling Mini Market. Today, most simply know it as Gene Market. Shopkeepers say the location between Gelephu and Sarpang gives the town huge potential. The town is located between Gelephu and Sarpang and is in perfect spot. From grocery shops to tailoring and barber shops, we can find almost everything here that is available in Gelephu town. All we need now is cobbler shop. But despite the growing infrastructure, business owners say customer flow remains lower than expected. Many say increasing competition from nearby shops and changing customer movement have affected sales. Down जस्तै छ। We are only seeing a few customers these days. This could be because many small shops and businesses are also coming up in nearby areas. त्यस्तै गरेर बेच्छ होलसेलमा। सेल अलि डाउन भएको छ सर, एउटा Compared to winter, sales have gone down this time. We usually see more customers during winter when more people travel to Gelephu. The decrease in sales could also be due to more shops opening nearby. दोकान अर्को अर्को ठाउँमा जानु, त्यही भएर। Despite the challenges, the market continues to operate and serve surrounding communities. The owner now plans to expand the market further and attract more businesses. So far, around 20 million ngultrum has been spent on the project, including shops, roads, parking, and public facilities. While businesses may still be finding their footing, both shopkeepers and the founder remain hopeful that with increasing development in the region, Gene Market will eventually grow into a thriving commercial center for nearby communities. For Passah Dorji and Karma Wangdi in Gelephu, this is Passah, BBS News. A reminder of the headlines. Billions in audit irregularities remain unresolved for over 15 years. Public Accounts Committee calls for stronger action. And Bhutan Integrated Taxation System, or BITS 1.0, failure resulted in millions in avoidable expenditure. And now in the weather forecast, mostly cloudy to cloudy weather with light rainfall is expected across the country, with moderate rainfall likely in isolated areas in the southern region during the next 3 days. Thunderstorms accompanied by lightning are likely at isolated places during the same period. And that's all we have for today. Thanks for watching. Please visit bbs.bt to read our stories and check out our social media pages. Goodbye and happy weekend. The Ministry of Agriculture and Livestock informs all individuals holding valid trade license and interested to participate as buyer in Cordyceps Auction 2026 to register themselves with the Department of Agricultural Marketing Cooperatives, Ministry of Agriculture and Livestock, Thimphu. The registration will open from 7 June 2026 to 7 July 2026. The registration forms can be accessed from www.moal.gov.bt and www.damc.gov.bt. For registration and any clarifications, kindly contact the department at 77678959 or 77321957 during office hours. Have you pre-booked your Honor 600 series yet? Honor 600 series pre-bookings are still open, giving you the chance to secure your device before the official launch and enjoy exclusive pre-booking benefits. Get cashback of up to Ngultrum 7,000, free Honor accessories, free eSIM activation and 7 GB data every month for 12 months. Visit any TashiCell customer care center, authorized Honor retailer nationwide to reserve yours today. For more information, call 7700 or visit link given below. The Bhutan Broadcasting Service would like to invite sealed quotations from Music Production House for the re-recording of traditional Bhutanese songs. Tender documents must be submitted within 23rd of June 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. Hello and Kuzuzangpo la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role in bridging this gap, there remains a significant lack of accessible resources and tools for both deaf individuals and hearing people to effectively learn and use sign language. Bhutan is no exception. Many deaf and hard of hearing individuals still face difficulties in accessing information, and only a small number of hearing people are able to communicate using sign language. To help address this communication gap, we are proud to introduce the Bhutanese Sign Language app, also known as BHSL app, a mobile application designed to make Bhutanese Sign Language learning and communication accessible to everyone. The app was first developed in 2023 with funding support from the Bhutan Foundation. This year, the app has been upgraded with new and enhanced features. With continued support from the Bhutan Foundation, key features of the BHSL app include: number one, daily vocabulary learning with categorized words and quizzes to test comprehension. Number two, sentences and phrases to support basic communication skills. Number three, a discourse section featuring stories to deepen understanding of Bhutanese Sign Language. And lastly, informative signing videos that share facts about sign language and deaf people. Whether you are deaf, hard of hearing, a teacher, a parent, or simply someone interested in learning Bhutanese Sign Language, the BHSL app is here to promote inclusive communication. Download the BHSL app today and begin your journey in learning Bhutanese Sign Language. We believe that communication should never be a barrier. Through the BHSL app, we are not only teaching signs, we are fostering understanding, empathy, and connection. Thank you. Kuzuzangpo and welcome to the current affairs. The government launched the Third Child Plus program on 4th June this year, coinciding with the auspicious occasion of Her Majesty the Gyaltsey's birthday. Under the program, eligible third and subsequent children will receive a monthly cash benefit of 10,000 ngultrum until the age of 3, including certain children born before the launch date who are still under 3 years of age. However, there has been some confusion and discussion around how the scheme will be applied in different family situations. To help clarify these details, we are joined by Mr. Tsenshog, Director General of the Office of the Cabinet Affairs and Strategic Coordination, OCAS. Thank you so much for joining us tonight, sir. Now, 10,000 ngultrum for every third and subsequent child. What is the real problem that this policy is trying to address or respond to on the ground? Thank you. First of all, I would like to thank the BBS for giving me this opportunity to represent the royal government on this very important initiative of the government, which is the Third Child Plus program. The main objective of the program is primarily to address the declining fertility rate. As you know, over the last few decades, our total fertility rate has been consistently decreasing, declining, and today we stand at 1.7, which is below the replacement level. And if we don't address this in a timely fashion, then very soon we will reach a point where the fertility rate will go down to such an extent that we may not be able to reverse the trend by any measure. So therefore, the government has recognized this as a very critical problem that needs to be addressed, because today we have about 23 years before our population ages to an average of 40 years. Right now, the median age of the population is around 29 years, and in about 23 years, the average age of the population is going to increase to 40 years. So between now and then, we have 23 years, and we have about 223,000 women in the childbearing age, and we have about 20,000 women who currently have second child, but who also can have third child, because they are between the ages of 25 and 49. So therefore, the government has come up with this very important Third Child Plus program to address this issue of declining total fertility rate. But why not first and second? 'Cause just like you said right now, the fertility rate, the TFR has been reported at 1.7. So that basically means that couples are having children less than two, or they're just having a child. So why third child and why not second child? Of course, as you mentioned, if resources permit, it will make sense to support all the birth order right from the first child and beyond. But as I mentioned earlier, right now we have this very important window of 23 years with over 20,000 women who already have their second child and who also could possibly have their third child. So therefore, the government thinks that this is the most appropriate and this will bring about the most optimum return for the initiative. Yes. But for the first and second child, there are other host of initiatives that are being planned through other mechanisms like improving workplace conditions, improving childbearing environment, facilities in offices, and also providing tax incentives for family formation, et cetera. Yes, yes. Now, another frequently asked question is, why is the age cap set at 3 years? Because we, as a parent, we very well know that beyond 3 years of age also, it's very expensive to raise a child. So why 3 years? Of course, again, if resources permit, the government would have been happy to actually support the child all through to the adulthood. But if you look at our social system today, the first 3 years are the most important years where families actually have to bear a lot of expenses on their own. After that, the child actually goes to maybe ECCD, then they go on to primary school and thereafter to schooling, et cetera, where all the services are actually provided free of cost, both health as well as education. And the government thinks that the first 3 years are the critical years in which the families actually do require. Of course, it depends on the economic background and situation of the families also, but by and large, those first 3 years are the critical years during which the support will have the maximum impact. Yes. Now, couple of questions. I would like to give you a complex family situation. Let's say if a family has a third child who is already receiving this incentive, and that family again have their fourth child. So will that fourth child also receive the incentive? So this is a third child plus plus program. So in this situation, both the children would be eligible to get the incentive. Yes. Now, again, another situation. For example, if a couple with two children separates, and one parent later has another child, be it the wife or the husband, and they have another child in this new relationship, would that child be considered eligible for the 10,000 ngultrum support under the program? So the mother is the reference point la. The number of child or the order of child is based on the mother and not on the father la. So as long as the mother has a third child, irrespective of the father, then the child becomes eligible for the incentive la. Yes, yes. Now, what about twins and triplets? So let's say if a woman already has one child and then she gives birth to a twin, then one child of the twin becomes eligible for the incentive. Yes. And if, let's say, if a woman gives birth to a triplet, then one of the child of the triplet becomes eligible for the incentive. And people living outside the country, if a woman gives birth to its third child, what about that? So the primary conditions are, first of all, the child has to be registered as a Bhutanese citizen. Secondly, the child has to be third and beyond. Either has to be the third child or the fourth or subsequent. Yes. So as long as those conditions are fulfilled, everyone, irrespective of their residence, is eligible for the incentive. Yes. As of date, because it started from the 4th of June, and we are here, we are also talking about children who were born before June 4th this year. So as of date, how many children are we looking at? Has there been any sort of study looking at the stats of how many children are actually gonna get the incentive for now? And so you have raised an important point. So all those children who are not yet 3 years old, who have not yet attained their third birthday, are also eligible for the incentive la. So today we, but not for all the 3 years, but for the remaining period until they attain age of 3. So we are looking at about 5,400 children who have not yet attained age of 3 as of now. Yes, who are also the third child. Yes, who are also the third child, yes. Yes. Now, sir, talking about, because it's a wonderful initiative. Now, how will the system actually ensure the, you know, accurate identification of eligible children? Will it be linked to the birth registration or another database? So the first and foremost that any parent will have to do is to register the child, the third child, as a Bhutanese citizen la. The Department of Civil Registration and Census will ensure that the child is indeed the third or fourth or beyond, and then pass the information to the Ministry of Health, who will be actually administering. The government has tasked the Ministry of Health with a separate PMU established to administer the Third Child Plus program. So they will be reaching out to the parents to disburse the incentive. Yes, and how soon after the birth will the family start to receive the incentives? I mean, have we started giving out the incentives? Well, for now, how soon will the program start really depends on how soon you can register your child with the civil registry. So as soon as the child is registered, the third child is registered, the information will be passed to the Ministry of Health, and then soon after the Ministry of Health will start disbursing the incentive after they establish the legal recipient, which should be in most cases the mother, but in exceptional cases where the mother is not able to be the legal recipient for various reasons, then a legal recipient will be established and they will start receiving the benefits now. But I would like to appeal to the public to bear with us initially, because we have to sort out the 5,043 odd third child who have not yet attained age of 3, and we will have to first disburse the incentives to these many numbers of third child born. So therefore, this is going to take some time, and we will be reaching out to the local governments to also establish the identity and the correctness of the data. So this will take some time. So therefore, we would like to appeal to the public to bear with us for some time now. Yes, la. Now, does the program, because 10,000 nyitram, we are also talking about people living in, you know, living abroad. So does that mean that the program cover all families equally, or are there conditions or exclusions that families should be aware of? Are there any conditions such as, you know, such as income level that determine eligibility, la? There is no condition as such, la. As the only two conditions are, first of all, the child has to be a registered Bhutanese citizen. Secondly, the child has to be either third or fourth or beyond. Those are the two primary conditions. In addition to that, I would like to also highlight that the program is completely voluntary, la. First of all, because the CPP or the Third Child Plus program is launched, it is not in direct message to the citizens to have third child and beyond. To have any number of child or children is a choice of the citizens. Secondly, whether to be part of the Third Child Plus program is also a very voluntary initiative, la. So therefore, as long as you feel you don't need to be part of the program, it is completely voluntary on the part of the parents to be enrolled under this program, la. Yes. Now, beyond identifying 5,400, more than 5,400 third child as of now, what are some of the steps that are being taken by the government to ensure, you know, smooth rollout in terms of administrative or other sort of process, la? So there are a few steps that we need to be aware of in order to ensure that the rollout is seamless and smooth. First of all, we need to be very efficient in registering the children as Bhutanese citizen. Secondly, we also have discussed at length about how to share this information from the Ministry of Home and Cultural Affairs, particularly the Department of Civil Registration Census, with the PMU in the Ministry of Health, so that they can establish the identity and whereabouts of the children. Thereafter, the next step is to make sure that the financial incentive is actually transferred through banking channels, la, and not as cash, so that we are able to do this in a very efficient manner. So we have already discussed with the Ministry of Health with regard to all of this, and also why the Ministry of Health has been tasked to do this is because the Ministry of Health is already implementing another similar program called the Accelerated Mother and Child Program, in which also there is similar initiative of conditional cash transfer. So the implementation of the Third Child Plus program is also basically an extension of the same program, and therefore we foresee very little issues and challenges in implementing the program. Yes, sir. Now, we know that when a government starts an initiative or a program, I mean, we have seen that it usually meet its end when the government tenure ends. Like, we have a few examples, like Sonam Dzongkhag and, you know, the things like the, I mean, we have been talking about in the parliament. So now, how confident are you, as a DG from OCAS, about the sustainability of this funding in a long run? So I think everyone recognizes the declining of the fertility rate as a national problem that needs to be addressed at the earliest possible. So therefore, in terms of the need and the criticality of the problem, everybody recognizes it as a problem that needs to be addressed sooner than later. So with that, the sustainability of the program really, this particular program really depends on how this initiative will bring about its intended outcome in the coming years. If the outcome is positive, let's say after 2 years we do an evaluation of the program, and if the initiative is found to be effective, then I am sure whichever government comes into power will have the evidence and the rationale to continue the program. And that way, I think the program will receive support, because ultimately it is not just an expenditure we are making. Ultimately, we are investing in ensuring that we have a sustainable supply of population, which is detrimental to the economy as well as ultimately to the security of the nation. And talking about evaluation after a few years down the line, is there some sort of evaluation framework also being made so that after, you know, few years, there's this framework to, you know, to measure? Yes, la. Evaluation basically is to judge where we are today and where we intend to go and whether we have reached there or not. And today, if you look at third child plus numbers, it is around maybe 1,500 children born as third child every year, maybe another 500 as fourth child, and maybe 200-300 as fifth child. So in total, we are looking at around maybe 2,100, 2,200 without the initiative. After 2-3 years, if we see a substantial increase in the number of children born as third, fourth, fifth child, then it really speaks to the success of the program. So that way we can say that we already have a evaluation framework in mind. Yes, la. Now, beyond the cash incentive of providing 10,000 ngultrum, earlier also you spoke about how the government is putting effort into other programs. Now, talking about it, what are some of the supporting measures, if you could talk about it, elaborate more on, you know, because as a parent, you and I both know that it's not just about financial challenges. At the end of the day, sometimes it's hard to get a babysitter. It's also hard to, I mean, you don't get holiday from the office when your child is sick. So what are some of the measures that the government is planning in order to make the environment more conducive? Of course, I think one of the things we tend to forget is the very important services of health and education which are provided free of cost in Bhutan. Recently, Japan announced their own initiative of supporting family formation and childbearing. And a core of that program is to provide free health and birthing services to the citizens, which in our case has always been free since we know. So therefore, Fundamentally, these are the two most important services that the government has always been providing, thanks to our monarchs. Health and education are the key services that any family would require. In addition to that, the government is also looking at providing tax incentives for family formation, providing tax incentives for home ownership. So these are already part of the new PIT regulations, PIT Act. The government is also working with the Royal Civil Service Commission to see how best we can improve working conditions for women through establishment of creches, by improving flexibility of working hours, by enhancing leave and support services for working mothers and expectant mothers. And the government also urges the corporate sector, this state-owned enterprises, to come up with these kind of measures within their own offices so that we have a multi-pronged approach to addressing this declining fertility rate issue. Yes, sir. So, as somebody who is leading this initiative for now, I'm sure a lot of people have come to you and, you know, have asked you so many questions. Now, from your perspective, what is the most common misunderstanding people currently have about this program that you would like to clarify today? Just today alone, we have received about 328 calls, some emails also asking all the questions that you have just asked me, whether if a twin is born to a mother who already has one child, will both the children born as twin be eligible? So these sort of questions. Like, another question that we have also received is, I think there is some maybe miscommunication or information being, I don't know, wrongly spread by some people, that the people in the army fraternity is not eligible for this program. So I would like to clarify that as long as you are a bona fide citizen, everyone is eligible for this program. Yes, I think in any other complex family situations that I asked about, I mean, I gave you, like, three or four family, I mean, complex situations. So can you think about anything other than that? Because we really want to clarify so many doubts today. I think as long as you are very clear about the conditions, that first of all, it is a voluntary program. Secondly, the reference is based on the mother and not on the father. So the third child is counted based on the mother. The third thing that we have to remember is that the child has to be registered as a Bhutanese citizen. The fourth thing that we have to remember is that the child has to be third or beyond. So as long as those things are clear, I think there is no room for people to get confused. Last thing now, now I remember. For example, the initiative started from 4th of June, and the parents register the child only after 3 or 4 months, because that's what we usually do after we get the names and everything. So, will the parent get the incentives for the last 4 months that they haven't registered their kids, the child? Yes, la. So they will start getting the incentive beginning from their birthday, la. So, irrespective of when the child is registered with the Department of Civil Registration and Census, the benefit actually starts from the date of birth of the child, la. But we would like to encourage the parents to actually register the child as soon as possible. Yes, la. Yes, la, sir. That brings us to the end of this conversation. Thank you for helping us break down the details of the third child Plus program and clarifying some of the key questions around eligibility and implementation. Now, as this program moves from policy to practice, it will be important for families, I think, to clearly understand how it works and for systems to ensure smooth delivery on the ground. So we hope to continue following this discussion as the implementation unfolds. So for now, thank you so much for joining us tonight. Yes, thank you ལགས། Thank you. Yes. The Kate Committee informs all devotees that preparation and seating arrangement works are currently underway at Kuensel Phodrang. It is observed that some individuals are occupying or reserving seats while the setup is still in progress, which is causing inconvenience to the workers and disrupting the preparation. They assure everyone that adequate seating arrangements are being made to accommodate all attendees. Therefore, reserving, marking, or pre-occupying seats in advance is kindly not permitted. They respectfully request all devotees to refrain from occupying seats until the preparation works has been completed and the venue is officially open for seating. Please also note that the Kate and Kawang will commence on 15th of June 2026, corresponding to the 30th day of the fourth lunar month. They sincerely appreciate your understanding, patience, and cooperation, and thank you for your continued support in ensuring the smooth and ordinary conduct of this sacred event. The Druk Air Corporation Limited announces vacancy for one Associate HR Officer. Interested Bhutanese candidates who have the required eligibility criteria may apply through the HR and Administration section, Druk Air Corporation Limited, Paro Town, with duly filled Druk Air employment application form along with relevant documents within 26th June 2026 before 5 p.m. For further information on eligibility criteria, required documents and other important details of the position, please see Druk Air website www.drukair.com.bt. The Bhutan Broadcasting Service would like to invite expression of interest from interested and eligible show organizers to host weekend reality show on BBS. Interested applicants are requested to submit your EOI to the Manager, Marketing and Advertisement Division within 19th June 2026 before 5 p.m. For further information, please contact Mr. Gelson, Marketing Officer, at 17365147 or Mr. Ugyen Norbu, Marketing Officer, at 77370437. The Jigme Namgyel Engineering College announces the graduation of the first cohort of the Diploma in Multimedia and Animation on 20th June 2026. DMA graduates are equipped with industry-relevant skills in graphic design, animation, visual effects, photography, videography, and digital media production. They are well prepared to contribute to the creative, media, marketing, communication, and digital content industries. Employers seeking talented and creative professionals are invited to participate in the campus recruitment. For further information, please call 17824195 during office hours. ད་ལེའུ་གསུམ་པ་གུ་གསུང་གྲོས་གནང་གེ་ཟེར་ཞུ་ནི་ལགས། ལགས་སོ། ད་རེས་ཀྱི་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་ལྔ་པ་ཏེ་ད་སྤྱི་ཚོགས་ལྷན་བཞུགས་ཀྱི་ཚོགས་ཆུང་དང་པའི་གི་ཏེ་མཛད་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི། ད་རེས་ཀྱི་གཞུང་འབྲེལ་གྱི་མཛད་རིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་དམངས་རྩིས་ཚོགས་ཆུང་གིས་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་ལྟར་སྙན་ཞུ་2024དང་25ཅན་མི་གི་ཏེ་བསྐྱར་ཞིབ་སྙན་ཞུ་དང་དེ་བཟུམ་སྦེ་ར་རྩིས་ལོ་20ལས་2024ཚུན་གྱི་བསྐྱར་ཞིབ་སྙན་ཞུའི་རྗེས་འདེད་སྙན་ཞུ་ཕུལ་ནི་གི་ཏེ་ད་དོན་ཚན་འདི་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་གསུང་གྲོས་མ་ཐུབ་ཐུབ་སྦེ་གནང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་རེས་ཀྱི་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི།